ཙན་དན་བཀོད་པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་དང་པ་ར་གནས་ཚུལ་ཚུ་ཞུ་གེ། འབྲུག་ འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། འབྲུག་ལུ་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཚུ་ལུ་རིག་རྩལ་ལྡན་པའི་ལས་མི་ལངམ་སྦེ་མ་ཐོབ་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་མི་འབྲུག་གི་བཟོ་གྲྭ་གི་ཞིབ་འཇུག་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་འཁོད་ཡོད་པའི་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་23ལས་81དེ་ཅིག་ལུ་ཁོང་ལུ་སྟབས་མ་བདེཝ་སྦོམ་ཤོས་ར་རིག་རྩལ་ལྡན་པའི་གི་ལས་མི་མ་ཐོབ་མི་དེ་ཨིན་ཟེར་བཤད་ནུག། ད་རེས་རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་121ཡོདཔ་ད་དེ་ཚུ་གི་གྲས་ལས་བཟོ་གྲྭའི་ཞིབ་འཇུག་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་50ཚུད་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་བཟོ་གྲྭའི་ལས་སྡེ་ཚུ་དང་དེ་གི་ནང་ལས་ཡང་བཟོ་སྐྲུན་དང་བརྡ་དོན་འཕྲུལ་རིག་གི་ལས་སྡེ་ཚུ་ནང་ཤེས་ཚད་ལྡན་པའི་ལས་མི་ལངམ་སྦེ་མིན་འདུག་ཟེར་ཨིན་མས། ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་70%ཡོདཔ་ཨིན་མས། དེ་ནང་ལུ་ཡང་46%དེ་སྡོད་གནས་དང་བཞེས་སྒོའི་ཞབས་ཏོག་ཚུ་ནང་ཡོདཔ་ཨིན་མས། དེ་ལས་བཟོ་སྐྲུན་གྱི་ལས་སྡེ་དེ་ནང་84ཡོདཔ་ད་བརྡ་དོན་དང་བརྒྱུད་འབྲེལ་གྱི་ལས་སྡེ་ནང་10ཡོདཔ་ཨིན་མས། སྙན་ཞུ་དེ་ནང་རིག་རྩལ་ལྡན་པའི་ལས་མི་ལངམ་སྦེ་མེད་མི་དེ་གིས་རྒྱལ་ཁབ་ནང་ལས་སྡེ་དེ་ཚུའི་ཁེ་ཕན་ཧྲིལ་བུ་སྦེ་སྤྱོད་མི་ཚུགས་ནི་མས་ཟེར་བཀོད་ནུག། འབྲུག་ལུ་ཕྱི་རྒྱལ་གྱི་ལས་སྡེ་ཚུ་འོང་བཅུག་ནིའི་དོན་ལས་ལཱ་ཚུ་འབད་དོ་ཡོད་མི་དང་བསྟུན་རིག་རྩལ་ལྡན་པའི་མི་སྟོབས་མ་ལངམ་པའི་སྟབས་མ་བདེཝ་དེ་ཧེང་སྐལ་ཐོན་ནི་བཟུམ་ཅིག་ཡོདཔ་ཨིན་མས། དེ་གུ་འབྲུག་གི་ས་ཆ་དང་མཐུན་རྐྱེན་གྱི་གནས་སྟངས་ཚུ་ལས་བརྟེན་རིག་རྩལ་ལྡན་པའི་མི་སྟོབས་ཀྱི་གནད་དོན་གུ་བྱེམ་ཧེང་སྐལ་ཕོག་དོ་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཚུ་རྫོང་ཁག་དགུ་ནང་ཁྱབ་སྟེ་ཡོདཔ་ད་དེ་ནང་ལས་མཐོ་ཤོས་ར་ཐིམ་ཕུག་ལུ་60མ་ལངམ་ཅིག་ཡོདཔ་ཨིན་མས། ཏེ་སྙན་ཞུ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་50ལུ་ཞིབ་འཇུག་འབད་ས་ལས་64%དེ་ཁྲོམ་སྡེ་ཚུ་ནང་ཡོདཔ་ཨིནམ་ད་ས་གནས་དེ་ཚུ་ནང་རིག་རྩལ་ལྡན་པའི་ལས་མི་གི་དགོས་མཁོ་མཐོ་ཤོས་སྦེ་ཡོད་རུང་ལས་མི་ལངམ་སྦེ་མ་ཐོབ་པའི་དཀའ་ངལ་བྱུང་དོ་ཡོདཔ་སྦེ་བཀོད་ནུག། ཏེ་སྟབས་མ་བདེཝ་དེ་ཚུ་ཐོན་ཏེ་འབད་རུང་སྤྱི་ལོ་2023ལུ་ཕྱིའི་མ་རྩ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་འོང་ཡོདཔ་ད་དེ་ཡང་སྤྱི་ལོ་2022ལུ་དངུལ་ཀྲམ་ཐེར་འབུམ་དྲུག་མ་ལངམ་ཅིག་འབད་ས་ལས་ཡར་སེང་སོང་ནུག། དེ་ནང་ལས་དངུལ་ཀྲམ་ས་ཡ་383ལྷགཔ་ཅིག་རྒྱལ་སྤྱིའི་དངུལ་དང་གཞན་མི་རྒྱ་གར་གྱི་རུ་པི་ཐེར་འབུམ་ཕྱེད་དང་གཉིས་དེ་ཅིག་འོང་ཡོདཔ་ཨིན་མས། སྙན་ཞུ་དེ་ནང་རྒྱལ་ཁབ་ནང་ཤེས་རིག་གི་ལམ་ལུགས་གཞི་བསྒྱུར་འབད་དེ་ལཱ་གཡོག་གི་གནས་སྟངས་དང་མཐུནམ་སྦེ་བཟོ་དགོཔ་འདུག་ཟེར་བཀོད་ནུག། དེ་ཚུ་ཡང་ལག་རྩལ་སྦྱོང་བརྡར་ཚུ་རྒྱ་སྐྱེད་བཏང་ནི་དང་ཤེས་རིག་གི་གཙུག་སྡེ་ཚུ་དང་ཚོང་པ་ཚུ་གི་བར་ན་མཉམ་འབྲེལ་བཟོ་ནི་དེ་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ཚུ་ནང་མ་རྩ་བཙུགས་ནི་ལུ་གཙོ་བོ་བཏོན་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཨོ་རྒྱན་བསྟན་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་ཐོབ་ཚུགས་དོ་ཡོདཔ་ཨིན་མས། ཏེ་ཡོངས་འབྲེལ་གྱི་ཞབས་ཏོག་འདི་ཡང་ད་རེས་འབྲུག་དང་ཡུ་ཨེསི་ཨེ་ཨོསི་ཊེ་ལི་ཡ་དང་ཀེ་ན་ཌ་དེ་ལས་མོང་གོ་ལི་ཡ་དང་ཡུ་རོབ་ཀྱི་རྒྱལ་ཁབ་ལེ་ཤ་ཅིག་ནང་ཐོབ་ཚུགས་དོ་ཡོདཔ་ཨིན་མས། ཨིན་རུང་ད་རེས་འབྲུག་ལུ་དངུལ་སྤྲོད་ལེན་དང་འབྲེལ་བའི་གི་ལམ་ལུགས་ཅིག་མེདཔ་ལས་འབྲུག་མི་ཚུ་གིས་ཞབས་ཏོག་དེ་སྤྱོད་མི་ཚུགས་དོ་ཡོདཔ་ཨིན་མས། འབྲུག་མི་ཚུ་ལུ་ཚ་གྱང་སྦོམ་ཤོས་དེ་ར་འཐུས་ཚུ་ཡུ་ཨེསི་ཌོ་ལར་ནང་མེན་པར་དངུལ་ཀྲམ་ནང་སྤྲོད་རུང་བཏུབ་ག་སྨོ་ཟེར་མི་དེ་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སི་ཊར་ལིངཀ་གི་ལས་སྡེ་ལུ་འཐུས་སྤྲོད་ནི་གི་གདམ་ཁ་ཚུ་རང་སོའི་རྒྱལ་ཁབ་ཀྱི་ཏི་རུ་ནང་སྤྲོད་བཏུབ་སྦེ་བཟོ་དགོ་པའི་ཞུ་བ་འབད་ནུག། འགོ་དཔོན་ཚུ་གིས་སླབ་མིའི་ནང་སི་ཊར་ལིངཀ་ལས་སྡེ་གིས་འཐུས་ཚུ་རང་སོའི་ཏི་རུ་ནང་སྤྲོད་བཏུབ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་བའི་བསྒང་ཡོད་མི་དང་བསྟུན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོ་ཟེར་ཨིན་མས། ཏེ་དངུལ་སྤྲོད་ནི་གི་ལམ་ལུགས་འདི་ཐག་བཅད་བཟོ་ཚར་བའི་བསྒང་ལས་ཐོ་བཀོད་ཀྱི་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ནི་གི་ལས་རིམ་འདུག། དེ་དང་གཅིག་ཁར་སི་ཊར་ལིངཀ་གི་ཞབས་ཏོག་འདི་འཕྲུལ་སྐར་ལུ་གཞི་བཞག་སྟེ་ཨིནམ་ལས་རྒྱུན་ལམ་གྱི་ཀཝ་མེད་སའི་ས་གོ་ཚུ་བརྩིས་ཏེ་མཐའ་ཟུར་གྱི་ས་གནས་ཚུ་ནང་ཡང་ཡོངས་འབྲེལ་གྱི་རྒྱུན་ལམ་ཚུ་མགྱོགས་དྲགས་སྦེ་བྱིན་ནི་ཨིན་མས། དེ་མ་ཚད་འབྲུག་ལུ་སི་ཊར་ལིངཀ་གི་ཞབས་ཏོག་འགོ་བཙུགས་མི་དེ་གིས་ད་རེས་ཡོད་མི་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ཚུ་གིས་ཡོངས་འབྲེལ་གྱི་སྤྱོད་འཐུས་ཚུ་མཐོ་སུ་སྦེ་བཀལ་མི་དེ་མར་ཕབ་འབད་ཚུགས་པའི་རེ་བ་འདུག། དེ་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མི་ནང་སི་ཊར་ལིངཀ་གི་ཞབས་ཏོག་ཚུ་དུད་ཁྱིམ་དང་ཚོང་འབྲེལ་དེ་ལས་གཞུང་གི་དོན་ལུ་སྦེ་ཁག་སོ་སོ་སྦེ་བཟོ་སྟེ་ཡོདཔ་ལས་སྤྱོད་འཐུས་ཚུ་ཡང་ཟླཝ་རེ་ནང་དངུལ་ཀྲམ་3000ལས་དངུལ་ཀྲམ་ས་ཡ་2ཚུན་ཡོད་ཟེར་ཨིན་མས། ཏེ་དབང་འཛིན་དེ་གིས་འབྲུག་ལུ་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་འགོ་བཙུགས་ནི་གི་དོན་ལས་ན་ཧིང་སྤྱི་ཟླ་12པའི་ནང་ཆོག་ཐམ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལེ་བི་དཱ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ན་ཧིང་སྤྱི་ཟླ་9པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་རྒས་གཉེར་ཡོད་མི་ནདཔ་ཅིག་གཤག་བཅོས་འགོ་དང་པ་འབད་མི་གི་ཤུལ་ལུ་ད་ལྟོ་ཚུན་ཚོད་རྒས་གཉེར་ཡོད་མི་ནདཔ་70ལྷགཔ་ཅིག་གཤག་བཅོས་འབད་ནུག། ཏེ་རྒས་གཉེར་འདི་འབུ་གཉན་མེད་པའི་ནད་གཞི་ཅིག་ཨིན་མས། གཤག་བཅོས་འདི་ཡང་ནད་པའི་ཀླདཔ་གུ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་རྒས་གཉེར་གྱི་གཤག་བཅོས་འབད་མི་ནདཔ་དང་པ་ར་སྐྱེས་ལོ་26ལང་མི་སངས་རྒྱས་དཔལ་སྒྲོན་ཨིན་མས། མོ་གིས་སླབ་མིའི་ནང་གཤག་བཅོས་འབད་བའི་ཤུལ་མ་ཧེ་མའི་ཟླཝ་བཞི་གི་རིང་རྒས་གཉེར་མ་པ་ལས་མ་ལོང་པར་ཕན་ཐོགས་ཅི་ཟེར་ཨིན་མས། ཏེ་ཧེ་མ་འབད་བ་ཅིན་རྒས་གཉེར་ལོང་མ་བཅུག་ནི་གི་དོན་ལུ་སྨན་གསུམ་གསུམ་བཞི་བཞི་དེ་རེ་བཟའ་དགོཔ་ཨིན་རུང་ད་རེས་སྨན་གཅིག་ལས་བརྒལ་བཟའ་མི་དགོཔ་ཨིན་མས། ཁྱད་པར་དེ་ཧ་ལམ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ག་དེ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ཏེ་ཉིནམ་རེ་ནང་ཚར་ལྔ་ལྔ་དྲུག་དྲུག་དེ་ཅིག་ན་ནི་ཡོདཔ་ལགས། ད་རེས་ནངས་པ་འབད་བ་ཅིན་ཚར་གཅིག་མ་ན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འཕྲལ་ཁམས་ཅིག་ཁར་གཤག་བཅོས་འབད་ཡོད་མི་སྐྱེས་ལོ་33ལང་མི་རྡོ་རྗེ་དབང་མོ་ཨིན་མས། མོ་གིས་སླབ་མིའི་ནང་མོ་ར་སྨན་བཟའ་སྟེ་འབད་རུང་བདུན་ཕྲག་རེ་ནང་ཚར་གཉིས་དང་གསུམ་དེ་རེ་རྒས་གཉེར་ལོང་དོ་ཡོདཔ་ལས་སེམས་ནད་ཡང་ཐོབ་སྟེ་ཡོད་ཟེར་ཨིན་མས། ཏེ་མོ་ལུ་རྒས་གཉེར་ཡོདཔ་སྦེ་ལོ་13གྱི་ཧེ་མ་བརྟག་དཔྱད་འབད་ནུག། དེ་འབདཝ་ལས་མོ་གིས་རྒས་གཉེར་ལོང་མ་བཅུག་ནི་གི་དོན་ལུ་ཐབས་ཤེས་མ་འདྲཝ་ཚུ་ལག་ལེན་འཐབ་སྟེ་འབད་རུང་ཕན་ཐོགས་མ་ཚུགསཔ་ཨིན་མས། འབྲུག་ལུ་གཤག་བཅོས་མ་འབད་བའི་ཧེ་མ་ན་ཧིང་སྤྱི་ཟླ་7པའི་ནང་རྒྱ་གར་ལུ་སྦེ་གཤག་བཅོས་འབད་ཡོད་རུང་ཉིནམ་10གྱི་ནང་འཁོད་ར་རྒས་གཉེར་ལོང་ནི་འགོ་བཙུགས་ཅི་ཟེར་ཨིན་མས། ཌོག་ཊར་བསོད་ནམས་རྒྱ་མཚོ་གིས་ཨེམ་ཨར་ཨའི་རྐྱབ་ཟེར་ཨེམ་ཨར་ཨའི་རྐྱབ་བལྟ་བའི་སྒང་ལས་འདི་ཏེ་ཊེམ་པོ་རལ་ལོ་བེག་ཊོ་མི་འདི་ཀམ་པི་ལིཊ་ལི་རི་མུབ་འབད་དགོ་པས་ཟེར་ཨ་ནི་སྦེ་གསུངས་ཏེ། ཏེ་ཌོག་ཊར་གིས་ཨེམ་ཆི་ཚུན་ཚོད་རུང་སཔོར་ཊི་འབད་དེ་ར་སྡོད་དེ་ཨིན་ལགས། ཏེ་ཨ་ནི་འབད་སྒང་ལས་ཌོག་ཊར་ལུ་འདི་ཊརསཊ་ཡོད་པའི་སྒང་ལས་མ་པ་ལས་ཨ་ནི་ཌི་སའིཌ་འབད་ཚུགས་པས་ལགས། ཏེ་ཧེ་མ་འདི་སར་ཇ་རི་འབད་ཚར་རུང་ཨ་ནི་ཀི་ལིར་ཨའུཊ་འགྱོ་མ་བཏུབ་ལགས། བཊ་དེན་ད་ལྟོ་འདི་སར་ཇ་རི་འབད་ཚར་སྦེ་ད་ལྟོ་ཚུན་ཚོད་འདི་ཚར་གཅིག་ཨོ་ཀར་མ་འབད་ལགས། ད་ནཱ་ལས་ཕར་ད་འདི་ཉིནམ་གཅིག་བ་ཉིནམ་གཅིག་ཨ་ཙི་ཌི་ཀི་རིསི་འགྱོ་ཡི་ར་འགྱོ་འོང་ཟེར་མནོ་སྟེ། གསོ་བའི་ལོ་བསྟར་དུས་དེབ་2024ཅན་མའི་ནང་འབྲུག་ལུ་རྒས་གཉེར་གྱི་གནད་དོན་1500ལྷགཔ་ཅིག་ཐོ་བཀོད་འབད་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྩ་ཁམས་རིག་པའི་གཤག་བཅོས་མཁས་པ་དྲུང་འཚོ་བསོད་ནམས་རྒྱ་མཚོ་གིས་སླབ་མིའི་ནང་གཤག་བཅོས་འབད་དེ་ལོ་གཉིས་དང་གསུམ་དེ་ཅིག་རྒྱབ་ལས་རྒས་གཉེར་མ་ལོང་པ་ཅིན་སྨན་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ཁོ་གིས་ནདཔ་ཚུ་གི་ཀླདཔ་ནང་རྒས་གཉེར་གྱི་གཤག་བཅོས་སྦོམ་25འབད་ཡོདཔ་མ་ཚད་གཤག་བཅོས་ཆུང་ཀུ་50ལྷགཔ་ཅིག་འབད་ནུག། ཁོ་གིས་སླབ་མིའི་ནང་སྨན་གསུམ་གསུམ་བཞི་བཞི་བཟའ་རུང་རྒས་གཉེར་ལོང་མི་གི་ནདཔ་ཚུ་གཤག་བཅོས་འབད་བ་ཅིན་དྲག་འོང་ཟེར་ཨིན་མས། ཨ་ནི་རྒས་གཉེར་གཤག་བཅོས་འབདཝ་ད་ཏེ་ཨ་ནི་གི་ས་གོ་འདི་ད་ང་བཅས་མིག་ཏོ་མཐོང་ནི་གི་ས་གོ་ད་ཁ་སླབ་ནི་གི་ས་གོ་ཏེ་ལགཔ་དང་རྐངམ་སྤར་ནི་གི་ས་གོ་ག་ར་ཨ་ནཱ་ཚུད་འོང་པ་ལགས། ཏེ་ང་བཅས་ཀྱིས་ཅིག་རེ་བལྟ་ནི་གི་ས་གོ། སོ་ཨ་ནི་གི་གཤག་བཅོས་འབདཝ་ད་འདི་ད་མ་ག་ཅི་སླབ་ག་ཨ་ནི་གཤག་བཅོས་འབདཝ་ད་ལུ་ཨ་ནི་ལུ་ཕོག་སྦེ་མི་འདི་ཤི་རྐྱེན་འགྱོ་ནི་ཉེན་ཁ་ཡོད། མིག་ཏོ་མ་མཐོང་ནི་ཉེན་ཁ་ཡོད། ཏེ་མིག་ཏོ་མ་མཐོང་ནི་ཉེན་ཁ་ག་ར་ཡོད། ཨ་ནི་མི་འདི་གིས་རྩུབ་དྲགས་ཀྱི་གྲལ་ཁར་ནང་ཚུདཔ་ཨིན་ལགས། ད་རེས་ནདཔ་ཚུ་གཤག་བཅོས་མ་འབད་བའི་ཧེ་མ་ཨི་ཨི་ཇི་སི་ཀེན་དང་ཝ་ཌ་ཊེསཊ་དེ་ལས་ཨེམ་ཨར་ཨའི་བརྟག་དཔྱད་ཀྱི་དོན་ལས་རྒྱ་གར་ལུ་བཏང་དོ་ཡོདཔ་ཨིན་མས། ཁོ་གིས་སླབ་མིའི་ནང་མཐུན་རྐྱེན་དེ་ཚུ་འབྲུག་ལུ་ར་ཡོད་པ་ཅིན་ནདཔ་ཚུ་རྒྱ་གར་ལུ་བཏང་དགོཔ་མི་འཐོན་ཟེར་ཨིན་མས། ཀླདཔ་བར་ན་ཀོ་གཉིས་ཆ་མཐུད་སྦེ་བཞག་མི་ཀླདཔ་གཡས་དང་གཡོན་མེད་པ་ལགས། བར་ན་ཀོ་མཐུད་སྦེ་བཞག་མི་འདི་ཀོར་པས་ཀེ་ལོ་སམ་སླབ་འོང་། ད་ཨ་ནི་འདི་བཏོག་དགོ་པས། ཌིསི་ཀ་ནེག་ཤཱན་ཟེར་ཨ་ནི་གཤག་བཅོས་འབད་ནི་ཡོད། དེ་ལས་ཀླདཔ་ཅིག་ཆུང་ཀུ་ཅིག་སྦོམ་འབད་བ་ཅིན་ཀླདཔ་སྦོམ་འདི་བཏོན་དགོ་ནི་ཨ་ནི་གཤག་བཅོས་ཡོད། ད་ཨ་ནི་འདི་གནམ་མེད་ས་མེད་གཤག་བཅོས་སྦོམ་ཤོས་གྲལ་ཁར་ནང་ཚུད་འོང་། ཏེ་ད་ཨ་ནི་གི་དོན་ལུ་འདི་རུང་ ད་ལྟོ་འདི་སྐབས་ནང་འབྲུག་རྒྱལ་ཁབ་ནང་འབད་མི་ཚུགས། དེ་འབདཝ་ད་ཤུལ་ལས་འཕྲུལ་ཆས་ཨ་ནི་བཟུམ་ལེགས་ཤོམ་ག་ར་འོང་། ཏེ་ང་ར་གི་ད་ར་ཆ་རོགས་སྦེ་ཌོག་ཊར་ད་སྨན་གྱི་མཁས་མཆོག་ནིའུ་རོ་ལོ་ཇིསཊ་ཨ་ནི་བཟུམ་ཅིག་ཁར་ཡོད་པ་ཅིན་ཏེ་ཤུལ་ལས་ཨ་ནི་བཟུམ་འབད་ཚུགས་པའི་རེ་བ་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་རྒྱ་གར་ལུ་འབད་བ་ཅིན་རྒས་ནད་ཀྱི་གཤག་བཅོས་འབདཝ་ད་སྡོད་ས་དང་འགྲོ་འགྲུལ་གྱི་ཟད་འགྲོ་ཚུ་མ་བརྩི་བར་དངུལ་ཀྲམ་འབུམ་བདུན་དེ་ཅིག་བཟོཝ་མས་ཟེར་ཨིན་མས། ཨིན་རུང་འབྲུག་ལུ་དེ་ཚུ་རིན་སྤྲོད་མ་དགོཔ་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མོང་སྒར་ལུ་མོང་སྒར་རྒེད་འོག་ནང་ཧུམ་ཅུ་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་མི་འདི་དཀོན་སུ་ཅིག་མས། ཏེ་སོ་ནམ་འགོ་དཔོན་ཚུ་དང་འཁྲིལཝ་ད་ལུ་ཚོང་འབྲེལ་གྱི་གནས་ཚད་ཁར་ལུ་ཧུམ་ཅུ་གི་ལཱ་འབད་མི་འདི་གནས་ཁག་ཡོད་ཚད་ནང་ལུ་དབུ་རྒྱན་ཚང་བ་རྐྱངམ་ཅིག་ར་ཨིན་ཟེར་བཤད་ཅི། ད་རེས་ཁོ་གིས་གཞན་མི་ཤིང་འབྲས་ཀྱི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། སྐྱེས་ལོ་36ལང་མི་ཨོ་རྒྱན་ཚེ་དབང་ལུ་ས་ཆ་ཨེ་ཀར་1ནང་ཧུམ་ཅུ་ཤིང་115དེ་ཅིག་ཡོདཔ་ཨིན་མས། ཏེ་ཨོ་རྒྱན་གྱིས་ལོ་12ཀྱི་རིང་སོ་ནམ་ལྷན་ཁག་ནང་དེད་གཡོག་སྦེ་ཕྱག་ཞུ་ཡོདཔ་ད་གཡོག་ནང་ལས་དགོངསམ་ཞུ་བའི་ཤུལ་མ་སྤྱི་ལོ་2021ལས་ཧུམ་ཅུ་གི་ལཱ་འབད་ནི་འགོ་བཙུགས་ནུག། དུས་ཅི་ཁོ་གིས་ཧུམ་ཅུ་ཀེ་ཇི་100དེ་ཅིག་བསྡུ་ཚུགས་པའི་རེ་བ་ཡོདཔ་ད་ན་ཧིང་ཧུམ་ཅུ་ཀེ་ཇི་གང་གིས་དངུལ་ཀྲམ་150དང་200གི་བར་ན་ཐོབ་ནུག། ཏེ་ཧུམ་ཅུ་གི་རྡོག་མ་ཚུ་ཡང་སྤྱི་ཟླ་དགུ་པ་དང་བཅུ་པའི་ནང་བཏོག་རན་དོ་ཡོདཔ་ཨིན་མས། སེ་མང་པོ་ཐ་ཉི་ལ་ཤིང་ཁའི་པོ་ཟོག་པའི་ག་ན་མི། ང་གིས་རྡོག་མ་ཚུ་ལེ་ཤ་སྦེ་བལྟ་བཅུག་པ་ཅིན་ཤིང་འདི་ཕོཝ་རྒྱག་ནི་ལུ་ཐོ་ཕོགཔ་མས། དེ་གིས་སྦེ་རྡོག་མ་ཚུ་བཏོག་སྟེ་ཤིང་ཚུ་ལེགས་ཤོམ་སྦེ་ཕོཝ་རྒྱག་བཅུགཔ་ཨིན། ན་ཧིང་ང་གིས་ཧུམ་ཅུང་ཀེ་ཇི་16དེ་ཅིག་བསྡུ་ཡོདཔ་མ་ཚད་དུས་ཅི་ཐོན་ཤུགས་འདི་ཡར་སེང་འགྱོ་བའི་རེ་བ་ཡོད། ཐུར་སོང་ངན་ག་ཏེ་སེ་ཐུར་མང་པོ་སེ་ལ་ཨན་ཇུ་ལེ། ད་རུང་ཁོ་གིས་སླབ་མིའི་ནང་ཧུམ་ཅུ་གི་ལཱ་འདི་ཡང་ནང་འདྲེན་མར་ཕབ་འབད་ནི་དང་ཤིང་འབྲས་ཀྱི་ལཱ་ཚུ་འབད་དེ་འོང་འབབ་བཟོ་ནི་གི་དོན་ལུ་འབད་ནི་འགོ་བཙུགས་ཅི་ཟེར་ཨིན་མས། ཚོང་འབྲེལ་ག་དེ་ག་ཅིག་པོ་བོ་འོ་མ་དཀའ་ངལ་ཁའི་པོ་ཏོ་ནི་གནམ་མེད་ས་མེད་ཐུར། ད་རེས་ཧུམ་ཅུང་གི་ལཱ་ཚུ་ག་གིས་ཡང་མི་འབད་དོ་ཡོདཔ་ལས་ཚོང་ལམ་གྱི་ཐད་ཁར་ཚ་གྱང་ལང་དགོཔ་མིན་འདུག་ཟེར་མནོཝ་མས། དེ་མ་ཚད་ནང་འདྲེན་འབད་མི་དང་ནང་འཁོད་ལས་ཐོན་པའི་ཧུམ་ཅུང་གི་སྤུས་ཚད་ཀྱི་གོང་ཚད་ཡང་འདྲ་སུ་ཙམ་ཅིག་འདུག། ད་རེས་ང་གིས་ལཱ་ཚུ་བརྩོན་ཤུགས་བསྐྱེད་དེ་ར་འབད་དོ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོན་པའི་རེ་བ་ཡོད། ད་ནི་ཚོང་འབྲེལ་བུ་དེ་ལས་རོལ་དུ་མི་དག་པ་ག་རྒྱ་ལོ་གི་འོ་ཉེ་རང་མིག་པ་གི་ཅན་ཞུ་ལེ་ལགས། ད་རུང་ཁོ་གིས་ཤིང་འབྲས་ཀྱི་ལྕངམ་ཚུ་མང་སུ་སྦེ་བཙུགས་ནི་གི་འཆར་གཞི་འདུག། ཏེ་ཁོ་གིས་ཧུམ་ཅུ་གིས་མ་དོ་བར་ས་གཞི་ཨེ་ཀར་3ནང་གུ་ལི་དང་ཌེ་གཱོན་ཕུ་རུཊ་དེ་ལས་ཀི་ཝི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། ཁོ་གིས་ཤིང་འབྲས་ཀྱི་ལཱ་འབད་ཐངས་དང་འཛིན་སྐྱོང་འཐབ་ཐངས་ཀྱི་རིག་རྩལ་ཚུ་ཡང་མོང་སྒར་ཝེང་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ལས་ཐོབ་ནུག། ཏེ་ཁོ་གིས་ཤིང་འབྲས་ཚུ་བཙོང་སྟེ་ལོ་ཨ་རྟག་ར་འོང་འབབ་དངུལ་ཀྲམ་འབུམ་ལྷགཔ་རེ་བཟོ་ཚུགས་ཏེ་འདུག། སྤྱི་ལོ་2023ལོའི་སོ་ནམ་དང་སྒོ་ནོར་གྱི་གྲངས་རྩིས་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་ཧུམ་ཅུ་མེ་ཊིག་ཊོན་139བཏོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཁ་འཐོར་ས་ལས་ཕར་ཁཝ་དུམ་གྲ་རེ་དང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ཉིནམ་གསུམ་གྱི་རིང་ལུ་རླུང་ཨ་ཙི་རེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་བ་ཅིན་ནངས་པ་རང་ཟླ་12པའི་ཚེས་17གཟའ་སྤེན་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཁང་བཟང་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་རྒྱུ་ནོར་ཕྱི་ཁར་ཕྱིར་ཚོང་འཐབ་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་5དང་སྐར་མ་13ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་18གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ལཱ་འགོ་བཙུགས་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཨིན་མས། ཏེ་ཨིན་རུང་དུར་སར་བཅར་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་6དང་སྐར་མ་49ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཆུ་ཚོད་6དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གསན་གནང་། བཀའ་དྲིན་ཆེ། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་ རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་10གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་ཐོག་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་ཐོག་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་ཚིག་གི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་གསར་ཕོ་སྐྱེས་260དང་ཨམ་སྲུ་69ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་གྲོང་བ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་སྒྲོན་ཉམས་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་19དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་སོར་ཆས་ཞབས་ཏོག་དེ་ལས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434 ཐད་ཀར་ཨང་112་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་སྤྱིར་བཏང་གཟའ་སྐར་གྱི་སྐོར་ལས་དང་ཏེ་དེ་གི་ནང་ལས་ཏེ་དུས་ཅི་ཏེ་རང་ལུགས་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ནག་ཆེ་བ་ཕོགཔ་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་རྩིས་ཀྱི་ཁ་ཐུག་ལས་འབད་བ་ཅིན་ད་ལོ་ནག་དང་དེ་གི་བཟློག་ཐབས་ཚུ་ཏེ་ག་དེ་སྦེ་ར་ཡོད་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་སྤང་རི་ཟམ་པ་ཏེ་དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་ནང་ལས་ཏེ་སློབ་དབུ་འཛིན་འོགམ་བསོད་ནམས་རིན་ཆེན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་ཏེ་གཟའ་སྐར་བཟང་ངན་དང་འཁྲིལ་ཏེ་གིས་སྦེ་ལགས། ད་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལཱ་འབད་བ་ཅིན་ཁེ་ཕན་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ད་ག་དེམ་ཅིག་སྦེ་འདི་ནང་ལུ་ང་བཅས་ཀྱིས་ད་གཟའ་སྐར་ལུ་ཏེ་མ་བལྟ་བར་སྦེ་འདི་ནང་ལུ་གནམ་མེད་ས་མེད་མ་གནས་པར་སྦེ་ལཱ་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་ཅིག་ག་ཅི་འབྱུང་ག་ཟེར་མི་ཅིག་ལགས། ལགས་སོ་ལགས། ད་དང་པ་ར་ད་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ར་ད་ཡར་སྤང་རི་ཟམ་པ་རྩིས་གཞུང་སློབ་གྲྭ་དང་དེ་བཟུམ་སྦེ་ང་བཅས་གཞུང་གི་ཏེ་གྲྭ་ཚང་གི་ཏེ་ངོ་ཚབ་སྦེ་ད་ད་རིས་ང་གིས་ནཱ་ལས་མར་ད་ང་བཅས་ར་ལོ་ནག་དང་འབྲེལ་བའི་གི་ད་ལོ་རྒྱུས་དང་དེ་བཟུམ་སྦེ་ཏེ་ད་ང་བཅས་ར་གཟའ་སྐར་བཟང་ངན་དང་འབྲེལ་བའི་གི་ལོ་རྒྱུས་ཚུ་གི་སྐོར་ལས་གོ་བ་གསལ་བཤད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ད་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས། ད་སྤྱིར་བཏང་ད་ང་བཅས་ར་གཟའ་སྐར་གྱི་རིགས་ཚུ་ད་ལྟ་བ་ཅིན་ཕན་པ་དང་མ་བལྟ་བ་ཅིན་གནོད་པ་ཟེར་ད་དེ་སྦེ་གསུངམ་མས། ད་འདི་ཚུ་ཏེ་ང་བཅས་ར་ད་གཟའ་སྐར་ཟེར་མི་ཚུ་ཡང་ཏེ་ང་བཅས་ར་སྤྱིར་བཏང་ད་འདི་ཚུ་རྟིང་མའི་རྟིང་ལས་བྱུང་བྱུངམ་མེན་པར་ང་བཅས་ར་ཧེ་མ་ད་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་པའི་སྐབས་ལས་ར་ད་ང་བཅས་ར་གཟའ་སྐར་གྱི་གཟའ་དང་སྐར་མའི་གི་རྣམ་གཞག་ད་ཕྱི་རོལ་དུ་གཟའ་དང་སྐར་མའི་གི་རྣམ་གཞག་ནང་རང་གི་ལུས་གནས་རྩ་འཁོར་གྱི་ནང་དུ་གཟའ་དང་སྐར་མའི་གི་རྣམ་གཞག་རྒྱུ་ཚུལ་འདི་ཚུ་རྒྱས་ཤིང་རྒྱས་པ་སྦེ་ང་བཅས་ར་སངས་རྒྱས་ཀྱི་ད་ང་བཅས་ར་རྒྱུད་སྡེ་ཚུ་ནང་ལུ་ད་དེ་སྦེ་གསུངས་ཏེ་ཡོད། ལྷག་པར་དུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱིས་ཆོས་འཁོར་རིམ་པ་གསུམ་བསྐོར་བའི་གི་ནང་ལས་ཆོས་འཁོར་ཐ་མ་ད་ང་བཅས་ར་ལེགས་པར་རྣམ་པར་ཕྱེ་བའི་ཆོས་ཀྱི་འཁོར་ལོ་བསྐོར་བའི་གི་གསུངས་མི་གི་གནས་སྐབས་ནང་ལུ་ཡང་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཀྱི་ཞལ་ཆེམས་བཟུམ་ཅིག་སྦེ་ད་ང་བཅས་ར་རྩིས་ཀྱི་དཔལ་དུས་ཀྱི་འཁོར་ལོ་གི་དགོངས་དོན་རྩིས་ཀྱི་ལྡེམ་འདི་ད་ང་བཅས་ཞལ་ཆེམས་བཟུམ་ཅིག་སྦེ་གསུངས་གསུངསམ་ཨིན་པས་ཟེར་ཞུ་ནི་ཨིན་ལགས། དེ་ཡང་གཙོ་བོ་ད་ང་བཅས་ར་མི་གི་ད་ང་བཅས་ར་ལ་ལུ་ད་བཀའ་དང་པ་བདེན་པ་བཞིའི་ཆོས་ཀྱི་འཁོར་ལོ་དང་བཀའ་བར་པ་ད་མཚན་ཉིད་མེད་པའི་ཆོས་ཀྱི་འཁོར་ལོ་ཁོང་གིས་བསྡུ་མ་ཚུགས་མི་ཚུ་ད་ང་བཅས་ར་རྩིས་ཀྱི་ཐོག་ལས་སྦེ་ད་བཟང་ངན་བསྟན་ཏེ་གིས་སྦེ་ད་ཨ་ནི་སྦེ་འདུལ་བའི་གི་ཐབས་ལུ་དགོངས་ཏེ་གིས་སྦེ་དེ་སྦེ་གསུངས་གསུངསམ་ཨིན་པས་ཟེར། ད་ཕྱི་འབད་བ་ཅིན་ནམ་མཁའ་ལུ་གཟའ་སྐར་གནས་ཚུལ་ནང་རང་གི་ལུས་གནས་རྩ་འཁོར་ནང་གཟའ་གནས་ཚུལ་ཚུ་ཨ་ནི་སྦེ་ཡོད་ཟེར། ད་འདི་གི་འཁོར་ལོ་ཚུ་ནང་ལུ་རྒྱས་ཤིང་རྒྱས་པ་སྦེ་གསུངས་ཡོད་པ་ལས་བརྟེན་ཏེ་གིས་སྦེ་འདི་གི་རྗེས་སུ་འབྲངས་ཏེ་གིས་སྦེ་ད་ང་བཅས་ར་ད་རེས་གཟའ་སྐར་རྩི་ཚུལ་བྱུང་མི་དེ་ཡང་དེ་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར་ཞུ་ནི། ལགས། ད་ཨ་ནི་གཟའ་སྐར་འདི་ང་བཅས་ར་ད་ག་ཅི་སྨོ་ཟེར་བ་ཅིན་ད་མ་བརྩི་བ་ཅིན་ད་སྐྱོན་ག་ཅི་ཡོད་ག་ཟེར་བ་ཅིན་སྤྱིར་བཏང་ང་བཅས་ར་མི་འདི་གཟའ་དང་སྐར་མའི་གི་རྣམ་གཞག་ལུ་བརྟེན་ཏེ་སྡོད་སྡོདཔ་འབད་ནི་འདི་གིས་ད་རང་གི་གཟུགས་ཁ་ལུ་ཡང་གཟའ་དང་སྐར་མའི་གི་རྣམ་གཞག་ག་ར་ཚང་སྟེ་ཡོད་ལགས། ད་རང་གིས་མ་ཐོབ་སྨོ། ད་ནང་ན་མ་ཐོབ་ལས་བརྟེན་ཏེ་གིས་ཕྱིའི་ནམ་མཁའ་ལུ་གཟའ་དང་སྐར་མའི་གི་གནས་ཚུལ་འདི་ཚུ་ད་གཏན་ལ་ཕབ་སྟེ་གིས་སྦེ་ང་བཅས་ས་རིས་ཀྱི་རི་མོ་གི་ལམ་ལས་བརྟེན་ཏེ་གིས་སྦེ་གཟའ་ཨ་ནི་ཡང་ཕོགཔ་མས་སྐརམ་ཨ་ནི་ཕོགཔ་མས་ཟེར་མི་འདི་ད་རང་གིས་ད་ཕར་འཕྲོད་སྦྱོར་འདི་ཚུ་སྟོན་ཏེ་གིས་སྦེ་ཏེ་བརྩིཝ་ད་ལུ་ཕྱི་ཁ་གི་གཟའ་སྐར་རྐྱངམ་ཅིག་མེན་པར་ནང་གི་རང་གི་ལུས་ཀྱི་འབྱུང་བ་བཞི་ལུ་ཡང་གནམ་མེད་ས་མེད་ཕན་པ་ཡོད་པས། ཏེ་འདི་མ་བརྩིཝ་འདྲཝ་ཅིག་འབད་བ་ཅིན་ནང་ན་གི་འབྱུང་བཞི་ཚུ་ཡང་འཁྲུགས་ཏེ་གིས་སྦེ་ཏེ་ནངས་པ་ང་བཅས་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་འདི་ཚུ་ཡར་འཕེལ་མི་འདི་ཡང་གཙོ་བོ་ནང་ན་གི་གཟའ་དང་སྐར་མའི་གི་རྣམ་གཞག་འདི་ཚུ་འཁྲུགས་པ་ལས་བརྟེན་ཏེ་སྦེ་དེ་སྦེ་འབྱུངམ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྩིས་ཀྱི་གཞུང་ཚུ་ནང་ལས་ཏེ་རྒྱུད་པའི་ཞལ་ལུང་མན་ངག་ཡི་གེར་སྤེལ། དེ་ཡང་རྩིས་ཀྱི་ཡོན་ཏན་མ་བརྩིས་སྐྱོན་ཟེར། གཟའ་སྐར་བརྩིས་པས་བྱེད་སྒོ་ཐམས་ཅད་གྲུབ་ཟེར། ད་ཨ་ནི་ལྟ་བ་ཅིན་ཏེ་ཕན་པ་འདི་ད་ང་བཅས་ར་སྤྱིར་བཏང་གི་ད་ང་བཅས་ར་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ཏེ་ལཱ་འབད་ས་ཅིག་ག་ར་ཐམས་ཅད་འགྲུབ་ཡར་འོང་། ལགས། འགྲུབ་མི་འདི་ག་ཅི་ལས་བརྟེན་འགྲུབ་སྨོ་ཟེར་བ་ཅིན་ཕྱི་ནམ་མཁའ་གི་གཟའ་སྐར་འདི་ལས་བརྟེན་ཏེ་གིས་སྦེ་ནང་ན་རང་གི་ལུས་གནས་རྩ་འཁོར་གྱི་ནང་དུ་འདོད་ཆགས་ཀྱི་གཉེན་པོ་ཞེ་སྡང་གཏི་མུག་འདི་ཚུ་ག་ར་ཏེ་ཞི་སྟེ་གིས་སྦེ་ད་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རང་གི་བྱ་བ་ལམ་འགྲོ་འབད་དེ་ར་འབད་ས་ཅིག་རུང་འགྲུབ་འགྱོ་མི་ཅིག་ད་ང་བཅས་ཨ་ནི་ཨིན་ཟེར། ད་ལྟོ་ད་ལས་རྒྱུ་འབྲས་དང་འབྲེལ་བ་ཡོད་པས། དེ་སྦེ་ད་གཟའ་སྐར་འདི་རྩིཝ་འདྲཝ་ཅིག་འབད་བ་ཅིན་ད་རང་གི་ལས་དང་ལས་རྒྱུ་འབྲས་དང་གཅིག་ཁར་ཡང་ད་འབྲེལ་བ་སྦོམ་སྦེ་ར་ཡོད་ཟེར། ད་ལྷག་པར་དུ་ད་ང་བཅས་ར་དང་སྔོན་གྱི་དུས་ལུ་འབད་བ་ཅིན་གཟའ་དང་སྐར་མའི་རྣམ་གཞག་ཟེར་མི་ཚུ་ད་ནམ་མཁའ་ལུ་དེ་སྦེ་མཐོང་ནི་མེད་ཟེར་སྨོ་པ་ལགས། ད་བསྐལ་པ་བཟང་པོའི་བསྐལ་པ་རྫོགས་ལྡན་གྱི་སྐབས་ལུ་ད་ཏེ་མ་ང་བཅས་ར་གཟའ་སྐར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་མི་གི་ལས་དང་ཉོན་མོངས་པ་འདི་ཚུ་ཤུགས་ཆེ་སུ་ཆེ་སུ་འགྱོཝ་ད་ད་ང་བཅས་ར་ནང་ན་གི་གཟུགས་ཀྱི་ཏེ་འོད་མདངས་འདི་ཚུ་ཡང་ཏེ་ཉམས། ད་འདི་བཟུམ་སྦེ་ནང་ན་གི་རང་གི་ད་བསོད་ནམས་འདི་ཚུ་ཡང་འགྲིབ་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ཕྱི་ནམ་མཁའ་ལུ་གཟའ་ཉི་མ་ལོ་ཟླ་བ་ལ་སོགས་པ་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར། ཧེ་མ་གི་བསྐལ་པ་བཟང་པོའི་གི་སྐབས་ལུ་འབད་བ་ཅིན་མི་འདི་ཚུ་ཡང་ཏེ་རང་གི་ད་འོད་འདི་ཚུ་ཡང་རང་ལུས་ལས་འཕྲོས་ཏེ་གིས་སྦེ་དེ་སྦེ་བྱུངམ་ཨིན་ཟེར། དེ་བཟུམ་སྦེ་ཉི་མ་དང་ཟླཝ་འདི་ཚུ་ཡང་ཏེ་རང་གི་ནང་ཁམས་དཀར་དམར་གཉིས་ལས་འཕྲོས་ཏེ་གིས་སྦེ་ད་མི་དགོ་ཟེར་ད་ཨ་ནི་སྦེ་བཤདཔ་ཨིན་པས། ཏེ་ལོག་སྟེ་མ་ཏེ་ཨ་ནི་ཚུ་འགྲིབ་སྟེ་གིས་སྦེ་ཏེ་རིམ་པ་བཞིན་དུ་འགྲིབ་སྟེ་འོངམ་ད་དེ་ལས་གནམ་མེད་ས་མེད་མུན་པ་ལུ་འགྱོ། མུན་པ་ལུ་འགྱོ་ཞིནམ་ལས་དེ་ལས་གནམ་མེད་ས་མེད་མི་འདི་ཚུ་ག་ཅི་འབད་ན་མ་ཤེས་པར་ད་ཨ་ནི་སྦེ་སྡོདཔ་ད་ལུ་དེ་ལས་ད་རང་གི་མི་གི་རང་སྲིད་ལས་དང་སྐལ་བ་ཅིག་གིས་སྦེ་ཏེ་ཉིནམ་ཅིག་ད་ཨ་ནི་སྦེ་ཐོན་ཐོནམ་ཨིན་ཟེར་མས་ལགས། ད་ཉིམ་ཐལ་ཁོ་ཁོ་ཡོད་མི་འདི་ད་ཨ་ནི་ཐོན་ཏེ་གིས་སྦེ་ད་འབདན་ནུབ་མོ་མུན་པ་མེན་པའི་ཉི་མ་ཡར་སོ་ཡི་ཟེར། ད་ཨ་ནི་འབད་ནི་འདི་གིས་ནམ་མཁའ་གི་ཐལ་ཁོ་ཁོ་ད་ཉིམ་ཉི་མ་ཤར་མི་འདི་ཉིམ་འདི་ལུ་ཉི་མ་ཟེར་སླབ་དགོ་མི་རྒྱུ་མཚན་ཨ་ནི་ཟེར། དེ་ལས་ཉིམ་འདི་ཕར་འཛུལ་ཏེ་གིས་སྦེ་ལོག་བདེན་པའི་ཉིམ་འདི་ཕར་འཛུལ་ཏེ་གིས་སྦེ་ད་རུང་ཚར་གཅིག་ཕྱི་རུ་ཡར་སོ་མས་ལགས། མུན་པ་ལུ་ད་རུང་ལོག་མུན་པ་ལུ་ཡར་སོཝ་ད་དེ་ལས་ཕར་ལས་མར་ད་རུང་ལྕགས་སྒོར་སྒོར་ཅིག་ཐོན་ཡི་ཟེར་མས་ལགས། ད་ཨ་ནི་འདི་ཟླཝ་ཟེར། ད་ལྟོ་ང་བཅས་གཟའ་ལ་ད་ཟླ་ཟེར་མི་འདི་ངོ་མ་འདི་ཆ་རོགས་ཅིག་སླབ་མས་ལགས། ད་ཨ་ནི་ཉིམ་འདི་གི་ཆ་རོགས་ཨིན་པས་ཟེར། ཡ་ད་ཨ་ནི་འདི་ད་ཅི་ཕར་ལས་མར་འཛུལ་མི་འདི་གི་ཆ་རོགས་ཨིན་པས་ཟེར། ད་ཨ་ནི་ལུ་ཁོ་ད་འདོད་རྒྱལ་སྦེ་ད་ཟླ་བ་ཨིན་པས་ཟེར། ད་ཨ་ནི་ཟླ་བ་ཟེར་མི་འདི་ང་བཅས་ཆ་རོགས་ཅིག་སླབ་མས་ལགས། ཉིམ་གི་ཆ་རོགས་ཅིག་ལུ་ཟླ་བ་ཟེར། ད་ཨ་ནི་འབད་ནི་ཟླ་བ་ཟེར། ཏེ་དེ་སྦེ་ད་དེ་ལས་རིམ་པ་བཞིན་དུ་ང་བཅས་ར་ད་གཟའ་ད་མིག་དམར་ལྷག་པ་ཕུར་བུ་ལ་སོགས་པ་རིམ་པ་བཞིན་དུ་སྐྱེ། དེ་ལས་སྐར་མའི་གི་རྣམ་གཞག་འདི་ཚུ་ཡང་སྐྱེ་སྟེ་གིས་སྦེ་དེ་ལས་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཕྱི་རོལ་གྱི་ནམ་མཁའ་གི་གཟའ་སྐར་འདི་ཚུ་ལུ་བརྟེན་དགོ་མི་འདི་རྒྱུ་ཨ་ནཱ་ལས་བརྟེན་ཏེ་ཏེ་ང་བཅས་ར་དེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ར་གི་དུས་ཚོད་སྙིགས་མ་སྙིགས་མ་འགྱོཝ་ད་ལུ་ད་རུང་འདི་ཚུ་གི་ཡང་འཕྲོད་སྦྱོར་འདི་ཚུ་ཡང་ཏེ་ལེགས་ཤོམ་སྦེ་མ་ཤེསཔ་འདྲཝ་ཅིག་འབད་བ་ཅིན་དེ་གིས་ད་རུང་གནོད་པ་སྦོམ་ཡོད་ཟེར། སྔ་རྗེས་ཐ་མ་འདི་ལ་ནི་དེ་དག་གི་ནི་ནུས་པ་ཡོད་ཟེར། ད་ལྟོ་ད་སྔ་རྗེས་ཐ་མ་ད་དུས་མ་སྙིགས་མ་སྙིགས་མ་ལུ་འགྱོ་བའི་གི་གནས་སྐབས་ནང་ལུ་གཟའ་སྐར་འདི་ཚུ་ནུས་པ་ཆེ་རུ་ཆེ་རུ་འགྱོ་ཡི་ཟེར། དེ་ལས་མི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡང་ཆེ་རུ་ཆེ་རུ་འགྱོ་ཡི་ཟེར། ད་ཨ་ནི་ཁ་ལས་ཏེ་ང་བཅས་ར་བསྐལ་པ་ནུབ་པའི་གི་རྟགས་ཨིན་ཟེར། ད་ང་བཅས་ར་བསྐལ་པ་འདི་ནུབ་དགོ་པ་ཅིན་དང་པ་ར་གཟའ་དང་སྐར་མའི་རྣམ་གཞག་ཚུ་ནུབ་དགོ་ཟེར། ད་ཨ་ནི་བཤདཔ་ཨིན་པས་ཟེར་ཞུ་ནི། ཨ་ནི་འབད་ནི་གཟའ་སྐར་བརྟག་དང་མ་བརྟག་གི་ཁྱད་པར། འཕྲོད་སྦྱོར་འདི་ཚུ་ད་ལེགས་ཤོམ་བརྟག་དང་མ་བརྟག་གི་ཁྱད་པར། ང་བཅས་ར་ད་ལྟོ་འཇིག་རྟེན་གྱི་ཁམས་འདི་ཡུན་རིངམོ་སྦེ་གནས་དགོ་པ་ཅིན་ཅིག་གཟའ་སྐར་བརྟག་པའི་གི་ད་ཕན་པ་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ལོ་གསརཔ་འདི་ནམ་བརྩིཝ་ཨིན་ན་ཟེར་མི་ཅིག་ཞུ་དགོ་པས་ལགས། ད་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་ང་བཅས་ར་ཤར་ཕྱོགས་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ང་བཅས་ར་12པའི་གི་ལོ་གསར་ནང་ལུ་ལོ་གསརཔ་ཨིན་ཟེར། ཏེ་ཧཱ་དང་སྤ་རོ་ནང་ལས་ཕར་བཟུམ་ཅིག་འབད་བ་ཅིན་ཏེ་ལོ་འབག་དང་འདི་ཚུ་དུས་སྟོན་བརྩི་བའི་གི་ནམ་དུས་ལས་འགོ་བཙུགས་ཏེ་གིས་སྦེ་ལོ་གསརཔ་ཟེར་བརྩིཝ་ཨིན་མས་ལགས། ད་རིས་ང་བཅས་ར་གི་ན་གཞོན་འདི་ཚུ་གིས་ཏེ་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ད་ང་བཅས་ར་ནིའུ་ཡར་ཟེར་ད་དབྱིན་ཟླ་དང་པ་ལས་འགོ་བཙུགས་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་ལོ་གསརཔ་ཟེར་ཏེ་དེ་སྦེ་བརྩིཝ་མས། ད་ཨ་ནི་འབདཝ་ད་ལུ་ངོ་མ་ངོ་མ་ད་རང་ལུགས་ཀྱི་ཐོག་ལས་འབད་བ་ཅིན་ཏེ་ང་བཅས་ར་གི་ལོ་གསརཔ་འདི་ནམ་ལས་བརྩི་ནི་འགོ་བཙུགསཔ་སྨོ་ཟེར་མི་ཅིག་ལགས། ལགས་སོ་ལགས། གནམ་མེད་ས་མེད་དྲི་བ་ཁག་ཆེ་ཏོག་ཏོ་ཅིག་མས་ལགས། ད་ད་རེས་ནངས་པའི་གི་དུས་ཚོད་ནང་ལུ་ག་ཅི་ར་འབད་རུང་གཅིག་གྱུར་གྱི་དུས་ཚོད་ནང་ལུ་ག་ར་གཅིག་སྦེ་འོང་དགོཔ་འདི་གནམ་མེད་ས་མེད་གལ་ཆེ་ཏོག་ཏོ་ཨིན་པས། ད་ཨ་ནི་འབདཝ་ད་ང་བཅས་ར་གི་ད་ལོ་གསར་གྱི་རྣམ་གཞག་འདི་ཚུ་ཡང་ད་ཁག་གཉིས་གསུམ་དེ་ཅིག་སྦེ་དེ་སྦེ་ཐོན་ཏེ་འདུག་ལགས། ནཱ་གིས་གསུངས་དོ་བཟུམ་སྦེ་ད་ཟླཝ་11པ་ནང་ལུ་གཅིག་འདུག། ཟླཝ་12པ་ནང་ལུ་གཅིག་ཐོནམ་མས། དེ་ལས་ཟླཝ་དང་པའི་ནང་ལུ་གཅིག་ཐོནམ་མས། དེ་ལས་རྩིས་ཀྱི་སྐར་རྩིས་ཀྱི་ལུགས་ལས་འབད་བ་ཅིན་ཟླཝ་གསུམ་པ་ཡང་ད་རུང་ད་ལོ་གསར་སྦེ་དེ་སྦེ་བཞག་ནི་ཡོད་ཟེར་ཞུ་ནི་ལགས། ད་དེ་འདི་ར་འབད་ཟེར་རུང་ད་ངོ་མ་ཁག་ཆེ་ཤོས་འདི་ད་ང་བཅས་རྩིས་ཀྱི་ཁ་ཐུག་ལས་འབད་བ་ཅིན་ལོ་གསརཔ་འདི་ནམ་བརྩིཝ་སྨོ་ཟེར་བ་ཅིན་ཟླཝ་11པའི་ཚེས་1ལས་འགོ་བཙུགས་ཏེ་གིས་སྦེ་དེ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ད་ང་བཅས་རྩིས་ཀྱི་གཞུང་ནང་ལས་ཧོར་ལུགས་ཟླ་བ་11པ་དཔྱིད་ཟླ་ར་བ་རྟག་ཏུ་འདོད། ལོ་གསར་ཚེས་པ་1ནས་འཛིན་ཟེར། ད་ཨ་ནི་ལོ་གསར་འདི་ཟླཝ་11པའི་ཚེས་1ལས་ད་ང་བཅས་ཀྱི་ད་མི་ཤི་དེ་བཟུམ་སྦེ་ ཨ་ལུ་སྐྱེས་ད་ག་ཅི་ར་འབད་དེ་ར་འབད་ཟེར་རུང་རྩིས་འཕྲོ་འདི་གནམ་ལོ་གསརཔ་འདི་ད་ཨ་ནི་ཟླཝ་11པའི་ཚེས་1ལུ་ད་ཨ་ལུ་སྐྱེཝ་འདྲཝ་ཅིག་འབད་བ་ཅིན་ཨ་ནི་གནམ་ལོ་གསརཔ་འབད་དེ་སྦེ་རྩིས་ཨ་ནི་སྦེ་བཏབ་ཨིན། ལགས། འདི་ང་བཅས་ནཱ་རྐྱངམ་ཅིག་མེན་ལགས། ད་རུང་བོད་ཀྱི་རྩིས་གཞུང་ཁ་ཐུག་ལས་བོད་ཀྱི་རྩིསཔ་ཚུ་གིས་དེ་སྦེ་ར་རྩིས་འོང་། ཟླཝ་11པའི་ཚེས་1ལས་ར་རྩིས་འོང་ལགས། ལགས། ད་ཨ་ནི་ད་ང་བཅས་ཟླཝ་ད་12པའི་གི་ནང་ལུ་འབད་བ་ཅིན་ཟླཝ་11པའི་འདི་ང་བཅས་ནག་རྩིས་ཀྱི་ལུགས་ལས་ད་སྤྱིར་བཏང་ང་བཅས་ར་ལོ་བྱི་བ་གླང་སྟག་ཟེར་རྩིས་དགོཔ་རྩིས་མི་འདི་རྣམ་གཞག་འདི་ད་ང་བཅས་ཡོངས་གྲགས་སྦེ་ཡོད་པ་ལགས། ལགས། ད་ཨ་ནི་གི་ལྟར་དུ་འབད་བ་ཅིན་ཟླཝ་11འདི་ཏེ་ད་དེ་ར་འབད་རེ་ཟླཝ་11པའི་ཚེས་1ལས་ར་དེ་སྦེ་རྩིས་དགོ་ཟེར་ཞུ་ནི་ལགས། ལགས། ང་བཅས་གནམ་ལོ་གི་ཁམས་འདི་ཡང་ད་དཔེར་ན་ད་རེས་ད་ཧེ་མ་གི་གནམ་ལོ་ཤིང་སྨོ་ལགས། ལགས། ཏེ་ད་ཧེ་མ་གི་འདི་གནམ་ལོ་ཤིང་མ་ཆུ་ཆུ་བཟུམ་ཅིག་ཨིན་པ་ཅིན་ད་ཨ་ནི་ཤིང་འདི་ཟླཝ་10པའི་གི་ཚེས་ག་ཅི་ལོ་30ལས་རྫོགས་པས་ལགས། ལགས། དེ་ལས་ཚེས་1ལས་གནམ་ལོ་ཁམས་འདི་ཆུ་སྦེ་ད་ཨ་ནི་སྦེ་སོང་སྟེ་གནམ་ལོ་འདི་གསརཔ་སྦེ་དེ་སྦེ་སྐྱེ་ནི་ཡོད་ཟེར་ཞུ་ནི། དེ་ལས་ཟླཝ་12འདི་ད་ང་བཅས་ར་སྤྱིར་བཏང་དགོངས་འདུས་རྩིས་གཞུང་གི་ལྟར་དུ་ལུ་ད་དེ་སྦེ་ག་ཅི་ལོ་ལོ་གསར་སྦེ་དེ་སྦེ་བཞགཔ་ཨིན་པས། དེ་ད་གནམ་མེད་ས་མེད་ཁྱབ་ཆེ་བ་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ལགས། ཏེ་ད་སྤྱིར་བཏང་དེ་ཡང་ད་ལ་ལུ་གིས་ང་བཅས་ར་སྤུ་ན་ཁ་གི་ད་ང་བཅས་ར་རྫོང་ནང་གི་གཉེན་ལེ་ཚན་དང་དེ་བཟུམ་སྦེ་འབུལ་བ་ཕུལ་གྱི་སྔ་སེ་འབུལ་བ་ཕུལ་གྱི་ལོ་གསར་སྦེ་རྩིསཔ་མས། དེ་འབདཝ་ད་ད་ང་བཅས་ཀྱི་ལོ་དང་འཁྲིལ་བ་ཅིན་ཏེ་ལོ་གསར་ངོ་མ་འདི་ཟླཝ་12ནང་ཡང་མི་ཕོགཔ་ཟེར་ཞུ་ནི། ལགས། དེ་ལས་ཟླཝ་དང་པ་འདི་ཡང་ཏེ་ང་བཅས་གནམ་མེད་ས་མེད་ཡོངས་གྲགས་ཡར་སོ་ནུག་ལགས། ཨ་ནི་ཚུ། ལགས། གནམ་མེད་ས་མེད་ཨ་ནི་བདེན་པའི་ཡར་སོ་ནུག། ཏེ་ཟླཝ་དང་པ་འདི་ཡང་ཏེ་ཧོར་ཟླ་དང་པ་ཟེར་གོ་ནུག། ད་ང་བཅས་ར་ཡང་བོད་འདི་ད་ཧོར་གྱི་ད་ཁམས་མི་ཉག་དང་ཧོར་ཇིང་གིར་གྱི་རྒྱལ་པོ་འཐབ་སྟེ་གིས་སྦེ་ད་ཁམས་མི་ཉག་གི་རྒྱལ་པོ་ལས་ཧོར་ཇིང་གིར་གྱི་རྒྱལཔོ་འདི་གིས་ད་རྒྱལ་ཁ་ཐོབ་པའི་གི་ལོ་གསར་སྦེ་གནམ་མེད་ས་མེད་རྩིས་གཞུང་རྒྱས་ཤིང་རྒྱས་སྦེ་ཞུ་ནུག་པ་ལགས། ཞུ་ནུག་པ་ལགས། ད་ཨ་ནཱ་ལས་བརྟེན་ཏེ་གིས་སྦེ་ཏེ་ཁོ་ཤུལ་ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ཧོར་ཟླ་དང་པའི་ཚེས་1ལུ་ཟླཝ་དང་པའི་ལོ་གསར་ཟེར་ཨ་ནི་ཏེ་ལ་ལུ་གིས་རྒྱལ་པོའི་ལོ་གསར་ཟེར་སླབ་མས། རྒྱལ་པོའི་ལོ་གསར་ཟེར་མི་འདི་ང་བཅས་ར་གི་རྒྱལཔོ་མེན་པ་ལགས། རོགས་ཧོར་ཇིང་གིར་གྱི་རྒྱལ་པོའི་ལོ་གསར་མས། ལགས། ད་ཨ་ནི་འབདཝ་ད་ད་དེ་ཡང་གནམ་མེད་ས་མེད་ཅིག་ང་བཅས་ར་ནཱ་རྩིས་ནི་འདི་མ་པ་ལས་ར་མི་ཐེབས་མ་ཐེབས་སྦེ་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ལོ་གསར་གྱི་དུས་སྟོན་དང་དགའ་སྟོན་རྩི་བ་ལུ་ཁྱད་མིན་འདུག། དེ་འབདཝ་ལུ་གནམ་ལོ་གསར་ཚེས་ངོས་འཛིན་འབད་ནི་འདི་ཟླཝ་11པའི་ཚེས་1ལས་ར་འོང་དགོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་དུས་ཚོད་གནམ་མེད་ས་མེད་ཅིག་མིན་འདུག་ལགས། ཨ་ནི་འབདཝ་ད་ལུ་ང་དྲི་བ་འདི་ཚུ་ཨ་ནི་སྦེ་ལོག་མངམ་སྦེ་བཀོད་དེ་གིས་སྦེ་ཏེ་ག་དེམ་ཅིག་ང་བཅས་ར་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ཚུགས་ཚུགས་ཅིག་འབད་གེ་ཟེར་ཞུ་ནི་ལགས། ད་ལོ་ན་གི་སྐོར་ལས་ཅིག་ཞུ་དགོ་པས་ལགས། ད་ལོ་ན་ཆེ་བ་ཟེར་དུས་ཅི་ང་བཅས་ར་ཏེ་གནམ་ལོ་ཤིང་མོ་སྦྲུལ་ལོ་འདི་ཏེ་ལོ་ན་ཆེ་བ་ཕོགཔ་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལོ་ན་ཆེ་བ་ཟེརཝ་ད་ལུ་འདི་ག་དེམ་ཅིག་ལུ་ང་བཅས་ཀྱིས་གོ་བ་ལེན་ནི་ཨིན་ན་ཟེར་མི་ཅིག་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ཀྱི་ལོ་ན་ཆེ་བ་ཟེར་མི་འདི་ད་སྤྱིར་བཏང་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། དེ་ནང་ལུ་སྨེཝ་གཉིས་ནག་ཕོགཔ་ཨིན་ལགས། སྟག་སྤྲེལ་ཕག་སྦྲུལ་ལོ་བཞི་ལ། རེས་སྐོར་བབས་མི་གཉིས་ནག་སྟེ་ཟེར། ད་ཨ་ནི་རེ་དེ་ནང་ལུ་གནམ་ལོ་སྟག་སྤྲེལ་ཕག་སྦྲུལ། ལགས། ཨ་ནི་གི་ལོ་བཞི་འདི་ལུ་སྨེཝ་གཉིས་ནག་བབས་པའི་གི་གནས་སྐབས་ནང་ལུ་དེ་ལས་ད་ལོ་ན་ཚར་རེ་ཐོནམ་ཨིན་ཟེར། ད་ཨ་ནི་ལོ་ན་འདི་ང་བཅས་ལོ་དགུ་དགུ་བར་ན་ཚར་རེ་ཐོནམ་ཨིན་ལགས། ལགས། ད་མི་གིས་ད་རེས་ང་བཅས་གནམ་མེད་ས་མེད་ད་ཡོངས་གྲགས་བྱུང་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ད་ཡོངས་འབྲེལ་དང་དེ་བཟུམ་སྦེ་ད་ང་བཅས་ར་གི་ད་སོ་ཤལ་མི་ཌི་ཡ་ཟེར་སླབ་མས། ལགས། ཨ་ནི་ཚུ་གནམ་མེད་ས་མེད་དར་ཁྱབ་ཅིག་ནི་འདི་གིས་མི་གིས་གནམ་མེད་ས་མེད་ད་རེས་གསརཔ་ཅིག་བཟུམ་སྦེ་མི་གི་སྣང་བ་ལུ་ཨ་ནི་འདུག་པ་ལགས། ད་ང་བཅས་ན་ཧིང་གཞེས་གནམ་ལོ་2016ལུ་ཡང་ལོ་ན་ཅིག་ཡོད། དེ་བཟུམ་སྦེ་2007ལུ་ཡང་ཏེ་ལོ་ན་ཡོད། ད་ཨ་ནི་བཟུམ་སྦེ་ལོ་དགུ་དགུ་བར་ན་ཚར་རེ་ཡོད་ལགས། ད་འདི་ཚུ་དར་ཁྱབ་མ་བྱུང་མི་འདི་ཨ་ནི་སྦེ་ད་རེས་དར་ཁྱབ་བྱུང་མི་འདི་ད་ནང་གི་ང་བཅས་ཧེ་མ་བརྡ་བརྒྱུད་མི་འདི་མི་བརྒྱུད་བརྡ་བརྒྱུད་ལས་བརྟེན་ཏེ་གིས་སྦེ་ད་ཨ་ནི་སྦེ་དར་ཁྱབ་བྱུང་བྱུངམ་མས། སྤྱིར་བཏང་གི་ང་བཅས་ར་ལོ་དགུ་དགུ་བར་ན་ལོ་ན་ཚར་རེ་ཐོན་ཏེ་ར་སྡོད་འོང་ཟེར་ད་ཨ་ནི་སྦེ་ཞུ་ནི་ཨིན། ལགས། ད་ལོ་ན་ཕོག་པའི་གི་སྐབས་ལུ་ད་ང་བཅས་ར་གི་ད་ལོ་ན་གི་སྐབས་ལུ་ད་ག་ཅི་ག་ཅི་ཟེར་མི་འདི་ར་འབད་མ་བཏུབ་སྨོ་ལགས། ད་ལོ་གཅིག་མ་པ་ལས་འདི་ནང་ལུ་ཕྱག་ལཱ་ང་བཅས་ར་གིས་ག་ཅི་ཟེར་ནི་འདི་འབད་ཟེར་རུང་ཁག་ཆེ་ཏོག་ཏོ་ཚུ་འབད་མ་བཏུབ་ཨིན་ན། དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ལོ་ན་གི་སྐབས་ལུ་གཞན་ད་བཟློག་ཐབས་ཀྱི་དོན་ལས་རིམ་གྲོ་རེ་ཡོད་ག། འདི་ཚུ་ག་དེ་སྦེ་ཨིན་ན་ཅིག་ལགས། ལགས་སོ་ལགས། ད་ང་བཅས་ཀྱིས་ཨ་ནི་ད་ལོ་ན་སྐབས་ལུ་ཡང་ད་མང་ཤོས་ཅིག་གིས་ད་ཅི་ཞུ་དོ་བཟུམ་སྦེ་ད་ལོ་ན་འདི་ཁོང་ར་རྩིསཔ་ཚུ་གིས་ཨ་ནི་སྦེ་སྟོན་སྟོནམ་མས་ཟེར། ད་དེ་སྦེ་ཐད་ཀར་དུ་ང་བཅས་ར་སླབ་མི་དེ་སྦེ་ཐོན་ཡི་ལགས། ལགས། ད་འདི་ཚུ་ད་རང་ད་ང་བཅས་ར་ཅིག་ཟེར་ཁག་མིན་འདུག། རྩིས་ཀྱི་ད་དེམ་ཚུ་ད་རྒྱུད་ལུ་མ་སྦྱངས་པའི་གི་ད་རྟགས་མཚན་མེད་ལགས་ན། ལྷག་པར་དུ་ཡང་ད་ང་བཅས་ར་གི་ཆོས་གྲོགས་ཚུ་གིས་ཡང་ད་ཨ་ནི་སྦེ་ཤེས་མི་ལེ་ཤ་ཅིག་ར་ཡོད་ལགས། ད་འདི་ཚུ་ད་ང་བཅས་ཀྱིས་ད་རེས་གསརཔ་བཟོ་བཟོཝ་ཅིག་མ་པ་ལས་མེན། ལགས། ལགས། སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ཆོས་འཁོར་ནང་ལས་ར་དེ་སྦེ་གསུངས་ཏེ་ཡོད་ཟེར། ད་ཨ་ནི་འབད་ནི་འདི་རེས་གསརཔ་བཟོ་བཟོཝ་ཅིག་མེན། ད་ལོ་ན་གི་སྐབས་ལུ་ད་ང་བཅས་ར་འབད་མ་བཏུབ་འདི་སྤྱིར་བཏང་གི་ད་ཁ་ལས་ས་བརྐོ་རྡོ་སློག་ལ་སོགས་པ། དེ་བཟུམ་སྦེ་ད་རབ་གནས་དབང་བསྐུར་འབད་ནི་ལ་སོགས་པ། ད་ཨ་ནི་ཚུ་ག་དེ་དྲག་དྲག་འཛེམ་དགོ། ལྷག་པར་དུ་རང་གི་གལ་ཆེན་གྱི་ལཱ་གསརཔ་བརྩམ་ནི་ལ་སོགས་པ། ད་བྱ་བ་ད་གསརཔ་བརྩམ་ནི་འདི་ཚུ་ད་མ་པ་ལས་ར་ད་སྤང་འཛེམ་དགོཔ་ཨིན་མས་ཟེར་ཞུ་ནི། ཏེ་ཨིན་དེ་ག་ར་འབད་ཞུ་རུང་འདི་ནང་ལུ་མ་པ་ལས་འཛེམ་དགོ་ག་ཟེར་བ་ཅིན་ད་འདི་གི་ག་ཅི་ལོ་བཟློག་ཐབས་འབད་དེ་གིས་སྦེ་ ཏེ་ང་བཅས་ར་ལཱ་འབད་བཏུབ་སྦེ་ཡོད་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ནང་ལུ་ད་སངས་རྒྱས་བཅོམ་ལྡན་འདས་ཁོང་ཐབས་མཁས་ལ་ཐུགས་རྗེ་མཚུངས་པ་དང་བྲལ་བ་འབད་ནི་དེ་གིས་ཁོང་གིས་མ་བཏུབ་མི་བཏུབ་པས་ཟེར་ཞིནམ་ལས་དེ་ལུ་མ་བཏུབ་པའི་གི་ག་ཅི་ལོ་མ་བཏུབ་མི་དེ་བཏུབ་སྦེ་བཟོ་ནི་གི་དོན་ལས་ཐབས་རིམ་གྲོ་ཅིག་དེ་སྦེ་སྟོན་བཏུབ་པ། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ལོ་ན་གི་སྐབས་ལས་ད་ལོ་ན་གི་སྒྲིབ་བྱེད་འདི་ཚུ་ད་རྒྱས་འབྲིང་བསྡུས་གསུམ་སྦེ་དེ་སྦེ་མཛད་དེ་ཡོད་ལགས། ད་ཨ་ནི་ཚུ་ད་ང་བཅས་སྐྱབས་རྗེ་རིན་པོ་ཆེ་ལུ་སྙན་ཞུ་ཕུལ་བ་ད་སྐྱབས་རྗེ་རིན་པོ་ཆེ་གིས་བཟློག་ཐབས་འདི་འབད་བ་ཅིན་བཏུབ་ཟེར་ད་ཨ་ནི་སྦེ་བཀའ་གནང་འབད་ཞིནམ་ལས་ད་ད་རེས་ང་བཅས་ཀྱིས་ཡར་ལས་བཟློག་ཐབས་འདི་ཚུ་ཡང་འབད་དེ་གིས་སྦེ་ད་ལོ་ན་ཆེ་བ་ཨིན་རུང་ཆུང་བ་ཨིན་རུང་ད་བཟློག་ཐབས་འབད་དེ་གིས་སྦེ་དེ་འབད་བ་ཅིན་དེ་མ་བཏུབ་ག་ནི་ཡང་མེད་ཟེར་ཞུ་ནི་ལགས། ད་འདི་གིས་ཧ་ལམ་ཅིག་ང་བཅས་ལོ་ན་མེདཔ་བཟུམ་སྦེ་ར་ཨིན་ཟེར། ད་ཨ་ནི་ཚུ་ག་ར་མི་གིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། གནམ་མེད་ས་མེད་རྣམ་རྟོག་སྦོམ་སྦེ་ག་ནི་ཡང་ལང་དགོཔ་མེད། ད་ཐབས་མེད་པ་ཅིན་བཟློག་ཐབས་འབད་དེ་གིས་སྦེ་ཏེ་འཛེམ་ཚུགས་པ་ཅིན་ལེགས་ཤོམ་ཨིན་ལགས། ལགས། ད་ཨ་ནི་ཞུ་ནི་སྦེ་ཏེ་ལགས། ད་ཅི་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ར་གི་ད་ཁག་ཆེ་ཤོས་ལཱ་འཇིག་རྟེན་པའི་གི་ནང་ལུ་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་དང་པ་མི་འདི་ཚུ་གིས་ཁྱིམ་རྐྱབ་ཨིན་པས་ལགས། གཉིས་པ་དེ་ལས་རང་གི་གཉེན་འདི་ཚུ་རྐྱབ་ནི་འདི་ཚུ་འདུག་ལགས། གསུམ་པ་འབད་བ་ཅིན་ད་རང་ཚོང་ལཱ་འདི་ཚུ་གསརཔ་འགོ་བཙུགས་ཨ་ནི་བཟུམ་མའི་གི་ལཱ་ཚུ་ཏེ་འདི་ཨ་རྟག་ཁོང་གི་ལཱ་འདི་ཚུ་དེ་སྦེ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ལོ་ན་གི་སྐབས་ལུ་འདི་འབད་བ་ཅིན་ཏེ་ཤུལ་ལས་མ་འོངས་པ་ནང་ལུ་འདི་ཏེ་ང་བཅས་ར་དཀའ་ངལ་ཅིག་འབྱུང་ནི་བཟུམ་ཅིག་དེ་སྦེ་ཚོརཝ་ཨིན་མས་ལགས། ག་ཅི་སྦེ་ཟེར་བ་ཅིན་ད་རིས་ལོ་ན་ཨིན་ཟེར་མ་པ་ལས་ད་ཨ་ནི་བཟུམ་ཅིག་གི་དུས་ཚོད་ནང་ལུ་སངས་རྒྱས་ཀྱི་གསུང་ནང་ལས་བརྟེན་ནི་གི་སྦེ་ར་འདི་མ་བཏུབ་པའི་གི་ད་ང་བཅས་ར་རྩིས་ནང་ལས་དེ་སྦེ་བསྟན་ཨིན་རུང་འདི་ནང་ལུ་ང་བཅས་ར་གི་ད་མི་འདི་ཚུ་གི་ཁ་ཐུག་ལས་འདི་ཚུ་འབད་འབདཝ་ད་ལུ་འདི་ཚུ་ག་དེ་སྦེ་བཟློག་ཐབས་འབད་བ་ཅིན་སོ་སོ་སྦེ་ར་ཨ་ནི་བཟུམ་གྱི་ནང་ལུ་སོ་སོ་སྦེ་ར་འབད་ནི་གི་ས་གོ་ཅིག་ཡོད་ག་ལགས། ག་དེ་སྦེ་ཨིན་ན་ཅིག། ལགས་སོ་ལགས། ད་ཨ་ནི་གི་དོན་ལས་ད་ད་ཅི་ཞུ་མི་འདི་ང་ཨ་ནི་ལགས། ད་ང་བཅས་ཀྱི་མི་གི་ད་འདི་རང་གི་སེམས་ཀྱི་རྣམ་རྟོག་འདི་རྣམ་རྟོག་ཅིག་ཆགས་ཞིནམ་ལས་ད་དེ་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ད་ཨ་ནི་ལུ་བཟློག་ཐབས་ལུ་ལོགས་སུ་སྦེ་ར་ད་ང་ཁོ་ར་རྩིས་གཞུང་ནང་ལས་ར་དེ་སྦེ་སྟོན་ཏེ་གི་སྦེ་ཡོད། ད་ཨ་ནི་སྦེ་འབད་ནི་འདི་གིས་འདི་ལུ་ཐེ་ཚོམ་ག་ནི་ཡང་ཆགས་མི་དགོ། གཙོ་བོ་བཟློག་ཐབས་འབདཝ་ད་ལུ་བཟློག་ཐབས་འདི་ཚུལ་བཞིན་དུ་འབད་དགོ་ཟེར་ཞུ་ནི་ལགས། ད་ལགས་ད་ནངས་པ་ག་བཟློག་ཐབས་འདི་ད་ཧ་ལམ་ཅིག་མི་གིས་རང་རང་སོ་སོའི་བདེ་སྡུག་དང་འཁྲིལ། ལགས། དེ་བཟུམ་སྦེ་ད་བླམ་ཆོསཔ་ཚུ་གིས་རང་རང་སོ་སོ་གི་སྟབས་བདེ་ཏོག་དང་འཁྲིལ། ད་གང་བྱུང་མང་བྱུང་སྦེ་ལེ་ཤ་ཅིག་ར་མཛད་མི་འདུག། ད་ཨ་ནི་མེན་པར་རུང་རྩིས་གཞུང་ནང་ལས་ག་ཐོན་མི་ལྟར་དུ་སྦེ་ཚུལ་བཞིན་དུ་འབདཝ་འདྲཝ་ཅིག་འབད་བ་ཅིན་དཔེར་ན་ང་བཅས་ར་ནདཔ་ཅིག་ལུ་དྲུང་འཚོ་གིས་སྨན་བྱིན་པ་ཅིན་ཨ་ནི་སྨན་འདི་ད་ཚུལ་བཞིན་དུ་ཉི་མ་ཟ་དགོ་པ་ཅིན་ཉི་མ་སྦེ་ར་ཟ་དགོ་པས། ཕྱི་རུ་འབད་བ་ཅིན་ཕྱི་རུའི་སྨན་འདི་ར་ཟ་དགོ་པས། ད་ཨ་ནི་བཟུམ་སྦེ་ང་བཅས་ཀྱི་ལོ་ན་གི་བཟློག་ཐབས་འདི་ཡང་ད་ཁོ་ར་རྩིས་གཞུང་ནང་ལས་ག་ཐོན་མི་རྩིས་གཞུང་གི་དྲུང་འཚོ་འདི་གིས་ག་གསུངས་མི་ལྟར་དུ་སྦེ་འབདཝ་འདྲཝ་ཅིག་འབད་བ་ཅིན་ཏེ་དུས་གནོད་པ་ག་ནི་ཡང་མེད་ཟེར། ད་ནཱ་མང་ཤོས་ཅིག་གིས་ད་བཟློག་ཐབས་འདི་ཧ་ལམ་ཅིག་ཚུལ་མ་ཉམས་ཅིག་སྦེ་དེ་སྦེ་འབད་སྡོདཔ་མས། ད་དེ་སྦེ་མེན་པར་ད་ཁོ་ར་རྩིས་གཞུང་དང་འཁྲིལ་ཏེ་གི་སྦེ་ད་རུང་ད་རྩིས་དཔོན་སློབ་དཔོན་ཅིག་རུང་འདི་ཉམས་མྱོང་ཡོད་མི་ཅིག་ཞུ་སྟེ་གི་སྦེ་ར་དེ་འབད་ཚུགས་པ་ཅིན་ད་འདི་གནམ་མེད་ས་མེད་སྐྱོན་ག་ནི་མེད་ཟེར་ཞུ་ནི་ཨིན་ལགས། ད་བཟློག་ཐབས་ཀྱི་རིམ་གྲོ་ཟེརཝ་ད་ལུ་འདི་བྱ་སྦོམ་སྦེ་ར་འབད་དགོ་ག་ག་དེ་སྦེ་ཟེར་མི་ཅིག་ད་ཟེར་འདི་དགོ་ལགས། བཟློག་ཐབས་འདི་རྒྱས་འབྲིང་བསྡུས་གསུམ་སྦེ་ཡོད་ལགས། ལགས། ད་སྤྱིར་བཏང་གི་ད་རེས་ང་བཅས་ད་མི་ག་ར་གི་སྟབས་བདེ་ཏོག་ཏོ་ད་ང་བཅས་ལོ་ན་གི་བུམ་པ་ཟེར་ད་དེ་སྦེ་བཙུགས་ཏེ་གི་སྦེ་དེ་འབད་ནི་ཅིག་ཡོད་ལགས། ད་ཨ་ནི་གནམ་མེད་ས་མེད་སྦོམ་ག་ནི་མེད། མི་ག་གིས་འབད་མ་ཚུགསཔ་མེད། ལགས། ད་ཧ་ལམ་ག་ར་གིས་ར་འབད་ཚུགསཔ་ཨིན། ཏེ་ད་རྒྱས་ཤིང་རྒྱསཔ་འབད་བ་ཅིན་ད་མདོས་དང་གླུད་བཟོ་སྟེ་གི་སྦེ་ར་དེ་སྦེ་བསྐྱལ་དགོཔ་སྦེ་ཏེ་ཨ་ནི་སྦེ་འདུག། ད་འདི་ཚུ་འདི་ཨ་ཙི་རྒྱས་རྒྱས་སྦེ་ཏེ་རུང་ད་ང་བཅས་ར་མི་ལུ་ད་དགོཔ་འདི་ད་རུང་རྩིས་གཞུང་ནང་ལས་ད་རྒྱས་པ་ཅིན་རྒྱས་ཏེ་གི་སྦེ་ལེགས་ཤོམ་ཆ་ཚང་མི་ཚུགས། བསྡུས་པ་ཅིན་བསྡུས་ཏེ་གི་སྦེ་ཏེ་འདི་ནང་ལུ་གནམ་མེད་ས་མེད་གནད་ཁ་ལུ་ལྷོད་མི་ཚུགས། ད་ཨ་ནི་འབད་ནི་འདི་འབྲིང་པོ་འདི་ད་ཨ་ནི་འབུམ་ཐེར་བཙུགས་ཏེ་སྦེ་འབད་བ་ཅིན་འདི་གིས་ད་ཉེས་པའི་གི་ཕྱོགས་ག་ར་བཟློག་ཐུབ་ཚུགས་ཟེར་ད་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི། ལགས། ད་ཅི་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། དུས་ཅི་ང་བཅས་ར་ད་ལོ་ན་ཆེ་བ་འདི་ཕོག། ད་དེའི་ནང་དོན་ནི་ལས་ཅིག་ང་བཅས་ར་རྩིས་ཀྱི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ད་ཆར་ཆུ་འདི་ཚུ་ཡང་དཀོན་ཟེར་ཏེ་དེ་སྦེ་བཀོད་དེ་ཡོད་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཆར་ཆུ་འདི་ལས་བརྟེན་ཏེ་གི་སྦེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གིས་ལྕང་ལཱ་འདི་ཚུ་རྐྱབ། ཏེ་ཆར་ཆུ་འདི་ལས་བརྟེན་ཏེ་གི་འབབ་ཁུངས་འདི་ཚུ་ཡང་འཚོ་བའི་གནས་སྟངས་ཡང་འདི་ལུ་བརྟེན་ཏེ་གི་སྦེ་དེ་སྦེ་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་འོང་འབབ་ལས་བརྟེན་ཏེ་གི་སྦེ་དེ་སྦེ་ཞུ་རུང་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ཏེ་ཆུ་ལས་བརྟེན་ཏེ་གི་སྦེ་བཟོ་བ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྒྱལ་ཁབ་འདི་ཏེ་ཆར་ཆུ་ལུ་གནས་པའི་གི་རྒྱལ་ཁབ་ཅིག་ར་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྩིས་ཀྱི་ཁ་ཐུག་ལས་ཆར་ཆུ་འདི་ཚུ་དཀོན་ཟེར་དེ་སྦེ་གསུངས་འབདཝ་ད་ལུ་འདི་ཚུ་ཡང་ཏེ་བཟློག་ཐབས་དང་དེ་ལས་རིམ་གྲོ་འདི་ཚུ་ཡང་ག་དེ་སྦེ་ཅིག་ཏེ་ཟེར་ནི་གི་ཟེར་ཚུལ་ཅིག་ཡོད་ག་ཟེར་མི་ཅིག་ལགས། ལགས་སོ་ལགས་སོ་ལགས། ད་ང་བཅས་སྤྱིར་བཏང་གི་དུས་ཅི་གི་ད་ང་བཅས་ར་གནམ་ལོ་གི་འགྲེལ་བཤད་ལྟར་དུ་འབད་བ་ཅིན་ད་གླང་མདོག་དམར་ཤས་ཆེ་ནི་འདི་གིས་གླང་གི་མདོག་འདི་དམར་ཤས་ཆེ་ནི་འདི་གིས་ཨ་ཙི་ཐན་པ་ཆེ་སུ་ཅིག། ཐན་པ་ཟེར་བ་ཅིན་ད་ཨ་ཙི་ཅིག་ད་ང་བཅས་ར་ས་སྐམ་རྡོ་སྐམ་ཚར་ཅིག་སྦེ། ལགས། ད་ཨ་ནི་སྦེ་འོང་ནི་གི་ད་འགྲེལ་བཤད་འདི་ཚུ་དེ་སྦེ་ཐོནམ་ཨིན་པས། ད་ཨ་ནི་སྦེ་དེ་ར་འབད་ཞུ་རུང་ད་ང་བཅས་ར་ནཱ་འདི་ད་ད་ལྟོ་ཚུན་ཚོད་སྐྱབས་དཀོན་མཆོག་གསུམ་ལུ་བློ་གཏད་དེ་གི་སྦེ་སྡོད་པའི་གི་རྒྱལ་ཁབ་ཅིག། ད་ནང་པ་ཆོས་ལྡན་གྱི་རྒྱལ་ཁབ། ཆོས་ལུ་ཡིད་ཆེས་ཡོད་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ང་བཅས་ར་རྒྱལ་ཁབ་ནང་ག་ཅི་ར་འབད་རུང་ཏེ་བརྒྱ་ཆ་ལས་50ཐམ་པ་ང་བཅས་ར་གི་ལྷ་ཆོས་སྐྱོང་སྲུང་མ་ཚུ་གིས་རྒྱབ་སྐྱོར་འབད་ནི་དེ་གིས་ནམ་ར་འབད་དེ་ར་འབད་ཞུ་རུང་ད་དེ་སྦེ་ཐོནམ་འདྲཝ་ཅིག་འབད་བ་ཅིན་བཟློག་ཐབས་འདི་ཨ་ནི་སྦེ་འབད་ད་ཟེར། ལགས། ད་ཨ་ནི་འབད་བ་ཅིན་ད་བདུད་ཀྱི་མཐུ་ཟེར་ད་ཨ་ནི་སྦེ་ཐོན་ཡོད་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་ད་ང་བཅས་ར་གི་ད་དུས་ཅི་གནམ་ལོ་ཤིང་མོ་སྦྲུལ་གྱི་ལོ་ལུ་ཡང་ད་ང་བཅས་ར་གི་ད་དཔེར་ན་ད་འཇིག་རྟེན་དབང་ཕྱུག་ལགས། ད་ག་དེ་མང་མང་བགྱང་ནི། དེ་བཟུམ་སྦེ་ད་གསོལ་འདེབས་ད་ག་ཅི་ལོ་ད་ང་བཅས་ར་ཚིག་བདུན་གསོལ་འདེབས། དེ་ལས་བཛྲ་གུ་རུ། འདི་ཚུ་ག་དེ་མང་མང་བགྱང་། ད་དེ་བཟུམ་སྦེ་ད་འདི་ད་འདྲཝ་ཅིག་སྦེ་ད་རང་རང་སོ་སོའི་གཡུས་སྒོ་ནང་ལུ་འབད་བ་ཅིན་ང་བཅས་ར་ནཱ་འདི་ཁྱད་ཆོས་ཐུན་མོང་མ་ཡིན་པ་རང་རང་སོ་སོའི་གཡུས་སྒོ་ནང་ལུ་ད་གཡུས་སྒོ་གི་ཡུལ་ལྷ་གཞི་བདག་རེ་རེ་ཡོད་ལགས། ད་ཨ་ནི་ཚུ་ལུ་ད་ང་བཅས་ར་གསོལ་མཆོད་འདི་ཚུ་ད་རྒྱས་ཤིང་རྒྱས་པ་སྦེ་མ་བཏུབ་བཏུབ་སྦེ་མ་རྒྱས་རྒྱས་པ་སྦེ་ཕུལ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་གི་གཡུས་སྒོ་ཚུ་ནང་ལུ་ཡང་ད་འདི་གི་ད་ཆརཔ་དང་ཚུ་གི་ད་དཀོན་པ་དང་ཚུ་གནམ་མེད་ས་མེད་མི་འབྱུང་། ག་ཅི་སྨོ་ཟེར་བ་ཅིན་ང་བཅས་ར་གཡུས་ཁ་ནང་ལུ་ལམ་སྲོལ་ཅིག་ར་ཡོད་པ་ལགས། ལགས། ད་རང་གི་གཡུས་ཁ་གི་ཡུལ་ལྷ་གཞི་བདག་ཅིག་ཡོད་ས་གོ་ཅིག་ནང་ལུ་དྲག་གྲིབ་ཅིག་ཕོག་ཅི་བ་ཅིན་གནམ་མེད་ས་མེད་ཆར་དང་རླུང་ཚུ་གིས་དེ་སྦེ་གནོད་པས་སྨོ་ཤིག་ལགས། ད་ཨ་ནི་བཟུམ་གྱི་རྣམ་ཤེས་ད་ལྟོ་ཡོད་ནི་འདི་གིས་ད་ང་བཅས་ར་གི་ད་རང་གི་གཡུས་སྒོ་ཚུ་ནང་ལུ་ཡུལ་ལྷ་གཞི་བདག་ཚུ་ལུ་ད་རང་གི་ལོ་ཐོག་བཏབ་པའི་གནས་སྐབས་ནང་ལས་ར་ད་རང་གི་ད་ཐེངས་པ་ཅིག་ང་བཅས་མི་ག་ཅི་འབད་འོང་ཟེར་བ་ཅིན་ཧེ་མ་འདི་མནོ་བསམ་མི་བཏང་བ་ལགས། ལགས། ད་ཧེམ་ཅིག་གནོད་པ་བྱུངམ་ད་ཙམ་ཅིག་ཏེ་དཀོན་མཆོག་འདྲེན་མས། ལགས། ལགས། སྨོ་ཤིག་ལགས། ད་ཨ་ནི་མེན་པར་ད་རང་གི་ད་འགོ་བཙུགས་པའི་སྒང་ལས་ར་ད་ང་བཅས་ར་ཡུལ་ལྷ་གཞི་བདག་ལུ་བསང་དང་གསེར་སྐྱེམས་འདི་ཚུ་གཏོར་མ་འདི་ཚུ་འོང་ལགས། ལགས། ག་དེ་དྲག་དྲག་ཕུལ། ད་དེ་བཟུམ་སྦེ་ད་རང་གི་ལྷ་གནས་ཁང་དང་འཁྲིལ་ཏེ་སྦེ་ཁོང་ལུ་ད་བསང་དང་གསེར་སྐྱེམས་འདི་ཚུ་ཕུལ། དེ་བཟུམ་སྦེ་ད་ཕུལ་ཚར་ཞིནམ་ལས་ལོག་ཤུལ་ལས་ལོ་ཐོག་འདི་ཚུ་བསྡུ་སྟེ་གི་སྦེ་དེ་ར་འབད་ཞུ་རུང་ས་ཕུད་འདི་ང་བཅས་ར་དང་པ་ད་ཡུལ་ལྷ་གཞི་བདག་འདི་ཚུ་ལུ་ཕུལ་འབད་བ་ཅིན་ད་འདི་ཚུ་གི་ད་བཟློག་ཐབས་འདི་ཐུབ་ར་ཐུབ། ད་སྤྱིར་བཏང་གི་ད་ང་བཅས་ར་རྒྱལ་ཁབ་ཀྱི་སྤྱིར་བཏང་གི་རིམ་གྲོ་འབད་བ་ཅིན་འཇིག་རྟེན་དབང་ཕྱུག་དང་ད་གསོལ་འདེབས་འཇིག་རྟེན་དབང་ཕྱུག་དང་ད་བཛྲ་གུ་རུ་ཚིག་བདུན་གསོལ་འདེབས་འདི་ཚུ་བགྱང་འབད་བ་ཅིན་ད་བདུད་ཀྱི་མཐུ་ཡོད་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་ད་ང་བཅས་ར་ཨ་ནི་བཟུམ་མའི་གི་གནས་སྟངས་ནང་ལུ་ད་སྤྱིར་བཏང་ང་བཅས་ར་འཇིག་རྟེན་རྐྱབ་སྡོད་མི་འབད་རུང་ད་རྒྱལ་ཁབ་ནང་ལུ་མི་སེར་ག་ར་གི་ཁ་ཐུག་ལས་གཟུངས་སྔགས་འདི་ཚུ་ང་བཅས་ར་ཏེ་སངས་རྒྱས་ཀྱི་གསུང་ནང་ལས་བསྟན་མི་གི་གཟུངས་སྔགས་འདི་ཚུ་ག་ཅི་ར་ས་གོ་ག་འདི་ཚུ་ཡང་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་འདི་ནང་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལོ་ན་དང་ཏེ་ལ་ལུ་ཐད་དེ་སྐབས་ད་ན་ཟེར་ཐོན་མི་མས་ལགས། འདི་ཚུ་ཡང་ག་དེ་སྦེ་ཨིན་ན་ཟེར་མི་ཅིག་ད་ང་བཅས་ར་སྤྱིར་བཏང་མི་སེར་གྱིས་ཧ་གོ་དགོ་པས་ལགས། དེ་ལས་དུས་ཚོད་འབད་བ་ཅིན་ད་རེས་ལོ་ན་འདི་དུས་ཚོད་ནམ་ལས་འབད་བ་ཅིན་ནམ་ལུ་ནམ་ཚུན་ཚོད་ཨིན་ན་འདི་ཚུ་ཡང་ཧིང་སངས་ས་ཅིག་གསུང་གནང་བ་ཅིན། ལགས་སོ་ལགས། ད་ང་བཅས་ཀྱི་ལོ་ན་འདི་འབད་བ་ཅིན་ད་རེས་ནཱ་ཟླཝ་11པའི་གི་ལོ་ན་ཆེ་བ་འདི་ཟླཝ་11པའི་ཚེས་1ལས་འགོ་བཙུགས་ཏེ་སྦེ་སང་ཕོད་ཟླཝ་10པའི་གི་གནམ་གང་ཚེས་30ཚུན་ཚོད་ད་ནཱ་ལོ་ན་སྦེ་སྡོད་འོང་ཟེར་ཞུ་ནི་ལགས། ལགས། ཏེ་ཟླ་ནག་འདི་འབད་བ་ཅིན་ད་རེས་ཟླཝ་11པ་འདི་ཟླ་ནག་ཨིན། ལགས། ཏེ་ཟླ་ནག་ནང་ལས་ད་རེས་ད་ཚེས་10ཚུན་ཚོད་ཟླ་ནག་ཤིན་ཏུ་ནག་པ་ཨིན། ད་དེ་བཟུམ་སྦེ་ཟླཝ་5པ་འདི་ཡང་ཟླ་ནག་ཕོགཔ་ཨིན་ཟེར་ཞུ་ནི་ལགས། ད་ཨ་ནི་སྐབས་ལུ་ཡང་ད་སྤྱིར་བཏང་གི་ཟླ་ནག་ཨིན་ཟེར་འོང་ག་ལས་ད་ག་ནི་ཡང་འབད་མ་བཏུབ་སྦེ་མེན་པར་དེ་ནང་ལུ་ཡང་ཟླ་ནག་གི་སྒྲུབ་བྱེད་ཚུ་ང་བཅས་ད་མ་བཏུབ་བཏུབ་སྦེ་ད་རེས་བཏོན་ཏེ་གི་སྦེ་ད་ཧ་ལམ་ཅིག་ཉམས་མྱོང་མེད་མི་ཚུ་གིས་ཧ་ལམ་ཅིག་འབད་ཚུགསཔ་སྦེ་ང་བཅས་ཀྱིས་ཏེ་ཡར་ལས་དྲིས་ཏེ་གོ་བ་གསལ་ཤོས་ཚུ་འབད་དེ་གི་སྦེ་ད་ཨ་ནི་སྦེ་བརྡ་བརྒྱུད་ཚུ་ནང་ལུ་ཡང་དེ་སྦེ་བཀྲམ་སྟེ་ཡོད། ད་ཟླ་ནག་སྒྲུབ་བྱེད་ཡོད། ཨ་ནི་དང་འཁྲིལ་ཏེ་གི་སྦེ་ཏེ་མཛད་སྒོ་སྦེ་ཏེ་ང་བཅས་བསྐུལ་མ་ཚུ་བསྐུལ་ད་ང་བཅས་ར་གི་ཡང་འདི་ཡར་ལས་ཀྱི་ཏེ་ཡོངས་འབྲེལ་ད་སྤང་ར་ཟམ་པ་གི་ཡོངས་འབྲེལ་གྱི་ཕེསི་བུཀ་དང་མི་སྡེ་བརྡ་བརྒྱུད་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་སྦེ་བཀྲམ་སྟེ་ཡོད་ཟེར། ད་འདི་སང་ད་དཔེར་ན་ད་ད་རེས་ཨ་ནི་བཟུམ་ཅིག་ཀི་དེབ་ཨ་ནི་བཟུམ་ཅིག་བཀྲམ་སྟེ་ཡོད། ལགས། འདི་ནང་ལུ་མི་རང་རང་སོ་སོའི་ངོ་རྐྱང་གི་ད་བཟློག་ཐབས་རིམ་གྲོ་དེ་བཟུམ་སྦེ་ང་བཅས་ར་ལོ་གཅིག་ནང་ལུ་ཟླ་ནག་ནམ་ཕོགཔ་ཨིན་ན་འདི་ཚུ་གི་ད་ཟླ་ནག་གི་སྐབས་ལུ་ཟླ་ནག་སྐབས་ལུ་ད་བཟློག་ཐབས་འདི་ཚུ་ག་དེ་འབད་དགོཔ་ཨིན་ན་ཨ་ནི་ཚུ་ཡང་ག་ར་བསྟན་ཏེ་སྦེ་ད་ཨ་ནི་སྦེ་ད་སང་ཕོད་ཀྱི་དོན་ལས་དུས་ཅི་ད་ཨ་ནི་འབད་བ་ཅིན་ད་དང་ཞག་ཟླཝ་8 9ཅིག་ནང་ལུ་ཏེ་དེ་སྦེ་ཐོན་ཏེ་ཡོད་ཟེར། ཨ་ནི་ཚུ་ཧེ་མ་ལས་ར་ང་བཅས་ཀྱིས་ད་ཁྱབ་སྤེལ་དེ་སྦེ་མཛད་དེ་ཡོད། ད་ཨ་ནི་དང་འཁྲིལ་ཏེ་གི་འབད་བ་ཅིན་ཏེ་གནོད་པ་མི་འབྱུང་ཟེར་ཞུ་ནི་ཨིན་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་ང་བཅས་ར་ཏེ་དཔྱེ་གཏམ་ལུ་སླབ་དོ་བཟུམ་ཅིག་སྦེ་ད་འདི་ནང་ལུ་རྣམ་རྟོག་མེད་ཀུན་རྟོག་མེད་ཟེར་དོ་བཟུམ་ཅིག་སྦེ་ལགས། ད་འདི་ནང་ལུ་རང་གི་ད་ལོ་ན་འབད་དེ་འབད་ཞུ་རུང་ཡང་ཟླ་ནག་གི་ཐད་ཁར་ལུ་འབད་དེ་འབད་ཞུ་རུང་འདི་ནང་ལུ་མི་གི་ཁ་ཐུག་ལས་རྣམ་རྟོག་ར་མ་སྐྱེས་པ་ཅིན་རྐྱེན་བར་ཆད་མི་འབྱུང་ནི་བཟུམ་ཅིག་སྦེ་མི་འདི་ཚུ་གིས་དེ་སྦེ་ཚོར་ཡི་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཁག་ཆེ་ཅིག་ག་དེ་སྦེ་ཡོདཔ་ཨིན་ན་ཞུ་ཅིག་ལགས། ལགས། ད་འདི་ང་བཅས་ད་སྤྱིར་བཏང་གི་རྣམ་རྟོག་མེད་ཀུན་རྟོག་མེད་ཟེར་མི་འདི་ད་རྣམ་རྟོག་དང་འབྲེལ་བ་ཅིན་སངས་རྒྱས་ཅིག་འབད་དགོ་ལགས། ལགས། ད་ཨ་ནི་རྣམ་རྟོག་མེད་པ་ཅིན་ད་ཡང་སངས་རྒྱས་ར་འབད་དགོ། ད་ཡང་སོ་སོ་སྐྱེ་བོའི་གི་ད་ལས་འདས་པ་ཅིག་ར་འབད་དགོ་ལགས། ད་འདི་མེན། ང་བཅས་ར་ག་ར་ད་ལྟོ་སོ་སོ་སྐྱེ་བོའི་གི་ལམ་ལུ་འཇུག་པའི་གནས་སྐབས་ནི་ག་ར་ལུ་རྣམ་རྟོག་ཡོད་ལགས། ལགས། ད་ནི་རྣམ་རྟོག་མེད་ཟེར་མི་འདི་ཏེ་མི་གི་ཨ་ནི་སླབ་ཐངས་ཅིག་ཨིན་པས་ཟེར་ཞུ་ནི། ད་ང་བཅས་རྣམ་རྟོག་ལས་འདས་སོང་པ་ཅིན་སངས་རྒྱས་ཅིག་ར་འབད་དགོ། ད་རུང་ད་ང་བཅས་ར་རྩིས་གཞུང་ཚུ་ནང་ལས་ག་དེ་སྦེ་ཡོད་གོ་ཟེར་བ་ཅིན་ རྣལ་འབྱོར་དག་པའི་སེམས་འཆང་བ། དེ་ལ་གདུག་པའི་གཟའ་སྐར་དང་། བགེགས་དང་ལོག་འདྲེན་ཐམས་ཅད་ཀྱིས། གནོད་པར་མི་ནུས་རྟོག་མེད་ཕྱིར་ཟེར་ད་ཨ་ནི་སྦེ་གསུངས་ཏེ་ཡོད་པ་ལགས། ད་རོགས་ད་ང་བཅས་ར་རྣལ་འབྱོར་དག་པའི་གི་སེམས་འཆང་བ་རང་ཆོས་ཉིད་ཀྱི་དོན་མཐོང་བའི་གི་གང་ཟག་ཚུ་ལུ་འབད་བ་ཅིན་ད་དེ་ཚུ་ད་སྐྱོན་མེད་ཟེར། སྐྱོན་མེད་མི་དེ་ག་ཅི་སྨོ་ཟེར་བ་ཅིན་གཟའ་སྐར་མེད་པ་ཨིན་ན་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་རོགས་ཁོང་གི་ནུས་པ་དང་ད་ག་ཅི་ལོ་དེམ་ལས་བརྟེན་ཏེ་གིས་སྦེ་ད་དེ་ཚུ་གཟའ་དང་སྐར་མའི་གི་ནུས་པ་ཚུ་མར་ཨེབ་བཞག་པས་ཟེར། ད་ང་བཅས་ར་རྣམ་རྟོག་ཅན་གྱི་གང་ཟག་སོ་སོ་སྐྱེ་བོའི་གི་གང་ཟག་འབད་བ་ཅིན་དེ་ཨེབ་བཞག་གཟའ་དང་སྐར་མའི་གི་ནུས་པ་ཚུ་བཀག་མི་ཚུགས་ཟེར། ད་ཨ་ནི་འབད་ནི་དེ་གིས་གཟའ་དང་སྐར་མའི་གི་ནུས་པ་དེ་རང་གི་ད་སོ་སོ་སྐྱེ་བོ་ཅིག་འབད་ཞིནམ་ལས་རྣམ་རྟོག་དང་མ་འབྲེལ་བའི་གང་ཟག་ཅིག་འབད་ཞིནམ་ལས་དེ་མ་པ་ལས་ར་ཡོད་ཟེར། ད་རྣམ་རྟོག་མེད་མེན་ཟེར་ཞུ་ནི་ལགས། ད་ང་གིས་ཨ་ནི་ལུ་མ་པ་ལས་ར་རྒྱབ་སྐྱོར་མེད་ལགས། རྣམ་རྟོག་མེད་རྐྱེན་དུ་མེད་ཟེར་མི་རྣམ་རྟོག་དང་ལྡན་སངས་རྒྱས་ར་འབད་དགོ། ད་ཨ་ནི་འབད་ནི་དེ་གིས་ད་ང་བཅས་ར་མི་ད་རྣམ་རྟོག་ཅིག་ཡོད་ཞིནམ་ལས་ད་དེ་ད་གཟའ་དང་སྐར་མའི་གི་ནུས་པ་དེ་མ་པ་ལས་ར་བཀག་མི་ཚུགས། ད་རོགས་ཆོས་ཉིད་བདེན་པ་མཐོང་བའི་གི་སྐྱེས་བུ་ད་བླམ་རྣམ་སྦོམ་རོགས་ཆོས་ཉིད་ཀྱི་དོན་རྟོགས་མི་ཚུགས་པ་ཅིན་ཁོང་ལུ་གཟའ་སྐར་མེད་ག་ཟེར་བ་ཅིན་གཟའ་སྐར་ཡོད་ཡོད་ཟེར། དེ་འབདཝ་ད་ཁོང་གི་ནུས་པ་གཟའ་གི་ནུས་པ་དེ་ལས་བརྟེན་ཏེ་གིས་སྦེ་གཟའ་སྐར་གྱི་ནུས་པ་ཚུ་མར་མནན་བཞག་པས་ཟེར་ཨ་ནི་སྦེ་བཤདཔ་ཨིན་ཟེར་ཞུ་ནི། ད་མཇུག་ཅིག་ལོག་སྟེ་ར་ད་ག་ཅི་ར་གསུང་ནི་རུང་གཞན་ད་རིས་ལོ་ན་གི་སྐབས་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཏེ་འདི་ཚུ་ག་དེ་ག་དེ་སྦེ་ཟེར་མི་འདི་འབད་དགོ་ག་མཇུག་ཅིག་ཕུལ་གེ་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ད་ད་ཅི་ང་བཅས་ཀྱི་ལོ་གསར་གྱི་ཐ་སྙད་དང་འབྲེལ་ཏེ་གིས་སྦེ་ད་མདོར་བསྡུས་ཅིག་ཞུ་དགོ་པས་ལགས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག། ད་ང་བཅས་ལོ་གསར་འདི་ཟླཝ་11པའི་ནང་ལུ་ད་ང་བཅས་ར་ད་རེས་ནངས་པ་ང་བཅས་ཀྱི་རྩིས་ཀྱི་ད་ཁ་ཐུག་ལས་ཨིན་ན་ཟེར་བ་ཅིན་དེ་མེན་ལགས། རྩིས་གཞུང་ནང་ལས་ཧེ་མ་ལས་ར་ཡོད། དེ་ནང་དོན་ཉིད་ལས་ང་བཅས་ར་དཔལ་ལྡན་འབྲུག་པའི་གི་ཁྱད་ཆོས་ཅིག་ད་ང་གིས་ག་ཅི་མཇལ་ཡི་ཟེར་བ་ཅིན་ང་བཅས་ར་ཞབས་དྲུང་རིན་པོ་ཆེ་འདི་ནམ་འཁྲུངས་གོ་ཟེར་བ་ཅིན་སྤྱི་ལོ་1594། ད་ཨ་ནི་སྐབས་ལུ་ད་ཟླཝ་11པའི་ཚེས་11ལུ་ཨིན་མས་ལགས། ད་ཨ་ནི་ལུ་འཁྲུངས་ནུག། ད་ཨ་ནི་འདི་ཡང་གནམ་ལོ་གཞན་དེ་ཅིག་འབད་བ་ཅིན་ཏེ་གནམ་ལོ་ལུག་འོང་དགོ་པས་ལགས། ད་ག་ཅི་ལོ་ད་གནམ་ལོ་དེམ་ལུག་འོང་དགོ་པས། ཨིན་རུང་གནམ་ལོ་སྟག་སྦེ་དབུས་སྟག་སྦེ་བརྩི་ནུག་པ་ལགས། ད་གནམ་ལོ་ལུག་མེན་པར་ད་གནམ་ལོ་སྦྲུལ་འོང་དགོ་པས་ལགས། ད་སྤྱིར་བཏང་གི་ད་ད་རེས་ང་བཅས་ཟླཝ་དང་པའི་གི་དབང་དུ་བརྩི་བ་ཅིན། དེ་འབདཝ་ད་ཟླཝ་11པའི་ཚེས་11ལུ་གནམ་ལོ་གསརཔ་གནམ་ལོ་ཤིང་རྟ་འདི་ད་ཨ་ནི་སྦེ་བརྩི་སྟེ་གིས་སྦེ། དེ་སྒང་ལས་ར་ནཱ་ཟླཝ་11པའི་གི་ཚེས་11ལུ་ཨིན་མས། ད་ཟླཝ་11པའི་ནང་ལས་ར་ད་རུང་ཞབས་དྲུང་རིན་པོ་ཆེ་གི་དགུང་ལོ་ཚུ་གནམ་ལོ་གསརཔ་སྦེ་ར་དེ་སྦེ་བརྩི་ནུག་ལགས། དེ་བཟུམ་སྦེ་ང་བཅས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་སྨོ་ཤིག་ལགས། རྒྱལ་ཡོངས་དུས་ཆེན་གྱི་ཨ་ནི་ད་རུང་མར་ད་སྤུ་ན་ཁ་རྫོང་ནང་ལུ་ད་ང་བཅས་ར་མི་སེར་ཚུ་གིས་ཡར་ཕུལ་བའི་གི་ཕྱག་ཐམ་ཅིག་འདུག་པ་ཏེ་སྨོ་ལགས། ཕྱག་ཐམ་དང་བཅས་པའི་གི་ཨ་ནཱ་ལུ་ཡང་ག་ཅི་ཚུད་དེ་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་ཟླཝ་11པའི་གི་ཚེས་13ཟེར་འདུག་པ། ད་ཨ་ནི་འདི་ངོ་མ་འབད་བ་ཅིན་ད་ཟླཝ་དང་པའི་གི་དབང་དུ་བཏང་པ་ཅིན་ད་གནམ་ལོ་ལུག་ལུ་ཕོག་ནི་མས་ལགས། ད་ཌི་སེམ་བར་17འདི་ཟླཝ་11པའི་ད་དེ་འབདཝ་ད་ད་ང་བཅས་ཀྱི་གནམ་ལོ་འདི་ནང་ལུ་བཀའ་ཤོག་ནང་ལུ་ར་དེམ་ནང་ལུ་ར་ག་ཅི་འདུག་གོ་ཟེར་བ་ཅིན་གནམ་ལོ་གསར་སྤྲེལ་སྦེ་ཚུད་དེ་ནུག། ད་ཟླཝ་11པའི་ཚེས་1ལས་ར་གནམ་ལོ་གསརཔ་སྦེ་དེ་སྦེ་རྩིས་དོ་ནི་དོ་ནུག་ཞུ་ནི་ལགས། ད་ཨ་ནི་ཚུ་ང་བཅས་གནམ་མེད་ས་མེད་ཁྱད་ཆོས་ཐུན་མོང་མ་ཡིན་པ་ང་བཅས་ད་རེས་ཟླཝ་11པའི་གི་ཚེས་1ལས་གནམ་ལོ་གསརཔ་རྩིས་ཀྱི་དབང་དུ་སྦེ་དེ་སྦེ་ཞབས་དྲུང་རིན་པོ་ཆེ་དགུང་ལོ་ཡང་དེ་སྦེ་བཞག་ནུག། དེ་བཟུམ་སྦེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དེ་ཡང་གནམ་ལོ་ཨ་ནི་སྦེ་བཞག་ནུག། ད་ཁྲིད་དེ་སྦེ་བཞག་ནུག། ད་ཨ་ནི་འབདཝ་ད་ང་བཅས་ད་རེས་ནངས་པ་གསརཔ་བཟོ་བཟོཝ་ཅིག་མ་པ་ལས་ར་མེན། ཏེ་ད་མང་ཤོས་མི་ག་ཅི་སླབ་མས་ཟེར་ཟླཝ་དང་པ་འདི་དང་ཕུ་ལས་ར་ཡོད་ཡོད་ཟེར། ད་དང་ཕུ་ཟེར་མི་འདི་ས་གོ་ག་དེམ་ཅིག་ལུ་ཡོད་སླབ་ཨིན་ན་ང་ཧ་མ་གོ། ང་བཅས་འབད་བ་ཅིན་ཧ་མི་གོ། ད་ང་བཅས་ཀྱི་ཟླཝ་11པའི་ནང་ལས་རྩིས་མི་འདི་ཞབས་དྲུང་རིན་པོ་ཆེ་འབད་བ་ཅིན་མི་ལོ་400གི་ཧེ་མ་ཨིན་མས། དེ་ལས་ད་རེས་ང་བཅས་རྒྱལ་ཡོངས་དུས་ཆེན་བཟུམ་འབད་བ་ཅིན་མི་ལོ་100གི་ཏེ་ཧེ་མ་ཨིན་མས་སྨོ། ད་ཨ་ནི་སྒང་ལས་ར་དེ་སྦེ་རྩིས་དོ་ཡོདཔ་འདྲཝ་ཅིག་འབད་བ་ཅིན་ད་རེས་ང་བཅས་ཀྱི་ངོ་མ་འབད་བ་ཅིན་ང་བཅས་རའི་ཟླཝ་དང་པ་འདི་ཆུ་ངལ་གསོ་འདི་བཞག་ནི་མེན་པར་ང་བཅས་གཞུང་གིས་ཞིབ་དཔྱད་མཛད་དེ་གིས་སྦེ་ནང་སྲིད་ལྷན་ཁག་མས། ནང་སྲིད་ལྷན་ཁག་ཁ་ཐུག་ལས་འབད་དོ་རུང་འབད་དོ་རུང་ཞིབ་དཔྱད་མཛད་དེ་གིས་སྦེ་ཟླཝ་དང་པ་ལུ་བཞག་དགོ་པའི་རྒྱུ་མཚན་ག་ཅི་ཨིན་ན། ད་ཟླཝ་11པ་ལུ་མ་བཞག་པའི་རྒྱུ་མཚན་ག་ཅི་ཨིན་ན། ཨ་ནི་ཚུ་ལེགས་ཤོམ་སྦེ་ར་བསལ་ཏེ་གིས་སྦེ་ཆུ་དུས་ཚོད་ད་ང་བཅས་ར་ངལ་གསོ་དང་ཨ་ནི་ཚུ་ག་ར་ནང་སྲིད་ལྷན་ཁག་ཁ་ཐུག་ལས་ཏེ་ཆ་འཇོག་མཛདཔ་ཨིན་མས་པ་ལགས། ད་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་སྦེ་ད་དེ་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ཟླཝ་11པ་འདི་ད་ང་བཅས་ར་གི་འབྲུག་པའི་གི་ཁྱད་ཆོས་ཐུན་མོང་མ་ཡིན་པའི་གི་ལོ་གསར་ཅིག་སྦེ་ད་གནས་ཚུགས་ནི་བཟུམ་ཅིག། དེ་ཡང་ང་བཅས་རྩིས་ཀྱི་ལམ་སྲོལ་དང་འཁྲིལ་ཏེ་གིས་སྦེ་ད་གནས་ཚུགས་པའི་གི་ལོ་གསར་ཅིག་འགྱོ་ནི་ཨིན་པས། ད་དེ་མ་ཚད་ཟླཝ་11པ་ནང་ལུ་ཧ་ལམ་ཅིག་ང་བཅས་ར་དབྱིན་ལོ་གིས་འབད་དེ་ར་འབད་ཞུ་རུང་ཧ་ལམ་ཅིག་ད་སྦོ་ལོགས་ཁར་ར་ཨིན་པས། ད་ཞག་གཉིས་གསུམ་དེ་ཅིག་གི་ཁྱད་པར་ལས་མི་ཆགས་པས་ཟེར་ཞུ་ནི། ད་ཨ་ནི་འབདཝ་ད་ད་ལོ་གསར་འདི་ད་ང་བཅས་ར་རང་ལུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་གི་དྲིན་ཆེན་གྱི་ཕམ་ཞབས་དྲུང་ངག་དབང་རྣམ་རྒྱལ་ཁོང་གི་དགུང་ལོ་ཡང་དེ་དང་འཁྲིལ་ཏེ་མས། དེ་བཟུམ་སྦེ་ང་བཅས་ ཁྱད་ཆོས་ཐུན་མོང་མ་ཡིན་པ་རྒྱལ་ཡོངས་དུས་ཆེན་གྱི་ཉིནམ་འདི་རྩ་ཆེ་ཏོག་ཏོ་སྦེ་བརྩི་སྲུང་ཞུ་དོ། ཨ་ནི་ཚུ་ཡང་དུས་ནམ་འགོ་བཙུགས་བཙུགསཔ་ཨིན་ན་གནམ་ལོ་གསརཔ་ཨིན་ན་རྙིངམ་ཨིན་ན་ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་མཛད་དེ་གིས་འབད་བ་ཅིན་ད་ང་བཅས་ར་གི་ལོ་གསར་འདི་དོན་དང་ལྡན་པ་ཁྱད་ཆོས་ཐུན་མོང་མ་ཡིན་པ་ཅིག་འགྱོ་ནི་མས་ཟེར་དེ་སྦེ་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་དུས་ཅི་ང་བཅས་ར་ཏེ་ལོ་ན་ཆེ་བ་ཕོགཔ་ལས་བརྟེན་ཏེ་གིས་སྦེ་ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ད་ག་ཅི་ར་འབད་བཏུབ་ཨིན་ན་ཏེ་ག་ཅི་ར་འབད་མ་བཏུབ་ཨིན་ན་དེ་ཚུ་མ་བཏུབ་བཏུབ་སྦེ་གསུང་གནང་ཡི་ཟེར་ཞུ་ནི་ལགས། ད་ལོ་ན་ཆེ་བ་གི་སྐབས་ལུ་དེ་ནང་ལུ་ང་བཅས་ར་གིས་ཏེ་བཟློག་ཐབས་དེ་ཚུ་རིམ་གྲོ་དེ་ཚུ་འདི་འདུག་ཟེར་ཞུ་ནི་ལགས། ཨིན་རུང་ག་དེ་འབད་ཚུགས་ཚུགས་རང་གིས་དེ་འཛེམ་ཚུགས་པ་ཅིན་དེ་ལེགས་ཤོམ་ཨིན་ཟེར་ཏེ་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀའ་དྲིན་ཆེ། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་10གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲིན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོས་མ་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་ཐོག་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་ཐོག་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གྱི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ས་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་གསར་ཕོ་སྐྱེས་260དང་ཨམ་སྲུ་69ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་གྲོང་བ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་སྒྲོན་ཉམས་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་19དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་323་111 དང་ཐད་ཀར་ཨང་1་ཀླད་ཀོར་2་དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་བཞི་པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་སོར་ཆས་ཞབས་ཏོག་དེ་ལས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434 ཐད་ཀར་ཨང་112་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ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 ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། མནོཝ་མས་ཡ། ག་ཅི་མནོཝ་སྨོ། སུ་མནོཝ་མས་ཟེར། ང་གིས་བཅུག་ཤོག། ཆར་པའི་ཅིག་ཤོག་ཨ། ཨང་དེ་ནི་འོང་པ་དེ་ནི་ང་འགྱོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་གཡང་འཛོམས་ག་ཅི་སྦེ། སོ་ནཱ་འདི་ནམ་ལས་ན་ཡི། ཁ་ཙ་3 days དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། ཅིག་གི་ནང་ལས་སྨན་ལེན་འབད་ནི། ཁྱོད་ལུ་ཨེན་ཊི་བའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་གཡང་འཛོམས་ཨིན་ན་ལགས། ཨིན། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིན་མ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའོ་ཊིཀ་ཨིན་འདུག་ལགས། ད་ཊའིམ་འདི་འདི་དྲོ་པ་བ་ཛ་དྲུག་ཉིན་མ་བ་ཛ་གཉིས་ཕྱི་རུ་བ་ཛ་10། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་ག་གི་ག་ར་ཚང་སྟེ་ཞིནམ་ལས་དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཆུ་མ་ཟེར་མི་འདུག་སྨན་ལོག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ཐག་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་འདི་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཨོསི་ཊེ་ལི་ཡ་ལུ་སྦེ་དགའ་སྐྱིད་ཀྱི་གྲོས་འཛོམས་ཅིག་ཚོགས་སར་གསུང་བཤད་གནང་ནུག། ཞི་གཡོག་ནང་ལས་དགོངསམ་ཞུ་མི་གི་གྱངས་ཁ་དེ་གཞེས་ཧིང་5200ལྷགཔ་ཅིག་འབད་ས་ལས་ན་ཧིང་2000ལྷག་ཙམ་ལུ་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ནང་རྒས་ཉེན་ཡོད་མི་ནདཔ་གི་གཤག་བཅོས་འབད་ནི་དེ་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་ཁ་ཙ་ཨོསི་ཊེ་ལི་ཡ་ལུ་སྦེ་དགའ་སྐྱིད་ཀྱི་གྲོས་འཛོམས་ཅིག་ཚོགས་སར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གསུང་བཤད་ཅིག་གནང་ནུག། དེ་སྒང་མི་དབང་རྒྱལ་པོའི་སྲསམོ་མཆོག་གིས་འབྲུག་དང་ཨོསི་ཊེ་ལི་ཡ་གི་བར་ན་མཐུན་ལམ་དམ་ཟབ་ཡོད་མི་དང་ད་རེས་ནངས་པ་གི་དཀའ་ངལ་ཚུ་སེལ་ནིའི་དོན་ལུ་འཛམ་གླིང་ནང་འཁོད་ལུ་ཡོད་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་ཚུ་གིས་ཁག་ཆེ་བའི་གི་འགན་ཁུར་ཚུ་འབག་དོ་ཡོད་པའི་སྐོར་ལས་གསུངས་གནང་ཡོདཔ་ཨིན་མས། ད་རུང་མི་དབང་རྒྱལ་པོའི་སྲསམོ་མཆོག་གིས་མི་སྡེ་གོང་འཕེལ་ངོ་མ་དེ་མི་ངོ་རྐྱང་དང་བཟའ་ཚང་དེ་ལས་མི་སྡེ་གི་གནས་ཚད་ཁར་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་ཚུ་ལག་ལེན་འཐབ་ནི་ལུ་རག་ལས་ཟེར་གསུངས་གནང་ནུག། ཏེ་ཞལ་འཛོམས་འདི་ནང་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་དེ་ལས་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། འབྲུག་ལུ་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཚུ་ལུ་རིག་རྩལ་ལྡན་པའི་གི་ལས་མི་ལངམ་སྦེ་མ་ཐོབ་པའི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་པའི་འབྲུག་གི་བཟོ་གྲྭ་གི་ཞིབ་འཇུག་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལུ་ཡོད་པའི་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་23་དེ་ཅིག་ལུ་ཁོང་ལུ་སྟབས་མ་བདེཝ་སྦོམ་ཤོས་ར་རིག་རྩལ་ལྡན་པའི་ལས་མི་མ་ཐོབ་མི་དེ་ཨིན་ཟེར་བཤད་ནུག། ད་རེས་རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་121ཡོདཔ་ད་དེ་ཚུ་གི་གྲས་ལས་བཟོ་གྲྭའི་ཞིབ་འཇུག་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་50ཚུད་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་བཟོ་གྲྭའི་ལས་སྡེ་ཚུ་དང་དེ་གི་ནང་ལས་ཡང་བཟོ་སྐྲུན་དང་བརྡ་དོན་འཕྲུལ་རིག་གི་ལས་སྡེ་ཚུ་ནང་ཤེས་ཚད་ལྡན་པའི་ལས་མི་ལངམ་སྦེ་མིན་འདུག་ཟེར་ཨིན་མས། འབྲུག་ལུ་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་རྣམ་པ་སྣ་ཚོགས་སྦེ་ཡོདཔ་ད་དེའི་ནང་ལས་རྒྱ་ཆེ་སུ་ཅིག་ཞབས་ཏོག་གི་ལས་སྡེ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་70%ཡོདཔ་ཨིན་མས། དེའི་ནང་ལུ་ཡང་46%དེ་སྡོད་གནས་དང་བཞེས་སྒོའི་ཞབས་ཏོག་ཚུ་ནང་ཡོདཔ་ཨིན་མས། དེ་ལས་བཟོ་སྐྲུན་གྱི་ལས་སྡེ་དེ་ནང་24%ཡོདཔ་ད་བརྡ་དོན་དང་བརྒྱུད་འབྲེལ་གྱི་ལས་སྡེ་ནང་10%ཡོདཔ་ཨིན་མས། སྙན་ཞུ་དེ་ནང་རིག་རྩལ་ལྡན་པའི་ལས་མི་ལངམ་སྦེ་མེད་མི་དེ་གིས་རྒྱལ་ཁབ་ནང་ལས་སྡེ་དེ་ཚུའི་ཁེ་ཕན་ཧྲིལ་བུ་སྦེ་སྤྱོད་མི་ཚུགས་ནི་མས་ཟེར་བཀོད་ནུག། འབྲུག་ལུ་ཕྱི་རྒྱལ་གྱི་ལས་སྡེ་ཚུ་འོང་བཅུག་ནིའི་དོན་ལས་ལཱ་ཚུ་འབད་དོ་ཡོད་མི་དང་བསྟུན་རིག་རྩལ་ལྡན་པའི་མི་སྟོབས་མ་ལངམ་པའི་སྟབས་མ་བདེཝ་དེ་ཧེང་སྐལ་ཐོན་ནི་བཟུམ་ཅིག་ཡོདཔ་ཨིན་མས། དེ་གུ་འབྲུག་གི་ས་ཆ་དང་མཐུན་རྐྱེན་གྱི་གནས་སྟངས་ཚུ་ལས་བརྟེན་རིག་རྩལ་ལྡན་པའི་མི་སྟོབས་ཀྱི་གནད་དོན་གུ་བྱེམ་ཧེང་སྐལ་ཕོག་དོ་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཚུ་རྫོང་ཁག་དགུ་ནང་ཁྱབ་སྟེ་ཡོདཔ་ད་དེའི་ནང་ལས་མཐོ་ཤོས་ར་ཐིམ་ཕུག་ལུ་60%མ་ལངམ་ཅིག་ཡོདཔ་ཨིན་མས། ཏེ་སྙན་ཞུ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་50ལུ་ཞིབ་འཇུག་འབད་ས་ལས་64%དེ་ཁྲོམ་སྡེ་ཚུ་ནང་ཡོདཔ་ཨིནམ་ད་ས་གནས་དེ་ཚུ་ནང་རིག་རྩལ་ལྡན་པའི་ལས་མི་གི་དགོས་མཁོ་མཐོ་ཤོས་སྦེ་ཡོད་རུང་ལས་མི་ལངམ་སྦེ་མ་ཐོབ་པའི་དཀའ་ངལ་འབྱུང་དོ་ཡོདཔ་སྦེ་བཀོད་ནུག། ཏེ་སྟབས་མ་བདེཝ་དེ་ཚུ་ཐོན་ཏེ་འབད་རུང་སྤྱི་ལོ་2023ལུ་ཕྱིའི་མ་རྩ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་འོང་ཡོདཔ་ད་དེ་ཡང་སྤྱི་ལོ་2022ལུ་དངུལ་ཀྲམ་ཐེར་འབུམ་དྲུག་མ་ལངམ་ཅིག་འབད་ས་ལས་ཡར་སེང་སོང་ནུག། དེ་ནང་ལས་དངུལ་ཀྲམ་ས་ཡ་383ལྷགཔ་ཅིག་རྒྱལ་སྤྱིའི་དངུལ་དང་གཞན་མི་རྒྱ་གར་གྱི་རུ་པི་ཐེར་འབུམ་ཕྱེད་དང་གཉིས་དེ་ཅིག་འོང་ཡོདཔ་ཨིན་མས། སྙན་ཞུ་དེ་ནང་རྒྱལ་ཁབ་ནང་ཤེས་རིག་གི་ལམ་ལུགས་གཞི་བསྒྱུར་འབད་དེ་ལཱ་གཡོག་གི་གནས་སྟངས་དང་མཐུནམ་སྦེ་བཟོ་དགོཔ་འདུག་ཟེར་བཀོད་ནུག། དེ་ཚུ་ཡང་ལག་རྩལ་སྦྱོང་བརྡར་ཚུ་རྒྱ་སྐྱེད་བཏང་ནི་དང་ཤེས་རིག་གི་གཙུག་སྡེ་ཚུ་དང་ཚོང་པ་ཚུ་གི་བར་ན་མཉམ་འབྲེལ་བཟོ་ནི་དེ་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆེད་ཚན་ཚུ་ནང་མ་རྩ་བཙུགས་ནི་ལུ་གཙོ་བོ་བཏོན་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཨོ་རྒྱན་བསྟན་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཧེ་མའི་ལོ་དག་པ་ཅིག་གི་རིང་ཞི་གཡོག་ནང་ལས་དགོངསམ་ཞུ་མི་ཡར་སེང་འགྱོ་སྟེ་ཡོད་རུང་ན་ཧིང་རྒྱལ་གཞུང་ཞི་གཡོག་ལྷན་ཚོགས་ནང་མི་སྟོབས་ཀྱི་གྱངས་ཁ་དེ་ཡར་སེང་སོང་ཡོདཔ་ཨིན་མས། ཏེ་ཞི་གཡོག་པའི་རྩིས་དཔྱད་སྙན་ཞུ་2024དང་འཁྲིལཝ་ད་ན་ཧིང་ཞི་གཡོགཔ་1300ལྷགཔ་ཅིག་ཡར་སེང་སོང་ཡོད་མི་དེ་ཧེ་མ་དང་ཕྱདཔ་ད་4.6%གི་རྩིས་མཐོཝ་ཨིནམ་སྦེ་བཀོད་ནུག། ད་རུང་ཞི་གཡོག་ལས་དགོངསམ་ཞུ་མི་གི་གྱངས་ཁ་དེ་སྤྱི་ལོ་2023ལུ་5200ལྷགཔ་ཅིག་འབད་ས་ལས་ན་ཧིང་2000ལྷག་ཙམ་ལུ་མར་ཕབ་སོང་ཡོད་པའི་སྙན་ཞུ་འདུག། སྙན་ཞུ་དང་འཁྲིལཝ་ད་ཧེ་མའི་ལོ་བཅུ་ཕྲག་གཅིག་གི་ནང་འཁོད་ཞི་གཡོག་པའི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་ཨིནམ་ད་དེ་ཡང་ན་ཧིང་གི་ལོ་མཇུག་བསྡུ་ཁམས་ལས་ཞི་གཡོགཔ་30000མ་ལངམ་ཅིག་ཡོདཔ་ཨིན་མས། ཏེ་ཞི་གཡོགཔ་གི་གྱངས་ཁ་དེ་སྤྱི་ལོ་2014ལས་འགོ་བཟུང་13%མ་ལངམ་ཅིག་གིས་ཡར་སེང་འགྱོ་ཡོདཔ་སྦེ་བཀོད་ནུག། ད་རུང་ཞི་གཡོགཔ་70%དེ་ཅིག་སྐྱེས་ལོ་42གི་འོག་འཇུག་ཨིནམ་ད་ཞི་གཡོགཔ་ནང་ཨམ་སྲུ་40ལྷགཔ་ཅིག་ཡོདཔ་སྦེ་བཀོད་ནུག། ཏེ་ཞི་གཡོགཔ་གི་གྱངས་ཁ་འདི་ཡར་སེང་སོང་ཡོད་རུང་ན་ཧིང་ཞི་གཡོགཔ་2000ལྷགཔ་ཅིག་དགོངསམ་ཞུ་ཡོདཔ་ད་དེ་གི་ནང་ལས་1400འདི་ཁས་བླངས་ཀྱི་ཐོག་ལས་དགོངསམ་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཞི་གཡོགཔ་ཕྱེད་ཀ་ལྷགཔ་ཅིག་ཤེས་རིག་དང་སྦྱོང་བརྡར་ཞབས་ཏོག་དེ་ལས་གསོ་བའི་ལས་སྡེ་ནང་ཡོད་མི་དང་བསྟུན་ཞི་གཡོགཔ་ནང་ལས་དགོངསམ་ཞུ་མི་ཡང་ལས་སྡེ་དེ་ཚུ་ལས་མཐོཝ་ཨིན་མས། དེ་ཡང་ཞི་གཡོགཔ་དགོངསམ་ཞུ་མི་ཚུ་གི་གྲས་ལས་བརྒྱ་ཆ་55ལྷགཔ་ཅིག་ལས་སྡེ་དེ་ཚུ་ལས་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་ཞི་གཡོགཔ་གི་གྱངས་ཁ་ཡར་དང་མར་འགྱོ་མི་འདི་ཞི་གཡོགཔ་ལ་ལུ་ཅིག་ཁག་འབགཔ་ལས་གཏན་འཇགས་སྦེ་བཟོ་ནི་འདི་གིས་ཨིནམ་སྦེ་བཀོད་ནུག། ཏེ་ཞི་གཡོགཔ་དགོངསམ་ཞུ་ཡོད་མི་ཚུ་གི་ཚབ་སྦེ་ཞི་གཡོག་ལྷན་ཚོགས་ཀྱིས་ན་ཧིང་ཞི་གཡོགཔ་3600ལྷགཔ་ཅིག་ལེན་ས་ལས་མཐོ་ཤོས་ར་ཤེས་རིག་དང་སྦྱོང་བརྡར་ལས་སྡེ་དང་དེ་གི་འོག་ལས་ར་གསོ་བའི་ཞབས་ཏོག་ལས་སྡེ་ནང་ལེན་ནུག། ད་རུང་ན་ཧིང་ཞི་གཡོགཔ་465གིས་དམིགས་བསལ་གྱི་ངལ་གསོ་ལེན་ཡོདཔ་ད་དེ་ཡང་གཞེས་ཧིང་གི་གྱངས་ཁ་808དང་ཕྱདཔ་ད་བརྒྱ་ཆ་42གིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཡོངས་འབྲེལ་ནང་སྦེ་ལན་གསལ་བཏང་མི་ནང་དེ་སྦེ་དགོངསམ་ཞུའི་གྱངས་ཁ་མར་ཕབ་འགྱོ་མི་འདི་ཡང་ཞི་གཡོག་ཆོས་རྒྱུགས་ཚར་ག་དེ་ཅིག་བཀལ་རུང་བཀལ་ཆོགཔ་སྦེ་བཟོ་མི་དང་ལོ་གཅིག་ནང་གཡོག་ནང་གསར་བཙུགས་ཀྱི་གྱངས་ཁ་མང་སུ་སྦེ་བཟོ་མི་དེ་ལས་ཞི་གཡོག་པའི་ཕྱི་ཁ་ལས་ཞི་གཡོག་ནང་བསྐོ་བཞག་འབད་མི་དང་དགོངསམ་ཞུ་ནིའི་ལོ་ཚད་ཡར་སེང་འབད་མི་ཚུ་ལས་བརྟེན་ཨིནམ་འོང་ཟེར་བཀོད་ནུག། ལྷན་ཚོགས་ཀྱིས་བཤད་མི་ནང་མི་མང་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ཐབས་ལུ་ལས་བྱེདཔ་ཐེབས་ཡོད་མི་ཚུ་ལས་བྱེདཔ་མ་ལང་སར་བཏང་དོ་ཡོདཔ་མ་ཚད་དགོངསམ་ཞུ་སྟེ་ཡོད་མི་སློབ་དཔོན་དང་གསོ་བའི་ཁྱད་ཆོས་ཚུ་བརྩིས་ཏེ་ཁག་འབགཔ་གི་ལས་བྱེདཔ་ཚུ་ལེན་དོ་ཟེར་ཨིན་མས། ཏེ་ད་རེས་ཞི་གཡོགཔ་29700ལྷགཔ་ཅིག་ཡོད་མི་འདི་མི་རློབས་དང་བཅའ་དགོ་པ་ཅིན་མི་26དྲུག་ལུ་ཞི་གཡོགཔ་རེ་རེ་གིས་རྩིས་རྐྱབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལེ་བི་དཱ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་ཐོབ་ཚུགས་དོ་ཡོདཔ་ཨིན་མས། ཏེ་ཡོངས་འབྲེལ་གྱི་ཞབས་ཏོག་འདི་ཡང་ད་རེས་འབྲུག་དང་USA ཨོསི་ཊེ་ལི་ཡ་དང་ཀེ་ན་ཌ་དེ་ལས་མོང་གོ་ལི་ཡ་དང་ཡུ་རོབ་ཀྱི་རྒྱལ་ཁབ་ལེ་ཤ་ཅིག་ནང་ཐོབ་ཚུགས་དོ་ཡོདཔ་ཨིན་མས། ཨིན་རུང་ད་རེས་འབྲུག་ལུ་དངུལ་སྤྲོད་ལེན་དང་འབྲེལ་བའི་གི་ལམ་ལུགས་ཅིག་མེདཔ་ལས་འབྲུག་མི་ཚུ་གིས་ཞབས་ཏོག་འདི་སྤྱོད་མི་ཚུགས་དོ་ཡོདཔ་ཨིན་མས། འབྲུག་མི་ཚུ་ལུ་ཚ་གྱང་སྦོམ་ཤོས་འདི་ར་འཐུས་ཚུ་US ཌོ་ལར་ནང་མེན་པར་དངུལ་ཀྲམ་ནང་སྤྲོད་རུང་བཏུབ་ག་སྨོ་ཟེར་མི་འདི་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སི་ཊར་ལིངཀ་གི་ལས་སྡེ་ལུ་འཐུས་སྤྲོད་ནི་གི་གདམ་ཁ་ཚུ་རང་སོའི་རྒྱལ་ཁབ་ཀྱི་ཏི་རུ་ནང་སྤྲོད་བཏུབ་སྦེ་བཟོ་དགོ་པའི་ཞུ་བ་འབད་ནུག། འགོ་དཔོན་ཚུ་གིས་སླབ་མི་ནང་སི་ཊར་ལིངཀ་ལས་སྡེ་གིས་འཐུས་ཚུ་རང་སོའི་ཏི་རུ་ནང་སྤྲོད་བཏུབ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་བའི་བསྒང་ཡོད་མི་དང་བསྟུན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོ་ཟེར་ཨིན་མས། ཏེ་དངུལ་སྤྲོད་ནི་གི་ལམ་ལུགས་འདི་ཐག་བཅད་བཟོ་ཚར་བའི་བསྒང་ལས་ཐོ་བཀོད་ཀྱི་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ནི་གི་ལས་རིམ་འདུག། དེ་དང་གཅིག་ཁར་སི་ཊར་ལིངཀ་གི་ཞབས་ཏོག་འདི་འཕྲུལ་ཁང་ལུ་གཞི་བཞག་སྟེ་ཨིནམ་ལས་རྒྱུན་ལམ་གྱི་ཀཝ་མེད་སའི་ས་གོ་ཚུ་བརྩིས་ཏེ་མཐའ་ཟུར་གྱི་ས་གནས་ཚུ་ནང་ཡང་ཡོངས་འབྲེལ་གྱི་རྒྱུན་ལམ་ཚུ་མགྱོགས་དྲགས་སྦེ་བྱིན་ནི་ཨིན་མས། དེ་མ་ཚད་འབྲུག་ལུ་སི་ཊར་ལིངཀ་གི་ཞབས་ཏོག་འགོ་བཙུགས་མི་དེ་གིས་ད་རེས་ཡོད་མི་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ཚུ་གིས་ཡོངས་འབྲེལ་གྱི་སྤྱོད་འཐུས་ཚུ་མཐོ་སུ་སྦེ་བཀལ་མི་དེ་མར་ཕབ་འབད་ཚུགས་པའི་རེ་བ་འདུག། དེ་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མི་ནང་སི་ཊར་ལིངཀ་གི་ཞབས་ཏོག་ཚུ་དུད་ཁྱིམ་དང་ཚོང་འབྲེལ་དེ་ལས་གཞུང་གི་དོན་ལུ་སྦེ་ཁག་སོ་སོ་སྦེ་བཟོ་སྟེ་ཡོདཔ་ལས་སྤྱོད་འཐུས་ཚུ་ཡང་ཟླཝ་རེ་ནང་དངུལ་ཀྲམ་3000ལས་དངུལ་ཀྲམ་ས་ཡ་2ཚུན་ཡོད་ཟེར་ཨིན་མས། ཏེ་དབང་འཛིན་དེ་གིས་འབྲུག་ལུ་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་འགོ་བཙུགས་ནི་གི་དོན་ལས་ན་ཧིང་སྤྱི་ཟླ་12པའི་ནང་ཆོག་ཐམ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལེ་བི་དཱ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དབྱར་རྩྭ་དགུན་འབུབ་ལོ་ལེགས་པའི་སྐབས་ཁྲིམས་འགལ་གྱི་ཐོག་ལས་གཞན་གྱི་ས་གནས་ནང་འཛུལ་ཏེ་དབྱར་རྩྭ་དགུན་འབུབ་འཐུ་མི་མང་སུ་ཐོན་དོ་ཡོདཔ་ལས་དེ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནིའི་དོན་ལུ་མགར་ས་དང་དབང་འདུས་ཕོ་བྲང་རྫོང་ཁག་བདག་སྐྱོང་དེ་ལས་འབྲེལ་བ་ཡོད་པའི་རྒེད་འོག་ཚུ་གིས་ཁ་ཙ་ཁ་ཉིནམ་གཅིག་ཁར་ལུ་མཉམ་འབྲེལ་ཞལ་འཛོམས་ཅིག་ཚོགས་ནུག། ཞལ་འཛོམས་ཀྱི་སྐབས་ལུ་ས་གནས་གཞུང་དང་རྫོང་ཁག་གི་དབང་འཛིན་ཚུ་གིས་འབུབ་འཐུ་ནིའི་དོན་ལུ་ས་མཚམས་གསལ་ཏོག་ཏོ་སྦེ་བཀལ་ནི་དང་ཁོང་རའི་གི་ས་གནས་ནང་ལུ་གོ་བརྡ་ཚུ་ལེགས་ཤོམ་སྦེ་སྤེལ་ནི་སྦེ་ཁ་འཆམ་ཡོདཔ་ཨིན་མས། ལུ་ན་ན་གི་རྒེད་འོག་བདག་སྐྱོང་དང་འཁྲིལཝ་ད་ལོ་ལྟར་བཞིན་དུ་ཁོང་གི་ས་གོ་ནང་ལས་འབུབ་ལེ་ཤ་ཅིག་ཁྲིམས་འགལ་ཐོག་ལས་འབུབ་འཐུ་མི་ཚུ་གི་ཁ་ལུ་ཤོར་དོ་ཡོདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་དབང་འདུས་ཕོ་བྲང་ལུ་སྦེ་མཉམ་འབྲེལ་ཞལ་འཛོམས་ཚོགས་པའི་སྐབས་རྫོང་ཁག་གཉིས་ནང་ལས་རྫོང་ཁག་དང་ས་གནས་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། དེ་ཁར་ནགས་ཚལ་དང་མཐའ་འཁོར་ཉམས་སྲུང་གི་ལམ་ལུགས་དང་སྒྲིག་གཞི་དང་འཁྲིལ་རྒེད་འོག་ཡིག་ཚང་ཚུ་གིས་མི་སེར་ཚུ་ལུ་ཁོང་རའི་རྒེད་འོག་གི་ས་མཚམས་ནང་འཁོད་ལས་རྐྱངམ་ཅིག་འབུབ་འཐུ་ཆོག་པའི་གནང་བ་བྱིན་དགོཔ་སྦེ་ཐག་བཅད་ནུག། ད་རུང་འབྲེལ་བ་ཡོད་པའི་མི་སྡེའི་འགོ་ཁྲིདཔ་ཚུ་གིས་ཁོང་རའི་མི་སེར་ཚུ་ལུ་ཆོག་ཐམ་མ་བྱིན་པའི་ཧེ་མ་གོ་བརྡ་སྤེལ་དགོཔ་སྦེ་ཐག་བཅད་ཡོདཔ་ཨིན་མས། ས་གོ་ནང་ལུ་འབུབ་འདི་འཐུ་ནི་གི་དུས་ཚོད་འདི་ཟླཝ་གཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་གི་ནང་འཁོད་ནང་ལུ་ཏེ་ད་མི་འདི་ཡར་འཛུལ་ཕྱི་ལས་ཀྱི་མི་ཨརཝ་རྐྱབ་མི་འདི་ཚུ་ག་ར་ཡར་འཛུལ་ཚར་བའི་གི་རྗེས་ཤུལ་ལུ་ཏེ་ང་བཅས་ཀྱི་ཁ་ཐུག་ལུ་རྫོང་ཁག་ནང་ལུ་སྙན་ཞུ་ཕུལ་ཡི་ལོ་གཞུང་ལུ་སྙན་ཞུ་ཕུལ་ཡི་ཟེར་ག་ལས་དེ་ནང་ལུ་ཡོདཔ་ཅིག་བདུན་ཕྲག་གཉིས་དེ་ཅིག་དེ་ནང་ར་འགྱོཝ་མས་ཟེར་ཞུ་ནི་ལགས། དེ་ལས་མར་ལས་ཡར་སྦེ་སྲུང་སྐྱོབ་འདི་ཚུ་ཡར་བཏང་སྦེ་ག་ལས་དེ་ག་ལས་དུས་ཚོད་རྫོགསཔ་མས། འབུབ་སྦེ་ག་ར་ཤོར་འགྱོཝ་ལས་བརྟེན་ཏེ་གིས་སྦེ་ཏེ་རེ་རེ་བཞིན་དུ་གིས་ ཏེ་ད་རང་སོ་སོ་གི་འགན་ཁུར་འདི་ཚུ་བསྣམས་ཏེ་གི་སྦེ་ཏེ་ཕྱག་ལཱ་འདི་མཛདཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱིས་ཏེ་2026གི་ཏེ་ད་སྟབས་བདེཝ་མ་བདེཝ་འདི་ཚུ་ཏེ་ལེགས་ཤོམ་སྦེ་ར་སེལ་ཚུགས་འོང་ཟེར་ཏེ་གི་སྦེ་ད་ད་ལྟོ་འགོ་དང་འགོ་ལས་ར་བཅའ་སྒྲིག་རྐྱབ་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ལགས། ཞལ་འཛོམས་དེ་ཡང་སང་ཕོད་དབྱར་རྩྭ་དགུན་འབུབ་ལོ་ལེགས་པའི་བཀོད་ཁྱབ་འབདཝ་ལས་དེ་གི་དོན་ལུ་གྲ་སྒྲིག་བཟུམ་ཅིག་སྦེ་ཚོགས་ནུག། ཏེ་ལུ་ནག་ནང་ལུ་དབྱར་རྩྭ་དགུན་འབུབ་ཚུ་ལོ་ལྔ་གི་བར་ན་ཚར་རེ་ལོ་ལེགས་དོ་ཡོདཔ་ལས་དེ་ཁར་ཁྲིམས་འགལ་སྦེ་འབུབ་འཐུ་མི་གི་གནད་དོན་ཡང་མང་སུ་ཐོན་ཏེ་ས་གནས་ཀྱི་མི་དང་ཁྲིམས་འགལ་སྦེ་འབུབ་འཐུ་མི་ཚུ་གི་བར་ན་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ཞལ་འཛོམས་ནང་དབང་འདུས་ཕོ་བྲང་དང་མགར་ས་ལུ་ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཡིག་ཚང་ཚུ་གིས་ཡང་འབུབ་ལོ་ལེགས་པའི་ཁ་ཐུག་ཁོང་རའི་ས་གནས་ནང་ལུ་སྲུང་སྐྱོབ་ཀྱི་དོན་ལུ་དམག་མི་དང་བདེ་སྲུངཔ་དེ་ལས་ནགས་ཚལ་འགོ་དཔོན་ཚུ་ག་དེ་རེ་དགོ་ནི་ཨིན་ན་གྲོས་འདེབས་བཀོད་དགོཔ་སྦེ་ཐག་བཅད་ནུག། རིགས་གང་གསུམ་གྱི་མི་སེར་འདི་ཚུ་ཏེ་ས་མཚམས་ནང་སྡོད་མི་གི་མི་སེར་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་ས་མཚམས་ཀྱི་སྲུང་སྐྱོབ་འདི་ང་བཅས་ཨིན་ཟེར་ཞུ་ནི་ལགས། ད་ཨ་ནི་ག་དེ་ཅིག་སྦེ་འབུབ་སྟེ་དབྱར་རྩྭ་དགུན་འབུབ་འདི་ཏེ་ད་ཕྱི་ལས་འོང་མི་གི་མི་ལུ་ཤོར་ཏེ་གི་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལས་ཕར་ང་བཅས་རའི་ནང་ལུ་འཚོ་བ་སྐྱོང་ནི་འདི་ལུ་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་ཏེ་ཡར་གྱི་གི་མི་སེར་འདི་ཚུ་ཏེ་ག་ར་ཨ་ཙི་ཅིག་ཁ་དམའ་ས་ཁ་ཐུག་འགྱོ་ནི་གི་ཏེ་སེམས་ཤུགས་དེ་སྦེ་སྐྱེ་འོང་། ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ལུ་ཏེ་ད་གྱོང་གུད་ག་དེ་སྦེ་ཕོག་འོང་ག་སྟབས་མ་བདེཝ་ག་དེ་སྦེ་ཕོག་འོང་ག་ཏེ་ཨ་ནི་ཚུ་ག་ར་གིས་མཁྱེན་གསལ་ཆེ། ལོ་ལྟར་བཞིན་དུ་འབུབ་ཚུ་ཟླཝ་གཅིག་གི་རིང་ལུ་འཐུ་ཆོག་མི་འདི་སྤྱི་ཟླ་དྲུག་པའི་ནང་ཕོགཔ་ཨིན་མས། ཏེ་ལ་གོང་གསུམ་གྱི་མི་སེར་ཚུ་གི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་དབྱར་རྩྭ་དགུན་འབུབ་འབདཝ་ལས་འབུབ་ཚུ་ལེགས་ཤོམ་སྦེ་འཐུ་ཚུགས་ནི་གི་དོན་ལས་ས་མཚམས་གསལ་ཏོག་ཏོ་སྦེ་བཀལ་ནི་འདི་ཁག་ཆེཝ་ཨིན་མས། ཏེ་དབང་འདུས་ཕོ་བྲང་ལས་འབུབ་འཐུ་ཆོག་མི་རྒེད་འོག་བཞི་གི་ས་མཚམས་ཚུ་མགར་ས་རྫོང་ཁག་ལུ་ནག་ན་རྒེད་འོག་དང་འབྱེད་དེ་ཡོདཔ་ཨིན་མས། ནགས་ཚལ་གྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་རུང་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་རང་རང་སོ་སོ་གི་ས་གོ་བཟོ་བཞག་མི་འདི་ཚུ་ནང་ལུ་མ་གཏོགས་གཞན་མི་གི་ས་གོ་ནང་ལུ་ཧམ་འཛུལ་འབད་དེ་གིས་སྦེ་ཏེ་འགྱོ་མི་ཆོག། ད་འདི་འགྱོ་བ་ཅིན་ཁྲིམས་ལས་འགལ་བ་ཨིན་ཟེར་མི་འདི་ཏེ་ང་བཅས་ཧེ་མ་ཡང་དེ་སྦེ་ར་ཨིན། ད་རེས་འབད་དེ་འབད་ཞུ་རུང་ཏེ་ང་བཅས་ཁ་ཐུག་ལས་མི་སེར་ལུ་དེ་སྦེ་ར་ཞུ་འོང་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་ཀྱིས་ཆོག་ཐམ་འབད་དེ་འབད་ཞུ་རུང་ད་ཧེ་མ་ང་བཅས་ཀྱིས་གཞན་མི་གི་ས་གོ་ཅིག་ནང་ལུ་འཛུལ་ཟེར་བའི་གི་ཆོག་ཐམ་འདི་ང་བཅས་ཀྱིས་སྤྲོད་སྤྲོདཔ་མེད་ཟེར་ཞུ་ནི་ལགས། ད་རེས་འབད་དེ་གིས་འབད་ཞུ་རུང་ང་བཅས་ཀྱིས་ད་ནགས་ཚལ་གྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ར་ང་བཅས་ཆོག་ཐམ་འདི་དེ་སྦེ་སྤྲོད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། མི་དབང་འབྲུག་རྒྱལ་བཞི་པ་མཆོག་གིས་ལ་གོང་གསུམ་གྱི་མི་སེར་ཚུ་ལུ་སྐྱིད་སྡུག་བཟུམ་ཅིག་སྦེ་སྤྱི་ལོ་2004ལས་འབུབ་འདི་འཐུ་ཆོགཔ་སྦེ་བཟོ་གནང་ནུག། ཏེ་དེ་ལས་ཚུར་དབྱར་རྩྭ་དགུན་འབུབ་འདི་ལ་གོང་གསུམ་གྱི་མི་སྡེ་ཚུ་གི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ན་ཧིང་སྤྱི་ཟླ་དགུ་པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྒྱལ་ཉེན་ཡོད་མི་ནདཔ་གཤག་བཅོས་འགོ་དང་པ་འདི་འབད་ཞིནམ་ད་ལྟོ་ཚུན་ཚོད་རྒྱལ་ཉེན་ཡོད་མི་ནདཔ་70ལྷགཔ་ཅིག་གཤག་བཅོས་འབད་ནུག། ཏེ་རྒྱལ་ཉེན་འདི་འབུ་ཉེན་མེད་པའི་ནད་གཞི་ཅིག་ཨིན་མས། གཤག་བཅོས་འདི་ཡང་ནད་པའི་ཀླདཔ་གུ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་རྒྱལ་ནད་ཀྱི་གཤག་བཅོས་འབད་མི་ནདཔ་དང་པ་ར་སྐྱེས་ལོ་26ལང་མི་སངས་རྒྱས་དཔལ་སྒྲོན་ཨིན་མས། མོ་གིས་སླབ་མི་ནང་གཤག་བཅོས་འབད་བའི་ཤུལ་མ་ཧེ་མའི་ཟླཝ་བཞི་གི་རིང་རྒྱལ་ནད་མ་པ་ལས་མ་ལོང་པར་ཕན་ཐོགས་ཅི་ཟེར་ཨིན་མས། ཏེ་ཧེ་མ་འབད་བ་ཅིན་རྒྱལ་ནད་ལོང་མ་བཅུག་ནི་གི་དོན་ལུ་སྨན་གསུམ་གསུམ་བཞི་བཞི་དེ་རེ་བཟའ་དགོཔ་ཨིན་རུང་ད་རེས་སྨན་གཅིག་ལས་བརྒལ་བཟའ་མི་དགོཔ་ཨིན་མས། ཁྱད་པར་འདི་ཧ་ལམ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ག་དེ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ཏེ་ཉིནམ་རེ་ནང་ཚར་ལྔ་ལྔ་དྲུག་དྲུག་དེ་ཅིག་ན་ནི་ཨིན་པས་ལགས། ད་རེས་ནངས་པ་འབད་བ་ཅིན་ཚར་གཅིག་མ་ན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འཕྲལ་ཁམས་ཅིག་ཁར་གཤག་བཅོས་འབད་ཡོད་མི་སྐྱེས་ལོ་33ལང་མི་རྡོ་རྗེ་དབང་མོ་ཨིན་མས། མོ་གིས་སླབ་མི་ནང་མོ་ར་སྨན་བཟའ་སྟེ་འབད་རུང་བདུན་ཕྲག་རེ་ནང་ཚར་གཉིས་དང་གསུམ་དེ་རེ་རྒྱལ་ནད་ལོང་དོ་ཡོདཔ་ལས་སེམས་ནད་ཡང་ཐོབ་སྟེ་ཟེར་ཨིན་མས། ཏེ་མོ་ལུ་རྒྱལ་ནད་ཡོདཔ་སྦེ་ལོ་13གྱི་ཧེ་མ་བརྟག་དཔྱད་འབད་ནུག། དེ་འབདཝ་ལས་མོ་གིས་རྒྱལ་ནད་ལོང་མ་བཅུག་ནི་གི་དོན་ལུ་ཐབས་ཤེས་མ་འདྲཝ་ཚུ་ལག་ལེན་འཐབ་སྟེ་འབད་རུང་ཕན་ཐོགས་མ་ཚུགསཔ་ཨིན་མས། འབྲུག་ལུ་གཤག་བཅོས་མ་འབད་བའི་ཧེ་མ་ན་ཧིང་སྤྱི་ཟླ་བདུན་པའི་ནང་རྒྱ་གར་ལུ་སྦེ་གཤག་བཅོས་འབད་ཡོད་རུང་ཉིནམ་10གྱི་ནང་འཁོད་ར་རྒྱལ་ནད་ལོང་ནི་འགོ་བཙུགས་ཅི་ཟེར་ཨིན་མས། ཌོག་ཊར་བསོད་ནམས་རྒྱ་མཚོ་གིས་MRIརྐྱབ་ཟེར། MRIརྐྱབ་བལྟ་བའི་སྒང་ལས་འདི་ཏེ་ཊེམ་པོ་རལ་ལོ་བེག་ཊོ་མི་འདི་ཀམ་པི་ལིཊ་ལི་རི་མུབ་འབད་དགོ་པས་ཟེར་ཨ་ནི་སྦེ་གསུངས་ཏེ། ཏེ་ཌོག་ཊར་གིས་ཨམ་ཅིག་ཚུན་ཚོད་རུང་སཔ་པོརཊ་འབད་དེ་ར་སྡོད་སྡོདཔ་ཨིན་ལགས། ཏེ་ཨ་ནི་འབད་སྒང་ལས་ཌོག་ཊར་ལུ་འདི་ཊརསཊ་ཡོད་པའི་སྒང་ལས་མ་པ་ལས་ཨ་ནི་ཌི་སའིཌ་འབད་ཚུགས་པས་ལགས། ཏེ་ཧེ་མ་འདི་སར་ཇ་རི་འབད་ཚར་རུང་ཨ་ནི་ཀི་ལིར་ཨའུཊ་འགྱོ་མ་བཏུབ་ལགས། བཊ་དེན་ད་ལྟོ་འདི་སར་ཇ་རི་འབད་ཚར་སྦེ་ད་ལྟོ་ཚུན་ཚོད་འདི་ཚར་གཅིག་ཨོ་ཀར་མ་འབད་ལགས། ད་ནཱ་ལས་ཕར་ད་འདི་ཉིནམ་གཅིག་བ་ཉིནམ་གཅིག་ཨ་ཙི་ཌི་ཀྲིསི་འགྱོ་ཡི་ར་འགྱོ་འོང་ཟེར་མནོ་སྟེ། གསོ་བའི་ལོ་བསྟར་དུས་དེབ་2024ཅན་མའི་ནང་འབྲུག་ལུ་རྒྱལ་ནད་ཀྱི་གནད་དོན་1500ལྷགཔ་ཅིག་ཐོ་བཀོད་འབད་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྩ་ཁམས་རིག་པའི་གཤག་བཅོས་མཁས་པ་དྲུང་འཚོ་བསོད་ནམས་རྒྱ་མཚོ་གིས་སླབ་མི་ནང་གཤག་བཅོས་འབད་དེ་ལོ་གཉིས་དང་གསུམ་དེ་ཅིག་རྒྱབ་ལས་རྒྱལ་ནད་མ་ལོང་པ་ཅིན་སྨན་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ཁོ་གིས་ནདཔ་ཚུ་གི་ཀླདཔ་ནང་རྒྱལ་ནད་ཀྱི་གཤག་བཅོས་སྦོམ་25འབད་ཡོདཔ་མ་ཚད་གཤག་བཅོས་ཆུང་ཀུ་50ལྷགཔ་ཅིག་འབད་ནུག། ཁོ་གིས་སླབ་མི་ནང་སྨན་གསུམ་གསུམ་བཞི་བཞི་བཟའ་རུང་རྒྱལ་ནད་ལོང་མི་གི་ནདཔ་ཚུ་གཤག་བཅོས་འབད་བ་ཅིན་དྲག་འོང་ཟེར་ཨིན་མས། ཨ་ནི་རྒྱལ་ནད་གཤག་བཅོས་འབདཝ་ད་ཏེ་ཨ་ནི་གི་ས་གོ་འདི་ད་ང་བཅས་མིག་ཏོ་མཐོང་ནི་གི་ས་གོ་ད་ཁ་སླབ་ནི་གི་ས་གོ་ ཏེ་ལགཔ་དང་རྐངམ་སྤར་ནི་གི་ས་གོ་ག་ར་ཨ་ནཱ་ཚུད་འོང་པ་ལགས། ཏེ་ང་བཅས་ཀྱིས་ཅིག་རེ་བལྟ་ནི་གི་ས་གོ། སོ་ཨ་ནི་གི་གཤག་བཅོས་འབདཝ་ད་འདི་ད་མ་ག་ཅི་སླབ་ག་ཨ་ནི་གཤག་བཅོས་འབདཝ་ད་ལུ་ཨ་ནི་ལུ་ཕོག་སྦེ་མི་འདི་ཤི་རྐྱེན་འགྱོ་ནི་ཉེན་ཁ་ཡོད། མིག་ཏོ་མ་མཐོང་ནི་ཉེན་ཁ་ཡོད། ཏེ་མིག་ཏོ་མ་མཐོང་ནི་ཉེན་ཁ་ག་ར་ཡོད། ཨ་ནི་མི་འདི་གིས་རྩུབ་དྲགས་ཀྱི་གྲལ་ཁར་ནང་ཚུདཔ་ཨིན་ལགས། ད་རེས་ནདཔ་ཚུ་གཤག་བཅོས་མ་འབད་བའི་ཧེ་མ་EEG སི་ཀེན་དང་ཝ་ཌ་ཊེསཊ་དེ་ལས་MRI་བརྟག་དཔྱད་ཀྱི་དོན་ལས་རྒྱ་གར་ལུ་བཏང་དོ་ཡོདཔ་ཨིན་མས། ཁོ་གིས་སླབ་མིའི་ནང་མཐུན་རྐྱེན་དེ་ཚུ་འབྲུག་ལུ་ར་ཡོད་པ་ཅིན་ནདཔ་ཚུ་རྒྱ་གར་ལུ་བཏང་དགོཔ་མི་ཐོན་ཟེར་ཨིན་མས། ལེབ་བར་ན་ཀོ་གཉིས་ཆ་མཐུད་སྦེ་བཞག་མི་ལེབ་ཡོད་དོ་ཨིན་མི་ཡོད་པ་ལགས། བར་ན་ཀོ་མཐུད་སྦེ་བཞག་མི་འདི་ཀོར་པས་ཀེ་ལོ་སོམ་ལོ། ད་ཨ་ནི་འདི་བཏོག་དགོ་པས། ཌིསི་ཀ་ནེག་ཤཱན་ཟེར་ཨ་ནི་གཤག་བཅོས་འབད་ནི་ཡོད། དེ་ལས་ལེབ་ཅིག་ཆུང་ཀུ་ཅིག་སྦོམ་འབད་བ་ཅིན་ལེབ་སྦོམ་འདི་བཏོན་དགོ་ནི་ཨ་ནི་གཤག་བཅོས་ཡོད། ད་ཨ་ནི་འདི་གནམ་མེད་ས་མེད་གཤག་བཅོས་སྦོམ་ཤོས་གྲལ་ཁར་ནང་ཚུད་འོང་། ཏེ་ད་ཨ་ནི་གི་དོན་ལུ་འདི་རུང་ད་ལྟོ་འདི་སྐབས་ནང་ན་འབྲུག་རྒྱལ་ཁབ་ནང་འབད་མི་ཚུགས། དེ་འབདཝ་ད་ཤུལ་ལས་འཕྲུལ་ཆས་ཨ་ནི་བཟུམ་ལེགས་ཤོམ་ག་ར་འོང་། ཏེ་ང་བཅས་ང་ར་གི་ད་ར་ཆ་རོགས་སྦེ་ཌོག་ཊར་ད་སྨན་གྱི་མཁས་མཆོག་ནིའུ་རོ་ལོ་ཇིསཊ་ཨ་ནི་བཟུམ་ཅིག་ཁར་ཡོད་པ་ཅིན་ཏེ་ཤུལ་ལས་ཨ་ནི་བཟུམ་འབད་ཚུགས་པའི་རེ་བ་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་རྒྱ་གར་ལུ་འབད་བ་ཅིན་གྱོན་ནི་གི་གཤག་བཅོས་འབདཝ་ད་སྡོད་ས་དང་འགྲོ་འགྲུལ་གྱི་ཟད་འགྲོ་ཚུ་མ་བརྩི་བར་དངུལ་ཀྲམ་འབུམ་བདུན་དེ་ཅིག་བཟོཝ་མས་ཟེར་ཨིན་མས། ཨིན་རུང་འབྲུག་ལུ་དེ་ཚུ་རིན་སྤྲོད་མ་དགོཔ་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མོང་སྒར་ལུ་མོང་སྒར་རྒེད་འོག་ནང་ལུ་ཧུམ་ཅུང་གི་ལཱ་ཚུ་ཚོང་འབྲེལ་གྱི་གནས་ཚད་ཁར་འབད་མི་འདི་དཀོན་སུ་ཅིག་ཡོདཔ་ཨིན་མས། ཏེ་སོ་ནམ་འགོ་དཔོན་ཚུ་དང་འཁྲིལཝ་ད་ལུ་ཚོང་འབྲེལ་གྱི་གནས་ཚད་ཁར་ལུ་ཧུམ་ཅུང་གི་ལཱ་འབད་མི་འདི་གནས་ཁག་ཡོད་ཚད་ནང་ལུ་འུ་བརྒྱལ་འཚེར་བ་རྐྱངམ་ཅིག་ར་ཨིན་ཟེར་བཤད་ཅི། ད་རེས་ཁོ་གིས་གཞན་མི་ཤིང་འབྲས་ཀྱི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། སྐྱེས་ལོ་36ལང་མི་ཨོ་རྒྱན་ཚེ་དབང་ལུ་ས་ཆ་ཨེ་ཀར་1ནང་ཧུམ་ཅུང་ཤིང་115དེ་ཅིག་ཡོདཔ་ཨིན་མས། ཏེ་ཨོ་རྒྱན་གྱིས་ལོ་12ཀྱི་རིང་སོ་ནམ་ལྷན་ཁག་ནང་དེད་གཡོག་སྦེ་ཕྱག་ཞུ་ཡོདཔ་ད་གཡོག་ནང་ལས་དགོངསམ་ཞུ་བའི་ཤུལ་མ་སྤྱི་ལོ་2021ལས་ཧུམ་ཅུང་གི་ལཱ་འབད་ནི་འགོ་བཙུགས་ནུག། དུས་ཅི་ཁོ་གིས་ཧུམ་ཅུང་ཀེ་ཇི་100དེ་ཅིག་བསྡུ་ཚུགས་པའི་རེ་བ་ཡོདཔ་ད་ན་ཧིང་ཧུམ་ཅུང་ཀེ་ཇི་གང་གི་དངུལ་ཀྲམ་150དང་200གི་བར་ན་ཐོབ་ནུག། ཏེ་ཧུམ་ཅུང་གི་རྡོག་མ་ཚུ་ཡང་སྤྱི་ཟླ་དགུ་པ་དང་བཅུ་པའི་ནང་བཏོག་རན་དོ་ཡོདཔ་ཨིན་མས། སེ་མང་པོ་ཐ་ཉི་ལ་ཤིང་ཁའི་པོ་ཟོག་པའི་ག་ན་མི། ང་གིས་རྡོག་མ་ཚུ་ལེ་ཤ་སྦེ་བལྟ་བཅུག་པ་ཅིན་ཤིང་འདི་ཕོཝ་རྒྱག་ནི་ལུ་ཐོ་ཕོགཔ་མས། དེ་གིས་སྦེ་རྡོག་མ་ཚུ་བཏོག་སྟེ་ཤིང་ཚུ་ལེགས་ཤོམ་སྦེ་ཕོཝ་རྒྱག་བཅུགཔ་ཨིན། ན་ཧིང་ང་གིས་ཧུམ་ཅུང་ཀེ་ཇི་16དེ་ཅིག་བསྡུ་ཡོདཔ་མ་ཚད་དུས་ཅི་ཐོན་ཤུགས་འདི་ཡར་སེང་འགྱོ་བའི་རེ་བ་ཡོད། ཐུར་སོང་ངན་ག་ཏ་སེ་ཐུར་མང་པོ་སེ་ལ་ཨན་ཞུ་ལེ། ད་རུང་ཁོ་གིས་སླབ་མིའི་ནང་ཧུམ་ཅུང་གི་ལཱ་འདི་ཡང་ནང་འདྲེན་མར་ཕབ་འབད་ནི་དང་ཤིང་འབྲས་ཀྱི་ལཱ་ཚུ་འབད་དེ་འོང་འབབ་བཟོ་ནི་གི་དོན་ལུ་འབད་ནི་འགོ་བཙུགས་ཅི་ཟེར་ཨིན་མས། ཚོང་འབྲེལ་ག་དེ་ག་ཅིག་པོ་འོ་མ་དཀའ་ངལ་ཁའི་པོ་ཏོ་ནི་གནམ་མེད་ས་མེད་ཐུར། ད་རེས་ཧུམ་ཅུང་གི་ལཱ་ཚུ་ག་གིས་ཡང་མི་འབད་དོ་ཡོདཔ་ལས་ཚོང་ལམ་གྱི་ཐད་ཁར་ཚ་གྱང་ལང་དགོཔ་མིན་འདུག་ཟེར་མནོཝ་མས། དེ་མ་ཚད་ནང་འདྲེན་འབད་མི་དང་ནང་འཁོད་ལས་ཐོན་པའི་ཧུམ་ཅུང་གི་སྤུས་ཚད་ཀྱི་གོང་ཚད་ཡང་འདྲ་སུ་ཙམ་ཅིག་འདུག། ད་རེས་ང་གིས་ལཱ་ཚུ་བརྩོན་ཤུགས་བསྐྱེད་དེ་ར་འབད་དོ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོན་པའི་རེ་བ་ཡོད། ད་ནི་ཚོང་འབྲེལ་པོ་དེ་ལས་རོལ་དུ་མི་དག་པ་ག་རྒྱ་ལོ་གི་འོ་ཉེ་ར་མིག་པ་གི་ཅན་ཞུ་ལེ་ལགས། ད་རུང་ཁོ་གིས་ཤིང་འབྲས་ཀྱི་ལྕངམ་ཚུ་མང་སུ་སྦེ་བཙུགས་ནི་གི་འཆར་གཞི་འདུག། ཏེ་ཁོ་གིས་ཧུམ་ཅུང་གིས་མ་དོ་བར་ས་གཞི་ཨེ་ཀར་3ནང་གུ་ལི་དང་ཌེ་གཱོན་ཕུ་རུཊ་དེ་ལས་ཀི་ཝི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། ཁོ་གིས་ཤིང་འབྲས་ཀྱི་ལཱ་འབད་ཐངས་དང་འཛིན་སྐྱོང་འཐབ་ཐངས་ཀྱི་རིག་རྩལ་ཚུ་ཡང་མོང་སྒར་ཝེང་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ལས་ཐོབ་ནུག། ཏེ་ཁོ་གིས་ཤིང་འབྲས་ཚུ་བཙོང་སྟེ་ལོ་ཨ་རྟག་ར་འོང་འབབ་དངུལ་ཀྲམ་འབུམ་ལྷགཔ་རེ་བཟོ་ཚུགས་ཏེ་འདུག། སྤྱི་ལོ་2023ལོའི་སོ་ནམ་དང་སྒོ་ནོར་གྱི་གྲངས་རྩིས་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་ཧུམ་ཅུང་མེ་ཊིག་ཊོན་139བཏོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཨོསི་ཊྲེ་ལི་ཡ་ལུ་སྦེ་དགའ་སྐྱིད་ཀྱི་གྲོས་འཛོམས་ཚོགས་སར་གསུང་བཤད་གནང་ནུག། ཞི་གཡོག་ནང་ལས་དགོངསམ་ཞུ་མི་གི་གྱངས་ཁ་འདི་གཞེས་ཧིང་5200ལྷགཔ་ཅིག་འབད་ས་ལས་ན་ཧིང་2000ལྷག་ཙམ་ཅིག་ལུ་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ནང་རྒས་ཉེན་ཡོད་མི་ནདཔ་གཤག་བཅོས་འབད་ནི་འདི་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་ཨིན་མས། ད་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ཉིནམ་གསུམ་གྱི་རིང་ལུ་རླུང་ཨ་ཙི་རེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་12པའི་ཚེས་17གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཁང་གསར་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་རྒྱུ་ནོར་ཕྱི་ཁར་བཙོང་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་5དང་སྐར་མ་13ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལུ་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་18གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་གཉེན་རྐྱབ་ནི་དེ་ལས་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཨིན་མས། ཨིན་རུང་དུར་ཁྲོད་བཅར་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་6དང་སྐར་མ་49ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ཉན་གསན་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་བདུད་འདུལ་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་10གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་ཐོག་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་ཐོག་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་གསལ་འགན་ལེན་ལུ་བསྒྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་དམག་སར་ཕོ་སྐྱེས་260དང་ཨམ་སྲུ་69་ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་གྲོ་མ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་སྒྲོན་ཉམས་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་19དྲོ་པ་ཆུ་ཚོད་10གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་གསོར་ཆས་ཞབས་ཏོག་དེ་ལས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434 ཐད་ཀར་ཨང་112་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ད་རིས་དུས་ཀྱི་འགྱུར་བ་དང་བསྟུན་འབདཝ་ད་ལུ་ང་བཅས་ར་མི་སྡེ་གི་ནང་ལུ་སྟབས་མ་བདེཝ་ཅིག་སེམས་ཁམས་དང་འབྲེལ་བའི་གི་གནད་དོན་འདི་ཨིན་པས་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་སྤྱི་ལོ་2019ལུ་སེམས་ཁམས་དང་འབྲེལ་བའི་གི་གནད་དོན་སྙན་ཞུ་འབད་མི་འདི་ཨིན་པ་ཅིན་ཡོདཔ་ཅིག་6000དེ་ཅིག་འདུག། ད་རེས་2023མཇུག་བསྡུ་ཁམས་ཅིག་ཁར་ལུ་ན་ཧིང་2023དེ་ཅིག་ཁར་ཨིན་པ་ཅིན་13000དེ་ཅིག་གུ་བཤལ་ཨིན་པས་ཟེར། ཏེ་ཕྱོགས་གཅིག་ཁ་ཐུག་ལས་གཞུང་གི་ཁ་ཐུག་ལས་གཞུང་མིན་ལས་ཚོགས་ཚུ་གི་ཁ་ཐུག་ལས་གོ་བརྡ་རེ་སྤྲོད་སྦེ་འདི་ཚུ་ཐོ་བཀོད་འབདཝ་ལས་བརྟེན་ཏེ་གིས་སྦེ་སྙན་ཞུ་འབདཝ་ལས་བརྟེན་ཏེ་གིས་སྦེ་ཡར་སེང་འགྱོ་དོ་ཟེར། ལོགས་གཅིག་ཁ་ལས་མི་སྡེ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་འདི་ཡར་སེང་འགྱོ་འབདཝ་ད་ཚ་གྱང་ལང་དགོ་པའི་གི་གཞི་ཅིག་ཨིན་པས་ཟེར་ཞུ་ནི་ལགས། མ་གཞི་འདི་ཚུ་སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་གཞུང་དང་གཞུང་མིན་ལས་ཚོགས་གཙུག་སྡེ་ཁག་ལེ་ཤ་ཅིག་ར་ཡོད་ཟེར། ཨིན་དེ་གིས་སྦེ་འབད་རུང་གཙུག་སྡེ་ཁག་གིས་འགན་ཁུར་ག་ཅི་བཞེས་དོ་ག། ཞབས་ཏོག་ག་ཅི་ཕུལ་དོ་ག་མི་སྡེ་གིས་ཧིང་སངས་ས་སྦེ་མཁྱེན་ཚུགས་པ་ད་རེས་ལཱ་ཁག་ས་ཅིག་སྦེ་མཐོངམ་ཨིན་པས་ཟེར་གནད་དོན་འདི་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་པདྨ་ལྟེ་བ་གི་འགོ་འཛིན་དྲག་ཤོས་བདེ་མཆོག་དབངམོ་ནཱ་བཞུགས་ཏེ་གིས་སྦེ་ཡོད་ཟེར། ད་རེས་དྲག་ཤོས་ཀྱིས་དུས་ཚོད་བཏོན་ང་བཅས་ནཱ་བྱོན་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་དང་པ་ར་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། ལོགས་གཅིག་ཁ་ཐུག་ལས་ལེགས་ཤོམ་ཨིན་པའི་གི་རྟགས་མཚན་ཅིག་ཨིན་པས་ཟེར་ཐོ་བཀོད་འབད་མི་ལེ་ཤ་ཐོན། སྙན་ཞུ་འབད་མི་ལེ་ཤ་ཐོན་འབདཝ་ད་ལོགས་གཅིག་ཁ་ཐུག་ལས་གྱངས་ཁ་འདི་ལོག་ལྟབ་སྦེ་ཡར་སེང་འགྱོཝ་འབདཝ་ད་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་ཡང་འགྱོཝ་ཨིན་པས་ཟེར། དྲག་ཤོས་ཀྱིས་འདི་ག་དེ་སྦེ་གཟིགསཔ་མས་ག་ཟེར་ལགས། ལགས། ད་རེས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལྟ་ཐངས་འདི་ལྟ་བ་ཅིན་ཏེ་ང་བཅས་ར་གྱངས་ཁ་ཡར་འགྱོ་སྟེ་གིས་འབད་རུང་ར་རྩ་བ་ག་ཅི་ལྟ་དགོ་པས་ཟེར་བ་ཅིན་སེམས་ཁམས་ཀྱི་ནད་གཞི་མེདཔ་མེན་མས་པ་ལགས། འདུག་པ་ལགས་ང་བཅས་ཀྱི་མི་སྡེ་ནང་ལུ། དེ་འབདཝ་ལུ་ད་རེས་ང་བཅས་ར་མི་དབང་རྒྱལ་བཙུན་གྱི་དབུ་ཁྲིད་པའི་འོག་ལུ་ཏེ་ང་བཅས་ར་གིས་གཙུག་སྡེ་ཅིག་གཞི་བཙུགས་གནང་འབདཝ་ད་ལུ་དང་པ་གོ་བ་བརྡ་སྤྲོད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནི་བཟུམ་སྦེ་ཨིན་སྨ་རེ། ཨ་ནི་བཟུམ་སྦེ་ན་བ་ཅིན་ཏེ་ཨ་ནི་འདི་སེམས་ཁམས་ཀྱི་ནད་གཞི་ཨིན་ཟེར་སྨོ་ལགས། བཀག་ཐབས་ཀྱི་ལས་རིམ་ག་དེ་སྦེ་ཡོདཔ་ཨིན་ན་ཨ་ནི་འདི་ཚུ་གི་གོ་བ་བརྡ་སྤྲོད་ཕུལ། གཉིས་པ་ཞབས་ཏོག་ལུ་གཟིགས་པ་ཅིན་ལགས། ཞབས་ཏོག་ལུ་གཟིགས་པ་ཅིན་སྔོན་མ་འབད་བ་ཅིན་སེམས་ཁམས་ཀྱི་ནད་གཞི་ཟེར་བ་ཅིན་ཞབས་ཏོག་འདི་ང་བཅས་ར་རྒྱལ་ཡོངས་སྨན་ཁང་ནཱ་ཐིམ་ཕུག་གི་རྒྱལ་ཡོངས་སྨན་ཁང་ནང་ལས་བརྒལ་ཏེ་གཞན་ཁ་ནང་ལས་ཕར་གཞན་ས་གོ་ནང་ལས་ཕར་མི་ཐོབ་མི་ཚུགས་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ད་གྱངས་ཁ་ལས་ཡར་དྲག་འགྱོ་མི་འདི་ཏེ་ཅིག་སང་ད་རེས་སེམས་ཁམས་ཀྱི་ནད་གཞི་ཡོད་མི་གི་མི་ངོམ་ཅིག་འབད་བ་ཅིན་ཁྱིམ་གྱི་སྒེའུ་ཁུང་ནང་བཙུགས་མ་བཞག་པར་སྦེ་ཝའི་སེམས་ཁམས་ཀྱི་ནད་གཞི་དང་བསྟུན་ཏེ་གིས་སྨན་བཅོས་དང་བཟློག་ཐབས་འདུག་སྨ་རེ་ཟེར་ག་ར་གིས་ཏེ་ཨིང་སྐད་ནང་འབད་བ་ཅིན་ཧེལཐ་སི་ཀིང་བི་ཧེ་བི་ཡར་ཨ་ནི་བཟུམ་སྦེ་ཏེ་བསྐྱེད་དེ་གིས་སྦེ་གདོང་ཁར་ཐོན་འོངམ་ད་ལུ་ཏེ་གྱངས་ཁ་ཡར་འགྱོཝ་མས་ཟེར་མནོཝ་མས་ལགས། ད་ང་བཅས་ར་ཨིང་སྐད་ནང་འབད་བ་ཅིན་ད་རུང་རྒྱལ་ཁབ་ག་ཏེ་ར་ལྟ་རུང་ར་ལགས། ད་ང་བཅས་ཀྱི་ཞབས་ཏོག་འདི་འགོ་བཙུགས་པའི་གི་ཉིནམ་ནང་ལས་འབད་བ་ཅིན་ཏེ་ད་གྱངས་ཁ་འདི་ཡར་ཡར་སྦེ་ར་འགྱོ་འོང་ལགས། དེ་ལས་ང་བཅས་ཀྱིས་བཀག་ཐབས་ཀྱི་ལས་རིམ་འདི་ཚུ་ལེགས་ཤོམ་སྦེ་འབད་ཞིནམ་ལས་དེ་ལས་ཏེ་གྱངས་ཁ་འདི་མར་འབབ་ནི་འགོ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ཡར་འཛེགས་པའི་གི་ས་གོ་ནང་ཡོད་ཟེར་ཞུ་ནི་སྦེ་ཨིན། མང་ཤོས་ཅིག་གིས་སེམས་ཁམས་ཀྱི་ནད་གཞི་འདི་ལུ་བཅོས་ཁ་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཞབས་ཏོག་ཡོད་ཟེར་མང་ཤོས་ཅིག་གིས་མི་མཁྱེན་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་ག་དེ་དྲག་དྲག་ཅིག་གོ་བ་བརྡ་སྤྲོད་ཅིག་ཕུལ་ཚུགས། ཞབས་ཏོག་འདི་ལེགས་ཤོམ་སྦེ་ཕུལ་ཚུགས། ཞབས་ཏོག་འདི་ག་དེ་ཁྱབ་སྦེ་ཕུལ་ཚུགས་པའི་སྒང་ལས་ཏེ་གྱངས་ཁ་འདི་ཨ་ཙི་ཡར་ཡར་འགྱོ་འོང་ལགས། དེ་ལས་ཏེ་གྱངས་ཁ་འདི་མར་མར་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ལགས། ཅིག་མ་གཞི་སེམས་ཁམས་དང་འབྲེལ་བའི་གི་གནད་དོན་འདི་ཚུ་ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ། མ་འགྱོ་ཟེར་བ་ཅིན་ལོ་རྒྱུས་འདི་ཧེ་མ་ལས་སླབ། དེ་ཚུ་བཟློག་ཐབས་དང་སྔོན་འགོག་གི་ཐབས་ལམ་ཚུ་ཡང་གསོ་བའི་ཁ་ཐུག་ལས་གཞུང་གི་ཁ་ཐུག་ལས་དེ་ལས་གཞུང་མིན་ལས་ཚོགས་ཀྱི་ཁ་ཐུག་ལས་ཧེ་མ་ལས་སྒྲིག་སྟེ་གི་སྦེ་ར་ཡོད་ཟེར། ད་རེས་གཙུག་སྡེ་ཅིག་གི་འགོ་འཛིན་སྦེ་ཕྱག་ལཱ་གནང་། དེ་ལས་ཕྱག་གི་ནང་སེམས་ཁམས་དང་འབྲེལ་བའི་གི་དེ་ཚུ་སྔོན་འགོག་འབད་ནི་གི་འགན་ཁུར་ཅིག་བཞེསཔ་ད་ལུ་གནས་སྟངས་འདི་གཟིགསཔ་ད་ལུ་འདི་ཚ་གྱང་ལང་དགོ་པའི་གི་གཞི་ཅིག་སྦེ་གཟིགསཔ་མས་ག་ཟེར། ལགས། ཚ་གྱང་ལང་དགོ་པའི་གཞི་འདི་ད་ཅི་ནཱ་གོང་ལུ་ནཱ་གིས་ཞུ་དོ་བཟུམ་སྦེ་ཨིན་ལགས། སྔོན་མ་1000་གུ་ལས་ལོ་ལྔ་གི་ནང་འཁོད་ནང་ལུ་13000། ད་ལོ་ལྔ་གི་ནང་འཁོད་ནང་ལུ་ག་དེམ་ཅིག་འགྱོ་འོང་ག་འདི་ཏེ་ད་གྱངས་ཁ་བལྟ་བ་ཅིན་ཏེ་ང་བཅས་ར་ཚ་གྱང་ལང་དགོཔ་བཟུམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ད་བྷུ་ཊཱན་ད་ང་བཅས་ར་འབྲུག་རྒྱལ་ཁབ་འདི་རྐྱངམ་ཅིག་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འཛམ་གླིང་ནང་ལུ་གཟིགས་པ་ཅིན་སེམས་ཁམས་ཀྱི་ནད་གཞི་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་སེམས་ཁམས་ཀྱི་ནད་གཞི་འདི་དུས་རེ་རེ་སྦེ་འཆར་གཞི་མ་བཏུབ་བཏུབ་སྦེ་སྒྲིག་སྟེ་གི་ཏེ་ག་ཏེ་མེད་ཟེར་ཞུ་ནི་སྦེ་ཨིན་ལགས། དཔེ་འབད་བ་ཅིན་ད་རེས་ང་བཅས་ར་གསོ་བའི་གི་ཕྱག་ལཱ་ག་ཅི་ར་གནང་རུང་ཏེ་WHO, World Health Organization, འཛམ་གླིང་གི་གསོ་བའི་གི་ཚོགས་པ་སྨོ་ལགས། ཨ་ནི་གི་རི་པོརཊ་འདི་ཚུ་ཡང་གཟིགས་པ་ཅིན་ཏེ་འདི་ནང་ལུ་ང་བཅས་ཀྱི་འཛམ་གླིང་ནང་ལུ་སེམས་ཁམས་ཀྱི་ནད་གཞི་འདི་ག་དེ་ཅིག་ཡར་ཡར་འགྱོ་རུང་ར་ཞབས་ཏོག་འདི་ནི་ལེགས་ཤོམ་སྦེ་སྤུས་ཚད་དང་ལྡནམ་སྦེ་ག་ར་ཆ་ཚངམ་སྦེ་སྤྲོད་མ་ཚུགས་པས་ཟེར་མི་འདི་ཏེ་གསལ་རི་རི་སྦེ་བཀོད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱི་གོ་ལོ་བཱལ་རི་པོརཊ་ནང་ལུ་འཛམ་གླིང་གི་སེམས་ཁམས་ཀྱི་རི་པོརཊ་ནང་ལུ་ལགས། ཨ་ནི་ནང་ལུ་དུས་རེ་རེ་སྦེ་ཁྲིད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་ལུང་ཕྱོགས་ནང་ལུ་ད་རུང་རྒྱལ་ཁབ་མང་ཤོས་ཅིག་གིས་ད་ལྟོ་སེམས་ཁམས་ཀྱི་ནད་གཞི་འདི་ལུ་ཏེ་གནམ་མེད་ས་མེད་བརྩོན་ཤུགས་བསྐྱེད་དེ་གི་སྦེ་ཏེ་གནམ་མེད་ས་མེད་ཕྱག་ལཱ་སྦོམ་སྦེ་གནང་གནངམ་རྒྱལ་ཁབ་གནམ་མེད་ས་མེད་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་སླབ་མེན་རུང་འཛམ་གླིང་གི་རི་པོརཊ་གཟིགས་པ་ཅིན་འདི་ནང་ལུ་གསལ་རི་རི་སྦེ་ཡོད་ལགས། ད་ད་རེས་ང་བཅས་ར་གི་ལུང་ཕྱོགས་ཀྱི་South East Asia གི་ལུང་ཕྱོགས་ནང་ལུ་འབད་བ་ཅིན་ཏེ་ང་བཅས་ར་WHO, World Health Organization, འཛམ་གླིང་གི་ཚོགས་པ་འདི་གིས་ག་ཅི་འབད་ནུག་ཟེར་བ་ཅིན་ད་རེས་སེམས་ཁམས་ཀྱི་ནད་གཞི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་དམིགས་བསལ་གྱི་ལས་རིམ་ཅིག་སྒྲིག་སྟེ་གི་སྦེ་ར་ཏེ་སེམས་ཁམས་ཀྱི་ནད་གཞི་འདི་ལུ་ཞབས་ཏོག་ལས་འབད་རུང་འདྲ་འཆར་གཞི་ལས་འབད་རུང་འདྲ་ཁྲིམས་དང་དབང་འཛིན་ལས་འབད་རུང་འདྲ་ད་ཨ་ནི་སྒྲིང་སྒྲིང་བཟོ་དགོ་པས་ཟེར་བའི་གི་ཏེ་འཆར་གཞི་དང་ལས་སྣ་འདི་ཚུ་མང་ཤོས་ཅིག་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། འཛམ་གླིང་གསོ་བའི་ཚོགས་པ་གི་སྙན་ཞུ་ལུ་གཞི་བཟུང་ ད་རེས་མི་དབང་རྒྱལ་བཙུན་གྱི་དབུ་ཁྲིད་བཟང་པོའི་གི་འོག་ལུ་སྐྱབས་འཛིན་གྱི་འོག་ལུ་ད་རེས་པདྨ་ལྟེ་བ་གཞི་བཙུགས་གནང་སྟེ་གི་སྦེ་ད་རེས་ཀྱི་ལྟོ་བ་ལོ་དག་ཅིག་འགྱོཝ་ཨིན་པས་ཟེར། ད་རེས་འགོ་འཛིན་ནཱ་གིས་གནང་འབདཝ་ད་མི་ཚུ་གིས་དང་པ་ར་ཨ་ནི་ཅིག་མཁྱེན་ཚུགས་པ་ཅིན་ཁེ་ཕན་ཅིག་མི་འབྱུང་ག་ཟེར་མནོཝ་མས་ལགས། པདྨ་ལྟེ་བའི་གི་དམིགས་ཡུལ་ཅིག་པདྨ་ལྟེ་བའི་གི་འཆར་སྣང་ཅིག་ག་ཅི་ཨིན་ན་ཅིག་མཁྱེན་ཚུགས་པ་ཅིན་གཙུག་སྡེ་ཁག་དང་མགུ་འཐོམ་ནི་གི་ཉེན་ཁ་ཅིག་མི་མཐོང་པས་ཟེར། ལགས་ལགས། ལགས་ལགས་ཕུན་ཚོགས་བཀའ་དྲིན་ཆེ་ལགས། ཨ་ནི་མང་ཤོས་ཅིག་གིས་ད་ང་བཅས་ར་པདྨ་ལྟེ་བ་ཟེརཝ་ད་ལུ་ཝའི་གཞུང་མིན་གྱི་ཚོགས་པ་ཅིག་ཨིན་ན་སྨོ་གཞུང་གི་ཚོགས་པ་ཅིག་ཨིན་ན་སྨོ་ག་ཏེ་ལས་འོང་མི་ཚོགས་པ་ཅིག་ཨིན་ན་ཟེར་རྒྱགས་ཚད་ཅིག་ཐོན་ནི་འདུག་ལགས། མང་ཤོས་ཀྱིས་ང་བཅས་གཞུང་མིན་གྱི་ཚོགས་པ་མེན་ག་ཟེར་ཨིང་སྐད་ནང་འབད་བ་ཅིན་CSO ཨིན་ན་ཟེར་སྨོ་ལགས། ཏེ་ཡང་སྒེར་གྱི་ཡིག་ཚང་ཅིག་ཨིན་ན་ཟེར་ཡང་གཞུང་གི་ཡིག་ཚང་ཅིག་ཨིན་ན་ཟེར་རྒྱགས་ཚད་ཨ་ནི་སྦེ་དྲི་བ་བཀོད་མི་འདུག་ཟེར་ཞུ་ནི་སྦེ་ཨིན། ཏེ་ད་རེས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་པདྨ་ལྟེ་བ་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་ཏེ་འདི་དང་བསྟུན་ཏེ་གི་སྦེ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱིས་སྦེ་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གཞུང་མིན་ཚོགས་པ་ཡང་མེན་སྒེར་གྱི་ཚོགས་པ་ཡང་མེན། ཏེ་ང་བཅས་ཀྱི་ཚོགས་པ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་དམིགས་གཏད་ངོ་མ་ཅིག་ག་ཅི་བསྐྱེད་ཡི་ཟེར་བ་ཅིན་དམིགས་གཏད་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཏེ་གཞི་བཞག་ས་འདི་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་མས་ལགས། སྨོ་ཤིག་ལགས། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི། ད་ང་བཅས་ཀྱི་ཡར་རྒྱས་ཀྱི་ཕྱག་ལཱ་ག་ཅི་ར་གནང་རུང་ར་ད་ལྟོ་ཚུན་ཚོད་ང་བཅས་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གཞི་བཞག་སྟེ་གི་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཁམས་ཀྱི་ནད་གཞི་འདི་སེམས་སྒྲིང་སྒྲིང་བཟོ་ནི་འདི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་འདི་ཨ་ནི་མས་པ་ལགས། སྨོ་ཤིག་ལགས། ཏེ་སེམས་ཁམས་སྒྲིང་སྒྲིང་མེད་སེམས་སྒྲིང་སྒྲིང་མེད་འབད་བ་ཅིན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ག་དེ་སྦེ་འགྲུབ་ནི་ཏེ་ལགས། ཨིང་སྐད་ནང་འབད་བ་ཅིན་gross national happiness. You cannot have happiness without well-being. སྨོ་ལགས། ཨ་ནི་འབདཝ་ད་ལུ་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ནང་རྟེན་ངོ་མ་ཅིག་འདི་སེམས་ཁམས་སྒྲིང་སྒྲིང་བཟོ་ནི་འདི་ང་བཅས་ར་མི་སྒྲིང་སྒྲིང་བཟོ་ནི་ལྕོགས་གྲུབ་ཅན་བཟོ་ནི་གི་ནང་རྟེན་སྦོམ་ཅིག་འབད་ནི་འདི་ཏེ་ང་བཅས་ར་ད་རེས་ཏེ་པདྨ་ལྟེ་བ་གི་ཏེ་དམིགས་གཏད་སྦོམ་ཅིག་ཨ་ནི་ཟེར་ཞུ་ནི་སྦེ་ཨིན་ལགས། མི་སྒྲིང་སྒྲིང་བཟོ་ནི་འདི་དང་མི་གི་སེམས་ཁམས་སྒྲིང་སྒྲིང་བཟོ་ནི་འདི་ལགས། ལགས། ནཱ་དྲག་ཤོས་ཀྱིས་བཀའ་གནང་དོ་བཟུམ་སྦེ་ར་ཨིན་པས་ཟེར་ལགས། ལཱ་དང་ལས་རིམ་ག་ཅི་ར་འབད་རུང་གཞི་བཞག་ས་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་པས་ཟེར། རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་གཞི་བཞག་སྟེ་གི་སྦེ་ཕྱག་ལཱ་ག་ཅི་ར་གནང་རུང་ཀ་ཆེན་བཞི་གི་གྲལ་ཁར་ལུ་གཅིག་འདི་ང་བཅས་ཁྲིམས་ཀྱི་རིང་ལུགས་འདི་ཨིན་ཟེར། གཞུང་སྐྱོང་ལེགས་ལྡན་འདི། གཞུང་སྐྱོང་ལེགས་ལྡན་འདི་ཁྲིམས་ཀྱི་རིང་ལུགས་ཀྱིས་སྦེ་འཛིན་སྐྱོང་འཐབ་རྒྱུན་སྐྱོང་འཐབ་སྟེ་གི་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་པདྨ་ལྟེ་བ་འདི་ཨིནམ་བཟུམ་ཅིག་འབད་བ་ཅིན་ཁྲིམས་ག་ཅི་གི་འོག་ལུ་སྦེ་འཛིན་སྐྱོང་འཐབ་དོ་ག་ཟེར། ཁྲིམས་དང་ལམ་ལུགས་ག་ཅི་འདི་ལག་ལེན་འཐབ་སྟེ་གི་སྦེ་པདྨ་ལྟེ་བ་འདི་རྒྱུན་སྐྱོང་འབད་དོ་ག་ཟེར་མི་ཅིག་ལགས། ལགས་ལགས། ཨ་ནི་ནང་ལུ་ད་ང་གིས་དབྱེ་བ་གཉིས་སྦེ་ཞུ་གེ་ལགས། གཅིག་འདི་ད་པདྨ་ལྟེ་བ་ཁོ་ར་གི་གཙུག་སྡེ་གི་ཁྲིམས་འདི་ལགས་སྨོ་ཤིག་ལགས། ཨ་ནི་གཙུག་སྡེ་གི་ཁྲིམས་འདི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་གཙུག་སྡེ་འདི་མི་དབང་རྒྱལ་བཙུན་མཆོག་གི་བཀའ་ལས་གྲུབ་གྲུབ་པའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་ཨིན་ལགས། འདི་དང་འདྲཝ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱིས་ངོས་འཛིན་འབད་འབད་བའི་གི་གཙུག་སྡེ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་པདྨ་ལྟེ་བ་གི་ཕྱག་ལཱ་གུ་ལྷོདཔ་ད་ལུ་ཏེ་ཁྲིམས་རྒྱལ་ཁབ་ནང་ཁྲིམས་མེདཔ་མེན་ལགས། ཁྲིམས་ཡོད་ལགས། སེམས་ཁམས་ཀྱི་ནད་གཞི་གི་ཁྲིམས་མེན་པར་དེ་འབདཝ་ལུ་ང་བཅས་ཀྱིས་ཕྱག་ལཱ་གནངམ་ད་ལུ་ག་ཅི་འབད་དོ་ཟེར་བ་ཅིན་ད་རེས་ཨིང་སྐད་ནང་འབད་བ་ཅིན་ཨ་ལུ་གི་རྒྱབ་སྐྱོར་སྨོ་ལགས། Child Protection ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཨ་ནི་བཟུམ་དང་འབྲེལ་བ་ཡོད་མི་གི་ཨམ་སྲུ་དང་འབྲེལ་བ་ཡོད་མི་གི་ཏེ་Convention on the Rights of Children དེ་ལས་Convention on Elimination of Violence Against Women ཨ་ནི་འདི་ཚུ་ག་ར་ཁྲིམས་འདི་ང་བཅས་ར་རྒྱལ་ཁབ་ནང་ལུ་ཨ་ནི་ཞབས་ཏོག་གི་དོན་ལས་ཀྱི་ཁྲིམས་འདི་ཚུ་འདི་ག་ར་ཆ་ཚང་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨམ་སྲུ་དང་འབྲེལ་བའི་གི་གནད་དོན་གཟིགས་མི་གཞུང་དང་གཞུང་མིན་ལས་ཚོགས་གཅིག་གཉིས་ཅིག་ཧེ་མ་ལས་ཡོད་སྨོ་ལགས། དེ་བཟུམ་སྦེ་ཨ་ལུ་གི་ཐོབ་དབང་བདག་འཛིན་འབད་མི་ཡོད་འབདཝ་ད་ལུ་མི་ཚུ་གིས་མགུ་འཐོམ་སི་སི་ཅིག་མི་འགྱོ་ག་ཟེར་གྱི་དོགས་པ་རེ་ཆགསཔ་ཨིན་པས་ཟེར། ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཨིན་པས། དེ་ལས་རི་ནིའུ་ཨིན་པས། དེ་ལས་NCWC རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས། ཨ་ནི་བཟུམ་དེ་ཅིག་ཁར་ལུ་མཉམ་འབྲེལ་ཅིག་ག་དེ་སྦེ་གནང་དོ་ག་ཟེར་པདྨ་ལྟེ་བ་གིས་ཕྱག་ལཱ་གནངམ་ད། ལགས་ལགས། ང་བཅས་ལུ་གཙུག་སྡེ་འདི་འགོ་བཙུགསཔ་ད་ལུ་བཀའ་འདི་ག་དེ་སྦེ་ཕེབས་ཅི་ཟེར་བ་ཅིན་ཏེ་ང་བཅས་ག་ཅི་ར་ལཱ་འདི་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་དགོ་ཟེར། རོགས་ཀྱིས་གཞན་གྱིས་འབད་མི་འདི་ཚུ་ཏེ་ཨིང་སྐད་ནང་འབད་ཌུབ་ལི་ཀེ་ཤཱན་སྨོ་ལགས། ད་ཕར་གྱི་སེམས་འདི་འབད་ནི་མེདཔ་ཅིག་ འདི་བཟོ་ནི་གི་ཏེ་འགན་ཁུར་སྦོམ་ཅིག་ང་བཅས་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་གཅིག་འདི་ང་བཅས་པདྨ་ལྟེ་བ་གི་དམིགས་གཏད་ངོ་མ་ཅིག་འདི་ཞབས་ཏོག་གུ་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་དབང་འཛིན་ཡང་མེན། We are not a regulator. ལགས། ང་བཅས་ཁྲིམས་ཡང་མི་བཟོ། ང་བཅས་སྲིད་བྱུས་ཡང་མི་བཟོ་ལགས། ང་བཅས་པོ་ལི་སི་སྲིད་བྱུས་མི་འབད། ལགས། ང་བཅས་དབང་འཛིན་གྱི་ཕྱག་ལཱ་རེ་གུ་ལེ་ཤཱན་མི་འབད། ང་བཅས་འཆར་གཞི་ག་ཅི་སླབ་ཨིན་ན་སྲིད་བྱུས་འདི་ཚུ་ལགས། མི་བཟོ། ཁྲིམས་མི་བཟོ་ལགས། ལགས། ང་བཅས་འདི་འགན་ཁུར་ང་བཅས་མེན་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་གཏད་ངོ་མ་འདི་ར་མི་སེར་གྱི་ཞབས་ཏོག་འདི་ཨིན་ལགས། མི་སེར་གྱི་ཞབས་ཏོག་འདི་ཨིན་ལགས། སོ་སར་བིསི་ཨིན་ཟེར་ཞུ་ནི་སྦེ་ཨིན་ལགས། སར་བིསི་འདི་གུ་ཏེ་ང་བཅས་ཀྱི་བརྩོན་ཤུགས་ངོ་མ་ཅིག་ར་ཏེ་ཞབས་ཏོག་འདི་ཕུལ་ནི་འདི་གུ་ཨིན་ལགས། ད་ཨ་ནི་ཞབས་ཏོག་ཕུལཝ་ད་ལུ་ཏེ་ལ་ལུ་གཞུང་མིན་ཚོགས་པ་ད་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་ལཱ་འབད་ནི་གི་གཅིག། གཉིས་པ་ཁོང་གིས་འབད་མི་འདི་ང་བཅས་ཀྱིས་མི་འབད། ང་བཅས་ཀྱིས་འབད་མི་འདི་ཁོང་གིས་འབད་ནི་མེན་ལགས། དཔེ་སྦེ་ཞུ་བ་ཅིན་ང་བཅས་ར་ཨ་ལུ་ཨིན་མས་ལགས། དེ་ཅིག་སྦེ་ཨ་ལུ་ཅིག་ང་བཅས་ཀྱིས་མར་བ་ཛར་བཀོ་བཞག། ཨ་ནི་འབད་བ་ཅིན་པྲོ་ཊེག་ཤཱན་སར་བི་སེས་ཨ་ལུ་གི་འདི་ང་བཅས་ཀྱིས་འབདཝ་ཨིན་ལགས། དེ་འཕྲོ་ལས་ད་ཨ་ལུ་འདི་ལུ་ཨའི་ཨ་པ་ཕམ་ཨ་ནི་ཨིན་ཊི་གེ་རེ་ཤཱན་ཟེར་སླབ་མས་སྨོ་ལགས། ཨ་ནི་འདི་ཚུ་འབད་དགོ་པ་ཅིན་ང་བཅས་ཀྱིས་འབདཝ་ཨིན་ལགས། ད་དེ་འབདཝ་ལུ་ཨ་ལུ་འདི་རོགས་ལམ་འགྱོ་ཚུགས་པས་སི་ཀུལ་ནང་དགོ་པས་ཟེར་བ་ཅིན་ཏེ་ང་བཅས་གཞུང་མིན་ཚོགས་པ་དཔེར་ན་དཔེ་སྦེ་ཞུ་བ་ཅིན་རིན་ཉུང་ཕྱག་ལཱ་ལེགས་ཤོམ་གནང་དོ་ལགས། ཨ་ནི་འདི་ཚུ་དང་གཅིག་ཁར་སྦེ་ང་བཅས་ཀྱིས་ཁོང་ལུ་སྤྲོདཔ་ཨིན་ལགས། ཁོང་ལུ་སྤྲོད་དེ་གིས་སྦེ་ཁོང་གིས་བདག་འཛིན་འབདཝ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་དེ་ཅིག་སྦེ་ཨ་ཌོབ་ཤཱན་ཨ་ནི་ཨ་ལུ་བཀོ་བཞག་མི་འདི་ཕམ་བུ་ཚབ་སྦེ་གསོ་ནི་འབད་ནི་འབད་བ་ཅིན་ཏེ་ཨ་ནི་བུ་ཚབ་འདི་ཁྲིམས་དང་འབྲེལ་བ་ཡོད་ནི་འདི་གིས་ཏེ་ང་བཅས་ཀྱིས་སྦེ་ཁོང་ལུ་འབདཝ་ཨིན་ལགས། ང་བཅས་ཀྱིས་སྦེ་ཕར་ཨ་ཌོབ་ཤཱན་འདི་ཕེ་སི་ལི་ཊེཊ་འབདཝ་ཨིན་ལགས། འོང་ལགས། ད་དབང་འཛིན་NCWC་དབང་འཛིན་ཨིན་ལགས། དབང་འཛིན་འབདཝ་ད་ལུ་རོགས་ཁོང་ར་དབང་འཛིན་དང་འབྲེལ་བ་ཡོད་མི་གི་འགན་ཁུར་དང་འགན་འཁྲི་འདི་ཁོང་ལུ་ཡོད་ལགས། ད་དབང་འཛིན་དཔེར་ན་འབད་བ་ཅིན་རོགས་རེ་གུ་ལེ་ཤཱན་རེ་གུ་ལེ་ཤཱན་འདི་ཚུ་བཟོ་ནི་གི་ཨ་ནི་འདི་ཚུ་གི་དབང་ཚད་འདི་ག་ར་རོགས་དབང་འཛིན་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། རེ་གུ་ལེ་ཤཱན་ང་བཅས་ཀྱིས་བཟོ་ནི་མེད་ལགས། ང་བཅས་ཀྱིས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཞབས་ཏོག་འདི་གུ་རྐྱངམ་ཅིག་ཨིན་ཟེར་ཞུ་དོ་ལགས། ལགས། མ་པ་ནཱ་དྲག་ཤོས་ཀྱི་ཞབས་ཏོག་གི་རིམ་པ་ཁག་དབྱེ་སྟེ་གིས་སྦེ་དག་པ་ཅིག་གསུངམ་ཨིན་པས་ཟེར། ཨིན་རུང་ད་ལས་རིམ་གཟིགས་མི་ཚུ་གིས་མཁྱེན་ནི་གི་དོན་ལུ་ད་ཅི་ང་གོང་ལས་ཞུ་མི་གི་གཞུང་དང་གཞུང་མིན་ལས་ཚོགས་ཚུ་དང་པདྨ་ལྟེ་བའི་གི་འགན་ཁུར་ཕྱག་འགན་འདི་མ་འདྲཝ་ཅིག་ཨ་ནི་ཡོད་ཟེར་བ་ཅིན་ག་ཅི་གསུང་ནི་སྨོ་ཟེར། ལགས་ལགས། ད་ལྟོ་ང་བཅས་པདྨ་ལྟེ་བ་གིས་ག་ཅི་མཛད་དོ་ཟེར་བ་ཅིན་ད་ང་བཅས་ར་གིས་ལཱ་འབདཝ་ད་ལུ་ལགས། ང་བཅས་ཀྱིས་འདི་ད་ཡར་ལས་རྐྱངམ་ཅིག་བཤམས་བཞག་ནི་མེན་པར་ག་ར་ཆ་ཚང་སྦེ་ཚང་དགོ་པས་ལགས། ཨིང་སྐད་ནང་འབད་བ་ཅིན་ཨི་ཀོ་སིསི་ཊེམ་འདི་ཀམ་པི་ལིཊ་འབད་དགོ་པས་ལགས། ད་ཨ་ནི་འབདཝ་ད་ལུ་དཔེ་སྦེ་ཞུ་བ་ཅིན་ང་བཅས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་གྲུབ་འབྲས་བཞི་གུ་གཞི་བཞག་སྟེ་གིས་སྦེ་ད་ཕོར་པི་ལརསི་ཟེར་སླབ་ཨིན་ལགས། ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ར་གི་རྒྱལ་ཁབ་འདི་མ་དངུལ་ལས་འབད་རུང་གནམ་མེད་ས་མེད་མེད་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་ཨབ་སི་ཊ੍రీམ་ཨིན་ཊར་ཝེན་ཤཱན་ཟེར་བཀག་ཐབས་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། སེམས་ཁམས་ཀྱི་ནད་གཞི་ར་འབད་རུང་འདྲ་ནད་གཞི་ག་ཅི་ར་འབད་རུང་འདྲ་ང་བཅས་ཀྱིས་བཀག་ཚུགས་པ་ཅིན་བཀག་ཐབས་འདི་ལུ་ཕན་པ་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་སྨན་བཅོས་ཀྱི་གུ་ལྷོད་པའི་སྒང་ལས་གནམ་མེད་ས་མེད་འགྲོ་ས་ར་འབད་རུང་མངམ་མི་སྟོབས་ལས་འབད་རུང་མངམ་དགོ་པས་ལགས། ཨ་ནི་འབད་ནི་འདི་གིས་བཀག་ཐབས་འདི་ལགས། དང་པ་འདི་ང་བཅས་ཀྱིས་བཀག་ཐབས་གུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་བཀག་ཐབས་ཟེརཝ་ད་ལུ་དཔེར་ན་ད་སྨྱོ་རྫས་ཀྱི་སྦེ་ཞུ་བ་ཅིན་ཏེ་སྨྱོ་རྫས་ལག་ལེན་འཐབ་ད་མི་ལུ་སྟབས་མ་བདེཝ་ག་དེ་སྦེ་བྱུངམ་ཨིན་ན་གོ་བརྡ་སྤྲོད་སྤྲོད་ནི་འདི་མི་སེར་ལུ་མི་སྡེ་ནང་ལུ་དེ་ལས་ང་བཅས་ར་གི་སློབ་གྲྭ་འདི་ཚུ་ནང་ལས་ཕར་གོ་བརྡ་སྤྲོད་སྤྲོད་ནི་འདི་ལགས། བཀག་ཐབས་འདི་ལགས། སོ་ཨ་ནི་འབདཝ་ད་ལུ་པི་རི་ཝེན་ཤཱན་ཨེནཌ་ཨེཌ་ཝོ་ཀེ་སི་ལགས་ཕརསཊ་འདི་ལགས། དེ་ལས་གཉིས་པ་འདི་ད་བཀག་ཐབས་འབད་མ་ཚུགས་པ་ཅིན་སེ་ཀེནཌ་འདི་ཨིང་སྐད་ནང་འབད་བ་ཅིན་རིས་པོནསི་ཟེར་སླབ་མས་སྨོ་ལགས། རིས་པོནསི་འཕྲལ་གྱི་ཞབས་ཏོག་འདི་ག་དེ་སྦེ་ཕུལ་ན། ད་འཕྲལ་གྱི་ཞབས་ཏོག་ད་ཅི་གོང་ལུ་ཞུ་དོ་བཟུམ་སྦེ་ཨ་ལུ་ཅིག་ཨ་ནི་སྦེ་བཏབ། ད་ང་བཅས་ཀྱིས་ཝའི་ཨ་ལུ་རང་གི་ཨ་ལུ་བདག་འཛིན་འབད་དགོ། རང་གི་ཨ་ལུ་ལྕོགས་གྲུབ་བཟོ་དགོ། རང་གི་ཨ་ལུ་སི་ཀུལ་ནང་བཙུགས་དགོ་ཟེར་སླབ་འོང་པ་སྨོ་ལགས། ད་དེ་ཅིག་སྦེ་ཨ་ལུ་འདི་བདག་འཛིན་མ་འབད་བཀོ་བཞག་པ་ཅིན་ཏེ་ཨི་མི་ཌི་ཡེཊ་རིས་པོནསི་ལགས། ཨ་ནི་འདི་ཏེ་ང་བཅས་ཀྱིས་ཨ་ལུ་འདི་སྟབས་མ་བདེ་བའི་ས་གོ་ནང་ལས་བཏོན་ཞིནམ་ལས་ཏེ་སྟབས་བདེ་ཏོག་ཏོ་བཟོ་ནི་འདི་གི་འགན་ཁུར་འདི་ཏེ་ཨ་ནི་འཕྲལ་གྱི་ཞབས་ཏོག་ཕུལ་མི་གི་སྡེ་ཚན་འདི་གུ་ཕོགཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་སྡེ་ཚན་འདི་གིས་འབག་འོང་ཞིནམ་ལས་དེ་ལས་ཐརཌ་འདི་ལགས་གསུམ་པམ་འདི་ཏེ་ང་བཅས་ཀྱི་སྨན་བཅོས་དང་རི་ཧེ་བི་ལི་ཊེ་ཤཱན་ལགས། སྨན་བཅོས་དང་རི་ཧེ་བི་ལི་ཊེ་ཤཱན། Treatment and Rehabilitation Services ཟེར་ཨ་ནི་ཡོད། ཨ་ནི་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཊིཊ་མེནཊ་དང་རི་ཧེ་བི་ལི་ཊེ་ཤཱན་ཟེརཝ་ད་ལུ་མང་ཤོས་ཀྱིས་མི་ངོམ་གཟིགས་བཞུགས་མི་མང་ཤོས་ཀྱིས་མཁྱེན་ལགས། ད་རེས་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་60 bedded སེམས་ཁམས་ཀྱི་ནད་གཞི་གི་སྨན་ཁང་ག་ལུ་ཡང་སེམས་མ་ཤོར་བའི་སྨན་ཁང་སྦོམ་ཅིག་ཏེ་ང་བཅས་ར་ནཱ་ད་རེས་ཐིམ་ཕུག་ལུ་འགོ་བཙུགས་ཏེ་གིས་སྦེ་ད་སང་ཕོད་དེ་ཅིག་ལས་གྲུབ་འོང་ལགས། ད་ཨ་ནི་ནང་ལུ་ང་བཅས་ར་ཨ་ལུ་གི་མཁས་མཆོག་ཨ་ལུ་སེམས་ཁམས་ཀྱི་ཨ་ལུ་གི་མཁས་མཆོག་དེ་ལས་སེམས་ཁམས་ཀྱི་མཁས་མཆོག་འདི་ཚུ་བཙུགས་ཞིནམ་ལས་ཏེ་སེམས་ཁམས་ཀྱི་ནད་གཞི་འདི་མ་བཏུབ་བཏུབ་སྦེ་བཅོ་ཁ་རྐྱབ་ནི་གི་ཏེ་འཆར་གཞི་བརྩམས་ཏེ་གིས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་འབད་བ་ཅིན་ཏེ་མྱོས་རྫས་འདི་ང་བཅས་ར་རྒྱལ་ཁབ་ཀྱི་ཚ་གྱང་སྦོམ་ཅིག་མྱོས་རྫས་འདི་ཨིན་ལགས། མྱོས་རྫས་དང་ན་གཞོན་གྱི་ན་གཞོན་ཡར་དྲག་འགྱོ་ནི་གི་ཚ་གྱང་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ད་རེས་བཟུམ་ཅིག་འབད་བ་ཅིན་དོ་རུང་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་མི་ངོམ་ཧ་ལམ་200་དེ་ཅིག་ཤོང་མི་གི་ཏེ་ང་བཅས་ར་ཨིང་སྐད་ནང་འབད་རི་ཧེབ་ཟེར་སླབ་མས་ལགས། ལམ་སྟོན་སྟོན་ནི་གི་གཙུག་སྡེ་ཅིག་ཏེ་ང་བཅས་ཐིམ་ཕུག་ལུ་གཞི་བཙུགས་ཏེ་གིས་སྦེ་ད་མགྱོགས་པ་ར་འབད་ཚུགས་པ་ཅིན་ད་ནངས་པ་གནངས་ཚེ་གི་ཟླཝ་ནང་ར་ཏེ་ང་བཅས་ཀྱིས་སྒོ་འབྱེད་སྟོན་འབྱེད་འབད་ནི་གི་འཆར་གཞི་འདི་ཚུ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་འདི་ད་སྨན་བཅོས་འདི་དང་རི་ཧེབ་འདི་ལགས། རི་ཧེ་བི་ལི་ཊེ་ཤཱན་འདི་ལགས། ད་ཨ་ནི་ནང་ལུ་སྡོད་ནི་མེན་མས་ལགས། དོ་རུང་ཅིག་ཡོད་ལགས། ད་ལཱསཊ་འདི་ག་ཅི་སྨོ་ཟེར་བ་ཅིན་ཏེ་འཕྲོ་མཐུད་དེ་གི་ཞབས་ཏོག་ཟེར་མི་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཏེ་Reintegration and Aftercare Services ཟེར་ལགས། ད་ལྟོ་ང་བཅས་མྱོས་རྫས་ཀྱི་ག་ར་གི་ཁྱིམ་ནང་མང་ཤོས་ཅིག་གི་ཁྱིམ་ནང་འོང་ལགས། ཨ་ལུ་མྱོས་རྫས་ལག་ལེན་འཐབ་ག་ཅི་འབད་ན་མ་ཤེས། དོ་རུང་རི་ཧེབ་འབད། དོ་རུང་རི་ཧེབ་ནང་ལས་དོ་རུང་མྱོས་རྫས་ལག་ལེན་འཐབ། ཨ་ནི་སྦེ་ར་འགྱོ་མི་ཡོད་ལགས། ཨ་ནི་འཁོར་བ་ནང་ར་སྡོད་མི་ཅག་ཟེར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་འདི་འདི་ཨ་ནི་འཁོར་བ་ནང་ལུ་ལུས་མི་ཉོག་ག་སྨོ། ག་ཅི་ཅིག་འབད་དགོ་པ་ཅིན་ང་བཅས་ཀྱིས་ད་ན་གཞོན་ར་འབད་རུང་ད་མྱོས་རྫས་ལག་ལེན་འཐབ་མི་འདི་ཚུ་ལྕོགས་གྲུབ་ཅན་བཟོ་དགོ་པས་ཟེར་ནི་འདི་གིས་ཏེ་ང་བཅས་ཀྱིས་རི་ཨིན་ཊི་གི་རེ་ཤཱན་གྱི་པོ་རོ་གརམ་འདི་འགོ་བཙུགས་ཏེ་གིས་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་ཨ་ལུ་འདི་ཚུ་ད་སྨན་བཅོས་འདི་རི་ཧེབ་འདི་སྨན་བཅོས་འདི་འབད་ཚརཝ་ཅིག་དེ་ལས་འདི་ནང་ལུ་ལྕོགས་གྲུབ་ཅན་བཟོ་ནི་སྦེ་སི་ཀི་ལིང་པོ་རོ་གརམ་སྨོ་ལགས། འདི་ནང་ལུ་སི་ཀུལ་འགྱོ་དགོ་པ་ཅིན་སི་ཀུལ་གྱི་ཕེ་སི་ལི་ཊི་ཨ་ནི་འདི་ཚུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ནི་སྦེ། སོ་ཨ་ནི་འབདཝ་ད་ཏེ་ང་བཅས་ཀྱི་ཞབས་ཏོག་འདི་མང་ཤོས་ཏེ་ཨ་ནི་བཞི་ནང་ཨིན་ཟེར་ཞུ་ནི་སྦེ་ཨིན་ལགས། ད་རོགས་གཞན་གཞུང་མིན་དང་ཨ་ད་གཞན་ཚོགས་པ་འདི་ཚུ་འབད་བ་ཅིན་མང་ཤོས་ཅིག་གིས་འདི་ནང་ལུ་འདི་གི་ཨེ་རི་ཡ་ནང་ར་ཏེ་ཕྱག་ལཱ་ག་ར་ཆ་ཚང་སྦེ་གནང་མི་འདི་ད་ལྟོ་ང་བཅས་རྒྱལ་ཁབ་ནང་པདྨ་ལྟེ་བ་ལས་བརྒལ་ཏེ་གཞན་ག་ཡང་མེད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ཞབས་ཏོག་གི་དབྱེ་བ་ལས་བཅོས་སོང་པ་ཅིན་ཞབས་ཏོག་ལེ་ཤ་གནང་མི་ཨིན་པས་ཟེར། ལ་ལུ་ཅིག་གིས་ད་ཕར་ཁྲིམས་སྲུང་འགག་སྡེ་ལས་ཐོབ་སྟེ་ཟེར། ལ་ལུ་གིས་ཨམ་སྲུ་དང་ཨ་ལུ་ལྷན་ཚོགས་ལས་ཐོབ་སྟེ། ལ་ལུ་རི་ནིའུ་ལས་ཐོབ་སྟེ། ལ་ལུ་པདྨ་ལྟེ་བ་ལས་ཐོབ་སྟེ་ཟེར། འགན་ཁུར་ཨ་ནི་སྦེ་བགོ་བཀྲམ་སྦེ་ཁ་དབྱེ་འགྱོཝ་ད་ལུ་མགུ་འཐོམ་པའི་གི་གཞི་ཅིག་སྦེ་མི་གཟིགས་པས་ག་ཟེར། གཅིག་འདི་ཨ་ནི་ཨིན་ལགས། གཅིག་འདི་ད་ཞབས་ཏོག་ཨ་ནི་བཟུམ་ཡོད་ཡོད་ཟེར་ང་བཅས་ར་གིས་གོ་བརྡ་སྤེལ་ད་པ་ཧ་ཟེར་རྒྱུ་མིན་འདུག། མི་གི་འབྲེལ་བ་འཐབ་ཐངས་ཀྱི་རིམ་པ་ཅིག་ཞབས་ཏོག་འདི་སྤྱོད་དགོ་པ་ཅིན་འབྲེལ་བ་འཐབ་ཐངས་ཀྱི་ལམ་ཅིག་ག་དེ་སྦེ་ཡོད་ག་ཟེར། ཨ་ནི་ཨིན་ལགས། ལགས་ལགས། དང་པ་ར་མི་མགུ་མི་འཐོམ་མས་ག་ཨ་ནི་ཅིག་ལགས། ད་ཞབས་ཏོག་གུ་ལྷོད་པའི་སྒང་ལས་ང་བཅས་ར་གཞུང་མིན་ཚོགས་པ་ཨིན་རུང་གཞུང་གི་ལས་སྡེ་ཨིན་རུང་འདྲ། གཞུང་མིན་གྱི་ལས་སྡེ་ཨིན་རུང་འདྲ། སྒེར་ཨིན་རུང་འདྲ། ཏེ་ང་བཅས་ར་ཞབས་ཏོག་འདི་ར་ཕུལ་ཚུགས་པ་ཅིན་ག་ཏེ་ལས་ཐོབ་རུང་སྟབས་མ་བདེཝ་ཅིག་སྦོམ་སྦེ་མི་མཇལ་ལགས། སྨོ་ཤིག་ལགས། ད་དཔེར་ན་ང་ར་བཟུམ་ཅིག་སྦེ་སེམས་ཁམས་ཀྱི་ནད་གཞི་ཡོད། ད་ང་ཡང་ཝའི་རི་ནིའུ་ནང་འགྱོ། རི་ནིའུ་ནང་ལས་ད་དཔེར་ན་གཞུང་མིན་ཚོགས་པ་ཅིག་ནང་འགྱོ། གཞུང་མིན་ཚོགས་པ་གིས་ང་ལུ་ཞབས་ཏོག་འདི་ལེགས་ཤོམ་སྦེ་བྱིན་ད་པ་ཅིན་དེ་ནང་ལུ་ད་པདྨ་ལྟེ་བ་ནང་ར་འགྱོ་སྦེ་དེ་ཞབས་ཏོག་འདི་ལེན་དགོ་ག་ཟེར་བ་ཅིན་མི་དགོ་ཟེར་ཞུ་ནི་སྦེ་ཨིན་ལགས། ག་ཏེ་ལས་ལེན་ད་རུང་བཏུབ་ལགས། ད་ང་བཅས་ཀྱི་དམིགས་གཏད་འདི་ཞབས་ཏོག་འདི་ཐོབ་དགོ་ཟེར་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་པདྨ་ལྟེ་བ་གིས་ཏེ་ག་དེ་དྲག་དྲག་ཅིག་ང་བཅས་ར་གཞུང་མིན་ཚོགས་པ་ར་འབད་རུང་འདྲ། སྒེར་ར་འབད་རུང་འདྲ། ང་བཅས་ར་གཞུང་གི་གཙུག་སྡེ་ར་འབད་རུང་འདྲ། ག་དེ་དྲག་དྲག་ཅིག་ཏེ་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་གནམ་མེད་ས་མེད་དམིགས་གཏད་སྦོམ་ཅིག་སྦེ་བརྩོན་ཤུགས་བསྐྱེད་ཡི་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་འདི་ཏེ་མ་པ་རང་རང་གི་ལྟ་སྟངས་ཀྱི་ཨ་ནི་ཅིག་འགྱོ་ནི་མས་ལགས། ད་གཉིས་པ་འདི་ང་བཅས་ར་ཨིང་སྐད་ནང་འབད་བ་ཅིན་ཏེ་ག་ཅི་ར་འབད་རུང་མ་པ་མཉམ་འབྲེལ་གྱི་ཐོག་ལས་ར་འབད་དགོ་པས་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་མཉམ་འབྲེལ་གྱི་ཐོག་ལས་འབད་དགོ་པ་ཅིན་འདི་དང་བསྟུན་བསྟུན་གྱི་ལམ་སྟོན་ཅིག་དགོ་པས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ད་རིས་ང་བཅས་ར་ད་ང་བཅས་ར་འགག་སྡེ་དང་འཁྲིལ་ཁ་ཨིན་མས་ལགས་སྨོ་ལགས། ད་དེ་ཅིག་སྦེ་འགག་སྡེ་ནང་ལུ་འགག་སྡེ་ནང་ལས་ང་བཅས་ཀྱི་ད་ཨ་ལུ་ལུ་ རྐྱེན་སྦོམ་སྦེ་བྱུང་སྟེ་གི་སྦེ་འབད་བ་ཅིན་ང་བཅས་ལུ་དེ་འཕྲོ་ལས་ཡི་གུ་ལྷོདཔ་ཨིན་ལགས། ཡི་གུ་ལྷོདཔ་ཅིག་ར་ང་བཅས་ཀྱིས་དེ་འཕྲོ་ལས་ཏེ་ཀའུན་སི་ལིང་སར་བི་སེས་འདི་ཚུ་ཏེ་མར་བཏངམ་ཨིན་ལགས། ཀའུན་སི་ལིང་སར་བི་སེས་འདི་ཚུ་དེ་ལས་ཕར་ཨ་པོའིནཊ་མེནཊ་བཟོ་དགོ་རུང་ག་ར་ང་བཅས་ཀྱིས་ཨ་ནི་སྦེ་འབད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དང་འགག་སྡེ་གི་བར་ན་གི་ཕྱག་ལཱ་གནང་ཐངས་ཀྱི་ཏེ་ལམ་སྟོན་འདི་དང་སྒྲིག་གཞི་འདི་འདི་ནང་ར་ཡོད་ལགས། ང་བཅས་དང་གཞུང་མིན་ཚོགས་པ་གི་བར་ན་གི་ལམ་སྟོན་འདི་དེ་སྦེ་ར་ཡོད་ལགས། དཔེ་སྦེ་ཞུ་བ་ཅིན་ང་བཅས་ལུ་ད་ཨམ་སྲུ་སྟབས་མ་བདེཝ་ཅིག་ཐོན། ཨ་ནི་འབད་བ་ཅིན་ཏེ་ང་བཅས་ཀྱིས་འབད་རུང་གཞུང་མིན་ཚོགས་པ་ལ་ལུ་ཨམ་སྲུ་དང་འབྲེལ་བ་ཡོད་མི་གི་གཞུང་མིན་ཚོགས་པ་འདི་ཚུ་ནང་ང་བཅས་ཀྱི་ཨམ་སྲུ་འདི་ང་བཅས་ནང་འོང་པ་ཅིན་ཏེ་ང་བཅས་ཀྱི་ཐོག་ལས་སྦེ་ཀའུན་སི་ལིང་སར་བིས་ཞབས་ཏོག་འདི་ག་ར་ཚུད་ཚར་ཞིནམ་ལས་ད་འདི་ནང་ལུ་ཤེལ་ཊར་དགོ་པས་ཟེར་བ་ཅིན་ཏེ་ང་བཅས་ཀྱི་གཞུང་མིན་ཚོགས་པ་ནང་ལུ་བཏང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ནང་ལུ་ཏེ་ངེ་གི་གཙུག་སྡེ་ཨ་ནི་ཨིན། ངེ་གི་དབང་ཚད་ཨ་ནི་ཨིན། ངེ་གི་ཐོབ་ལམ་ཨ་ནི་སྦེ་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ཞབས་ཏོག་ཕུལ་མི་བདེན་ལགས། ད་ཨ་ནི་འབད་ནི་འདི་གིས་ང་བཅས་ག་ཅི་ར་འབད་རུང་ར་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལཝ་མས་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས་མི་རྗེ། ད་ལྟོ་གི་ནམ་ཅིག་སྦེ་བར་མཚམས་ཅིག་ལེན་སྦེ་གནས་ཚུལ་མཇུག་བསྡུ་ཞིནམ་ལས་ལོག་འཕྲོ་མཐུད་དེ་ཕུལ་དགོ་ནི་མས་ཟེར། ད་འཆར་གཞི་གི་རིམ་པ་ལས་འབད་རུང་ལས་རིམ་གྱི་རིམ་པ་ཞབས་ཏོག་འབྲེལ་བ་འཐབ་ཐངས་འདི་ཚུ་ཡང་མ་བཏུབ་བཏུབ་སྦེ་འདུག་ཟེར། ད་འདི་ཚུ་ག་དེ་སྦེ་སྒྲུབ་ནི་ཨིན་ན་གུ་ད་མར་གྲོས་བསྡུར་དྲི་ལན་འབད་དེ་གི་སྦེ་ཕུལ་གེ། ད་ལྟོ་བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ད་ལྟོ། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་10གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23 རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོས་མ་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་སྟོབས་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་སྟོབས་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་ཚིག་གི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ས་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་གསར་ཕོ་སྐྱེས་260དང་ཨམ་སྲུ་69། ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་གྲོང་པ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་སྒྲོན་མཉམ་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་ཅིག་འབད་བ་ཅིན། ཁྱོད་ང་ལུ་མ་དགའཝ་མི་སྐྱེ་སྨོ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་19དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་སོར་ཆས་ཞབས་ཏོག་དེ་ལས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434ཐད་ཀར་ཨང་112ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་འགྱོ་ན་མེ་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཐོང་དོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་གླ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེ་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝའེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝའེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཨོསི་ཊྲེ་ལི་ཡ་ལུ་སྦེ་དགའ་སྐྱིད་ཀྱི་གྲོས་འཛོམས་ཅིག་ཚོགས་སར་གསུང་བཤད་གནང་ནུག། ཞི་གཡོག་ནང་ལས་དགོངསམ་ཞུ་མི་གི་གྱངས་ཁ་དེ་གཞེས་ཧིང་5200ལྷགཔ་ཅིག་འབད་ས་ལས་ན་ཧིང་2000ལྷག་ཙམ་ལུ་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ནང་རྒས་ཉེན་ཡོད་མི་ནདཔ་གི་གཤག་བཅོས་འབད་ནི་དེ་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་གིས་ཁ་ཙ་ཨོསི་ཊྲེ་ལི་ཡ་ལུ་སྦེ་དགའ་སྐྱིད་ཀྱི་གྲོས་འཛོམས་ཅིག་ཚོགས་སར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་གསུང་བཤད་ཅིག་གནང་ནུག། དེ་སྒང་མི་དབང་རྒྱལ་པོའི་སྲསམོ་མཆོག་གིས་འབྲུག་དང་ཨོསི་ཊྲེ་ལི་ཡ་གི་བར་ན་མཐུན་ལམ་དམ་ཟབ་ཡོད་མི་དང་ད་རེས་ནངས་པ་གི་དཀའ་ངལ་ཚུ་སེལ་ནིའི་དོན་ལུ་འཛམ་གླིང་ནང་འཁོད་ལུ་ཡོད་པའི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྟེ་བ་ཚུ་གིས་ཁག་ཆེ་བའི་གི་འགན་ཁུར་ཚུ་འབག་དོ་ཡོད་པའི་སྐོར་ལས་གསུངས་གནང་ཡོདཔ་ཨིན་མས། ད་རུང་མི་དབང་རྒྱལ་པོའི་སྲསམོ་མཆོག་གིས་མི་སྡེ་གོང་འཕེལ་ངོ་མ་དེ་མི་ངོ་རྐྱང་དང་བཟའ་ཚང་དེ་ལས་མི་སྡེ་གི་གནས་ཚད་ཁར་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་ཚུ་ལག་ལེན་འཐབ་ནི་ལུ་རག་ལས་ཟེར་གསུངས་གནང་ནུག། དེ་ཞལ་འཛོམས་འདི་ནང་མི་དབང་རྒྱལ་ཡུམ་ཚེ་རིང་དཔལ་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་འཆི་མེད་གཡང་འཛོམས་དབང་ཕྱུག་དེ་ལས་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་གིས་ཡང་གྲལ་བཞུགས་གནང་ནུག། འབྲུག་ལུ་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཚུ་ལུ་རིག་རྩལ་ལྡན་པའི་གི་ལས་མི་ལངམ་སྦེ་མ་ཐོབ་པའི་དཀའ་ངལ་ཐོན་དོ་ཡོདཔ་ཨིན་མས། དེ་འཕྲལ་ཁམས་ཅིག་ཁར་གསར་བཏོན་འབད་དེ་ཡོད་པའི་འབྲུག་གི་བཟོ་གྲྭ་གི་ཞིབ་འཇུག་2024ཅན་མ་དང་འཁྲིལཝ་ད་རྒྱལ་ཁབ་ནང་ལུ་ཡོད་པའི་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་23དེ་ཅིག་ལུ་ཁོང་ལུ་སྟབས་མ་བདེཝ་སྦོམ་ཤོས་ར་རིག་རྩལ་ལྡན་པའི་ལས་མི་མ་ཐོབ་མི་དེ་ཨིན་ཟེར་བཤད་ནུག། ད་རེས་རྒྱལ་ཁབ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་121ཡོདཔ་ད་དེ་ཚུ་གི་གྲས་ལས་བཟོ་གྲྭའི་ཞིབ་འཇུག་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་50ཚུད་ཡོདཔ་ཨིན་མས། དེ་སྙན་ཞུ་དང་འཁྲིལཝ་ད་བཟོ་གྲྭའི་ལས་སྡེ་ཚུ་དང་དེ་གི་ནང་ལས་ཡང་བཟོ་སྐྲུན་དང་བརྡ་དོན་འཕྲུལ་རིག་གི་ལས་སྡེ་ཚུ་ནང་ཤེས་ཚད་ལྡན་པའི་ལས་མི་ལངམ་སྦེ་མིན་འདུག་ཟེར་ཨིན་མས། འབྲུག་ལུ་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་རྣམ་པ་སྣ་ཚོགས་སྦེ་ཡོདཔ་ད་དེའི་ནང་ལས་རྒྱ་ཆེ་ཤོས་ཅིག་ཞབས་ཏོག་གི་ལས་སྡེ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་70%ཡོདཔ་ཨིན་མས། དེའི་ནང་ལུ་ཡང་46%དེ་སྡོད་གནས་དང་བཞེས་སྒོའི་ཞབས་ཏོག་ཚུ་ནང་ཡོདཔ་ཨིན་མས། དེ་ལས་བཟོ་སྐྲུན་གྱི་ལས་སྡེ་དེ་ནང་24%ཡོདཔ་ད་བརྡ་དོན་དང་བརྒྱུད་འབྲེལ་གྱི་ལས་སྡེ་ནང་10%ཡོདཔ་ཨིན་མས། སྙན་ཞུ་དེ་ནང་རིག་རྩལ་ལྡན་པའི་ལས་མི་ལངམ་སྦེ་མེད་མི་དེ་གིས་རྒྱལ་ཁབ་ནང་ལས་སྡེ་དེ་ཚུའི་ཁེ་ཕན་ཧྲིལ་བུ་སྦེ་སྤྱོད་མི་ཚུགས་ནི་མས་ཟེར་བཀོད་ནུག། འབྲུག་ལུ་ཕྱི་རྒྱལ་གྱི་ལས་སྡེ་ཚུ་འོང་བཅུག་ནིའི་དོན་ལས་ལཱ་ཚུ་འབད་དོ་ཡོད་མི་དང་བསྟུན་རིག་རྩལ་ལྡན་པའི་མི་སྟོབས་མ་ལངམ་སྦེ་སྟབས་མ་བདེཝ་དེ་ཧེང་སྐལ་ཐོན་ནི་བཟུམ་ཅིག་ཡོདཔ་ཨིན་མས། དེ་གུ་འབྲུག་གི་ས་ཆ་དང་མཐུན་རྐྱེན་གྱི་གནས་སྟངས་ཚུ་ལས་བརྟེན་རིག་རྩལ་ལྡན་པའི་མི་སྟོབས་ཀྱི་གནད་དོན་གུ་བྱེམ་ཧེང་སྐལ་ཕོག་དོ་ཡོདཔ་ཨིན་མས། ཞིབ་འཇུག་དང་འཁྲིལཝ་ད་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་ཚུ་རྫོང་ཁག་དགུ་ནང་ཁྱབ་སྟེ་ཡོདཔ་ད་དེའི་ནང་ལས་མཐོ་ཤོས་ར་ཐིམ་ཕུག་ལུ་60%མ་ལངམ་ཅིག་ཡོདཔ་ཨིན་མས། དེ་སྙན་ཞུ་ནང་ཕྱིའི་མ་རྩ་གཞི་བཙུགས་ཀྱི་ལས་སྡེ་50ལུ་ཞིབ་འཇུག་འབད་ས་ལས་64%དེ་ཁྲོམ་སྡེ་ཚུ་ནང་ཡོདཔ་ཨིནམ་ད་ས་གནས་དེ་ཚུ་ནང་རིག་རྩལ་ལྡན་པའི་ལས་མི་གི་དགོས་མཁོ་མཐོ་ཤོས་སྦེ་ཡོད་རུང་ལས་མི་ལངམ་སྦེ་མ་ཐོབ་པའི་དཀའ་ངལ་བྱུང་དོ་ཡོདཔ་སྦེ་བཀོད་ནུག། དེ་སྟབས་མ་བདེཝ་དེ་ཚུ་ཐོན་ཏེ་འབད་རུང་སྤྱི་ལོ་2023ལུ་ཕྱིའི་མ་རྩ་དངུལ་ཀྲམ་ཐེར་འབུམ་དྲུག་ལྷགཔ་ཅིག་འོང་ཡོདཔ་ད་དེ་ཡང་སྤྱི་ལོ་2022ལུ་དངུལ་ཀྲམ་ཐེར་འབུམ་དྲུག་མ་ལངམ་ཅིག་འབད་ས་ལས་ཡར་སེང་སོང་ནུག། དེའི་ནང་ལས་དངུལ་ཀྲམ་ས་ཡ་383ལྷགཔ་ཅིག་རྒྱལ་སྤྱིའི་དངུལ་དང་གཞན་མི་རྒྱ་གར་གྱི་རུ་པི་ཐེར་འབུམ་ཕྱེད་དང་གཉིས་དེ་ཅིག་འོང་ཡོདཔ་ཨིན་མས། སྙན་ཞུ་འདི་ནང་རྒྱལ་ཁབ་ནང་ཤེས་རིག་གི་ལམ་ལུགས་གཞི་བསྒྱུར་འབད་དེ་ལཱ་གཡོག་གི་གནས་སྟངས་དང་མཐུནམ་སྦེ་བཟོ་དགོཔ་འདུག་ཟེར་བཀོད་ནུག། དེ་ཚུ་ཡང་ལག་རྩལ་སྦྱོང་བརྡར་ཚུ་རྒྱ་སྐྱེད་གཏང་ནི་དང་ཤེས་རིག་གི་གཙུག་སྡེ་ཚུ་དང་ཚོང་པ་ཚུ་གི་བར་ན་མཉམ་འབྲེལ་བཟོ་ནི་དེ་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆེད་ཚན་ཚུ་ནང་མ་རྩ་བཙུགས་ནི་ལུ་གཙོ་བོ་བཏོན་དགོཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཨོ་རྒྱན་བསྟན་འཛིན་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཧེ་མའི་ལོ་དག་པ་ཅིག་གི་རིང་ཞི་གཡོག་ནང་ལས་དགོངསམ་ཞུ་མི་ཡར་སེང་འགྱོ་སྟེ་ཡོད་རུང་ན་ཧིང་རྒྱལ་གཞུང་ཞི་གཡོག་ལྷན་ཚོགས་ནང་མི་སྟོབས་ཀྱི་གྱངས་ཁ་དེ་ཡར་སེང་སོང་ཡོདཔ་ཨིན་མས། ཏེ་ཞི་གཡོག་པའི་རྩིས་དཔྱད་སྙན་ཞུ་2024་དང་འཁྲིལཝ་ད་ན་ཧིང་ཞི་གཡོགཔ་1300་ལྷགཔ་ཅིག་ཡར་སེང་སོང་ཡོད་མི་དེ་ཧེ་མ་དང་ཕྱདཔ་ད་བརྒྱ་ཆ་4.6་གི་རྩིས་མཐོཝ་ཨིནམ་སྦེ་བཀོད་ནུག། ད་རུང་ཞི་གཡོག་ལས་དགོངསམ་ཞུ་མི་གི་གྱངས་ཁ་དེ་སྤྱི་ལོ་2023་ལུ་5200་ལྷགཔ་ཅིག་འབད་ས་ལས་ན་ཧིང་2000་ལྷག་ཙམ་ལུ་མར་ཕབ་སོང་ཡོད་པའི་སྙན་ཞུ་འདུག། སྙན་ཞུ་དང་འཁྲིལཝ་ད་ཧེ་མའི་ལོ་བཅུ་ཕྲག་གཅིག་གི་ནང་འཁོད་ཞི་གཡོག་པའི་གྱངས་ཁ་དེ་ཡར་སེང་འགྱོ་སྟེ་ར་ཡོདཔ་སྦེ་ཨིནམ་ད་དེ་ཡང་ན་ཧིང་གི་ལོ་མཇུག་བསྡུ་ཁམས་ལས་ཞི་གཡོགཔ་30000་མ་ལངམ་ཅིག་ཡོདཔ་སྦེ་ཨིན་མས། ཏེ་ཞི་གཡོགཔ་གི་གྱངས་ཁ་དེ་སྤྱི་ལོ་2014་ལས་འགོ་བཟུང་བརྒྱ་ཆ་13་མ་ལངམ་ཅིག་གིས་ཡར་སེང་འགྱོ་ཡོདཔ་སྦེ་བཀོད་ནུག། ད་རུང་ཞི་གཡོགཔ་བརྒྱ་ཆ་70་དེ་ཅིག་སྐྱེས་ལོ་42་ཀྱི་འོག་རྒྱུ་ཨིནམ་ད་ཞི་གཡོགཔ་ནང་ཨམ་སྲུ་བརྒྱ་ཆ་40་ལྷགཔ་ཅིག་ཡོདཔ་སྦེ་བཀོད་ནུག། ཏེ་ཞི་གཡོག་པའི་གྱངས་ཁ་དེ་ཡར་སེང་སོང་ཡོད་རུང་ན་ཧིང་ཞི་གཡོགཔ་2000་ལྷགཔ་ཅིག་དགོངསམ་ཞུ་ཡོདཔ་ད་དེ་གི་ནང་ལས་1400་དེ་ཁས་བླངས་ཀྱི་ཐོག་ལས་དགོངསམ་ཞུ་ཡོདཔ་ཨིན་མས། རྒྱལ་ཁབ་ནང་ཞི་གཡོགཔ་ཕྱེད་ཀ་ལྷགཔ་ཅིག་ཤེས་རིག་དང་སྦྱོང་བརྡར་ཞབས་ཏོག་དེ་ལས་གསོ་བའི་ལས་སྡེ་ནང་ཡོད་མི་དང་བསྟུན་ཞི་གཡོགཔ་ནང་ལས་དགོངསམ་ཞུ་མི་ཡང་ལས་སྡེ་དེ་ཚུ་ལས་མཐོཝ་ཨིན་མས། དེ་ཡང་ཞི་གཡོགཔ་དགོངསམ་ཞུ་མི་ཚུ་གི་གྲས་ལས་བརྒྱ་ཆ་55་ལྷགཔ་ཅིག་ལས་སྡེ་དེ་ཚུ་ལས་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་ཞི་གཡོགཔ་གི་གྱངས་ཁ་ཡར་དང་མར་འགྱོ་མི་དེ་ཞི་གཡོགཔ་ལ་ལུ་ཅིག་ཁག་འབག་ལས་གཏན་འཇགས་སྦེ་བཟོ་ནི་དེ་གིས་ཨིནམ་སྦེ་བཀོད་ནུག། ཏེ་ཞི་གཡོགཔ་དགོངསམ་ཞུ་ཡོད་མི་ཚུ་གི་ཚབ་སྦེ་ཞི་གཡོག་ལྷན་ཚོགས་ཀྱིས་ན་ཧིང་ཞི་གཡོགཔ་3600་ལྷགཔ་ཅིག་ལེན་ས་ལས་མཐོ་ཤོས་ར་ཤེས་རིག་དང་སྦྱོང་བརྡར་ལས་སྡེ་དང་དེ་གི་འོག་ལས་ར་གསོ་བའི་ཞབས་ཏོག་ལས་སྡེ་ནང་ལེན་ནུག། ད་རུང་ན་ཧིང་ཞི་གཡོགཔ་465་གིས་དམིགས་བསལ་གྱི་ངལ་གསོ་ལེན་ཡོདཔ་ད་དེ་ཡང་གཞེས་ཧིང་གི་གྱངས་ཁ་808་དང་ཕྱདཔ་ད་བརྒྱ་ཆ་42་ཀྱིས་མར་ཕབ་སོང་ཡོདཔ་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཡོངས་འབྲེལ་ནང་སྦེ་ལན་གསལ་བཏང་མི་ནང་དེ་སྦེ་དགོངསམ་ཞུའི་གྱངས་ཁ་མར་ཕབ་འགྱོ་མི་དེ་ཡང་ཞི་གཡོག་ཆོས་རྒྱུགས་ཚར་ག་དེ་ཅིག་བཀལ་རུང་བཀལ་ཆོགཔ་སྦེ་བཟོ་མི་དང་ལོ་གཅིག་ནང་གཡོག་ནང་གསར་བཙུགས་ཀྱི་གྱངས་ཁ་མང་སུ་སྦེ་བཟོ་མི་དེ་ལས་ཞི་གཡོག་པའི་ཕྱི་ཁ་ལས་ཞི་གཡོག་ནང་བསྐོ་བཞག་འབད་མི་དང་དགོངསམ་ཞུ་ནིའི་ལོ་ཚད་ཡར་སེང་འབད་མི་ཚུ་ལས་བརྟེན་ཨིནམ་འོང་ཟེར་བཀོད་ནུག། ལྷན་ཚོགས་ཀྱིས་བཤད་མི་ནང་མི་མང་ཞབས་ཏོག་ཚུ་ཐོགས་ཆགས་མེད་པར་བྱིན་ཐབས་ལུ་ལས་བྱེདཔ་ཐེབས་ཡོད་མི་ཚུ་ལས་བྱེདཔ་མ་ལང་སར་བཏང་དོ་ཡོདཔ་མ་ཚད་དགོངསམ་ཞུ་སྟེ་ཡོད་མི་སློབ་དཔོན་དང་གསོ་བའི་ཁྱད་ཆོས་ཚུ་བརྩིས་ཏེ་ཁག་འབག་གི་ལས་བྱེདཔ་ཚུ་ལེན་དོ་ཟེར་ཨིན་མས། ཏེ་ད་རེས་ཞི་གཡོགཔ་29700་ལྷགཔ་ཅིག་ཡོད་མི་དེ་མི་རློབས་དང་རྐྱབ་དགོ་པ་ཅིན་མི་26་དྲུག་ལུ་ཞི་གཡོགཔ་རེ་རེ་གི་རྩིས་རྐྱབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལ་བི་དཱ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་ལུ་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་ཐོབ་ཚུགས་དོ་ཡོདཔ་ཨིན་མས། ཏེ་ཡོངས་འབྲེལ་གྱི་ཞབས་ཏོག་འདི་ཡང་ད་རེས་འབྲུག་དང་USA། ཨོསི་ཊེ་ལི་ཡ་དང་ཀེ་ན་ཌ་དེ་ལས་མོང་གོ་ལི་ཡ་དང་ཡུ་རོབ་ཀྱི་རྒྱལ་ཁབ་ལེ་ཤ་ཅིག་ནང་ཐོབ་ཚུགས་དོ་ཡོདཔ་ཨིན་མས། ཨིན་རུང་ད་རེས་འབྲུག་ལུ་དངུལ་སྤྲོད་ལེན་དང་འབྲེལ་བའི་གི་ལམ་ལུགས་ཅིག་མེདཔ་ལས་འབྲུག་མི་ཚུ་གིས་ཞབས་ཏོག་འདི་སྤྱོད་མི་ཚུགས་དོ་ཡོདཔ་ཨིན་མས། འབྲུག་མི་ཚུ་ལུ་ཚ་གྱང་སྦོམ་ཤོས་འདི་ར་འཐུས་ཚུ་US ཌོ་ལར་ནང་མེན་པར་དངུལ་ཀྲམ་ནང་སྤྲོད་རུང་བཏུབ་ག་སྨོ་ཟེར་མི་འདི་ཡོདཔ་ཨིན་མས། དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སི་ཊར་ལིངཀ་གི་ལས་སྡེ་ལུ་འཐུས་སྤྲོད་ནི་གི་གདམ་ཁ་ཚུ་རང་སོའི་རྒྱལ་ཁབ་ཀྱི་ཏི་རུ་ནང་སྤྲོད་བཏུབ་སྦེ་བཟོ་དགོ་པའི་ཞུ་བ་འབད་ནུག། འགོ་དཔོན་ཚུ་གིས་སླབ་མི་ནང་སི་ཊར་ལིངཀ་ལས་སྡེ་གིས་འཐུས་ཚུ་རང་སོའི་ཏི་རུ་ནང་སྤྲོད་བཏུབ་སྦེ་བཟོ་ནི་གི་དོན་ལས་ལཱ་ཚུ་འབད་བའི་བསྒང་ཡོད་མི་དང་བསྟུན་རྒྱལ་གཞུང་དངུལ་ལས་དབང་འཛིན་ལས་གནང་བ་ལེན་དགོ་ཟེར་ཨིན་མས། ཏེ་དངུལ་སྤྲོད་ནི་གི་ལམ་ལུགས་འདི་ཐག་བཅད་བཟོ་ཚར་བའི་བསྒང་ལས་ཐོ་བཀོད་ཀྱི་ཡོངས་འབྲེལ་འཆར་སྒོ་ཅིག་སྒོ་འབྱེད་འབད་ནི་གི་ལས་རིམ་འདུག། དེ་དང་གཅིག་ཁར་སི་ཊར་ལིངཀ་གི་ཞབས་ཏོག་འདི་འཕྲུལ་སྐར་ལུ་གཞི་བཞག་སྟེ་ཨིནམ་ལས་རྒྱུན་ལམ་གྱི་ཀཝ་མེད་སའི་ས་གོ་ཚུ་བརྩིས་ཏེ་མཐའ་ཟུར་གྱི་ས་གནས་ཚུ་ནང་ཡང་ཡོངས་འབྲེལ་གྱི་རྒྱུན་ལམ་ཚུ་མགྱོགས་དྲགས་སྦེ་བྱིན་ནི་ཨིན་མས། དེ་མ་ཚད་འབྲུག་ལུ་སི་ཊར་ལིངཀ་གི་ཞབས་ཏོག་འགོ་བཙུགས་མི་དེ་གིས་ད་རེས་ཡོད་མི་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ཚུ་གིས་ཡོངས་འབྲེལ་གྱི་སྤྱོད་འཐུས་ཚུ་མཐོ་སུ་སྦེ་བཀལ་མི་དེ་མར་ཕབ་འབད་ཚུགས་པའི་རེ་བ་འདུག། དེ་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མི་ནང་སི་ཊར་ལིངཀ་གི་ཞབས་ཏོག་ཚུ་དུད་ཁྱིམ་དང་ཚོང་འབྲེལ་དེ་ལས་གཞུང་གི་དོན་ལུ་སྦེ་ཁག་སོ་སོ་སྦེ་བཟོ་སྟེ་ཡོདཔ་ལས་སྤྱོད་འཐུས་ཚུ་ཡང་ཟླཝ་རེ་ནང་དངུལ་ཀྲམ་3000་ལས་དངུལ་ཀྲམ་ས་ཡ་2་ཚུན་ཡོད་ཟེར་ཨིན་མས། ཏེ་དབང་འཛིན་དེ་གིས་འབྲུག་ལུ་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་འགོ་བཙུགས་ནི་གི་དོན་ལས་ན་ཧིང་སྤྱི་ཟླ་12པའི་ནང་ཆོག་ཐམ་བྱིན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀི་ལེ་བི་དཱ་གི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། དབྱར་རྩྭ་དགུན་འབུབ་ལོ་ལེགས་པའི་སྐབས་ཁྲིམས་འགལ་གྱི་ཐོག་ལས་གཞན་གྱི་ས་གནས་ནང་འཛུལ་ཏེ་དབྱར་རྩྭ་དགུན་འབུབ་འཐུ་མི་མང་སུ་ཐོན་དོ་ཡོདཔ་ལས་དེ་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནིའི་དོན་ལུ་མགར་ས་དང་དབང་འདུས་ཕོ་བྲང་རྫོང་ཁག་བདག་སྐྱོང་དེ་ལས་འབྲེལ་བ་ཡོད་པའི་རྒེད་འོག་ཚུ་གིས་ཁ་ཙ་ཁ་ཉིནམ་གཅིག་ཁར་ལུ་མཉམ་འབྲེལ་ཞལ་འཛོམས་ཅིག་ཚོགས་ནུག། ཞལ་འཛོམས་ཀྱི་སྐབས་ལུ་ས་གནས་གཞུང་དང་རྫོང་ཁག་གི་དབང་འཛིན་ཚུ་གིས་འབུབ་འཐུ་ནིའི་དོན་ལུ་ས་མཚམས་གསལ་ཏོག་ཏོ་སྦེ་བཀལ་ནི་དང་ཁོང་རའི་གི་ས་གནས་ནང་ལུ་གོ་བརྡ་ཚུ་ལེགས་ཤོམ་སྦེ་སྤེལ་ནི་སྦེ་ཁ་འཆམ་ཡོདཔ་ཨིན་མས། ལུ་ན་ན་གི་རྒེད་འོག་བདག་སྐྱོང་དང་འཁྲིལཝ་ད་ལོ་ལྟར་བཞིན་དུ་ཁོང་གི་ས་གོ་ནང་ལས་འབུབ་ལེ་ཤ་ཅིག་ཁྲིམས་འགལ་ཐོག་ལས་འབུབ་འཐུ་མི་ཚུ་གི་ཁ་ལུ་ཤོར་དོ་ཡོདཔ་ཨིན་མས། ཏེ་ཧེ་མའི་བདུན་ཕྲག་ནང་དབང་འདུས་ཕོ་བྲང་ལུ་སྦེ་མཉམ་འབྲེལ་ཞལ་འཛོམས་ཚོགས་པའི་སྐབས་རྫོང་ཁག་གཉིས་ནང་ལས་རྫོང་ཁག་དང་ས་གནས་གཞུང་གི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། དེ་ཁར་ནགས་ཚལ་དང་མཐའ་འཁོར་ཉམས་སྲུང་གི་ལམ་ལུགས་དང་སྒྲིག་གཞི་དང་འཁྲིལ་རྒེད་འོག་ཡིག་ཚང་ཚུ་གིས་མི་སེར་ཚུ་ལུ་ཁོང་རའི་རྒེད་འོག་གི་ས་མཚམས་ནང་འཁོད་ལས་རྐྱངམ་ཅིག་འབུབ་འཐུ་ཆོག་པའི་གནང་བ་བྱིན་དགོཔ་སྦེ་ཐག་བཅད་ནུག། ད་རུང་འབྲེལ་བ་ཡོད་པའི་མི་སྡེའི་འགོ་ཁྲིདཔ་ཚུ་གིས་ཁོང་རའི་མི་སེར་ཚུ་ལུ་ཆོག་ཐམ་མ་བྱིན་པའི་ཧེ་མ་གོ་བརྡ་སྤེལ་དགོཔ་སྦེ་ཐག་བཅད་ཡོདཔ་ཨིན་མས། ས་གོ་ནང་ལུ་འབུབ་འདི་འཐུ་ནི་གི་དུས་ཚོད་འདི་ཟླཝ་གཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་གི་ནང་འཁོད་ནང་ལུ་ཏེ་ད་མི་འདི་ཡར་འཛུལ་ཕྱི་ལས་ཀྱི་མི་ཨརཝ་རྐྱབ་མི་འདི་ཚུ་ག་ར་ཡར་འཛུལ་ཚར་བའི་གི་རྗེས་ཤུལ་ལུ་ཏེ་ང་བཅས་ཀྱི་ཁ་ཐུག་ལུ་རྫོང་ཁག་ནང་ལུ་སྙན་ཞུ་ཕུལ་ཡི་ལོ་གཞུང་ལུ་སྙན་ཞུ་ཕུལ་ཡི་ཟེར་ག་ལས་དེ་ནང་ལུ་ཡོདཔ་ཅིག་བདུན་ཕྲག་གཉིས་དེ་ཅིག་དེ་ནང་ར་འགྱོཝ་མས་ཟེར་ཞུ་ནི་ལགས། དེ་ལས་མར་ལས་ཡར་སྦེ་སྲུང་སྐྱོབ་འདི་ཚུ་ཡར་བཏང་སྦེ་ག་ལས་དེ་ག་ལས་དུས་ཚོད་རྫོགསཔ་མས། འབུབ་སྦེ་ག་ར་ཤོར་འགྱོཝ་ལས་བརྟེན་ཏེ་གིས་སྦེ་ཏེ་རེ་རེ་བཞིན་དུ་གིས་ཏེ་ད་རང་སོ་སོ་གི་འགན་ཁུར་འདི་ཚུ་བསྣམས་ཏེ་གིས་སྦེ་ཏེ་ཕྱག་ལཱ་འདི་མཛདཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱིས་ཏེ་2026གི་ཏེ་ད་སྟབས་བདེཝ་མ་བདེཝ་འདི་ཚུ་ཏེ་ལེགས་ཤོམ་སྦེ་ར་སེལ་ཚུགས་འོང་ཟེར་ཏེ་གིས་སྦེ་ཏེ་ད་ལྟོ་འགོ་དང་འགོ་ལས་ར་བཅའ་སྒྲིག་རྐྱབ་མི་འདི་ཏེ་དེ་ལས་བརྟེན་ཏེ་ཨིན་ཟེར་ལགས། ཞལ་འཛོམས་དེ་ཡང་སང་ཕོད་དབྱར་རྩྭ་དགུན་འབུབ་ལོ་ལེགས་པའི་བཀོད་ཁྱབ་འབདཝ་ལས་དེ་གི་དོན་ལུ་གྲ་སྒྲིག་བཟུམ་ཅིག་སྦེ་ཚོགས་ནུག། ཏེ་ལུ་ན་ན་ལུ་དབྱར་རྩྭ་དགུན་འབུབ་ཚུ་ལོ་ལྔ་གི་བར་ན་ཚར་རེ་ལོ་ལེགས་དོ་ཡོདཔ་ལས་དེ་ཁར་ཁྲིམས་འགལ་སྦེ་འབུབ་འཐུ་མི་གི་གནད་དོན་ཡང་མང་སུ་ཐོན་ཏེ་ས་གནས་ཀྱི་མི་དང་ཁྲིམས་འགལ་སྦེ་འབུབ་འཐུ་མི་ཚུ་གི་བར་ན་སྟབས་མ་བདེཝ་ཚུ་ཡང་ཐོན་དོ་ཡོདཔ་ཨིན་མས། དེ་བཟུམ་སྦེ་ཞལ་འཛོམས་ནང་དབང་འདུས་ཕོ་བྲང་དང་མགར་ས་ལུ་ཡོད་པའི་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ཡིག་ཚང་ཚུ་གིས་ཡང་འབུབ་ལོ་ལེགས་པའི་ཁ་ཐུག་ཁོང་རའི་ས་གནས་ནང་ལུ་སྲུང་སྐྱོབ་ཀྱི་དོན་ལུ་དམག་མི་དང་བདེ་སྲུངཔ་དེ་ལས་ནགས་ཚལ་འགོ་དཔོན་ཚུ་ག་དེ་རེ་དགོ་ནི་ཨིན་ན་གྲོས་འདེབས་བཀོད་དགོཔ་སྦེ་ཐག་བཅད་ནུག། རིགས་གང་གསུམ་གྱི་མི་སེར་འདི་ཚུ་ཏེ་ས་མཚམས་ནང་སྡོད་མི་གི་མི་སེར་ཨིན་ཟེར་ཞུ་ནི་ལགས། རྒྱལ་ཁབ་ཀྱི་ས་མཚམས་ཀྱི་སྲུང་སྐྱོབ་འདི་ང་བཅས་ཨིན་ཟེར་ཞུ་ནི་ལགས། ད་ཨ་ནི་ག་དེ་ཅིག་སྦེ་འབུབ་འདི་དབྱར་རྩྭ་དགུན་འབུབ་འདི་ཏེ་ད་ཕྱི་ལས་འོང་མི་གི་མི་ལུ་ཤོར་ཏེ་གིས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལས་ཕར་ང་བཅས་རའི་ནང་ལུ་འཚོ་བ་སྐྱོང་ནི་འདི་ལུ་དཀའ་ངལ་ཐོནམ་འདྲཝ་ཅིག་འབད་བ་ཅིན་ཏེ་ཡར་གྱི་གི་མི་སེར་འདི་ཚུ་ཏེ་ག་ར་ཨ་ཙི་ཅིག་ཁ་དམའ་ས་ཁ་ཐུག་འགྱོ་ནི་གི་ཏེ་སེམས་ཤུགས་དེ་སྦེ་སྐྱེ་འོང་། ཏེ་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་རྒྱལ་ཁབ་ལུ་ཏེ་ད་གྱོང་གུད་ག་དེ་སྦེ་ཕོག་འོང་ག་སྟབས་མ་བདེཝ་ག་དེ་སྦེ་ཕོག་འོང་ག་ཏེ་ཨ་ནི་ཚུ་ག་ར་གིས་མཁྱེན་གསལ་ཆེ། ལོ་ལྟར་བཞིན་དུ་འབུབ་ཚུ་ཟླཝ་གཅིག་གི་རིང་ལུ་འཐུ་ཆོག་མི་འདི་སྤྱི་ཟླ་དྲུག་པའི་ནང་ཕོགཔ་ཨིན་མས། དེ་ལས་གོང་གསུམ་གྱི་མི་སེར་ཚུ་གི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་དབྱར་རྩྭ་དགུན་འབུབ་འབདཝ་ལས་འབུབ་ཚུ་ལེགས་ཤོམ་སྦེ་འཐུ་ཚུགས་ནི་གི་དོན་ལས་ས་མཚམས་གསལ་ཏོག་ཏོ་སྦེ་བཀལ་ནི་འདི་ཁག་ཆེཝ་ཨིན་མས། ཏེ་དབང་འདུས་ཕོ་བྲང་ལས་འབུབ་འཐུ་ཆོག་མི་རྒེད་འོག་བཞི་གི་ས་མཚམས་ཚུ་མགར་ས་རྫོང་ཁག་ལུ་ན་ན་རྒེད་འོག་དང་འབྱེད་དེ་ཡོདཔ་ཨིན་མས། ནགས་ཚལ་གྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ཏེ་རུང་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་རང་རང་སོ་སོ་གི་ས་གོ་བཟོ་བཞག་མི་འདི་ཚུ་ནང་ལུ་མ་གཏོགས་གཞན་མི་གི་ས་གོ་ནང་ལུ་ཧམ་འཛུལ་འབད་དེ་གིས་སྦེ་ཏེ་འགྱོ་མི་ཆོག། ཏེ་འདི་འགྱོ་བ་ཅིན་ཁྲིམས་ལས་འགལ་བ་ཨིན་ཟེར་མི་འདི་ཏེ་ང་བཅས་ཧེ་མ་ཡང་དེ་སྦེ་ར་ཨིན། ད་རེས་འབད་དེ་འབད་ཞུ་རུང་ཏེ་ང་བཅས་ཁ་ཐུག་ལས་མི་སེར་ལུ་དེ་སྦེ་ར་ཞུ་འོང་ཟེར་ཞུ་ནི་ལགས། ད་འདི་དང་གཅིག་ཁར་ལུ་ང་བཅས་ཀྱིས་ཆོག་ཐམ་འབད་དེ་འབད་ཞུ་རུང་ད་ཧེ་མ་ང་བཅས་ཀྱིས་གཞན་མི་གི་ས་གོ་ཅིག་ནང་ལུ་འཛུལ་ཟེར་བའི་གི་ཆོག་ཐམ་འདི་ང་བཅས་ཀྱིས་སྤྲོད་སྤྲོདཔ་མེད་ཟེར་ཞུ་ནི་ལགས། ད་རེས་འབད་དེ་གིས་འབད་ཞུ་རུང་ང་བཅས་ཀྱིས་ད་ནགས་ཚལ་གྱི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ར་ང་བཅས་ཆོག་ཐམ་འདི་དེ་སྦེ་སྤྲོད་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། མི་དབང་འབྲུག་རྒྱལ་བཞི་པ་མཆོག་གིས་ལ་གོང་གསུམ་གྱི་མི་སེར་ཚུ་ལུ་སྐྱིད་སྡུག་བཟུམ་ཅིག་སྦེ་སྤྱི་ལོ་2004ལས་འབུབ་འདི་འཐུ་ཆོགཔ་སྦེ་བཟོ་གནང་ནུག། ཏེ་དེ་ལས་ཚུར་དབྱར་རྩྭ་དགུན་འབུབ་འདི་ལ་གོང་གསུམ་གྱི་མི་སྡེ་ཚུ་གི་དོན་ལུ་འོང་འབབ་ཀྱི་གཞི་གཙོ་བོ་ཅིག་ལུ་གྱུར་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ན་ཧིང་སྤྱི་ཟླ་དགུ་པའི་ནང་རྒྱལ་ཡོངས་གཙོ་བསྟེན་སྨན་ཁང་ནང་རྒྱལ་ཉེན་ཡོད་མི་ནདཔ་གཤག་བཅོས་འགོ་དང་པ་འདི་འབད་ཞིནམ་ད་ལྟོ་ཚུན་ཚོད་རྒྱལ་ཉེན་ཡོད་མི་ནདཔ་70ལྷགཔ་ཅིག་གཤག་བཅོས་འབད་ནུག། ཏེ་རྒྱལ་ཉེན་འདི་འབུ་ཉེན་མེད་པའི་ནད་གཞི་ཅིག་ཨིན་མས། གཤག་བཅོས་འདི་ཡང་ནད་པའི་ལྷོདཔ་གུ་འབད་དོ་ཡོདཔ་ཨིན་མས། རྒྱལ་ཁབ་ནང་རྒྱལ་ཉེན་གྱི་གཤག་བཅོས་འབད་མི་ནདཔ་དང་པ་ར་སྐྱེས་ལོ་26ལང་མི་སངས་རྒྱས་དཔལ་སྒྲོན་ཨིན་མས། མོ་གིས་སླབ་མིའི་ནང་གཤག་བཅོས་འབད་བའི་ཤུལ་མ་ཧེ་མའི་ཟླཝ་བཞི་གི་རིང་རྒྱལ་ཉེན་མ་པ་ལས་མ་ལོང་པར་ཕན་ཐོགས་ཅི་ཟེར་ཨིན་མས། ཏེ་ཧེ་མ་འབད་བ་ཅིན་རྒྱལ་ཉེན་ལོང་མ་བཅུག་ནི་གི་དོན་ལུ་སྨན་གསུམ་གསུམ་བཞི་བཞི་དེ་རེ་བཟའ་དགོཔ་ཨིན་རུང་ད་རེས་སྨན་གཅིག་ལས་བརྒལ་བཟའ་མི་དགོཔ་ཨིན་མས། ཁྱད་པར་འདི་ཧ་ལམ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ག་དེ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ཏེ་ཉིནམ་རེ་ནང་ཚར་ལྔ་ལྔ་དྲུག་དྲུག་དེ་ཅིག་ན་ནི་ཡོདཔ་ལགས། ད་རེས་ནངས་པ་འབད་བ་ཅིན་ཚར་གཅིག་མ་ན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་ནང་འཕྲལ་ཁམས་ཅིག་ཁར་གཤག་བཅོས་འབད་ཡོད་མི་སྐྱེས་ལོ་33ལང་མི་རྡོ་རྗེ་དབང་མོ་ཨིན་མས། མོ་གིས་སླབ་མིའི་ནང་མོ་ར་སྨན་བཟའ་སྟེ་འབད་རུང་བདུན་ཕྲག་རེ་ནང་ཚར་གཉིས་དང་གསུམ་དེ་རེ་རྒྱལ་ཉེན་ལོང་དོ་ཡོདཔ་ལས་སེམས་ནད་ཡང་ཐོབ་སྟེ་ཡོད་ཟེར་ཨིན་མས། ཏེ་མོ་ལུ་རྒྱལ་ཉེན་ཡོདཔ་སྦེ་ལོ་13གྱི་ཧེ་མ་བརྟག་དཔྱད་འབད་ནུག། དེ་འབདཝ་ལས་མོ་གིས་རྒྱལ་ཉེན་ལོང་མ་བཅུག་ནི་གི་དོན་ལུ་ཐབས་ཤེས་མ་འདྲཝ་ཚུ་ལག་ལེན་འཐབ་སྟེ་འབད་རུང་ཕན་ཐོགས་མ་ཚུགསཔ་ཨིན་མས། འབྲུག་ལུ་གཤག་བཅོས་མ་འབད་བའི་ཧེ་མ་ན་ཧིང་སྤྱི་ཟླ་བདུན་པའི་ནང་རྒྱ་གར་ལུ་སྦེ་གཤག་བཅོས་འབད་ཡོད་རུང་ཉིནམ་10གྱི་ནང་འཁོད་ར་མགྱོགས་ནད་ལོང་ནི་འགོ་བཙུགས་ཅི་ཟེར་ཨིན་མས། ཌོག་ཊར་བསོད་ནམས་རྒྱ་མཚོ་གིས་MRI རྐྱབ་ཟེར་MRI རྐྱབ་བལྟ་བའི་སྒང་ལས་འདི་ཏེ་ཊེམ་པོ་རལ་ལོ་བེག་ཊོ་མི་འདི་ཀམ་པི་ལིཊ་ལི་རི་མུབ་འབད་དགོ་པས་ཟེར་ཨ་ནི་སྦེ་གསུངས་ཏེ། ཏེ་ཌོག་ཊར་གིས་ཨེམ་ཆི་ཚུན་ཚོད་རུང་སཔོར་ཊི་འབད་དེ་ར་སྡོད་སྡོདཔ་ཨིན་ལགས། ཏེ་ཨ་ནི་འབད་སྒང་ལས་ཌོག་ཊར་ལུ་འདི་ཊ་རསཊ་འབད་བའི་སྒང་ལས་མ་པ་ལས་ཨ་ནི་ཌི་སའིཌ་འབད་ཚུགས་པས་ལགས། ཏེ་ཧེ་མ་འདི་སར་ཇ་རི་འབད་ཚར་རུང་ཨ་ནི་ཀི་ལི་ཡར་ཨའུཊ་འགྱོ་མ་བཏུབ་ལགས། བཊ་དེན་ད་ལྟོ་འདི་སར་ཇ་རི་འབད་ཚར་བའི་ད་ལྟོ་ཚུན་ཚོད་འདི་ཚར་གཅིག་ཨོ་ཀར་མ་འབད་ལགས། ད་ནཱ་ལས་ཕར་ད་འདི་ཉིནམ་གཅིག་བ་ཉིནམ་གཅིག་ཨ་ཙི་ཌི་ཀི་རིསི་འགྱོ་ཡི་ར་འགྱོ་འོང་ཟེར་མནོ་སྟེ། གསོ་བའི་ལོ་བསྟར་དུས་དེབ་2024ཅན་མའི་ནང་འབྲུག་ལུ་མགྱོགས་ནད་ཀྱི་གནད་དོན་1500ལྷགཔ་ཅིག་ཐོ་བཀོད་འབད་ནུག། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་རྩ་ཁམས་རིག་པའི་གཤག་བཅོས་མཁས་པ་དྲུང་འཚོ་བསོད་ནམས་རྒྱ་མཚོ་གིས་སླབ་མིའི་ནང་གཤག་བཅོས་འབད་དེ་ལོ་གཉིས་དང་གསུམ་དེ་ཅིག་རྒྱབ་ལས་མགྱོགས་ནད་མ་ལོང་པ་ཅིན་སྨན་ཡང་མར་ཕབ་འབད་ཚུགས་ཟེར་ཨིན་མས། ཏེ་ཁོ་གིས་ནདཔ་ཚུ་གི་ཀླདཔ་ནང་མགྱོགས་ནད་ཀྱི་གཤག་བཅོས་སྦོམ་25འབད་ཡོདཔ་མ་ཚད་གཤག་བཅོས་ཆུང་ཀུ་50ལྷགཔ་ཅིག་འབད་ནུག། ཁོ་གིས་སླབ་མིའི་ནང་སྨན་གསུམ་གསུམ་བཞི་བཞི་བཟའ་རུང་མགྱོགས་ནད་ལོང་མི་གི་ནདཔ་ཚུ་གཤག་བཅོས་འབད་བ་ཅིན་དྲག་འོང་ཟེར་ཨིན་མས། ཨ་ནི་མགྱོགས་ནད་གཤག་བཅོས་འབདཝ་ད་ཏེ་ཨ་ནི་གི་ས་གོ་འདི་ད་ང་བཅས་མིག་ཏོ་མཐོང་ནི་གི་ས་གོ་ད་ཁ་སླབ་ནི་གི་ས་གོ་ཏེ་ལགཔ་དང་རྐངམ་སྤར་ནི་གི་ས་གོ་ག་ར་ཨ་ནཱ་ཚུད་འོང་པ་ལགས། ཏེ་ང་བཅས་ཀྱིས་ཅིག་རེ་བལྟ་ནི་གི་ས་གོ། སོ་ཨ་ནི་གི་གཤག་བཅོས་འབདཝ་ད་འདི་ད་མ་ག་ཅི་སླབ་ག་ཨ་ནི་གཤག་བཅོས་འབདཝ་ད་ལུ་ཨ་ནི་ལུ་ཕོག་སྦེ་མི་འདི་ཤི་རྐྱེན་འགྱོ་ནི་ཉེན་ཁ་ཡོད། མིག་ཏོ་མ་མཐོང་ནི་ཉེན་ཁ་ཡོད། ཏེ་མིག་ཏོ་མ་མཐོང་ནི་ཉེན་ཁ་ག་ར་ཡོད། ཨ་ནི་མི་འདི་གིས་རྩུབ་དྲགས་ཀྱི་གྲལ་ཁར་ནང་ཚུདཔ་ཨིན་ལགས། ད་རེས་ནདཔ་ཚུ་གཤག་བཅོས་མ་འབད་བའི་ཧེ་མ་EEG སི་ཀེན་དང་ཝ་ཌ་ཊེསཊ་དེ་ལས་MRI བརྟག་དཔྱད་ཀྱི་དོན་ལས་རྒྱ་གར་ལུ་བཏང་དོ་ཡོདཔ་ཨིན་མས། ཁོ་གིས་སླབ་མིའི་ནང་མཐུན་རྐྱེན་དེ་ཚུ་འབྲུག་ལུ་ར་ཡོད་པ་ཅིན་ནདཔ་ཚུ་རྒྱ་གར་ལུ་བཏང་དགོཔ་མི་འཐོན་ཟེར་ཨིན་མས། ཀླདཔ་བར་ན་ཀོ་གཉིས་ཆ་མཐུད་སྦེ་བཞག་མི་ཀླདཔ་གཡས་དང་གཡོན་མི་ཡོད་པ་ལགས། བར་ན་ཀོ་མཐུད་སྦེ་བཞག་མི་འདི་ཀོར་པས་ཀེ་ལོ་སམ་ལོ། ད་ཨ་ནི་འདི་བཏོག་དགོ་པས། ཌིས་ཀ་ནེག་ཤཱན་ཟེར་ཨ་ནི་གཤག་བཅོས་འབད་ནི་ཡོད། དེ་ལས་ཀླདཔ་གཅིག་ཆུང་ཀུ་གཅིག་སྦོམ་འབད་བ་ཅིན་ཀླདཔ་སྦོམ་འདི་བཏོན་དགོ་ནི་ཨ་ནི་གཤག་བཅོས་ཡོད། ད་ཨ་ནི་འདི་གནམ་མེད་ས་མེད་གཤག་བཅོས་སྦོམ་ཤོས་གྲལ་ཁར་ནང་ཚུད་འོང་། ཏེ་ད་ཨ་ནི་གི་དོན་ལུ་འདི་རུང་ད་ལྟོ་འདི་སྐབས་ནང་འབྲུག་རྒྱལ་ཁབ་ནང་འབད་མི་ཚུགས་འོང་། དེ་འབདཝ་ད་ཤུལ་ལས་འཕྲུལ་ཆས་ཨ་ནི་བཟུམ་ལེགས་ཤོམ་ག་ར་འོང་། ཏེ་ང་བཅས་ང་ར་གི་ད་ར་ཆ་རོགས་སྦེ་ཌོག་ཊར་ད་སྨན་གྱི་མཁས་མཆོག་ནིའུ་རོ་ལོ་ཇིསཊ་ཨ་ནི་བཟུམ་ཅིག་ཁར་ཡོད་པ་ཅིན་ཏེ་ཤུལ་ལས་ཨ་ནི་བཟུམ་འབད་ཚུགས་པའི་རེ་བ་ཡོད་ཟེར་ཞུ་ནི། ད་རུང་ཁོ་གིས་སླབ་མིའི་ནང་རྒྱ་གར་ལུ་འབད་བ་ཅིན་མགྱོགས་ནད་ཀྱི་གཤག་བཅོས་འབདཝ་ད་སྡོད་ས་དང་འགྲོ་འགྲུལ་གྱི་ཟད་འགྲོ་ཚུ་མ་བརྩི་བར་དངུལ་ཀྲམ་འབུམ་བདུན་དེ་ཅིག་བཟོཝ་མས་ཟེར་ཨིན་མས། ཨིན་རུང་འབྲུག་ལུ་དེ་ཚུ་རིན་སྤྲོད་མ་དགོཔ་སྦེ་ཡོད་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མོང་སྒར་ལུ་མོང་སྒར་རྒེད་འོག་ནང་ལུ་ཧུམ་ཅུ་གི་ལཱ་ཚུ་ཚོང་འབྲེལ་གྱི་གཉེར་ཚད་ཁར་འབད་མི་འདི་དཀོན་སུ་ཅིག་ཡོདཔ་ཨིན་མས། ཏེ་སོ་ནམ་འགོ་དཔོན་ཚུ་དང་འཁྲིལཝ་ད་ལུ་ཚོང་འབྲེལ་གྱི་གཉེར་ཚད་ཁར་ལུ་ཧུམ་ཅུ་གི་ལཱ་འབད་མི་འདི་གཉེར་ཁང་ཡོད་ཚད་ནང་ལུ་འུ་བརྒྱལ་འཚེར་བ་རྐྱངམ་ཅིག་ར་ཨིན་ཟེར་བཤད་ཅི། ད་རེས་ཁོ་གིས་གཞན་མི་ཤིང་འབྲས་ཀྱི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། སྐྱེས་ལོ་36ལང་མི་ཨོ་རྒྱན་ཚེ་དབང་ལུ་ས་ཆ་ཨེ་ཀར་1ནང་ཧུམ་ཅུ་ཤིང་115དེ་ཅིག་ཡོདཔ་ཨིན་མས། ཏེ་ཨོ་རྒྱན་གྱིས་ལོ་12ཀྱི་རིང་སོ་ནམ་ལྷན་ཁག་ནང་དེད་གཡོག་སྦེ་ཕྱག་ཞུ་ཡོདཔ་ད་གཡོག་ནང་ལས་དགོངསམ་ཞུ་བའི་ཤུལ་མ་སྤྱི་ལོ་2021ལས་ཧུམ་ཅུ་གི་ལཱ་འབད་ནི་འགོ་བཙུགས་ནུག། དུས་ཅི་ཁོ་གིས་ཧུམ་ཅུ་ཀེ་ཇི་100དེ་ཅིག་བསྡུ་ཚུགས་པའི་རེ་བ་ཡོདཔ་ད་ན་ཧིང་ཧུམ་ཅུ་ཀེ་ཇི་གང་གིས་དངུལ་ཀྲམ་150དང་200གི་བར་ན་ཐོབ་ནུག། ཏེ་ཧུམ་ཅུ་གི་རྡོག་མ་ཚུ་ཡང་སྤྱི་ཟླ་དགུ་པ་དང་བཅུ་པའི་ནང་བཏོག་རན་དོ་ཡོདཔ་ཨིན་མས། སེ་མང་པོ་ཐ་ཉི་ལ་ཤིང་ཁའི་པོ་ཟོག་པའི་ག་ན་མི། ང་གིས་རྡོག་མ་ཚུ་ལེ་ཤ་སྦེ་བལྟ་བཅུག་པ་ཅིན་ཤིང་འདི་ཕོཝ་རྒྱག་ནི་ལུ་ཐོ་ཕོགཔ་མས། དེ་གིས་སྦེ་རྡོག་མ་ཚུ་བཏོག་སྟེ་ཤིང་ཚུ་ལེགས་ཤོམ་སྦེ་ཕོཝ་རྒྱག་བཅུགཔ་ཨིན། ན་ཧིང་ང་གིས་ཧུམ་ཅུང་ཀེ་ཇི་16དེ་ཅིག་བསྡུ་ཡོདཔ་མ་ཚད་དུས་ཅི་ཐོན་ཤུགས་འདི་ཡར་སེང་འགྱོ་བའི་རེ་བ་ཡོད། ཐུར་སོང་ངན་ག་ཏེ་སེ་ཐུར་མང་པོ་སེ་ལ་ཨན་ཇུ་ལེ། ད་རུང་ཁོ་གིས་སླབ་མིའི་ནང་ཧུམ་ཅུ་གི་ལཱ་འདི་ཡང་ནང་འདྲེན་མར་ཕབ་འབད་ནི་དང་ཤིང་འབྲས་ཀྱི་ལཱ་ཚུ་འབད་དེ་འོང་འབབ་བཟོ་ནི་གི་དོན་ལུ་འབད་ནི་འགོ་བཙུགས་ཅི་ཟེར་ཨིན་མས། ཚོང་འབྲེལ་ག་འདི་ག་ཅིག་པོ་བོ་འོ་མ་དཀའ་ངལ་ཁའི་པོ་ཏོ་ནི་གནམ་མེད་ས་མེད་ཐུར། ད་རེས་ཧུམ་ཅུང་གི་ལཱ་ཚུ་ག་གིས་ཡང་མི་འབད་དོ་ཡོདཔ་ལས་ཚོང་ལམ་གྱི་ཐད་ཁར་ཚ་གྱང་ལང་དགོཔ་མིན་འདུག་ཟེར་མནོཝ་མས། དེ་མ་ཚད་ནང་འདྲེན་འབད་མི་དང་ནང་འཁོད་ལས་ཐོན་པའི་ཧུམ་ཅུང་གི་སྤུས་ཚད་ཀྱི་གོང་ཚད་ཡང་འདྲ་སུ་ཙམ་ཅིག་འདུག། ད་རེས་ང་གིས་ལཱ་ཚུ་བརྩོན་ཤུགས་བསྐྱེད་དེ་ར་འབད་དོ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོན་པའི་རེ་བ་ཡོད། ད་ནི་ཚོང་འབྲེལ་བུ་དེ་ལས་རོལ་དུ་མི་དག་པ་ག་རྒྱ་ལོ་གི་འོ་ཉེ་རང་མིག་པ་གི་ཅན་ཞུ་ལེ་ལགས། ད་རུང་ཁོ་གིས་ཤིང་འབྲས་ཀྱི་ལྕངམ་ཚུ་མང་སུ་སྦེ་བཙུགས་ནི་གི་འཆར་གཞི་འདུག། ཏེ་ཁོ་གིས་ཧུམ་ཅུ་གིས་མ་དོ་བར་ས་གཞི་ཨེ་ཀར་3ནང་གུ་ལི་དང་ཌེ་གཱོན་ཕུ་རུཊ་དེ་ལས་ཀི་ཝི་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། ཁོ་གིས་ཤིང་འབྲས་ཀྱི་ལཱ་འབད་ཐངས་དང་འཛིན་སྐྱོང་འཐབ་ཐངས་ཀྱི་རིག་རྩལ་ཚུ་ཡང་མོང་སྒར་ཝེང་མཁར་ལུ་ཡོད་པའི་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ལས་ཐོབ་ནུག། ཏེ་ཁོ་གིས་ཤིང་འབྲས་ཚུ་བཙོང་སྟེ་ལོ་ཨ་རྟག་ར་འོང་འབབ་དངུལ་ཀྲམ་འབུམ་ལྷགཔ་རེ་བཟོ་ཚུགས་ཏེ་འདུག། སྤྱི་ལོ་2023ལོའི་སོ་ནམ་དང་སྒོ་ནོར་གྱི་གྲངས་རྩིས་སྙན་ཞུ་དང་འཁྲིལཝ་ད་འབྲུག་རྒྱལ་ཁབ་ཀྱིས་ཧུམ་ཅུ་མེ་ཊིག་ཊོན་139བཏོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་ཨོསི་ཊྲེ་ལི་ཡ་ལུ་སྦེ་དགའ་སྐྱིད་ཀྱི་གྲོས་འཛོམས་ཚོགས་སར་གསུང་བཤད་གནང་ནུག། ཞི་གཡོག་ནང་ལས་དགོངསམ་ཞུ་མི་གི་གྱངས་ཁ་འདི་གཞེས་ཧིང་5200ལྷགཔ་ཅིག་འབད་ས་ལས་ན་ཧིང་2000ལྷག་ཙམ་ཅིག་ལུ་མར་ཕབ་སོང་ཡོདཔ་ཨིན་མས། རྒྱལ་ཁབ་ནང་རྒས་ཉེན་ཡོད་མི་ནདཔ་གཤག་བཅོས་འབད་ནི་འདི་གྲུབ་འབྲས་ལེགས་ཤོམ་ཐོན་དོ་ཡོདཔ་ཨིན་མས། ད་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་དང་ཤར་དང་དབུས་ཕྱོགས་ཀྱི་ས་གནས་ཚུ་ནང་ལུ་ཕྱི་རུ་ཁམས་ཅིག་ལས་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ཉིནམ་གསུམ་གྱི་རིང་ལུ་རླུང་ཨ་ཙི་རེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་12པའི་ཚེས་17གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ཁང་གསར་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་ཐོག་བཀབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་དེ་ལས་རྒྱུ་ནོར་ཕྱི་ཁར་བཙོང་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་སྤེནམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་5དང་སྐར་མ་13ཚུན་ཚོད་ལུ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་5དང་སྐར་མ་13ལུ་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་18གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་གཉེན་རྐྱབ་ནི་དེ་ལས་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་སྒྲིབ་བཅོས་མཛད་གནང་ཟེར་ཨིན་མས། ཨིན་རུང་དུར་ཁྲོད་བཅར་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཉིམ་གྱི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་ཕྱི་རུ་ཆུ་ཚོད་6དང་སྐར་མ་49ཚུན་ཚོད་ལུ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཆུ་ཚོད་6དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། སྙན་གསན་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་10གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་པར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་སྟོབས་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་སྟོབས་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་འགྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་ཚིག་གི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་དམག་གསར་ཕོ་སྐྱེས་260དང་ཨམ་སྲུ་69ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་གྲོང་བ་ཤར་བའི་དཀར་གསལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤར་བའི་སྒྲོན་ཉམས་ལ། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་19དྲོ་པ་ཆུ་ཚོད་10གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་གསོར་ཕྱིས་ཞབས་ཏོག་དེ་ལས་ཡིག་ཚང་ནང་ཕྱི་དང་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434 ཐད་ཀར་ཨང་112ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་2པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་པའི་ཁ་ཚིག་འགན་ལེན་གུ་གནས་དགོ་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་པདྨ་ལྟེ་བའི་འགོ་འཛིན་དྲག་ཤོས་བདེ་མཆོག་དབངམོ་དང་གཅིག་ཁར་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་གནད་དོན་གུ་དྲི་ལན་ཅིག་འབད་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དྲག་ཤོས་ཀྱིས་དུས་ཚོད་བཏོན་འཕྲོ་མཐུད་དེ་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཅི་ང་བཅས་ར་འཆར་གཞི་13པའི་གི་ནང་ལུ་ གསོ་བའི་ལྷན་ཁག་གི་ཁ་ཐུག་ལས་ལས་རིམ་དང་འཆར་གཞི་འདི་དེམ་ཅིག་ག་ཅི་འོང་སྨོ་ཟེར་བ་ཅིན་སེམས་ཁམས་འཕྲོད་བསྟེན་གྱི་དཀའ་ངལ་སེལ་ཐབས་ཀྱི་དོན་ལུ་ཧེལ་ཐི་འབྲུག་ཡུལ་གྱི་ལས་རིམ་ཟེར་མི་ཅིག་འོངམ་ཨིན་པས་ཟེར། དེ་གི་དམིགས་གཏད་སྦོམ་ཅིག་ག་ཅི་འདུག་ཟེར་བ་ཅིན་ད་རེས་ང་བཅས་ར་སེམས་ཁམས་འཕྲོད་བསྟེན་གྱི་གནས་ཚད་འདི་གནས་རིམ་འདི་ཨིན་པ་ཅིན་20%ཨིན་པས་ཟེར། འཆར་གཞི་13པ་མཇུག་བསྡུཝ་ད་ལུ་ཡོདཔ་ཅིག་90%དེ་ཅིག་གུ་བཀལ་ནི་གི་དམིགས་གཏད་བསྐྱེདཔ་ཨིན་པས་ཟེར། ད་དམིགས་གཏད་འདི་སྒྲུབ་ནི་གི་དོན་ལུ་འབྲེལ་བ་ཡོད་པའི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་འདི་པདྨ་ལྟེ་བ་སྦེ་མཇལཝ་མས་ཟེར། ཨ་ནི་འབདཝ་ད་པདྨ་ལྟེ་བའི་གི་ཁ་ཐུག་ལས་དམིགས་གཏད་འདི་སྒྲུབ་ནི་གི་དོན་ལུ་འཆར་གཞི་དང་ལས་རིམ་དམིགས་བསལ་གྱི་འཆར་གཞི་དང་ལས་རིམ་ཅིག་ག་ཅི་སྒྲིག་དོ་ག་ཟེར། ག་ཅི་འོང་དོ་ག་ཟེར་ལགས། ལགས་ལགས་ལགས། ནཱ་གིས་གསུང་དོ་བཟུམ་སྦེ་ང་བཅས་ར་འཆར་གཞི་13པའི་ནང་ལུ་ལས་རིམ་སྦོམ་ཅིག་ཏེ་ཨིང་སྐད་ནང་འབད་བ་ཅིན་ཏེ་ང་བཅས་ར་ཧེལ་ཐི་འབྲུག་ཡུལ་ཟེར་སྨོ་ལགས། ཏེ་ང་བཅས་ར་འབྲུག་ཡུལ་འདི་འབྲུག་རྒྱལ་ཁབ་འདི་ད་ང་བཅས་ར་ནད་གཞི་མེདཔ་ཙམ་ཅིག་མེན་པར་དེ་འབདཝ་ལུ་སེམས་ཁམས་ཡང་སྒྲིང་སྒྲིང་བཟོ་ནི་གི་ཏེ་དམིགས་གཏད་སྦོམ་སྦེ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་པདྨ་ལྟེ་བ་འདི་ད་ཨ་ནི་དམིགས་གཏད་སྒྲུབ་ནི་གི་དོན་ལས་ད་འགན་ཁུར་འདི་ད་ག་ར་རང་རྐྱང་སྦེ་ཏེ་པདྨ་ལྟེ་བ་གུ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཕྱག་ལཱ་དང་ལས་རིམ་ལས་ག་ཅི་ར་གནང་སྟེ་གིས་འབད་རུང་ར་ཏེ་ང་བཅས་ར་མཉམ་འབྲེལ་གྱི་ཐོག་ལས་གནང་ནི་འདི་གནམ་མེད་ས་མེད་ཁག་ཆེ། ད་སེམས་ཁམས་ཀྱི་ནད་གཞི་ཟེརཝ་ད་ལུ་ནད་གཞི་འདི་སེམས་ཁམས་ཀྱི་སྦེ་སེམས་ཁམས་འདི་གཟུགས་ནང་འབད་ནི་འདི་གིས་ཏེ་ང་བཅས་ར་འདི་ནང་ཏེ་ཉིད་ལས་ང་བཅས་ར་གསོ་བའི་ལྷན་ཁག་དང་གཅིག་ཁར་ཏེ་ང་བཅས་ཀྱིས་ད་ལྟོ་འཆར་གཞི་ར་འབད་རུང་འདྲ་ལས་སྣ་ར་འབད་རུང་འདྲ་ལས་སྣ་མང་ཤོས་ཅིག་ག་ཅི་ར་བརྩམས་ཏེ་འབད་རུང་ར་ཏེ་པདྨ་ལྟེ་བ་གི་ལས་སྣ་འདི་ཨ་ནཱ་ཨིན་གོ། གསོ་བའི་ལྷན་ཁག་གི་ལས་སྣ་འདི་ཨ་ནཱ་ཨིན་གོ་ཟེར་སོ་སོ་སྦེ་མེན་པར་ཏེ་འདི་ནང་ལུ་མཉམ་འབྲེལ་གྱི་ཐོག་ལས་ཏེ་ང་བཅས་ཀྱིས་པདྨ་ལྟེ་བ་གི་ཧོངས་ལས་ཨ་ནེ་སྦེ་འབད་དོ། ཏེ་གསོ་བའི་གི་ཧོངས་ལས་རྒྱབ་སྐྱོར་མ་ཐོབ་ཐོབ་སྦེ་གནང་། ང་བཅས་ཀྱིས་གསོ་བའི་ལྷན་ཁག་ལུ་རྒྱབ་སྐྱོར་མ་ཐོབ་ཐོབ་སྦེ་གནང་སྦེ་ཏེ་མཉམ་འབྲེལ་གྱི་ཐོག་ལས་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་སེམས་ཁམས་ཀྱི་ནད་གཞི་ཟེར་བའི་སྒང་ལས་ད་འདི་ནང་ལུ་ང་བཅས་ར་མི་ངོམ་ག་ར་གིས་འགན་ཁུར་འབག་ནི་གི་གོ་སྐབས་སྦོམ་སྦེ་མཇལཝ་མས་ལགས། མི་སྡེ་ནང་ལུ་ལེགས་ཤོམ་འགྱོ་དགོ་པ་ཅིན་མི་སྡེ་གི་འགན་ཁུར་ཅིག་འབག་དགོ་པས། ང་བཅས་ར་ས་གནས་གཞུང་གི་འགན་ཁུར་ཅིག་འབག་དགོ་པས། དེ་དང་འདྲ་བའི་གི་ཏེ་ང་བཅས་ར་མང་ཤོས་ཅིག་སེམས་ཁམས་ཀྱི་ནད་གཞི་ད་ལྟོ་མང་ཤོས་ཅིག་ང་བཅས་ར་སློབ་གྲྭ་འདི་ཚུ་ནང་ཡོད་ལགས། ད་ཨ་ནི་འབདཝ་ད་ང་བཅས་ར་ཤེས་རིག་ལྷན་ཁག་འདྲཝ་ཅིག་ཤེས་རིག་ལྷན་ཁག་གིས་འགན་ཁུར་འབག་དགོཔ་སྦོམ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ལམ་སྟོན་ག་དེ་སྦེ་ཡོད་ཟེར་བ་ཅིན་དང་པ་ར་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ཀ་ཆེན་བཞི་ནང་ལས་ཀ་ཆེན་དང་པ་འདི་ཏེ་བཀག་ཐབས་ཀྱི་ལས་རིམ་ཨིན་ལགས། ད་བཀག་ཐབས་ཀྱི་ལས་རིམ་འདི་ལུ་མི་སྡེ་ནང་ལུ་བཀག་ཐབས་ཀྱི་ལས་རིམ་བརྩམ་པ་ཅིན་ཏེ་ང་བཅས་ར་ས་གནས་གཞུང་དང་གཅིག་ཁར་ཕྱག་ལཱ་གནང་ནི་གི། སློབ་གྲྭ་ནང་ལས་ཕར་འབད་བ་ཅིན་ཏེ་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ཕྱག་ལཱ་གནང་ནི་གི། སྨན་ཁང་ནང་ལུ་སྦེ་འབད་བ་ཅིན་ཏེ་གསོ་བའི་ལྷན་ཁག་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ནི་གི་ཏེ་ལས་རིམ་འདི་ཚུ་མང་ཤོས་ཅིག་བརྩམས་ཏེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ང་དཔེ་སྦེ་ཅིག་ཞུ་བ་ཅིན་ད་ལྟོ་ང་བཅས་ག་ཅི་བརྩམ་དོ་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ད་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས་ཟེར་བ་ཅིན་ཁྱད་ཆོས་ཅིག་ཡོད་ག་ཟེར་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ད་ནངས་པ་སྨྱོ་རྫས་ཀྱི་སྐོར་ལས་གོ་བ་བརྡ་སྤྲོད་ཅིག་སྤྲོད་དགོ་པས། དཀའ་ལས་ཁྱད་ཆོས་ཅིག་སྟོན་ཟེར་བ་ཅིན་ཆ་ཚང་སྦེ་ཚང་མི་གི་ཁྱད་ཆོས་མེད་ཟེར་ཞུ་ནི་སྦེ་ཨིན་ལགས་རྒྱལ་ཁབ་ནང་། ཏེ་ད་ལྟོ་ཚུན་ཚོད་ལ་ལུ་གིས་ཡར་ཨིན་ལོ། ལ་ལུ་གིས་མར་ཨིན་ལོ། ལ་ལུ་གིས་ཕར་ཨིན་ལོ་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་གོ་བ་བརྡ་སྤྲོད་འདི་སྤྲོད་དགོ་པ་ཅིན་ཆ་ཚང་སྦེ་སྤུས་ཚད་དང་ལྡནམ་སྦེ་གོ་བ་བརྡ་སྤྲོད་སྤྲོད་དགོ་པ་ཅིན་འདི་ནང་ལུ་སྨྱོ་རྫས་འདི་གིས་གཟུགས་ཁ་ལུ་གཟུགས་ཁམས་ལུ་ག་དེ་སྦེ་རྐྱེན་མེདཔ་བཏངམ་ཨིན་ན། གཉིས་པ་མི་སྡེ་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། གསུམ་པ་བཟའ་ཚང་ནང་ལུ་སྟབས་མ་བདེཝ་ག་དེ་སྦེ་ཐོནམ་ཨིན་ན། བཞི་པ་ཁྲིམས་ཀྱི་ཧོངས་ལས་ག་ཅི་ཡོདཔ་ཨིན་ན། དེ་ཅིག་སྦེ་ཁྲིམས་ལས་འགལ་བ་ཅིན་འདི་དང་འཁྲིལ་ཁ་གི་འགན་འཁྲི་འདི་ག་དེ་སྦེ་ཡོདཔ་ཨིན་ན། ཨ་ནི་ལྔ་འདི་མི་སེར་ལུ་གོ་བ་བརྡ་སྤྲོད་ག་ར་སྤྲོད་ནི་འདི་ལེགས་ཤོམ་སྦེ་གསལ་རི་རི་སྦེ་སྤྲོད་ནི་གི་ད་ལྟོ་ང་བཅས་ཀྱིས་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་བའི་སྒང་ལས་ད་ལས་རིམ་བརྩམ་དགོ་པ་ཅིན་ད་ཨ་ནི་ག་ར་ཆ་ཚང་སྦེ་ཀི་དེབ་ཅིག་ལགས། བཟོ་དགོ་པས་ལགས། ད་ཨ་ནི་ཀི་དེབ་འདི་བརྩམ་ད་པ་ཅིན་ཏེ་ག་འགྱོ་རུང་འགྱོ་ལགས། རྡོ་རྗེ་འགྱོ་རུང་འགྱོ། པདྨ་འགྱོ་རུང་འགྱོ། སངས་རྒྱས་འགྱོ་རུང་འགྱོ། ཨ་ནི་ཀི་དེབ་འདི་དང་འཁྲིལ་ཏེ་གི་སྦེ་གོ་བ་བརྡ་སྤྲོད་སྤྲོད་ནི་ལགས། ད་ཕི་ནཱ་འགྱོ་ཨའི་ག་ཅི་སླབ་དྲག་ག་ཟེར་མེན་པར་དང་པ་ཨ་ནི་སླབ་དགོ་གོ། གཉིས་པ་ཨ་ནི་སླབ་དགོ་གོ། གསུམ་པ་ཨ་ནི་སླབ་དགོ་ཟེར་ག་ར་བཤད་དེ་སྦེ་ཚར་ཚང་སྦེ་གོ་བ་བརྡ་སྤྲོད་སྤྲོད་ནི་འདི་གནམ་མེད་ས་མེད་ཁག་ཆེཝ་སྦོམ་སྦེ་མཇལ་ཡི་ལགས། གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ད་ང་བཅས་ར་གི་རི་སི་པོནསི་འདི་མས་ལགས། ད་ཀ་ཆེན་གཉིས་པ་འདི་ཀ་ཆེན་གཉིས་པ་གུ་འབད་བ་ཅིན་ག་དེ་དྲག་དྲག་ཅིག་ཏེ་ང་བཅས་ཀྱིས་མཉམ་འབྲེལ་གྱི་ཐོག་ལས་ཁྲིམས་སྲུང་འགག་སྡེ་དང་གཅིག་ཁར་ཕྱག་ལཱ་གནང་ནི། མི་སྡེ་ ལས་ཚོགས་འདི་ཚུ་དང་གཅིག་ཁར་ཕྱག་ལཱ་གནང་ནི་གི་ཏེ་འདི་ནང་ལུ་ཞབས་ཏོག་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ག་དེ་དྲག་དྲག་ཕུལ་ཚུགསཔ་སྦེ་ལགས། སྔོན་མ་བཟུམ་ཅིག་དཔེ་སྦེ་ཞུ་བ་ཅིན་སྔོན་མ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ཅིག་ད་ཨ་ལུ་འདྲཝ་ཅིག་ད་སྟབས་མ་བདེཝ་ཐོན་འབད་བ་ཅིན་ང་བཅས་ལུ་དུས་ཐོག་ལས་ད་རི་པོརཊ་ཟེར་སླབ་མས་སྨོ་ལགས། སྙན་ཞུ་འདི་དུས་ཐོག་ལས་མི་ལྷོད་ལགས། ཧབ་ཏ་གཅིག་ཧབ་ཏ་གཉིས་ཨ་ནི་སྦེ་འགོར་ཡི་ལགས། ད་རེས་བཟུམ་ཅིག་འབད་བ་ཅིན་ང་བཅས་ར་ཀོ་བིཌ་ཀྱི་སྐབས་ལུ་བཟུམ་སྦེ་ལགས། ང་བཅས་ཀོ་བིཌ་ཀྱི་སྐབས་ལུ་ཀོ་བིཌ་ཀྱི་ནད་གཞི་འདི་ཐོན་ཅིན་དུས་ཐོག་ལས་གནས་ཚུལ་ཐོབ་འབད་དོ་བ་ལགས་སྨོ། ག་པོ་ཟི་ཊིབ་ཨིན་ན་ག་ནེ་གེ་ཊིབ་ཨིན་ན། ཨ་ནི་བཟུམ་སྦེ་ད་རེས་ཨ་ལུ་ལུ་ཨམ་སྲུ་ལུ་སྟབས་མ་བདེཝ་རྒྱལ་ཁབ་ནང་ལུ་ག་ཏེ་ར་འབད་རུང་ར་ལགས། རང་སྲོག་རང་བཅད་མི་ཡོད་རུང་ར་སེམས་ཁམས་ཀྱི་ནད་གཞི་ཡོད་རུང་ར་དེ་ཅིག་སྦེ་སྟབས་མ་བདེཝ་སྦོམ་སྦེ་ཨ་ལུ་གི་སྲུང་སྐྱོབ་ཀྱི་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་དུས་ཐོག་ལས་ར་སྙན་ཞུ་འདི་དུས་ཐོག་ལས་ར་ང་བཅས་ལུ་ཐོབ་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ང་བཅས་ལུ་ཐོབ་ཅིན་ཏེ་དུས་ཐོག་ལས་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགསཔ་སྦེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལྟོ་བལྟ་འབདཝ་ད་ལུ་ཡུདཔ་ཅིག་གྷན་ཊ་5གི་ནང་འཁོད་ནང་ལུ་ཏེ་ང་བཅས་ཀྱིས་ཞབས་ཏོག་ཕུལ་ཚུགས་པའི་གི་ཏེ་དཔའ་ཉམས་ཨ་ནི་བསྐྱེད་དམིགས་ཏེ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ལགས་བཀའ་དྲིན་ཆེ་ལགས། གཅིག་འདི་ད་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་དཀའ་ངལ་འདུག་ཟེར། དཀའ་ངལ་འདི་སེལ་དགོ་པ་ཅིན་གཅིག་འདི་ལམ་སྟོན་འབད་དགོ་པས། བསླབ་བྱ་བྱིན་དགོ་པས། ད་ལྟོ་ང་བཅས་ར་གི་རྒྱལ་ཁབ་ནང་ལུ་འདི་ཚུ་བལྟ་འབད་བ་ཅིན་དཀའ་ངལ་གྱི་ཐད་ཁར་ལུ་བལྟ་བ་ཅིན་ཡུདཔ་ཅིག་ད་ཅི་གོང་ལས་ང་བཅས་ངོ་སྤྲོད་ནང་ལུ་གསུང་གྲོས་བྱུང་དོ་བཟུམ་སྦེ་ཨིན་ལགས། ཡུདཔ་ཅིག་བརྒྱ་ཆ་ལས་100སྦེ་ལོག་ལྟབ་ཡར་སོ་ནུག་ཟེར། དེ་ལས་འགྱོ་བའི་ནང་ལས་གཅིག་འདི་ང་བཅས་ར་སེམས་འཚབ་འཚུབ་འབད་མི་སེམས་སྐྱོ་སྣང་ལང་མི་དེ་ལས་འཚབ་འཚུབ་འབད་དེ་གི་སྦེ་ཚ་གྱང་ལང་མི་ཌི་པི་རེ་ཤཱན་ཟེར་སླབ་མི་ཨེང་ཛའི་ཊི་ཟེར་སླབ་མི་ཨ་ནི་ཚུ་གུ་དུམ་བརྒྱ་ཆ་ལས་བཅད་སོང་པ་ཅིན་55དེ་ཅིག་གི་རྩིས་ཡར་སེང་ཡར་སོ་ནུག་ཟེར། ཨིནམ་ད་ལུ་ལོགས་གཅིག་ཁ་ལས་ཁོང་ལུ་དགོ་མི་འདི་བསླབ་སྟོན་དང་བསླབ་བྱ་ལམ་སྟོན་འདི་ཚུ་འབད་རུང་ང་བཅས་རྒྱལ་ཁབ་ནང་སེམས་ཁམས་མཁས་མཆོག་འདི་ལྔ་བ་བརྒལ་མིན་འདུག་ཟེར། གཅིག་འདི་ལུང་བསྟན་ཕུག་སྨན་ཁང་ནང་ཨིན་པས་ལགས། བཞི་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་འབདཝ་ད་ལྔ་ཆ་ར་ཐིམ་ཕུག་ལུ་ཨིན་པས། དཀའ་ངལ་ཐོན་མི་རྫོང་ཁག་ཐེམ་ཐེ་ཁ་ལས་ཕར་འདུག་ཟེར། ལོགས་གཅིག་ཁ་ལས་གསོ་བའི་བསླབ་སྟོན་པ་ར་ཁལ་གཅིག་དེ་ཅིག་བ་བརྒལ་མིན་འདུག། རྫོང་ཁག་ལ་ལུ་ཅིག་ནི་འདི་གཅིག་ཡང་མེད་པའི་གི་ལོ་རྒྱུས་འདུག་ལགས། ཨ་ནི་འབདཝ་ད་ལུ་དཀའ་ངལ་འདི་སེལ་ཚུགས་སེལ་ནི་གི་དོན་ལུ་མཁས་མཆོག་འདི་ཡོད་ར་མིན་འདུག་ཟེར། ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་པས་ལགས། ཨིནམ་ད་ལུ་ད་པདྨ་ལྟེ་བ་གི་ཁ་ཐུག་ལས་རྫོང་ཁག་20ནང་ལུ་དཀའ་ངལ་འདི་སེལ་ནི་གི་དོན་ལུ་བཅའ་སྒྲིག་ཅིག་ག་ཅི་རྐྱབ་དོ་ག་ཟེར། གནས་སྐབས་ཅིག་ག་ཅི་སྟོན་དོ་ག་ཟེར། ཨ་ནི་བཟུམ་མའི་གི་ཞབས་ཏོག་དགོ་མི་ཐེམ་ཐེ་ཁ་ལས་ཕར་ཐོན་ནི་ཨིན་པས་ཟེར། དེ་ཅིག་ཐུགས་བཞེད་ག་དེ་སྦེ་གནང་དོ། ལགས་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 བཀའ་དྲིན་ཆེ་ལགས། ད་མ་པ་མང་ཤོས་ཅིག་ཞུ་མི་གིས་ཡང་ང་བཅས་ར་མིདཔ་འདི་ག་ར་ང་བཅས་ར་འབྲུག་རྒྱལ་ཁབ་དང་གཅིག་ཁར་ཨིནམ་དེ་མེན་ན་ཟེར་བའི་གི་ལགས། ཐུགས་བསམ་ཡང་བཞེས་ཏེ་ཞུ་འོང་ཟེར་ཞུ་ནི་སྦེ། ད་ང་བཅས་ར་སེམས་ཁམས་ཀྱི་ནད་གཞི་གུ་ལྷོད་པའི་སྒང་ལས་འདི་དེ་སྦེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་འཛམ་གླིང་གི་གནས་སྟངས་ར་སེམས་ཁམས་ཀྱི་ནད་གཞི་འདི་གུ་ལྷོད་པའི་སྒང་ལས་ཨ་ཙི་སྐྱོ་དྲགས་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན། འཛམ་གླིང་ནང་ལུ་ར། ད་དཔེ་སྦེ་ཞུ་བ་ཅིན་ང་བཅས་ར་ལུང་ཕྱོགས་ནང་ལུ་ལགས། ང་བཅས་ར་གི་ལུང་ཕྱོགས་ནང་ལུ་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་སེམས་ཁམས་ཀྱི་མཁས་མཆོག་འདི་མི་འབུམ་གཉིས་ལུ་མཁས་མཆོག་གཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལུང་ཕྱོགས་ནང་ལུ་ལགས། ཨིང་སྐད་ནང་འབད་བ་ཅིན་རེ་ཤིའོ་ཟེར་སླབ་མས་ལགས། 1:200,000 ལགས། སྨོ་ཤིག་ལགས། སོ་ང་བཅས་ལུང་ཕྱོགས་ཀྱི་གནས་སྟངས་ཅིག་བལྟ་བ་ཅིན་ཏེ་སེམས་ཁམས་ཀྱི་མཁས་མཆོག་ལགས། ང་བཅས་ར་ནཱ་སའི་ཀི་ཡ་ཊིསཊ་སྨོ་ལགས། ཌོག་ཊར་ཅོན་ཅོ་ལོ་ནུ་རོ་ལ་ལོ་ཌོག་ཊར་ཨོ་རྒྱན་ལོ་ཟེར་མི་འདི་ཚུ་མི་བུ་དོ་གཅིག་ལུ་ཏེ་ང་བཅས་ར་མི་འབུམ་གཉིས་ལུ་ཏེ་མཁས་མཆོག་གཅིག་གི་གནས་སྟངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ད་ང་བཅས་ར་ནད་གཞི་ཀོ་བིཌ་ཐོནམ་ད་འབདན་ཏེ་འཛམ་གླིང་གི་ཨ་ཙི་ཙི་ཨ་ནི་ལེན་ནུག་ལགས། ག་ཅི་སླབ་ཨིན་ན་ཨ་ཙི་རི་ཡ་ལའིཛ་འབད་ནུག་ལགས། ལགས། སྨོ། ད་སེམས་ཁམས་ཀྱི་ནད་གཞི་འདི་ཁག་ཆེ་མས། ཝའི་ཨ་ནི་བལྟ་དགོ་པས་ཟེར། དེ་ཚུན་ཚོད་ཀྱི་བར་ན་ཏེ་སེམས་ཁམས་ཀྱི་ནད་གཞི་འདི་ང་བཅས་ཨིང་སྐད་ནང་འབད་བ་ཅིན་ཕོར་གོ་ཊན་ཨེ་ཇེན་ཌ་ལགས། ད་ནད་གཞི་གཞན་མ་ལེ་རི་ཡ་ཊི་བི་ཨ་ནི་འདི་ཚུ་མ་གཏོགས་ཅིག་སེམས་ཁམས་ཀྱི་ནད་གཞི་འདི་སེམས་ཁམས་ཀྱི་ནད་གཞི་ནད་གཞི་སྦེ་མ་བརྩི་བར་ཡོད་ལགས། ལ་ལུ་གི་ས་གོ་ནང་ལས་ཕར། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་འདི་དེ་ནང་ལྷོདཔ་ད་གནམ་མེད་ས་མེད་སྐྱོ་དྲགས་ཅིག་འདི་མེན་ཟེར་ཞུ་ནི་སྦེ་ཨིན་ལགས། གཉིས་པ་འདི་ཏེ་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ཨིན་ལགས། མཁས་མཆོག་གནམ་མེད་ས་མེད་མེད་ལགས། དེ་འབདཝ་ལུ་ང་བཅས་ལུ་ཐབས་ལམ་སྟོན་ནི་འདི་ཁག་ཆེ་བས་ལགས། ད་ང་བཅས་ར་རྒྱལ་ཁབ་ནང་འདི་ཏེ་སྔོན་མ་རྒྱལཔོ་རིམ་བྱོན་གྱི་བཀའ་དྲིན་ལས་ཏེ་ང་བཅས་ར་ཨིང་སྐད་ནང་འབདན་པ་རའི་མ་རི་ཧེལཐ་ཀེར་སིས་ཊེམ་ཟེར་ག་ར་ས་གོ་ག་ར་ནང་ལས་ཕར་གཡུས་ཚན་ག་མང་ཤོས་ཅིག་ནང་ལས་ཕར་ང་བཅས་ར་གི་ད་སྔོན་མ་འབད་བ་ཅིན་BHU ཟེར་ད་རེས་འབད་བ་ཅིན་PHC ཟེར་པ་རའི་མ་རི་ཧེལཐ་ཀེར་སེན་ཊར་ཟེར་ཨ་མི་ནང་ལུ་སྨན་ཨ་ལུ་གི་ཁབ་རྐྱབ་ས་ཨ་ནི་ག་ར་ང་བཅས་ཀྱི་ད་ལྟོ་ཨིང་སྐད་ནང་འབད་བ་ཅིན་ཨེག་སེ་སི་བཱལ་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ལུ་ཡར་ལུ་མཁས་མཆོག་གནམ་མེད་ས་མེད་མེད་ནི་འདི་གིས་མར་འདི་ང་བཅས་ཀྱི་གསོ་བའི་གི་ལས་བྱེདཔ་ཁྱབ་སྟེ་གི་སྦེ་ཡོད་པ་ལགས་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཨ་ནི་གསོ་བའི་ལས་བྱེདཔ་འདི་ཚུ་ལུ་སེམས་ཁམས་ཀྱི་ཡོན་ཏན་ཅིག་བྱིན་ཞིནམ་ལས་སྦེ་ཁོང་གིས་ཁྱོད་ལུ་སེམས་ཁམས་ཀྱི་ནད་གཞི་འདུག་ག་མིན་འདུག་ག་ ཡོད་པ་ཅིན་ག་བཟུམ་ཅིག་འདུག་ཡོདཔ་ཨིན་ན། ཨ་ནི་ཨིང་སྐད་ནང་འབད་བ་ཅིན་ཏེ་ཨེ་སེསི་མེནཊ་ཟེར་སྨོ་ལགས། ཨེ་སེསི་མེནཊ་འབད་ནི་གི་ཏེ་ཨ་ནི་འདི་ཚུ་ང་བཅས་ཀྱིས་སྦྱོང་བརྡར་བྱིན་ཏེ་གི་སྦེ་ཡོད་ལགས། ད་རུང་ང་བཅས་ཀྱི་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ནང་ལས་ཏེ་ང་བཅས་ར་མེ་འོ་རྒྱལ་བཙུན་གྱི་ཐུགས་ཀྱི་ཚ་གྱང་སྦོམ་ཅིག་ཏེ་དང་པ་ར་ང་བཅས་ཀྱི་གནས་སྟངས་འདི་ཧ་གོ་དགོ་པས། སེམས་ཁམས་ཀྱི་ནད་གཞི་འདི་ག་དེམ་ཅིག་འདུག་ག་ག་ཏེ་ས་གོ་ནང་ལས་ཕར་འདུག་ག་ཨ་ནི་ཧ་གོ་དགོ་པས་ཟེར་ནི་འདི་གིས་ང་བཅས་ཀྱིས་མར་འོག་ལུ་གསོ་བའི་གི་ལས་བྱེདཔ་HA ནཱ་བུ་ག་ར་གིས་མཁྱེན་ལགས། གཟིགས་བཞུགས་མི་འདི་ཚུ་གིས་HA ཡོདཔ་ལགས། རང་རང་གི་གཡུས་སྒོ་ནང་ལས་ཕར་རང་རང་གི་ས་གོ་ནང་ལས་ཕར་HA འདི་ཚུ་ཨ་ནི་HA ཧ་ལམ་60དེ་ཅིག་ལུ་ང་བཅས་ཀྱིས་ཨ་ནི་ལས་བྱེད་ཡོན་ཏན་འདི་བྱིན་ཚར་ཡི་ལགས། སེམས་ཁམས་ཀྱི་ནད་གཞི་ཝ་དེ་ཅིག་སྦེ་མི་ཅིག་འོངམ་ཝ་གནམ་མེད་ས་མེད་མགུ་ཏོ་ནང་འདྲེས་མ་ཚུགས་ཟེར། སྨན་ག་ཅི་ཟ་རུང་མི་དྲག་པས་ཟེར་བ་ཅིན་ཝ་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་དབྱེ་ཞིབ་འབད་ནི་གི་ལགས། ཨ་ནི་ཡོན་ཏན་འདི་ཏེ་ང་བཅས་ཀྱིས་སྤྲོད་ཚར་ཡི་ལགས། ད་ད་རེས་ཀྱི་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་གསོ་བའི་གི་ལས་བྱེདཔ་ཡོད་ཚད་ཅིག་ལུ་ཨ་ནི་གི་ཡོན་ཏན་འདི་ཕུལ་ནི་ལགས་ཧེ་མ་ར། ད་ཨ་ནི་གི་ཝ་ཡང་མགུ་ཏོ་འདི་དྲག་ནི་ར་མིན་ནུག། སེམས་ཁམས་ཀྱི་ནད་གཞི་ཅིག་འོང་ནི་མས་ཟེར་བ་ཅིན་དེ་ལས་ཡར་བཏང་གེ་ནི་ཟེར་སྒང་ལས་ང་བཅས་ཀྱི་རྫོང་ཁ་གི་སྨན་ཁང་ནང་ལུ་ལགས། རྫོང་ཁ་གི་སྨན་ཁང་ནང་ལུ་ཏེ་ད་ཅི་ནཱ་ལས་གོང་ལས་ཞུ་དོ་བཟུམ་སྦེ་ཀི་ལི་ནི་ཀཱལ་ཀའུན་སི་ལར་ལགས། ཀི་ལི་ནི་ཀཱལ་ཀའུན་སི་ལར་ཟེར་མི་འདི་ཚུ་སྦྱོང་བརྡར་འདི་ང་བཅས་ར་ནཱ་KGUMS ནང་ལུ་འབད་དོ་ལགས། ཨ་ནི་འདི་ཚུ་པོསཊ་འབད་དེ་གི་ཡོད་པས་ལགས། ཨིན་མས་ག་ལགས། ད་ཨ་ནི་འདི་ཚུ་གིས་ཝའི་ཁྱོད་ཀྱི་ནད་གཞི་འདི་ཏེ་ཨ་ནི་ཨིན་མས་ཟེར་མི་ཅིག་ལགས། ད་ཅི་ནཱ་གསུངས་ཏེ་ཌི་པི་རེ་ཤཱན་ཨིན་མས་ཨེན་ཛའི་ཊི་ཨིན་པས་ཟེར། ཨ་ནི་སྦེ། ད་ཨ་ནི་གི་སྨན་བཅོས་འདི་ག་དེ་སྦེ་འབད་དགོཔ་སྨོ་ཟེར་བ་ཅིན་དེ་ལས་ཁོང་གིས་སྦེ་དབྱེ་ཞིབ་འབད་ཞིནམ་ལས་ཏེ་ཡར་སའི་ཀི་ཡ་ཊིསཊ་ལུ་རི་ཕར་འབད་འབད་ལགས། ཨ་ནི་ཨིན་ལགས། ད་ང་བཅས་ཀྱིས་ག་ར་ཡར་སའི་ཀི་ཡ་ཊིསཊ་འདི་ལུ་མཁས་མཆོག་འདི་ལུ་བཏང་སྡོད་པ་ཅིན་ཏེ་ང་བཅས་ཀྱིས་མི་བདག་འཛིན་འབད་མི་ཚུགས་ལགས། ནཱ་གིས་གསུང་དོ་བཟུམ་སྦེ་གནམ་མེད་ས་མེད་ལ་ལུ་ལུ་འདི་ཕར་ལས་ནཱ་འོང་ནི་གི་དཀའ་ངལ་འོང་ལགས། སྨོ་ཤིག་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་མར་པ་རའི་མ་རི་ལེ་ཝེལ་ནང་འདི་ང་བཅས་ར་གི་གསོ་བའི་གི་ལས་བྱེདཔ་འདི་ཚུ་ལུ་ཡོན་ཏན་ཐེབས་སྤྲོད་དེ་གིས་སྦེ་ཏེ་ཞབས་ཏོག་འདི་ཨ་ནི་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ཡོན་ཏན་འདི་ཐེབས་ཕུལཝ་ད་ལུ་ད་ལ་ལུ་གིས་ད་ང་བཅས་ར་ནཱ་རྒྱལ་ཁབ་ནང་འབདཝ་འདྲས་སྨོ་སྦྱོང་བརྡར་ག་ཏེ་འབདཝ་ཨིན་ན་ཟེར་ཐུགས་བསམ་བཞེས་བཞུགས་ལགས། ད་ཨ་ནི་འབདཝ་ད་ལུ་ང་བཅས་ཨ་ནི་ཡོན་ཏན་ཐེབས་འདི་ག་ཏེ་ལུ་ཕུལ་དོ་ཟེར་བ་ཅིན་ད་ང་བཅས་ར་རྒྱ་གར་གཞུང་གི་གཡུས་ཁ་ལུ་ཨིན་སི་ཊི་ཊིའུཊ་ནིམ་ཧེནསི་ཟེར་མི་ཅིག་ཡོད་ལགས། ནིའུ་རོ་སའེནསི་ཨིན་སི་ཊི་ཊིའུཊ་ལགས། ད་ཨ་ནི་འདི་ང་བཅས་ར་འཛམ་གླིང་ཚོགས་པ་གིས་ལགས། འཛམ་གླིང་གི་ཚོགས་པ་WHO གིས་རེ་ཀོག་ནའིཛ་ཨིན་སི་ཊི་ཊིའུཊ་ཨ་ནི་ནང་ལུ་ནིམ་ཧེནསི་ནང་ལུ་སྦེ་ཏེ་ང་བཅས་ཀྱིས་ཏེ་ཨ་ནི་ཞབས་ཏོག་འདི་ཕུལ་དོ་ལགས། ད་ནཱ་ལས་ཕར་ལོ་གཉིས་ཀྱི་ནང་འཁོད་ནང་ང་བཅས་ཀྱི་དམིགས་གཏད་འདི་འབད་བ་ཅིན་ཏེ་མར་པ་རའི་མ་རི་ཧེལཐ་ཀེར་ང་བཅས་ར་གི་HA ག་ཏེ་ར་འབད་རུང་འདྲ་ལགས། ལུ་ན་ནཱ་སག་སྟེང་ག་ཏེ་འབད་རུང་ར་མར་གྱི་HA འདི་ཚུ་གིས་ང་བཅས་ར་སེམས་ཁམས་ཀྱི་ནད་གཞི་གི་དབྱེ་ཞིབ་འདི་ལེགས་ཤོམ་སྦེ་འབད་ཚུགས་པའི་གི་ཏེ་ལྕོགས་གྲུབ་བཟོ་ནི་གི་དམིགས་གཏད་འདི་ཨ་ནི་གུ་བཞག་སྟེ་གིས་སྦེ་ཏེ་ད་ལྟོ་ཕྱག་ལཱ་གནང་མི་གང་ཡོད་ཟེར་ཞུ་ནི་སྦེ་ཨིན། ལགས་སོ། གཅིག་འདི་ནཱ་དྲག་ཤོས་ཀྱིས་དེ་སྦེ་ར་གསུངམ་ཨིན་པས་ལགས། འཛམ་གླིང་ར་ད་ལྟོ་རྐྱངམ་ཅིག་གཉིས་སོངམ་མས་ཟེར་སེམས་ཁམས་ཀྱི་ནད་གཞི་ཟེར་མི་འདི། ད་ང་བཅས་ར་གིས་བལྟ་སྟེ་འབད་རུང་སེམས་སྐྱོ་མི་ལོ་ཚ་གྱང་ལང་མི་ལོ་ཟེར་མི་ཚུ་འདི་འདི་ད་ར་གི་རང་བཞིན་ཅིག་ཨིན་ཟེར་མནོ་བསམ་བཏངམ་ཨིན་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་ནང་ལུ་ང་བཅས་འབྲུག་རྒྱལ་ཁབ་ཀྱི་རྫོང་ཁག་20ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། དེ་ཚུ་ནང་ལས་ཕར་འགྱོ་གཟིགས་སྐོར་རེ་གནང་གསུང་གྲོས་རེ་གནང་ནི་གི་གོ་སྐབས་ཐོབ་འབདཝ་ད་ང་བཅས་ཀྱི་ཚ་གྱང་ལང་མི་འདྲཝ་དེ་ལས་སེམས་སྐྱོ་མི་འདྲཝ་དེ་ཚུ་མི་ཚུ་གིས་འདི་སེམས་ཁམས་ཀྱི་ནད་གཞི་ཨིན་ཟེར་བའི་གི་ངོས་ལེན་རེ་གནང་ནི་འདུག་ག་ལགས། ད་མ་པ་སེམས་ཁམས་ཀྱི་ནད་གཞི་འདི་ང་བཅས་ར་བལྟ་བ་ཅིན་ཨིང་སྐད་ནང་འབད་བ་ཅིན་ཨ་ནི་སི་པེག་ཊྲམ་ཟེར་སྨོ་ལགས། སི་ཀེལ་བཟུམ་ཅིག་སྦེ་འབད་བ་ཅིན་ཨ་ནི་པེན་བཟུམ་ཅིག་འབད་བ་ཅིན་ཏེ་སེམས་ཁམས་ཀྱི་ནད་གཞི་འདི་ག་ར་ཨ་ནི་ནང་ཁོངས་ནང་ཚུད་ནི་མས་པ་ལགས། གཅིག་འདི་གནམ་མེད་ས་མེད་སེམས་དགའ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་མི་འདི་དང་ཏེ་ཨ་ནི་འདི་མལ་ཆ་ནང་ལས་ར་རོམ་མ་ཚུགས་པའི་གི་སེམས་ཁམས་ཀྱི་ནད་གཞི་ཡོད་པ་ལགས། སྨོ་ཤིག་ལགས། ལ་ལུ་ཕྱག་ལཱ་ཆོས་ལོག་སྦེ་ཕམ་གྱིས་བདག་འཛིན་འབད་མ་ཚུགས། ཁྱིམ་ནང་བཟའ་ཚང་གིས་བདག་འཛིན་འབད་མ་ཚུགས་མི་ཨ་ནི། ད་ཨ་ནི་སྦུག་ན་གི་འདི་ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་ནཱ་འོང་ནི་མས། ཁྲེ་ཁྲེ་སྦུག་ན་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་ནང་ལུ་རྩ་བ་ར་ཧེ་མ་ར་ཝའི་ཨ་ནི་འདི་སེམས་ཁམས་ཀྱི་ནད་གཞི་མེན་ག་སྨོ་ཟེར་བའི་གི་ལགས། ད་ཨ་ནི་ག་ར་ལུ་སྨན་བཅོས་དགོ་ག་ཟེར་བ་ཅིན་མི་དགོ་པ་ལགས། སྨོ་ཤིག་ལགས། ཏེ་སྨན་གྱི་རིགས་རྣམས་སྨན་ལས་བརྟེན་ཏེ་གིས་བཅོ་ཁ་འབད་ཚུགས་མི་འདི་ཨ་ནཱ་ལུ་ལགས། སྨོ་ཤིག་ལགས། མ་པ་ལས་ར་ཕྱག་ལཱ་ཆོས་ལོག་ཐལ་མི་ཨ་ནི་སྨན་གྱིས་བཅོ་ཁ་འབད་ནི་གི་མས་ག་ལགས། ཨ་ནི་ནང་ཁོངས་ནང་འདི་ཝའི་ཁྱད་མེད་སྨ་རེ། བཏུབ་ཁྱད་མེད་ཁྱོད་ཚ་གྱང་མ་ལང་སྨ་རེ་ཟེར་སླབ་མི་ཅིག་ཐོན་རུང་འདི་གིས་གནམ་མེད་ས་མེད་ཕན་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་མས་ག་ལགས། ད་ཨ་ནཱ་འདི་ག་ནི་འབད་མི་དགོ་པས་ཏེ་སྨོ་ཤིག་ལགས། བི་ཀོཛ་ཨ་ནཱ་འདི་རུང་ཀོན་ཊེནཊ་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་ཨ་ནི་ག་ར་འབདཝ་ད་ལུ་ཏེ་བསླབ་བྱ་བྱིན་ཐངས་འདི་མ་འདྲཝ་མ་འདྲཝ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསླབ་བྱ་འདི་ཏེ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ཀ་རི་ཀུ་ལམ་ཟེར། ད་ཨ་ནི་ཌི་ཛའིན་འབད་ཞིནམ་ལས་ཏེ་རུང་མཁས་མཆོག་འདི་ཚུ་ལུ་ཡོན་ཏན་འདི་ཨ་ནི་སྤྲོད་དེ་གིས་སྦེ་ཡོད་པས་ལགས། ད་དཔེ་འབད་བ་ཅིན་ད་རེས་ཤེས་རིག་ལྷན་ཁག་གིས་རུང་ཕྱག་ལཱ་སྦོམ་སྦེ་མཛད་དོ་ལགས། ཀའུན་སི་ལརསི་འདི་ཚུ་ལགས། ཨ་ནི་འདི་ཚུ་ནང་ལུ་སློབ་གྲྭ་ནང་ལུ་ཝའི་ཨ་ལུ་འདི་སྟབས་བདེཝ་མ་བདེཝ་ཅིག་ཐོན་འབད་བ་ཅིན་ཝའི་དེ་ནང་ལུ་རིསཀ་ཅིག་མིན་ནུག་ག་སྨོ་ཟེར། ཉེན་ཁ་ཅིག་མིན་ནུག་ག་སྨོ་ཟེར། རང་སྲོག་རང་གཅད་ནི་གི་ཉེན་ཁ་ཅིག་མིན་ནུག་ག་སྨོ་ཟེར་མི་གི་ཨ་ནི་གི་སློབ་དཔོན་འདི་ལུ་ཨ་ནི་ཡོན་ཏན་འདི་བྱིན་དགོ་པས་པ་ལགས། ལྟ་ནི་གི་ཨིན་མས་ག་ལགས། ད་སི་ཀུལ་ནང་ལུ་སློབ་གྲྭ་ནང་ལུ་ཨ་ལུ་ཅིག་འོང་ག་ནི་མེད། ཁོ་བློ་ཡང་མ་སླབ། ཁུ་སིམ་སིམ་སྦེ་སྡོད། མིག་ཏོ་ཡང་ཡར་མ་བལྟ། ཨ་ནི་སྦེ་སྡོད་པ་ཅིན་སློབ་དཔོན་འདི་གིས་ཚ་གྱང་བཞེས་དགོ་ཟེར་ཨིན་ལགས། ཝའི་ཨ་ནཱ་ལུ་འདི་སྟབས་མ་བདེཝ་ཅིག་ཐོན་སོང་མེན་ན་ཟེར་མི་ཅིག་སྨོ་ཤིག་ལགས། ཨ་ནི་ལྟ་ནི་གི་དོན་ལས་ད་ང་བཅས་ར་འབད་བ་ཅིན་ཊེ་ཕིག་ལའིཊ་བཟུམ་སྦེ་སྨོ་ལགས། ག་ཅི་ཨིན་ན་ཨ་ནི་གི་སྦྱོང་བརྡར་འདི་བྱིན་དགོ་པས་པ་ལགས། ཏེ་ཨ་ནི་རུང་མ་པ་ཤེས་རིག་ལྷན་ཁག་གིས་གནམ་མེད་ས་མེད་འཆར་གཞི་སྦོམ་སྦེ་བརྩམས་ཏེ་གི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ལགས། གཅིག་འདི་ང་བཅས་ར་ཞབས་ཏོག་འདི་ཐེམ་ཐེ་ཁ་ལས་ཕར་ཕུལ་དགོ་པ་ཅིན་མ་གཞི་གསོ་བའི་གི་ལས་བྱེདཔ་འདི་ཚུ་སྦྱོང་བརྡར་གནང་དོ་ཟེར་དྲག་ཤོས་ཀྱིས་འདི་གསུངས་དེས་ལགས། ཨིན་རུང་ལ་ལུ་ཅིག་ནང་ལུ་གཞུང་མིན་ལས་ཚོགས་འབད་རུང་གཙུག་སྡེ་ཁག་འབད་རུང་གཞུང་འབད་རུང་ལ་ལུ་ཅིག་ནང་ལུ་མི་མང་གི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ནི་གི་དོན་ལུ་རྫོང་ཁག་གི་གནས་ཚད་ཁ་ལས་ཕར་ངོ་ཚབ་རེ་བཏོན། རྒེད་འོག་གི་གནས་ཚད་ཁ་ལས་ངོ་ཚབ་རེ་བཏོན། ངོ་ཚབ་ཚུ་གིས་མཉམ་འབྲེལ་འབད་དེ་གི་སྦེ་ཕྱག་ལཱ་གནང་མི་ལེ་ཤ་འདུག་ལགས། ཨ་ནི་འབདཝ་ད་པདྨ་ལྟེ་བ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཐབས་ཤེས་རེ་བཏོན་དོ་ག་ཟེར། ལགས་ལགས་ལགས། ད་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ལུ་ད་རུང་ང་བཅས་ར་གཙུག་སྡེ་འདི་འགོ་བཙུགས་པའི་གི་ཉིནམ་ལས་ར་ལོ་གཉིས་དེ་ཅིག་ཡར་སོ་ཡི་ལགས། འགོ་བཙུགས་ཏེ་གི་ད་གནམ་མེད་ས་མེད་གཙུག་སྡེ་རྙིངམ་མེན་ལགས། ང་བཅས་ར་ལོ་གཉིས། ད་ང་བཅས་ར་གཙུག་སྡེ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གི་ཐུགས་ལས་འཁྲུངས་འཁྲུངས་མི་གི་གཙུག་སྡེ་ཅིག་འབདཝ་ད་ལུ་འདི་ནང་ལུ་དང་པ་ར་རུང་བཀའ་འདི་ཏེ་ང་བཅས་ག་དེ་དྲག་དྲག་ཅིག་གནམ་མེད་ས་མེད་མི་མ་མང་མང་གྱངས་ཁ་མ་མང་མང་དེ་འབདཝ་ལཱ་འདི་ག་དེ་དྲག་དྲག་ཅིག་སྤུས་ཚད་ལྡན་ཏེ་སྦེ་འབད་དེ་འབདཝ་གྱངས་ཁ་གནམ་མེད་ས་མེད་མ་མང་ཟེར་སྨོ་ལགས། ཏེ་ང་བཅས་ཀྱི་ཧོངས་ལས་འདི་ག་དེ་དྲག་དྲག་ང་བཅས་བསམ་བཟུམ་སྦེ་ཨིན་ལགས། ད་ང་བཅས་ར་གི་ངོ་ཚབ་བཏོན། ང་བཅས་པདྨ་ལྟེ་བ་གི་ངོ་ཚབ་ཨིན་ཟེར་རྫོང་ཁག་རེ་རེ་ནང་རྫོང་ཁག་20་ནང་ལགས། རྒེད་འོག་205་ནང་དེ་སྦེ་བཏོན་ནི་མེན་མས། ང་བཅས་ཀྱི་ཧོངས་ལས་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ག་དེ་དྲག་དྲག་ཅིག་མཉམ་འབྲེལ་གྱི་ཐོག་ལས་མཉམ་འབྲེལ་གྱི་ཐོག་ལས་ཕྱག་ལཱ་འབད་ནི་འདི་ལགས། ད་ཅི་ཞུ་དོ་བཟུམ་སྦེ་ཨིན་ལགས། གསོ་བ་ལྷན་ཁག་གིས་འབད་བ་ཅིན་ཏེ་ང་བཅས་ར་ཨོའི་སེམས་ཁམས་ཀྱི་ནད་གཞི་འདི་ནད་གཞི་ཅིག་ཨིན་སྨ་རེ་ཟེར་སྨོ་ལགས། ཞབས་ཏོག་བྱིནམ་ད་གཅིག་ཁར་བྱིན་དགོ་ཟེར། ཨིང་སྐད་ནང་འབད་བ་ཅིན་ཨིན་ཊི་གི་རེ་ཊེཌ་སྨོ། ཨ་ནི་བྱིན་ནི་འདི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་ག་དེ་དྲག་དྲག་ཅིག་གསོ་བའི་ལྷན་ཁག་དང་གཅིག་ཁར་མེན་ལགས། ཏེ་ང་བཅས་ཀྱིས་ངོ་ཚབ་བཙུགས་ཏེ་སྡོད་པ་ཅིན་ཏེ་ང་བཅས་ཀྱིས་བཙུགས་མི་ཚར་ལགས། ཕྲང་ཞུ་གེ། ད་ཨ་ནི་འབདཝ་ད་ལུ་ད་ཤེས་རིག་ལྷན་ཁག་ནང་ལུ་ད་དེ་ཅིག་སྦེ་སི་ཀུལསི་ནང་ལུ་སྟབས་མ་བདེཝ་ཐོན་པ་ཅིན་སྨོ་ལགས། ད་རང་སྲོག་རང་གཅེས་མི་མང་ཤོས་ཅིག་ང་བཅས་ར་སློབ་གྲྭ་ནང་ཡོད་ལགས། ད་ཨ་ནི་འབདཝ་ད་ལུ་ཨོ་སློབ་གྲྭ་ནང་ལུ་འབད་དགོཔ་འདུག་སྨ་རེ་ཟེར། ཨོ་དེ་ནང་ལུ་མཁས་མཆོག་ཡར་འབག་འོང་དགོ་པས་ཟེར། ཕྱི་ཁ་ལས་མཁས་མཆོག་འབག་འོང་ན་ཟེར། ང་བཅས་ཀྱིས་ག་དེམ་ཅིག་རྒྱབ་སྐྱོར་འབད་ཚུགས་ཚུགས་ཅིག་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནང་ཞིནམ་ལས་དེ་ནང་ལུ་ཨོ་འདི་སེམས་ཁམས་ཀྱི་ནད་གཞི་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་གི་འབྱུང་མི་གི་སྟབས་མ་བདེཝ་ཅིག་མེན་པ་ལགས། ཨ་ནི་ག་དེ་སྦེ་སེལཝ་དྲག་ག། བསྟུན་གྲོས་སྦུག་ལུ་བཙུགས་ཏེ་གི་སྦེ་སེལ་ནི་མ་གཏོགས་ཅིག་ཏེ་ང་བཅས་ར་གི་ངོ་ཚབ་བཏོན་འབད་བ་ཅིན་ཏེ་ང་བཅས་ཡུདཔ་ཅིག་ཁ་ལས་གསོ་བའི་ལྷན་ཁག་ཤེས་རིག་ལྷན་ཁག་ག་ཡང་ང་བཅས་ཡང་ཡོད་ལགས། ཨ་ནི་ང་བཅས་ཀྱི་ཨ་ནི་འཆར་གཞི་མེད་ཟེར་ཞུ་ནི་སྦེ་ཨིན་ལགས། ཐེམ་ཐེ་ཁ་ལས་ཕར་ངོ་ཚབ་མེད། ངོ་ཚབ་མེད་ཟེར་ཞུ་ནི་སྦེ་ཨིན་ལགས། ཞབས་ཏོག་འདི་རྣམ་པ་སྣ་ཚོགས་ཡོད་ཟེར་ལགས། ཞབས་ཏོག་འདི་ག་དེ་དྲག་དྲག་ཅིག་ལེགས་ཤོམ་སྦེ་ཕུལ་སྨོ་ལགས། ཏེ་ཨ་ནི་སྦེ་བལྟ་བ་ཅིན་གྱངས་ཁ་ལས་བལྟ་བ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཨིན་ལགས། གནམ་མེད་ས་མེད་ཐེམ་ཐེ་ཁ་ལས་ཕར་ངོ་ཚབ་ཕུལ་ཨ་ནི་བཞག་དགོ་པའི་གི་གནས་སྟངས་ར་མེན་པ་ལགས། སྨོ་ཤིག་ལགས། མི་འབུམ་བདུན་དེ་ཅིག་ལས་བརྒལ་མིན་འདུག་ལགས། དེ་ནང་ལས་སྟབས་མ་བདེ་མི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་1་ཡང་མེད་ལགས་ད་ལྟོ། སྨོ། ཨ་ནི་འབད་བའི་སྒང་ལས་འདི་མི་གི་མི་སྟོབས་ར་གནམ་མེད་ས་མེད་མེད་པ་ལགས། ད་ཨ་ནི་འབད་ནི་འདི་གིས་ཐེམ་ཐེ་ཁ་ལས་ཕར་འགྱོ་ནི་གི་གནམ་མེད་ས་མེད་ང་གིས་འབད་བ་ཅིན་ཨ་ནི་མི་མཇལ་ཟེར་ཞུ་ནི་སྦེ་ཨིན། ཐབས་ཤེས་ཅིག་སྦེ་མི་མཇལ་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། གཅིག་འདི་གཙུག་སྡེ་འདི་ད་རེས་གཞི་བཙུགས་གནང་སྟེ་གི་སྦེ་ལོ་གཉིས་དེ་ཅིག་མ་འགྱོ་ཡི་ཟེར་ལགས། དམིགས་གཏད་དང་དམིགས་ཡུལ་འདི་གནམ་མེད་ས་མེད་སྦོམ་འདུག། འཆར་སྣང་སྦོམ་འདུག་ཟེར། འདི་ཚུ་སྒྲུབ་དགོ་པ་ཅིན་ད་རེས་གཙུག་སྡེ་གསརཔ་སྦེ་ཕྱག་ལཱ་གནང་། ཞབས་ཏོག་གི་དབྱེ་བ་ལེ་ཤ་ཡོདཔ་སྦེ་ཞབས་ཏོག་རྣམ་པ་སྣ་ཚོགས་འདི་ནང་ཡོདཔ་སྦེ་འབདཝ་ད་ཞབས་ཏོག་ཕུལ་བའི་གི་རིམ་པ་ནང་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་འབད་རུང་དཀའ་ངལ་དང་སྟབས་མ་བདེཝ་གདོང་ལེན་རེ་ག་ནི་ཡང་མི་འབྱུང་པས་ག་ཟེར། ལགས་ལགས་ལགས། ད་དཀའ་ངལ་མེད་གདོང་ལེན་མེད་ཟེར་སླབ་པ་ཅིན་ཤོབ་ཨིན་ལགས། དཀའ་ངལ་ཡང་འོང་གདོང་ལེན་ཡང་འོང་ལགས། དེ་འབདཝ་ལུ་ང་བཅས་ལུ་ག་ཅི་ཡོད་ཟེར་བ་ཅིན་ང་བཅས་ར་འབྲུག་རྒྱལ་ཁབ་ནང་ལུ་ལགས། མང་ཤོས་ཅིག་སེམས་ཁམས་ཀྱི་ནད་གཞི་ཨིན་མས་ཟེར་ད་ཕྱག་ལཱ་ཆོས་ལུགས་ཀྱི་ནད་གཞི་ཨིན་མས། སེམས་ཁམས་ཀྱི་ནད་གཞི་ཟེར་ང་ལས་ད་ཅི་ང་སླབ་དོ་བཟུམ་སྦེ་ག་གིས་གནམ་མེད་ས་མེད་ཅིག་ཡར་འབད་མ་བཏུབ། འཆར་གཞི་ལེགས་ཤོམ་སྦེ་བརྩམ་མ་ཚུགས། ཨ་ནེ་སྦེ་བཞག་བཞག་པའི་གི་རྒྱལ་ཁབ་དཔེ་སྟོན་པ་ཅིན་སྟོན་ནི་མི་ཚར་ལགས། ལྕགས་ཚད་ཡོད་ལགས། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱིས་སླབ་སླབ་པའི་བློ་མེན། འཛམ་གླིང་གི་ཡིག་ཆ་འདི་ཚུ་གཟིགས་པ་ཅིན་ཏེ་གསོ་བའི་གི་སེམས་ཁམས་ཀྱི་འབྲེལ་བ་ཡོད་མི་གི་ཞབས་ཏོག་འདི་ག་ཏེ་ཡོདཔ་ཨིན་ན་ཧིང་སངས་ས་སྦེ་བཀོད་དེ་གི་ཡོད་ལགས། ང་བཅས་ར་འབྲུག་རྒྱལ་ཁབ་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་མ་ཐོནམ་ཅིག་ལས་ར་ཏེ་རུང་མི་དབང་མངའ་བདག་མི་དབང་རྒྱལ་བཙུན་གྱིས་ཏེ་རུང་ཐུགས་ཁ་ལུ་ ཝའི་སེམས་ཁམས་ཀྱི་ནད་གཞི་འདི་ག་ཅི་ཅིག་འབད་དགོ་པས་སྨ་རེ་ཟེར་འདི་བྱུང་སྨོ་ལགས། དེ་ལས་འདི་ནང་ལས་ཏེ་ང་བཅས་ར་གཙུག་སྡེ་འདི་འཁྲུངས་འབདཝ་ད་ལུ་ཏེ་ང་བཅས་ར་འདི་གནམ་མེད་ས་མེད་ཨ་ནི་རའིཊ་ཊའིམ་ཨིན་མས་ལགས། ཏེ་ཕྱི་རྒྱལ་ཁབ་ནང་ལས་ཕར་འགྱོཝ་ད་མང་ཤོས་ཅིག་ད་སེམས་ཁམས་ཀྱི་ནད་གཞི་ཟེར་ག་ར་འདི་དང་འདྲ་བའི་གི་ཆ་ར་ཕྱོགས་རིས་དང་གི་སྟབས་མ་བདེཝ་ཡོད་སྨོ་ལགས། ཌིསི་ཀི་མི་ནེ་ཤཱན་ཟེར་སླབ་མི་ཨ་ནི་གི་སྟབས་མ་བདེཝ་ཡོད། འབདཝ་ད་ང་བཅས་ར་ནཱ་འདི་ཁྲི་ཐོག་ཁ་ལུ་བཞུགས་པའི་གི་མི་དབང་རྒྱལ་བཙུན་གྱིས་ཝའི་སྙིང་རྗེ་གི་ཐོག་ལས་ཝའི་སེམས་ཁམས་ཀྱི་ནད་གཞི་ཡོད་མི་འདི་ཚུ་ལུ་ཞབས་ཏོག་དགོ་པས་ཟེར་རྒྱབ་སྐྱོར་འབད་དགོ་པས་ཟེར་གདོང་ཁར་ཐོན་ཏེ་འོངམ་ད་ཏེ་འཛམ་གླིང་ནང་མང་ཤོས་ཅིག་གནམ་མེད་ས་མེད་ཧ་ལས་མས་ལགས། ག་ཅི་སླབ་སྨོ་ཟེར་བ་ཅིན་ཁྱེད་ལུ་འདི་ཧར་མེ་ཇེསི་ཊི་གི་སི་ཊུ་ཝརཌ་ཤིཔ་ལི་ཌར་ཤིཔ་ལམ་སྟོན་མི་དབང་རྒྱལ་བཙུན་མཆོག་གིས་གནང་ནི་འདི་གིས་ང་བཅས་ལུ་འདི་ཏེ་ཧ་ལམ་ཅིག་ཏེ་ག་ཅི་ར་འབད་རུང་ལེགས་ཤོམ་འགྱོ་མི་འདི་ཨ་ནི་མེན་ག་ཟེར་མནོཝ་མས་ལགས། ཏེ་རྒྱལ་བཙུན་མོ་རའི་གི་བྱིན་རླབས་ཨ་ནི་མེན་ག་ཟེར་མནོཝ་མས་ལགས། ད་ཨ་རྟག་ར་ཆ་ལཱ་རེ་འབད་ཨ་ནི་འབད་འབདཝ་ད་སྟབས་བདེཝ་མ་བདེཝ་འདི་ཏེ་འདི་གཙུག་སྡེ་ག་ཅི་ནང་འབད་རུང་ཡང་འདི་ཐོན་ཏེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་overall vision, overall leadership, overall stewardship འདི་ཏེ་ད་རིས་མི་དབང་རྒྱལ་བཙུན་མཆོག་གིས་མཛད་ནི་འདི་གིས་ཏེ་ང་བཅས་ལུ་འདི་ཨ་ཙི་ཙི་ད་ལྟོ་གནམ་མེད་ས་མེད་སྦོམ་སྟབས་མ་བདེཝ་སྦོམ་ད་མ་པ་ལས་འབད་མ་ཚུགས་པའི་གི་འདི་ད་ལྟོ་ང་གིས་མཐོང་ཡང་མི་མཐོང་མས་ཟེར་ཞུ་ནི། ལགས། མི་དབང་རྒྱལ་བཙུན་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གི་གཙུག་སྡེ་ཅིག་འབདཝ་ད་བྱ་བ་ལམ་འགྲོ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཏེ་བཀའ་གནང་མི་ཨིན་པས། བཀའ་དྲིན་ཆེ་ལགས། ད་ཅི་འདི་དྲག་ཤོས་ཁྱོད་ར་ཧེ་མ་གསོ་བའི་བློན་པོ་སྦེ་བཞུགས་ཅི་ལགས། ད་རེས་སེམས་ཁམས་འཕྲོད་བསྟེན་གྱི་སྔོན་འགོག་འབད་ནི་བཀག་ཐབས་འབད་ནི་གི་གཙུག་སྡེ་ག་ནི་བ་ཁག་ཆེ་བའི་གི་གཙུག་སྡེ་ཅིག་གི་འགོ་འཛིན་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གི་སྟབས་མ་བདེཝ་གནད་དོན་འདི་ཚུ་མར་ཕབ་རྐྱབ་གེ་ཟེར་བའི་གི་བཀའ་སློབ་དང་ལམ་སྟོན་རེ་ཡོད་པ་ཅིན་ང་སྐར་མ་གཅིག་གཉིས་ཅིག་གོ་སྐབས་ཕུལ་གེ་ཟེར། ལགས་ལགས། ལགས་ལགས། ང་གི་ཧོངས་ལས་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་ར་གཟུགས་ཀྱི་ནད་གཞི་འདི་དང་སེམས་ཁམས་ཀྱི་ནད་གཞི་འདི་དབྱེ་བ་མ་ཕྱེ་བར་སྦེ་ལགས། གཅིག་ཁར་སྦེ་འགྱོ་ནི་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སྨོ་ཟེར་བ་ཅིན་གཟུགས་ཁར་ནད་གཞི་ཡོད་པ་ཅིན་སེམས་མི་དགའ་བས་ལགས། སྨོ་ལགས། ད་རིས་ང་ཀེན་སར་ཐོབ་ཅི་ཟེར་སླབ་ད་པ་ཅིན་ང་དྲོ་པ་ལོང་དགོ་མི་མནོ་འོང་ལགས། ད་ཨ་ནི་འབདཝ་ད་ལུ་ཀེན་སར་གྱི་སྨན་བཅོས་འདི་འབདཝ་ད་ལུ་སེམས་ཁམས་ཀྱི་སྨན་བཅོས་འདི་གཅིག་ཁར་གཅིག་ཁར་སྦེ་འགྱོ་ནི་ཡོདཔ་ཅིག་ལགས། ཨ་ནི་ད་ཨིང་སྐད་ནང་འབད་བ་ཅིན་ང་བཅས་ར་integration of mental health into health services ཨ་ནི་འདི་གནམ་མེད་ས་མེད་དཔེ་ལེགས་ཤོམ་ཅིག་སྦེ་མཇལཝ་མས་ཟེར་ཞུ་ནི་སྦེ། རྒྱལ་ཁབ་གཞན་ཁར་འབད་བ་ཅིན་ཨ་མེ་རི་ཀ་འདྲཝ་ཅིག་ལོ་ཏེ་རྒྱལ་ཁབ་ཡར་རྒྱས་འགྱོ་འགྱོཝ་གི་རྒྱལ་ཁབ་ནང་འབད་བ་ཅིན་དེ་སྦེ་མེད་ལགས། སེམས་ཁམས་ཀྱི་ནད་གཞི་འདི་ཨ་ནཱ་ཡོད། ང་བཅས་ར་གི་གསོ་བའི་གི་ཞབས་ཏོག་འདི་ཨ་ནཱ་ཡོད་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ལུ་ད་རིས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་སྦེ་དཔེ་བཟངམ་ཅིག་སྟོན་དགོ་པ་ཅིན་ཏེ་ང་བཅས་ར་ཨ་ནི་ཨིན་ཊི་གི་རེ་ཤཱན་འདི་ལགས། ཨ་ནི་གནམ་མེད་ས་མེད་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ཏེ་གསོ་བའི་ལྷན་ཁག་དང་གཅིག་ཁར་རྐྱངམ་ཅིག་མེན་པར་ང་བཅས་ར་ཤེས་རིག་ལྷན་ཁག་དང་གཅིག་ཁར་ག་ཅི་སྨོ་ཟེར་བ་ཅིན་མར་ལས་ཡར་སེམས་འདི་སྒྲིང་སྒྲིང་བཟོ་དགོ་པ་ཅིན་མར་ལས་ར་འགོ་བཙུགས་དགོ་པས་ལགས། ཨ་ལུ་འདི་ཆུང་ཀུ་ཅིག་སྒང་ལས་ཁྱད་མེད་སྨ་རེ། མར་བོ་ཏོ་རི་ཡར་སོང་པ་ཨ་ལོ་ཁྱད་མེད་ཡར་ལོང་ཤིག་ལམ་འགྱོ་ཤིག་ཟེར་སྨོ་ཤིག་ལགས། ཨ་ནི་འདི་ང་བཅས་མར་ཆུང་ཀུ་སྒང་ལས་འགོ་བཙུགས་དགོ་པས་མེན་ན་ཏེ་ལགས། ད་ཨ་ནི་ཅིག་ང་བཅས་ཀྱིས་ཨ་ལུ་ཆུང་ཀུ་འདི་ཚུ་ལུ་ཨ་ནི་ཅིག་བྱིན་མ་ཚུགས་པ་ཅིན་དེ་ལས་མར་བོ་ཏོ་རི་སོང་པ་ཅིན་བོ་ཏོ་རི་འདི་ར་སྡོད་འོང་ལགས། འོང་ལགས། ཨ་ནི་འབདཝ་ད་ལུ་མར་ལས་ཆུང་ཀུ་སྒང་ལས་ར་བོ་ཏོ་རི་སོང་པ་ཅིན་ཁྱད་མེད་མས་ཨ་ལོ། ཡར་ལོང་ཤིག་འགྱོ་ཤིག་གདོང་ཁར་ཐོན་ཤིག་ཟེར། ཨ་ནི་གའི་ཌེནསི་འདི་ང་བཅས་ཀྱིས་བྱིན་ནི་གི་འབདཝ་ད་ལུ་ད་འཆར་གཞི་འདི་ང་བཅས་ཀྱིས་བརྩམས། ལཱ་འབདཝ་ད་ལུ་ཏེ་ང་བཅས་གཙུག་སྡེ་མ་འདྲཝ་མ་འདྲཝ་དང་གཅིག་ཁར་ད་འདི་གཞུང་མིན་ཚོགས་པ་འབད་རུང་འདྲ་སྒེར་འབད་རུང་འདྲ་ང་བཅས་ར་གཞུང་གི་ལྷན་ཁག་འདི་ཚུ་འབད་རུང་འདྲ་དབང་འཛིན་འབད་རུང་འདྲ་ག་ཅི་ར་འབད་རུང་ར་ང་བཅས་ར་མཉམ་འབྲེལ་གྱི་ཐོག་ལས་ཕྱག་ལཱ་གནང་པ་ཅིན་ཏེ་དཔེ་གནམ་མེད་ས་མེད་ལེགས་ཤོམ་བཟང་པོ་སྟོན་ནི་གི་ཏེ་གོ་སྐབས་སྦོམ་སྦེ་མཇལཝ་མས་ཟེར་ཞུ་ནི་ལགས་འབྲུག་རྒྱལ་ཁབ་ལུ། ལགས། ལགས། ག་ར་ལགཔ་གཅིག་ཁར་མཐུད་དེ་གིས་སྦེ་འབདཝ་འདྲཝ་ཅིག་འབད་བ་ཅིན་དཀའ་ངལ་འདི་སེལ་ཚུགས་ཟེར་མཇུག་གི་བཀའ་འདི་གནང་མི་བཀའ་དྲིན་ཆེ་ལགས། པདྨ་ལྟེ་བའི་གི་ཁ་ཐུག་ལས་འཆར་གཞི་ལས་རིམ་ནཱ་ལས་ཕར་གོ་བརྡ་གི་ལས་རིམ་ནཱ་ལས་ཕར་མཉམ་འབྲེལ་གྱི་ལས་རིམ་ཚུ་ལེ་ཤ་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ལགས། དེ་ཚུ་གྲུབ་མི་ཚུགས་ཟེར་ཏེ་ང་ར་འདི་དོགས་པ་ཅིག་གིས་བཅད་མེད་ལགས། དམ་ཅན་མི་དབང་རྒྱལ་བཙུན་གྱི་ཐུགས་ཀྱི་དགོངས་བཞེད་ལས་འཁྲུངས་པའི་གཙུག་སྡེ་ཅིག་ཨིན་པས། དྲག་ཤོས་ཁྱོད་ར་བཟུམ་ཅིག་འབད་རུང་འདི་ནང་ལས་བསགས་ཏེ་གིས་སྦེ་ཕྱག་ལཱ་གནང་མི་ཅིག་འབདཝ་ད་དེ་ཚུ་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར། བཀའ་དྲིན་ཆེ་ལགས། ད་རིས་དུས་ཚོད་བཏོན་བྱོན། བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དགེ་འདུན་གཙུག་ལག་འདུས་ཚོགས་གཞུང་གྲྭ་ཚང་གིས་གསལ་བསྒྲགས་འབད་མི་ནང་རང་ཟླ་12པའི་22ལས་28ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འགོ་འདྲེན་ཐོག་ཐིམ་ཕུག་ཀུན་གསལ་ཕོ་བྲང་སྟོན་པ་རྡོར་གདན་མའི་ལྷ་ཁང་ནང་ལུ་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་ཆེན་དང་འབྲེལ་མི་དབང་མངའ་བདག་རིན་པོ་ཆེ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ནི་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ལོ་ལྟར་དཔལ་ཆེན་རྡོ་རྗེ་གཞོན་ནུའི་སྒྲུབ་པ་ཆེན་པོ་ཚོགས་གནང་ནི་ཨིནམ་ལས་སྐྱ་སེར་ཕོ་མོ་ཚུ་འགལ་རྐྱེན་བར་ཆད་ཞི་ཐབས་ལུ་ཐུགས་སྨོན་ཚུ་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྨན་ལྗོངས་འབྲུག་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུའི་འཁྲུངས་སྐར་དུས་ཆེན་བརྩི་སྲུང་དང་འབྲེལ་བསམ་གྲུབ་ལྗོངས་མཁར་རྫོང་ཁག་བསམ་གྲུབ་ཆོས་གླིང་དྲུང་ཁག་པདྨ་ཐང་རྒེད་འོག་སྤྱིལ་མཚོ་ས་བཙུན་དགོན་པདྨ་འོད་འབར་གླིང་ཨ་ནེ་དགོན་པ་ལུ་སྦེ་ཚེས་10གར་འཆམ་ཚུ་དགེ་སློང་དང་སྒོམ་ཆེན་དེ་ལས་ཨ་ནེམ་ཚུ་གིས་མཁའ་འགྲོའི་གར་འཆམ་བཅས་སྤྱི་ཟླ་2པའི་སྤྱི་ཚེས་21ལས་23་རང་ཟླ་12པའི་ཚེས་24སྔ་མ་དང་ཕྱི་མ་ལས་25ཚུན་ཉིན་གྲངས་གསུམ་གྱི་རིང་སྤྱན་འབུལ་ཞུ་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྤྱིར་བསྟན་འགྲོའི་མཐའ་དོན་དང་ལྷག་པར་དུ་ཆོས་རྒྱལ་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་རྣམས་སྐུ་ཚེ་ཞབས་པད་བརྟན་ནི་དང་འཛམ་གླིང་ནང་ནད་ཡམས་དང་དམག་འཁྲུག་ལ་སོགས་པའི་རྐྱེན་ངན་ཞི་ཐབས་དེ་ལས་འབྲུག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་འབྲེལ་བའི་བར་ཆད་སེལ་ཐབས་ལུ་དམིགས་ཏེ་འཕགས་མཆོག་གྲུབ་ཐོབ་རིན་པོ་ཆེའི་དབུ་བཞུགས་ཐོག་འཇམ་དབྱངས་དགྱེས་པའི་གླིང་ཆོས་ཚོགས་ཀྱི་བླ་སློབ་དང་ཁྲོམ་དམངས་ཉམས་ལེན་པ་ཞལ་གྲངས་200ལྷགཔ་ཅིག་གིས་འཇམ་དབྱངས་དགྱེས་པའི་གླིང་ཕུར་པ་གནམ་ལྕགས་སྤུ་གྲིའི་སྒྲུབ་ཆེན་ཐེངས་10པ་དེ་སྤྱི་ཟླ་2པའི་སྤྱི་ཚེས་15ལས་23ཚུན་ཉིན་གྲངས་དགུ་གི་རིང་ལུ་བསམ་རྩེ་བདུད་འདུལ་མཆོད་རྟེན་ནང་ལུ་སྦེ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་འགོ་འདྲེན་པ་བླམ་དབང་ཕྱུག་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་ཁག་འབག་གི་ཐོག་མི་ཐོག་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་ཐོག་ལུ་ནང་འཁོད་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི་ཨིན། མི་ཐོག་འགོ་དཔོན་གོངམ་གི་དོན་ལུ་ཞུ་ཡིག་བཙུགས་མི་ཚུ་མི་ཐོག་ཡང་ན་ཚོང་འབྲེལ་བདག་སྐྱོང་དང་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་10གྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། དེ་བཟུམ་སྦེ་རྩིས་ཞིབ་ཡང་རྩིས་ཞིབ་འཛིན་སྐྱོང་པའི་དོན་ལུ་ཨིན་པ་ཅིན་རྩིས་རིག་དངུལ་རྩིས་ཡང་ན་འབྲེལ་ཡོད་ལཱ་གི་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་ཉུང་མཐར་ལོ་ངོ་8ཀྱི་ཉམས་མྱོང་ཡོད་མི་དགོ་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་སྤྱི་ཚེས་27གྱི་ནང་འཁོད་བཙུགས་གནང་། ཧེ་མ་ལས་ཞུ་ཡིག་བཙུགས་ཡོད་པ་ཅིན་ལོག་སྟེ་བཙུགས་མི་དགོ་ནི་དང་ཁ་ཚིག་འགན་ལེན་ལུ་བསྒྱུར་བཅོས་ག་ནི་ཡང་མེད་ཟེར་ཞུ་ནི་ཨིན། ཁ་ཚིག་གི་དོན་ལུ་www.bbs.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་འཐུས་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གྱི་རིང་འཐུས་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་དོན་ལུ་མག་གསར་ཕོ་སྐྱེས་260དང་ཨམ་སྲུ་69་ཡོངས་བསྡོམས་མི་གྲངས་329གི་ས་སྟོང་ཡོད་ཟེར་ཨིན་མས། ཐོ་བཀོད་ཡང་སྤྱི་ཟླ་2པའི་སྤྱི་ཚེས་11ལས་འགོ་བཙུགས་ནི་ཟེར་ཨིནམ་ད་གཞན་མི་ཁ་གསལ་དང་ཐོ་བཀོད་ཀྱི་དོན་ལུ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནམ་འབྲོང་བ་ཤ་བའི་དཀར་སེལ་མ་ཡིན། སྐལ་བཟང་ཆོས་སྒྲོན་ཁྱོད་ར་ཨིན། གནམ་ཉི་མ་ཤ་བའི་སྒྲོན་ཉམས་ཡང་། སྐལ་བཟང་ཆོས་སྒྲོན་ཁྱོད་ར་ཨིན། ག་དེམ་ཅིག་སྦེ་ང་བཅས་ནི་ཚེ་ད་རིས་གཉེན་དང་འགྲོགས་སྦེ་སྡོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཁྱོད་ང་ལུ་མ་དགའཝ་མི་སྐྱེ་སྨོ། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱི་གི་རིན་བསྡུར་པ་ཚུ་གིས་དངུལ་གྱངས་ཁ་དང་དབྱེ་བ་ཕྱེ་ནི་དེ་ལས་དངུལ་རྫུན་མ་ལྟ་ཞིབ་ཀྱི་འཕྲུལ་ཆས་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་19དྲོ་པ་ཆུ་ཚོད་10གྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2323111དང་ཐད་ཀར་ཨང་102དང་126གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ད་ལྟོ་ཚུན་ལྷ་ས་ལུ་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་ཡང་སྤྱི་ཟླ་4པའི་སྤྱི་ཚེས་7ལས་28ཚུན་ཉིན་གྲངས་22ཀྱི་རིང་ལུ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྣུམ་འཁོར་གསོར་ཕྱིའི་ཞབས་ཏོག་དེ་ལས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་11དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་གློག་འཕྲིན་ཁ་བྱང་procurement@bt.bt དེ་ལས་ཀླད་ཀོར་2343434 ཐད་ཀར་ཨང་112ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྲོ་བ་ཡོད་མི་ཚུ་གིས་རྒྱང་མཐོང་དངོས་མཐོང་སྤྲོ་བ་གི་ལས་རིམ་འགོ་འདྲེན་འཐབ་ནི་གི་དང་འདོད་ཡི་གུ་ཚུ་བཙུགས་གནང་ཟེར་ཨིན་མས། དང་འདོད་ཡི་གུ་ཚུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ལུ་ཡིག་ཚང་གི་དུས་ཚོད་ཁར་ལུ་སྤྱི་ཟླ་གཉིས་པའི་གི་སྤྱི་ཚེས་17གྱི་ནང་འཁོད་ལུ་བཙུགས་དགོཔ་ད་ཡི་གུ་ནང་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འཁོད་དེ་ཡོད་པའི་ཁ་ཚིག་གྱེན་ལན་གུ་གནས་དགོ་ཟེར་ཨིན་མས། Kuzuzangpo, this is the English news segment of the BBS. I am Pupke. In tonight's top stories, Her Royal Highness Princess Kezang Choden Wangchuck highlights Bhutan-Australia ties and GNH's role in global well-being at GNH Centre Australia dialogue. Civil service resignation dropped significantly last year. RCSC attributes decline to policy changes. And in-country epilepsy surgeries proving effective, over 70 procedures performed with positive outcomes. Her Royal Highness Princess Kezang Choden Wangchuck, in her keynote address at the Wellbeing Dialogue Series hosted by the GNH Centre Australia yesterday, highlighted the deep ties between Bhutan and Australia and the vital role of global GNH centres in addressing contemporary challenges. At the event hosted in Melbourne, Her Royal Highness expressed hope for a global movement that redefines progress through well-being. Her Royal Highness emphasized that true societal advancement depends on internalizing GNH values at individual, family, and community levels. Her Majesty Queen Mother Tshering Pem Wangchuck and Their Royal Highnesses Princess Chimi Yangzom Wangchuck and Prince Ugyen Jigme Wangchuck also graced the event. Foreign direct investment, FDI, companies in Bhutan are grappling with the growing shortage of skilled labor. The Industry Census Report of Bhutan 2024, which was recently launched, reveals that around one-third of FDI companies in the country report labor gap as their biggest challenge, surpassing issues like access to markets, raw materials, and finance. FDI refers to investments made by foreign individuals or companies in businesses or assets in another country. Currently, Bhutan has 121 FDI companies. Among this, Industry Census surveyed 50 FDI companies. The report says that the shortage of qualified labor is mostly seen in industries, particularly in manufacturing and information technology. Bhutan's foreign direct investment landscape is diverse. The service sector dominates, accounting for 70% of FDI companies, with accommodation and food services comprising 46%. Manufacturing follows at 24%, while the emerging information and communication sector holds a 10% share. The report highlights that the lack of a skilled labor force threatens to weaken the country's ability to fully harness the potential of these sectors. The problem is likely to increase as Bhutan continues to attract foreign companies, but without sufficient skilled workers. Moreover, the issue of skilled labor is further affected by Bhutan's geographical and infrastructural factors. According to the census, FDI companies are spread across nine districts, with Thimphu leading with almost 60% of the total FDI licenses. The industry census reports that of the 50 FDI companies surveyed, 64% are based in urban areas, where demand for skilled labor is highest. Yet, these areas still face difficulties in sourcing local talent. The census also points out that FDI companies face other major challenges, with 26% of them facing challenges in accessing markets and 22% in securing raw materials, among others. Despite the challenges, Bhutan received more than 6 billion in foreign investments in 2023. It is up from nearly 6 billion in 2022. Of this, more than 333 million ngultrum came in international currencies, while around 1.5 billion were in Indian rupees. Meanwhile, the report calls for reforms in the country's educational system to better align it with market demands. This includes enhancing vocational training, building partnership between educational institutions and businesses, and focusing investment in STEM education. With camera person Ugyen Tenzin, Karma Samten Wangda, BBS News. Bhutan's civil service workforce grew last year in contrast to the general perception of high attrition in recent years. The workforce increased by over 1,300 individuals, marking a 4.6% rise. Additionally, the number of individuals leaving the civil service dropped sharply from over 5,200 in 2023 to approximately 2,000 last year. These are indicated in the Civil Service Statistics 2024 released yesterday. According to the report, the country's civil service has grown steadily over the past decade, reaching about 30,000 employees by the end of last year. This marks a nearly 13% increase since 2014. The country's civil service is dominated by a younger workforce, with nearly 70% of civil servants under the age of 42. Women make up about 40% of the country's civil servants. Despite the growth, the civil service witnessed more than 2,000 employees leaving the system last year, with 1,400 of those resignations being voluntary. The education and training services sector and the medical and health services sector, which recruit more than half of the entire civil service workforce, also saw the highest number of separations. More than 55% of the total separation were from these two sectors. However, according to the report, some separations do not involve physical separation of employees and are rather change of employment type from contract to regular. To fill the gap, over 3,600 new hires joined the civil service, whereby the education and training services sector absorbed the highest number of recruits, followed by medical and health services sector. In addition, 465 civil servants have availed themselves of extraordinary leave last year. This figure has fallen by over 42% compared to 808 the previous year. In an email interview, the RCSC attributed the drop in separation figures to unlimited civil service exam quotas, multiple recruitment windows, external appointments, and a higher superannuation age. To ensure uninterrupted public service, the commission said it redeploys excess staff and hires contract employees, including resigned teachers and medical professionals. With over 29,700 civil servants, there's one civil servant for every 26 Bhutanese. For Kinley Bidha, this is Samten Dolkar, BBS News. Starlink is now technically active in the country, making Bhutan the latest country to gain access to SpaceX's satellite internet service. SpaceX CEO Elon Musk announced the update on X on Tuesday. The company's product availability map now includes Bhutan alongside Australia, USA, Canada, Mongolia, and several European nations. However, Bhutanese users cannot purchase the service yet due to the lack of a proper payment gateway. A key concern for Bhutanese consumers is the ability to pay in ngultrum instead of US dollars. To address this, BICMA has directed Starlink Services Private Limited to facilitate payment options in the local currency. According to Bhutan Infocomm and Media Authority or BICMA officials, Starlink company is working on integrating local payment systems, which will require approval from the Royal Monetary Authority. Once the payment system is finalized, an official registration portal will be launched. With its satellite-based infrastructure, Starlink aims to provide high-speed internet connectivity to remote areas, even in places without network towers. The introduction of Starlink is expected to ease the burden of high internet costs currently imposed by existing providers. According to the tariff plan released by Bhutan Information and Media Authority, Starlink's pricing structure includes a variety of plans tailored to residential, business and government entities, with costs ranging from 3,000 ngultrum to 2 million ngultrum per month. BICMA granted an internet service provider license to Starlink Services Private Limited, an FDI company, to offer satellite-based internet in the country in December last year. For Kinley Bidha, this is Samten Dolkar, BBS News. To address illegal cordyceps collection and encroachment, which become quite rampant during bumper harvest, the district administrations of Gasa and Wangdue Phodrang and respective gewogs held a coordination meeting recently. During the meeting, local government and the district authorities agreed to establish clear boundaries for collection and heighten awareness within their respective jurisdiction. According to the Lunana Gewog administration, the locals there lose most of the prized fungus to illegal collectors every year. The coordination meeting held last week in Wangdue Phodrang brought together local leaders and district officials of both districts. It was decided that the respective gewog offices should issue the cordyceps collection permit, allowing public to collect the fungus only from their jurisdiction in accordance with the forest and nature conservation rules and regulations. The meeting also decided that the respective local leaders should sensitize and create awareness in their respective community before issuing permit. ས་གོ་ནང་ལུ་འབུཔ་འདི་འཐུ་ནི་གི་དུས་ཚོད་འདི་ཟླཝ་གཅིག་ར་ཨིན་ཟེར་ཞུ་ནི་ལགས། ཏེ་ད། The duration for cordyceps collection is limited to just one month. Within this period, if illegal collectors encroach into our jurisdiction, it takes around two weeks just to file a complaint with the district administration and the government. The permitted collection period runs out in the meantime. By the time security personnel reach the location, most of the cordyceps would have already been harvested by illegal collectors. This is why early preparation is crucial. དུག་གི་ཏེ་ད་སྟབས་བདེཝ་མ་དོ་འདི་ཚུ་ཏེ་ལེགས་ཤོམ་སྦེ་ར་སེལ་ཚུགས་འོང་ཟེར་དེ་གིས་སྦེ། The meeting is in preparation for the bumper harvest next year. Lunana usually sees good yield of fungus every five years. As a result, the gewog also reports the most incidents of illegal collection, resulting in conflicts and hostility between the locals and illegal collectors. Likewise, it was also decided in the meeting that the Department of Forest and Park Services offices in Wangdue Phodrang and Gasa will propose the required number of armed force personnel, Desuups and forestry officials to their respective offices to manage security arrangement during the bumper harvest season. རི་གངས་གསུམ་གྱི་མི་སེར་འདི་ཚུ། As highlanders, we live along the border areas and secure the borders. If cordyceps are taken by other illegal collectors, it will impact our livelihood. Eventually, this will force our people to migrate toward lower regions. So it is important for everyone to know about the losses that would incur on highlanders and the adverse consequences in the future. ཏེ་སེམས་ཤུགས་དེ་སྦེ་སྐྱེ་འོང་། Cordyceps collection season, which runs for a month, falls in June every year. As the fungus is the lifeline for the highlanders, maintaining clear jurisdiction and boundaries is crucial for them to ensure a smooth collection process. Highlanders in four gewogs of Wangdue Phodrang entitled for cordyceps collection share borders with Lunana Gewog in Gasa. We have always been advocating our people to avoid encroachment into others' jurisdiction and been telling them that such actions are considered a crime. We have been advising them to collect only within our jurisdiction in accordance with forestry regulations. This practice will continue, and we will continue to advocate our people accordingly. Regarding the issuance of permits, we have never issued a permit for entry into another jurisdiction. In the future, we plan to issue permits solely in accordance with the forest regulations. འཆར་གཞི་ཡོད་ཟེར་ཞུ་ནི་ལགས། His Majesty the Fourth Druk Gyalpo granted cordyceps collection as a kidu for highlanders in 2004. It has become the main source of livelihood for the highland community ever since. For Changa Dorji in Wangdue Phodrang, Devika Pradhan for BBS News. Following Bhutan's first epilepsy surgery at the National Referral Hospital in September last year, over 70 surgeries have been performed so far. Epilepsy is a non-communicable disease which causes seizures. The surgery, which is performed on the patient's brain, reduces or stops seizures caused by the disease. 26-year-old Sangay Pelden was the first patient to undergo epilepsy brain surgery in the country. She shared that the surgery was life-changing and has entirely stopped her seizure for the past 4 months. She has to only take one medicine instead of three to four she needed previously. I can see a lot of difference. In the past, I had to get seizures about five to six times a week, but nowadays I have no seizures. Likewise, 33-year-old Dorji Wangmo is one of the most recent patients to have undergone the surgery at the hospital. She said her seizures were so severe that she had emotional breakdowns. She was diagnosed with epilepsy 13 years ago. Her seizure was so frequent that she would have it two or three times a week, even under medication. She therefore tried various measures to control her seizure, but to no avail. Before her recent surgery in Bhutan, she had a similar surgery in July last year in India, but her seizures relapsed within 10 days. Doctor Sonam Jamtsho made me do an MRI and he said I needed to completely remove my temporal lobe. So I decided to do it considering the doctor's advice. He has been supporting me till now. As long as you trust the doctor, you can go for it. The previous surgery could not stop my seizures, but now I am feeling all right. The Annual Health Bulletin 2024 recorded over 1,500 cases of epilepsy in Bhutan. Doctor Sonam Jamtsho, a neurosurgeon at the National Referral Hospital, said that after the surgery, a patient can gradually reduce the dosage of their medication after 2 or 3 years if they do not experience any seizures. He has performed 25 major epilepsy surgeries to locate the sources of seizures in the brain. Additionally, he has conducted over 50 minor epilepsy surgeries, which are typically caused by tumors or the accumulation of fluid in the brain. He said the surgery is only recommended if a patient has repeated seizures despite taking three to four doses of strong medication. When it comes to major, we're talking about the, like, the brain. You have a right and left temporal lobe. So most of the time, the dominant brain is on the left side. So which is basically a very deep-seated structure, and this causes the intractable seizures, which cannot be treated medically. So this falls under the category of a major surgery. So because you have very high risk of causing the patient to lose vision, causing the patient to become paralyzed, causing the patient to kind of be blind, or sometimes, like, lose their memories. Currently, before the surgery, the patients are sent to India for electroencephalogram scan, WADA test, and functional MRI to see the source of seizure. He said if such facilities are available within Bhutan, there is no need of referrals to India. In near future, with such kind of equipments and a human resource, I need a colleague or neurologist who would medically treat the seizure, and we can work together. So in near future, if this can happen, I'm probably sure that we can do a lot of epilepsy surgeries. He added that the epilepsy surgery costs about 700,000 rupees in India, excluding accommodation and travel expenses. However, the procedure is free in Bhutan. The doctor encouraged patients with severe medication-resistant seizures to consult with experts from the National Referral Hospital about potential surgery. With camera person Tashi Tsering, this is Singye Dema for BBS News. In Mongar, commercial lemon farming is a rare sight. However, a farmer from Nekhang village is changing that. Agriculture officials said he is the only farmer cultivating seedless lemons on a large scale besides growing other fruits. 36-year-old Ugyen Tshewang has around 115 seedless lemon trees in around 1 acre of land. Before resigning, Ugyen worked as a driver with the Agriculture Ministry for 12 years. He started growing grafted seedless lemon saplings in 2021. This year, he expects to harvest at least 100 kilograms. A kilogram of lemon fetched around 150 to 200 ngultrum last year. The flowering and fruiting season start in spring and the fruits are ready for harvest towards September and October. If I allow the trees to bear more fruit, then it will hamper the trees' growth. So I plucked fruits and allowed the trees to grow well. This is the third year. Last year I harvested around 16 kilograms of lemon, but I'm sure the production will increase by this year. He said he started growing seedless lemons to reduce dependency on imported lemons and generate income by growing diverse fruits not found in the locality. ཚོང་འབྲེལ་ག་འདི་ག་ཞིག་པོ་བུ་འོ་མ་དཀའ་ངལ་ཁ་པུ་ཏོ་ནི་གནམ་མེད་ས་མེད་ཐུ་རུམ་འོ་མ་སག་པོ་བཙོང་ཁན་བུ་མ་ལ་གི་ནི། When it comes to market, I'm sure there would not be much problem because no one is growing lemon here now. Moreover, the price and the quality of the imported and locally grown lemons are similar. I am also working hard and hoping for the best. ཆ་མ་ཨི་བ་མ་བའི་སྟེང་གི་ནི་ཐ་ནི་ཚོང་འབྲེལ་བུ་དེ་ལས་རོལ་དུ་མི་དག་པ་ག་ཇ་ལོ་ཀི་འོ་ནི་ར་མིག་པ་ཀེ་ཅན་ཞུ་ལེ་ལ། He plans to increase his plantation. Besides lemon, he grows fruits such as avocados, dragon fruit, and kiwi across 3 acres of land. He acquired his fruit plantation and management skills from the Agriculture Research and Development Center in Wengkhar in Mongar. He fetches more than 100,000 ngultrum selling fruits annually. According to NSB's Integrated Agriculture and Livestock Census of Bhutan 2023, the country produced 139 metric tons of lemons and lime. For Sonam Dargay in Mongar, Deki Lhazom for BBS News. A reminder of the headlines. Her Royal Highness Princess Kelsang Choden Wangchuck highlights Bhutan-Australia ties and GNH's role in global well-being at GNH Centre Australia Dialogue. Civil service resignation dropped significantly last year. RCSC attributes decline to policy changes. And in-country epilepsy surgeries proving effective, over 70 procedures performed with positive outcomes. In the weather forecast from the National Centre for Hydrology and Meteorology, the country will be under mostly cloudy skies for the next 3 days. High altitude areas and mountain passes can expect a dusting of light snowfall. Light rainfall is expected in the central and eastern regions towards the evening and night hours. The prevailing strong wind conditions are expected to gradually weaken by tomorrow, with a notable reduction in wind intensity. That brings us to the end of tonight's news bulletin. All our stories are on our website, bbs.bt, and our social media platforms. See you next time with more news and updates. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02 343 434 or extension number 1120 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02 322 600 during office hours. Please note that candidates who have previously applied need not reapply. All other terms and conditions remain unchanged. The Royal Monetary Authority of Bhutan invites bids from eligible national and international bidders for the supply, delivery, installation, and commissioning of heavy-duty cash counting, sorting, and counterfeit detection machine. Tender documents must be submitted within 19th of March 2025 before 10 a.m. and it will be opened on the same day at 11 a.m. For further information, please contact Administration Section at 02 323 111 or extension number 102 or 126 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services ལགས། Welcome to our program ལགས། Thank you. Now the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred ལགས། And what is the primary cause of these fire incidents ལགས? ལགས། Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning. And in second, we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires ལགས, apart from this burning of agricultural debris, are there any indigenous practices that contribute to forest fires ལགས? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemongrass, and because they get income, people see lemongrass as more beneficial when compared to the forested areas. As you have mentioned that people burn, there are, like, incidents where people burn forest for the growth of lemongrass to make it grow well. So to monitor that, what is the department doing ལགས? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years ལགས. Then when talking about forests, around 69% of our land, the country's land, is covered by forest ལགས. So how does Bhutan's forest density and the landscape contribute to the occurrence and spread of forest fires ལགས? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually ལགས. We have talked about how forest fires are increasing annually ལགས, for the past 5 years, and also this year, in just one month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence ལགས. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires, apprehended cases are very low compared to the forest fire incidents. Like, what is the reason behind it? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forestry officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire and according to the Forest and Nature Conservation Rules and Regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public. And with regarding to the penalties, I think that it is very convenient and it was framed as per the discussion with our field offices and then public. Then now let's talk about preventive measures. Like, how prepared is our country to respond to forest fire emergencies? Could you say on this? Well, department in the year 2017 instituted interagency forest fire coordinating group. It started from Thimphu as a piloting, and then now it has been replicated to 13 fire-prone districts. In gist, interagency forest firefighting group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions, it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people said, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. We have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge. And buying them alone would not suffice. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. The first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change. And the conflict doesn't end there. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem. Could you highlight some more challenges that are being faced by the department? Well, to highlight on some of the challenges the department is currently facing, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression. Raising awareness about fire prevention plays a vital role in addressing forest fires. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis, like, especially during the dry season. So, on a national level, we try to create awareness through our national channel, and in the community level, we have field offices distributed all over our country. So we ensure to relay the message in the community level through these respective field offices, especially during the dry season. We conduct awareness program and then campaigns in the community level to raise awareness on the negative impacts of the forest fire. How is the department's effort to combat forest fire going so far, and are there any future plans to enhance the efforts? The department, in order to elevate its forest fire management, is currently planning to propose the development of a full-scale early detection and monitoring system, a system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas. And we also aim to apply mitigation measures, particularly in the wildland-urban interface, a place between the forested and the urban settlement. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires. So these are some of the plans that we have. However, the department is looking forward to actually bringing these plans into life. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that, la? Well, the thinning exercise doesn't necessarily mean to extract all the forested areas. It doesn't mean deforestation, la. Thinning is actually a selective cutting of trees, la. So we cut trees that are not healthy, la. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees, la, old trees, la, not the young primary shoots, la. Now, would you like to make any last comment, la? With the onset of the dry season, I'd like to request all public to be very wary with the fire, la. And it is not only the responsibility of the Department of Forests or other relevant authorities, it is the collective responsibility of all the people in our country. And if you observe anything, if you observe or see a forest fire happening, please ensure to report to the relevant authorities, la. And lastly, let's prevent forest fire. Thank you so much for providing us with insights on forest fires, la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02 343 434 or extension number 1120 during office hours. The Bhutan Broadcasting Service would like to re-announce vacancies for one senior human resource officer on contract and one internal auditor or audit manager on regular appointment. For the post of senior human resource officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of internal auditor or audit manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02 322 600 during office hours. Please note that candidates who have previously applied need not reapply. All other terms and conditions remain unchanged. The Royal Monetary Authority of Bhutan invites bids from eligible national and international bidders for the supply, delivery, installation, and commissioning of heavy-duty cash counting, sorting, and counterfeit detection machine. Tender documents must be submitted within 19th of March 2025 before 10 a.m. and it will be opened on the same day at 11 a.m. For further information, please contact Administration Section at 02 323 111 or extension number 102 or 126 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, Why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, this is the English news segment of the BBS. I am Pupke. In tonight's top stories, Her Royal Highness Princess Kezang Choden Wangchuck highlights Bhutan-Australia ties and GNH's role in global well-being at GNH Centre Australia dialogue. Civil service resignation dropped significantly last year. RCSC attributes decline to policy changes. And in-country epilepsy surgeries proving effective, over 70 procedures performed with positive outcomes. Her Royal Highness Princess Kezang Choden Wangchuck, in her keynote address at the Wellbeing Dialogue Series hosted by the GNH Centre Australia yesterday, highlighted the deep ties between Bhutan and Australia and the vital role of global GNH centres in addressing contemporary challenges. At the event hosted in Melbourne, Her Royal Highness expressed hope for a global movement that redefines progress through well-being. Her Royal Highness emphasized that true societal advancement depends on internalizing GNH values at individual, family, and community levels. Her Majesty Queen Mother Tshering Pem Wangchuck and Their Royal Highnesses Princess Chimi Yangzom Wangchuck and Prince Ugyen Jigme Wangchuck also graced the event. Foreign direct investment, FDI, companies in Bhutan are grappling with the growing shortage of skilled labor. The Industry Census Report of Bhutan 2024, which was recently launched, reveals that around one-third of FDI companies in the country report labor gap as their biggest challenge, surpassing issues like access to markets, raw materials, and finance. FDI refers to investments made by foreign individuals or companies in businesses or assets in another country. Currently, Bhutan has 121 FDI companies. Among this, Industry Census surveyed 50 FDI companies. The report says that the shortage of qualified labor is mostly seen in industries, particularly in manufacturing and information technology. Bhutan's foreign direct investment landscape is diverse. The service sector dominates, accounting for 70% of FDI companies, with accommodation and food services comprising 46%. Manufacturing follows at 24%, while the emerging information and communication sector holds a 10% share. The report highlights that the lack of a skilled labor force threatens to weaken the country's ability to fully harness the potential of these sectors. The problem is likely to increase as Bhutan continues to attract foreign companies, but without sufficient skilled workers. Moreover, the issue of skilled labor is further affected by Bhutan's geographical and infrastructural factors. According to the census, FDI companies are spread across nine districts, with Thimphu leading with almost 60% of the total FDI licenses. The industry census reports that of the 50 FDI companies surveyed, 64% are based in urban areas, where demand for skilled labor is highest. Yet, these areas still face difficulties in sourcing local talent. The census also points out that FDI companies face other major challenges, with 26% of them facing challenges in accessing markets and 22% in securing raw materials, among others. Despite the challenges, Bhutan received more than 6 billion in foreign investments in 2023. It is up from nearly 6 billion in 2022. Of this, more than 333 million ngultrum came in international currencies, while around 1.5 billion were in Indian rupees. Meanwhile, the report calls for reforms in the country's educational system to better align it with market demands. This includes enhancing vocational training, building partnership between educational institutions and businesses, and focusing investment in STEM education. With camera person Ugyen Tenzin, Karma Samten Wangda, BBS News. Bhutan's civil service workforce grew last year in contrast to the general perception of high attrition in recent years. The workforce increased by over 1,300 individuals, marking a 4.6% rise. Additionally, the number of individuals leaving the civil service dropped sharply from over 5,200 in 2023 to approximately 2,000 last year. These are indicated in the Civil Service Statistics 2024 released yesterday. According to the report, the country's civil service has grown steadily over the past decade, reaching about 30,000 employees by the end of last year. This marks a nearly 13% increase since 2014. The country's civil service is dominated by a younger workforce, with nearly 70% of civil servants under the age of 42. Women make up about 40% of the country's civil servants. Despite the growth, the civil service witnessed more than 2,000 employees leaving the system last year, with 1,400 of those resignations being voluntary. The education and training services sector and the medical and health services sector, which recruit more than half of the entire civil service workforce, also saw the highest number of separations. More than 55% of the total separation were from these two sectors. However, according to the report, some separations do not involve physical separation of employees and are rather change of employment type from contract to regular. To fill the gap, over 3,600 new hires joined the civil service, whereby the education and training services sector absorbed the highest number of recruits, followed by medical and health services sector. In addition, 465 civil servants have availed themselves of extraordinary leave last year. This figure has fallen by over 42% compared to 808 the previous year. In an email interview, the RCSC attributed the drop in separation figures to unlimited civil service exam quotas, multiple recruitment windows, external appointments, and a higher superannuation age. To ensure uninterrupted public service, the commission said it redeploys excess staff and hires contract employees, including resigned teachers and medical professionals. With over 29,700 civil servants, there is one civil servant for every 26 Bhutanese. For Kile Bida, this is Samten Dolkar, BBS News. Starlink is now technically active in the country, making Bhutan the latest country to gain access to SpaceX's satellite internet service. SpaceX CEO Elon Musk announced the update on X on Tuesday. The company's product availability map now includes Bhutan alongside Australia, USA, Canada, Mongolia, and several European nations. However, Bhutanese users cannot purchase the service yet due to the lack of a proper payment gateway. A key concern for Bhutanese consumers is the ability to pay in ngultrum instead of US dollars. To address this, BICMA has directed Starlink Services Private Limited to facilitate payment options in the local currency. According to Bhutan Infocomm and Media Authority or BICMA officials, Starlink company is working on integrating local payment systems, which will require approval from the Royal Monetary Authority. Once the payment system is finalized, an official registration portal will be launched. With its satellite-based infrastructure, Starlink aims to provide high-speed internet connectivity to remote areas, even in places without network towers. The introduction of Starlink is expected to ease the burden of high internet costs currently imposed by existing providers. According to the tariff plan released by Bhutan Information and Media Authority, Starlink's pricing structure includes a variety of plans tailored to residential, business and government entities, with costs ranging from 3,000 ngultrum to 2 million ngultrum per month. BICMA granted an internet service provider license to Starlink Services Private Limited, an FDI company, to offer satellite-based internet in the country in December last year. For Kinley Bidha, this is Samten Dolkar, BBS News. To address illegal cordyceps collection and encroachment, which become quite rampant during bumper harvest, the district administrations of Gasa and Wangdue Phodrang and respective gewogs held a coordination meeting recently. During the meeting, local government and the district authorities agreed to establish clear boundaries for collection and heighten awareness within their respective jurisdiction. According to the Lunana Gewog administration, the locals there lose most of the prized fungus to illegal collectors every year. The coordination meeting held last week in Wangdue Phodrang brought together local leaders and district officials of both districts. It was decided that the respective gewog offices should issue the cordyceps collection permit, allowing public to collect the fungus only from their jurisdiction in accordance with the forest and nature conservation rules and regulations. The meeting also decided that the respective local leaders should sensitize and create awareness in their respective community before issuing permit. ས་གོ་ནང་ལུ་འབུབ་སྟེ་འཐུ་ནི་གི་དུས་ཚོད་འདི་ཟླཝ་གཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ The duration for cordyceps collection is limited to just one month. Within this period, if illegal collectors encroach into our jurisdiction, it takes around 2 weeks just to file a complaint with the district administration and the government. The permitted collection period runs out in the meantime. By the time security personnel reach the location, most of the cordyceps would have already been harvested by illegal collectors. This is why early preparation is crucial. འབྲུག་གི་ཏེ་ད་སྟབས་བདེཝ་མ་བདེཝ་འདི་ཚུ་ཏེ་ལེགས་ཤོམ་སྦེ་ར་སེལ་ཚུགས་འོང་ཟེར་ཏེ་གིས་སྦེ། The meeting is in preparation for the bumper harvest next year. Lunana usually sees good yield of fungus every 5 years. As a result, the Gewog also reports the most incidents of illegal collection, resulting in conflicts and hostility between the locals and illegal collectors. Likewise, it was also decided in the meeting that the Department of Forest and Park Services offices in Wangdue Phodrang and Gasa will propose the required number of armed force personnel, Desuups and forestry officials to their respective offices to manage security arrangement during the bumper harvest season. As highlanders, we live along the border areas and secure the borders. If cordyceps are taken by other illegal collectors, it will impact our livelihood. Eventually, this will force our people to migrate toward lower regions. So it is important for everyone to know about the losses that would incur on highlanders and the adverse consequences in the future. Cordyceps collection season, which runs for a month, falls in June every year. As the fungus is the lifeline for the highlanders, maintaining clear jurisdiction and boundaries is crucial for them to ensure a smooth collection process. Highlanders in four gewogs of Wangdue Phodrang entitled for cordyceps collection share borders with Lunana Gewog in Gasa. We have always been advocating our people to avoid encroachment into others' jurisdiction and been telling them that such actions are considered a crime. We have been advising them to collect only within our jurisdiction in accordance with forestry regulations. This practice will continue, and we will continue to advocate our people accordingly. Regarding the issuance of permits, we have never issued a permit for entry into another jurisdiction. In the future, we plan to issue permits solely in accordance with the forest regulations. His Majesty the Fourth Druk Gyalpo granted cordyceps collection as a kidu for highlanders in 2004. It has become the main source of livelihood for the highland community ever since. For Changa Dorji in Wangdue Phodrang, Devika Pradhan for BBS News. Following Bhutan's first epilepsy surgery at the National Referral Hospital in September last year, over 70 surgeries have been performed so far. Epilepsy is a non-communicable disease which causes seizures. The surgery, which is performed on the patient's brain, reduces or stops seizures caused by the disease. 26-year-old Sangay Pelden was the first patient to undergo epilepsy brain surgery in the country. She shared that the surgery was life-changing and has entirely stopped her seizure for the past 4 months. She has to only take one medicine instead of three to four she needed previously. I can see a lot of difference. In the past, I had to get seizures about five to six times a week, but nowadays I have no seizures. Likewise, 33-year-old Dorji Wangmo is one of the most recent patients to have undergone the surgery at the hospital. She said her seizures were so severe that she had emotional breakdowns. She was diagnosed with epilepsy 13 years ago. Her seizure was so frequent that she would have it two or three times a week, even under medication. She therefore tried various measures to control her seizure, but to no avail. Before her recent surgery in Bhutan, she had a similar surgery in July last year in India, but her seizures relapsed within 10 days. Doctor Sonam Jamtsho made me do an MRI and he said I needed to completely remove my temporal lobe. So I decided to do it considering the doctor's advice. He has been supporting me till now. As long as you trust the doctor, you can go for it. The previous surgery could not stop my seizures, but now I am feeling all right. The Annual Health Bulletin 2024 recorded over 1,500 cases of epilepsy in Bhutan. Doctor Sonam Jamtsho, a neurosurgeon at the National Referral Hospital, said that after the surgery, a patient can gradually reduce the dosage of their medication after 2 or 3 years if they do not experience any seizures. He has performed 25 major epilepsy surgeries to locate the sources of seizures in the brain. Additionally, he has conducted over 50 minor epilepsy surgeries, which are typically caused by tumors or the accumulation of fluid in the brain. He said the surgery is only recommended if a patient has repeated seizures despite taking three to four doses of strong medication. When it comes to major, we're talking about the, like, the brain. You have a right and left temporal lobe. So most of the time, the dominant brain is on the left side. So which is basically a very deep-seated structure, and this causes the intractable seizures, which cannot be treated medically. So this falls under the category of a major surgery. So because you have very high risk of causing the patient to lose vision, causing the patient to become paralyzed, causing the patient to kind of be blind, or sometimes, like, lose their memories. Currently, before the surgery, the patients are sent to India for electroencephalogram scan, Wada test, and functional MRI to see the source of seizure. He said if such facilities are available within Bhutan, there is no need of referrals to India. In near future, with such kind of equipments and a human resource, I need a colleague called neurologist who would medically treat the seizure, and we can work together. So in near future, if this can happen, I'm probably sure that we can do a lot of epilepsy surgeries. He added that the epilepsy surgery costs about 700,000 rupees in India, excluding accommodation and travel expenses. However, the procedure is free in Bhutan. The doctor encouraged patients with severe medication-resistant seizures to consult with experts from the National Referral Hospital about potential surgery. With camera person Tashi Tsering, this is Singye Dema for BBS News. In Mongar, commercial lemon farming is a rare sight. However, a farmer from Nekhang village is changing that. Agriculture officials said he is the only farmer cultivating seedless lemons on a large scale besides growing other fruits. 36-year-old Ugyen Tshewang has around 115 seedless lemon trees in around 1 acre of land. Before resigning, Ugyen worked as a driver with the Agriculture Ministry for 12 years. He started growing grafted seedless lemon saplings in 2021. This year, he expects to harvest at least 100 kilograms. A kilogram of lemon fetched around 150 to 200 ngultrum last year. The flowering and fruiting season start in spring and the fruits are ready for harvest towards September and October. If I allow the trees to bear more fruit, then it will hamper the trees' growth. So I plucked fruits and allowed the trees to grow well. This is the third year. Last year I harvested around 16 kilograms of lemon, but I'm sure the production will increase by this year. He said he started growing seedless lemons to reduce dependency on imported lemons and generate income by growing diverse fruits not found in the locality. When it comes to market, I'm sure there would not be much problem because no one is growing lemon here now. Moreover, the price and the quality of the imported and locally grown lemons are similar. I am also working hard and hoping for the best. He plans to increase his plantation. Besides lemon, he grows fruits such as avocados, dragon fruit, and kiwi across 3 acres of land. He acquired his fruit plantation and management skills from the Agriculture Research and Development Center in Wengkhar in Mongar. He fetches more than 100,000 ngultrum selling fruits annually. According to NSB's Integrated Agriculture and Livestock Census of Bhutan 2023, the country produced 139 metric tons of lemons and lime. For Sonam Dargay in Mongar, Deki Lhazom for BBS News. A reminder of the headlines. Her Royal Highness Princess Kezang Choden Wangchuck highlights Bhutan-Australia ties and GNH's role in global well-being at GNH Centre Australia Dialogue. Civil service resignation dropped significantly last year. RCSC attributes decline to policy changes. And in-country epilepsy surgeries proving effective, with over 70 procedures performed with positive outcomes. In the weather forecast from the National Centre for Hydrology and Meteorology, the country will be under mostly cloudy skies for the next 3 days. High altitude areas and mountain passes can expect a dusting of light snowfall. Light rainfall is expected in the central and eastern regions towards the evening and night hours. The prevailing strong wind conditions are expected to gradually weaken by tomorrow, with a notable reduction in wind intensity. That brings us to the end of tonight's news bulletin. All our stories are on our website, bbs.bt, and our social media platforms. See you next time with more news and updates. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02 343 434 or extension number 1120 during office hours. The Bhutan Broadcasting Service would like to re-announce vacancies for one senior human resource officer on contract and one internal auditor or audit manager on regular appointment. For the post of senior human resource officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of internal auditor or audit manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02 322 600 during office hours. Please note that candidates who have previously applied need not reapply. All other terms and conditions remain unchanged. The Royal Monetary Authority of Bhutan invites bids from eligible national and international bidders for the supply, delivery, installation, and commissioning of heavy-duty cash counting, sorting, and counterfeit detection machine. Tender documents must be submitted within 19th of March 2025 before 10 a.m. and it will be opened on the same day at 11 a.m. For further information, please contact Administration Section at 02 323 111 or extension number 102 or 126 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Kuzuzangpo and a very warm welcome to this BBS program. I'm Kinzang Lhaden. Bhutan loses thousands of acres of land to forest fires annually, particularly during the dry season between October and March. In January this year, the country has already experienced around 19 forest fires, causing widespread destruction to ecosystems, wildlife, and human settlements. These fires often occur due to combination of dry weather, strong winds, and mostly due to human activities. This discussion will explore the causes, impacts, and strategies for preventing and managing forest fires, emphasizing the need for collective action to protect our forests and communities. Joining the discussion now is Karma Choten Dendup, a senior forestry officer at the Department of Forest and Park Services la. Welcome to our program la. Thank you. Now, the country has been seeing an increasing number of forest fire incidents for the past 5 years, and last year the country saw 87 cases, while in 2025 January this year, around 19 forest fires occurred la. And what is the primary cause of these fire incidents la? Well, determining the exact cause of forest fire is very challenging. However, based on the data collected over the years, so most of the forest fire occur because of the escape of fire from the agriculture debris burning. And in second, we have other causes such as discarded cigarette butts that people or drivers recklessly throw from their cars. And the second cause, the other causes are the discarded cigarette butts that people relentlessly throw near the forested areas, and people burning waste during improper times. And we have also incidences because of the electric short circuits. Now, as you have mentioned about burning of agricultural debris that causes fire, that leads to forest fires la, apart from this burning of agricultural debris, are there any indigenous practices that contribute to forest fires la? Well, we don't have that documented case of people practicing indigenous practice today. However, usually in the east, most of the forest fire, it occurs because people, they burn from lemon grass. And because they get income, people see lemon grass as more beneficial when compared to the forested areas la. As you have mentioned that people burn, there are, like, incidents where people burn forest for the growth of lemongrass to make it grow well la. So to monitor that, what is the department doing la? So, well, we don't have a particular monitoring scheme to monitor that aspect. However, we have made sure to convey or relay the message in every community level where we have made them actually convinced about the negative impacts associated with the forest fire, and creating awareness to them has actually led to reducing the forest fires from the lemongrass harvesting. And because of that, most of the causes from the lemongrass harvesting has not been reported for quite a few years la. Then when talking about forests, around 69% of our land, the country's land, is covered by forest la. So how does Bhutan's forest density and the landscape contribute to the occurrence and spread of forest fires la? Well, given that Bhutan is a mountainous country, the rugged terrain actually imposes a challenge for all the firefighters around to provide effective suppression during an event of forest fire. The mountainous terrain, aided by unpredictable wind patterns and weather events, actually escalate the rate of forest fires, or it amplifies the incidence of forest fire annually la. We have talked about how forest fires are increasing annually la, for the past 5 years, and also this year, in just 1 month, we have seen 19 forest fires. And in a recent news report covered by the BBS, we saw that your department, the Department of Forest and Park Services, said that 99% of the forest fires are caused by human negligence la. Yes. So, regarding that, and in another news report, what we saw is that the cases while investigating forest fires, the number of people or anyone who's responsible for causing forest fires. Apprehended cases are very low compared to the forest fire incidents. Like, what is the reason behind it? On that case, I think that, so most of the cases, most of the forest fire cases, as I said earlier, it occurs beyond our line of sight. And unless a third party or a witness report to the concerned authority, it is very difficult for us to actually ascertain the cause. And in relation to that, the department currently is doing its best to actually ascertain the cause by developing the technical capacity of our forest officials in forest fire management. And despite all of this effort, we are currently experiencing increased number of forest incidences. And for that, I think to mitigate this impact or to ascertain the cause, the department now aims to actually improve the investigative skills of the foresters, particularly in ascertaining the cause. When people are caught for starting a forest fire and according to the forest and nature conservation rules and regulations, there are certain penalties that are imposed on them. Like, could you mention some of that? Yes, the Forest and Nature Conservation Rules and Regulation clearly states that forest fire is an offense, and if anyone caught, then they will be imposed with a fine of ngultrum 200 per acres, and the restoration cost of ngultrum 100 per tree will be realized. Talking about penalties according to these rules, does the department feel it is enough or more needs to be done to, or make changes in policies to address forest fires? Well, the Forest and Nature Conservation Rules and Regulation 2023 was recently being produced upon serious deliberation and consultation with the field offices and then public. And with regarding to the penalties, I think that it is very convenient and it was framed as per the discussion with our field offices and then public. Then now let's talk about preventive measures. Like, how prepared is our country to respond to forest fire emergencies? Could you say on this? Well, department in the year 2017 instituted interagency forest fire coordinating group. It started from Thimphu as a piloting, and then now it has been replicated to 13 fire-prone districts. In gist, interagency forest firefighting group, in short known as IFFCG, actually plays a very crucial role in providing effective suppression effort. So IFFCG is actually a group of agencies, relevant agencies coming together to mitigate the impact of forest fire. So we have Department of Forest and Park Services as a lead. We have DLDGM, we have Royal Bhutan Police, we have Royal Bhutan Army, we have Desuups, and other relevant agencies that plays a crucial role in actually fighting forest fire. And in addition to that, we have also instituted community-based forest fire management groups since year 2013, and we have currently 22 community-based forest fire management groups all across the country. And this actually shows how a community plays its vital role in mitigating the adverse impact associated with the forest fire. So since forest fire, the number of forest fires are increasing in the country now, people have voiced out concerns about firefighters' safety la. And you mentioned about the IFFCG, Interagency Forest Fire Coordinating Group. So in the SOP that is meant for this group, it mentions it prioritizes firefighters' safety. So they have mentioned in that SOP, they have mentioned about firefighting equipment, personal protective equipment. So, but in ground reality, people said, people have voiced out their concerns by saying there aren't enough PPEs for the firefighters and also firefighting tools la. What do you have to say on this? The department has actually supplied both protective personal equipment and firefighting tools to all the stakeholders, especially for the IFFCG la. we have incidences where the department has explored funding and then through different projects. Example, last year through WWF, we procured 200 water backpack pumps that were supplied not only to the foresters but to Desuups, Royal Bhutan Army and Royal Bhutan Police. So the department is trying its best to actually explore funds and then procure those personal protective equipments and firefighting tools to be supplied across all the country, particularly in the fire-prone districts. However, given that most of these protective personal equipments and firefighting tools are expensive and needs to be imported from the foreign country, it actually imposes a challenge for the department to manage funding in that regard. So, however, I must say that the department is trying its best to give our best and supply all the equipments required for the forest fire fighting. Whenever we speak about anything, one of the main challenges is budget constraint, as you have also said right now. But people have also shared their views on social media that why can't Bhutan have helicopters to combat forest fires? So what do you think about this? On that regard, I think that buying a helicopter could be an option to suppress forest fire or to minimize the damage incurred. However, given the mountainous terrain and, as said, the unpredictable weather pattern, I think that buying a helicopter would also impose a challenge la. And buying them alone would not suffice la. It should work and then suppress the fire during an event when the forest fire is reported. And if it cannot be flown during that times because of the weather events, then it would remain vestigial. But as said, having a helicopter services would really aid in the aerial suppression of the fire, thereby supporting the ground fire crew la. Forest fires can occur anytime la. Then when it comes to early detection, so far we have seen people reporting about it la. But with being in the AI era, how is the department using technologies for early detection of forest fires la? The department currently don't have that robust early detection and monitoring system. However, currently we are exploring on opportunities where we can integrate with the expertise from the outside country to integrate the system in our country. Last year, during November, we actually collaborated with an Australian company known as GeoNeon, and we also had DLDGM in the scene there. So along with them, we instituted a AI-driven forest fire severity and exposure index. The forest fire severity index actually shows how much a particular forest stand is prone or is exposed to the fire intensity, the risks of fire intensity. And coming to the exposure index, we have the exposure of buildings to the risks of forest fire. So we actually built as a preliminary phase, and we actually aim to develop this system to actually further elevate our forest fire management effort. And in 2023, we also collaborated with ICIMOD and established a email alert system where when the forest fire incidents is being reported, the forest fire managers actually gets the email alert. So this kind of early detection system had been actually instituted, but they are not as effective. So in order to have an effective early detection and monitoring system, I think that we should be seeking technical assistance from those developed nations to adopt here. Talking about forest fires, could you tell us some of the environmental impacts of forest fires with regard to country's status and commitment of being carbon negative country? Well, forest fire has a very profound impact, profound negative impact on the environment. So the environmental impact are needless to mention here. the first impact that we experience is the loss of our resources, the forest resources, the timber that we lose to fire, right? And the smoke that is generated from the forest fire, it actually aids in climate change la. And the conflict doesn't end there la. The loss of vegetation actually causes the soil to lose its properties, so thereby facilitating soil erosion, deterring the water quality and overall soil health, and then impacting the biodiversity, which includes flora and faunal diversity of the whole ecosystem la. Could you highlight some more challenges that are being faced by the department? Well, to highlight on some of the challenges the department is currently facing la, given the brunt of climate change, we are experiencing increased number of forest fires, and one of the most certain challenge is to actually ascertain the cause of the fire la. The most of the causes of the forest fires are unknown, and for that, department actually intends to improve the investigative skills of our foresters. And the second challenge is fighting the fire la. As said earlier, given our mountainous, rugged terrain, aided by unpredictable weather events and wind patterns, it actually imposes challenge to provide effective suppression la. Raising awareness about fire prevention plays a vital role in addressing forest fires la. So how and what is the department doing to raise awareness in communities? The department, on the national level, we actually collaborate with the BBS to broadcast forest fire prevention video on annual basis la, especially during the dry season la. So, on a national level, we try to create awareness through our national channel la. And in the community level, we have field offices distributed all over our country. So we ensure to relay the message in the community level through these respective field offices la, especially during the dry season la. We conduct awareness program and then campaigns in the community level to raise awareness on the negative impacts of the forest fire la. How is the department's effort to combat forest fire going so far, and are there any future plans to enhance the efforts la? The department, in order to elevate its forest fire management, is currently planning to propose the development of a full-scale early detection and monitoring system la, system that can be capable of detecting and reporting forest fire to the relevant authorities in a very short time scale. And in addition to that, this system will be also capable of predicting the on-spread of the forest fire. So when a forest fire is reported, this system can actually use modeling and AI to show how a forest fire would behave in the particular ecosystem. And in addition to that, the department actually aspire to increase the community-based forest fire management group so that the community can play a active role in actually mitigating the forest fire in the grassroots level. So these are the two primary plans, and then we are actually also planning to propose an intervention measure where we will be protecting important infrastructures and monuments la, where we will be constructing fire lines across these important monuments, especially the lhakhangs and monasteries that are located in the far-flung forested areas la. And we also aim to apply mitigation measures, particularly in the wildland-urban interface, a place between the forested and the urban settlement la. This is where most of the forest fire escapes from. So we actually aim to clear the vegetation and the forested and conduct thinning exercises there to minimize the escape of fires la. So these are some of the plans that we have. However, the department is looking forward to actually bringing these plans into life la. Regarding the thinning exercise, people have been saying that they are not allowed to use forest resources, but the department is cutting off trees and saying it is thinning exercise. So could you clarify on that, la? Well, the thinning exercise doesn't necessarily mean to extract all the forested areas. It doesn't mean deforestation, la. Thinning is actually a selective cutting of trees, la. So we cut trees that are not healthy, la. So on that regard, so most of the forest fire, it actually starts from wildland urban interface, and thinning in the wildland urban interface will really mitigate or reduce the impact, because we are removing those dry, worn out trees, la, old trees, la, not the young primary shoots, la. Now, would you like to make any last comment, la? With the onset of the dry season, I'd like to request all public to be very wary with the fire, la. And it is not only the responsibility of the Department of Forests or other relevant authorities, it is the collective responsibility of all the people in your country. And if you observe anything, if you observe or see a forest fire happening, please ensure to report to the relevant authorities, la. And lastly, let's prevent forest fire. Thank you so much for providing us with insights on forest fires, la. And to all our viewers, let us recognize our shared responsibility in protecting our forests. Preventing forest fires is not just the duty of authorities, but a collective effort that requires awareness, caution, and proactive measures. Together, we can safeguard our environment for future generations. Thank you for watching. The Bhutan Telecom Limited invites e-tender from eligible firms for the supply of vehicle spares and services and supply of office furniture and office equipment. E-tender must be submitted online on 11th March 2025 before 11 a.m. and it will be opened on the same day at 2 p.m. For details, please visit www.tender.bt or email to procurement@bt.bt or call 02 343 434 or extension number 1120 during office hours. The Bhutan Broadcasting Service would like to re-announce vacancies for one Senior Human Resource Officer on contract and one Internal Auditor or Audit Manager on regular appointment. For the post of Senior Human Resource Officer, candidates must hold a bachelor's degree in human resources, business administration, or a related field. Additionally, candidates should have a minimum of 10 years of progressively responsible HR experience in a similar role. For the post of Internal Auditor or Audit Manager, candidates must possess a bachelor's degree in accounting, finance, or a related field, a minimum of 8 years of relevant work experience in finance, accounts, internal auditing, or a related area is required. Interested applicants who meet the eligibility criteria are invited to apply with all relevant documents addressed to the CEO by February 27, 2025. For more details, please refer to the terms of reference available on our website at www.bbs.bt or contact us at 02 322 600 during office hours. Please note that candidates who have previously applied need not reapply. All other terms and conditions remain unchanged. The Royal Monetary Authority of Bhutan invites bids from eligible national and international bidders for the supply, delivery, installation, and commissioning of heavy-duty cash counting, sorting, and counterfeit detection machine. Tender documents must be submitted within 19th of March 2025 before 10 a.m. and it will be opened on the same day at 11 a.m. For further information, please contact Administration Section at 02 323 111 or extension number 102 or 126 during office hours. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 17th of February 2025 during office hours. Internet is a cool place to be in with many things to watch and do, right? But it can also be dangerous. Huh? we should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཤོག།